པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲལ་ཁ་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གི་གཙོ་འཛིན་འོགམ་གིས་ཉིནམ་གསུམ་གྱི་རིང་ལུ་འབྲུག་ལུ་ལྟ་སྐོར་ནང་འོང་མི་དང་འབྲེལ་ཏེ་སྦེ་བློན་ཆེན་ཚེ་རིང་སྟོབས་རྒྱས་དང་གཞན་ཆེ་མཐོ་གི་འགོ་དཔོན་འདི་ཚུ་དང་གཅིག་ཁར་ཕྱད་དེ་སྦེ་འབྲུག་ལུ་མ་རྩ་གཞི་བཙུགས་ཀྱི་ས་གོ་གསརཔ་འདི་ཚུ་བལྟ་དོ་ཡོདཔ་ཨིན་པས། དེ་འཕྲལ་ཁམས་ཅིག་ཁར་ལུ་དངུལ་ཁང་འདི་གིས་འབྲུག་ལུ་ནུས་ཤུགས་ཐོན་སྐྱེད་ཡར་དྲག་བཏང་ནི་དང་ནུས་ཤུགས་ལས་སྡེ་དང་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་གོང་འཕེལ་གྱི་ལས་རིམ་འདི་ཚུ་གི་དོན་ལུ་ལོ་ངོ་30་གི་རིང་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་13་དེ་ཅིག་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་པས། གཙོ་འཛིན་འོགམ་གིས་སླབ་མིའི་ནང་འབྲུག་དང་ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གཉིས་ཆ་ར་གིས་སླར་འབྱུང་ནུས་ཤུགས་ཀྱི་ལས་དོན་ཚུ་ནང་མ་རྩ་བཙུགས་ཏེ་གནམ་གཤིས་ཉེན་སྲུང་འབད་ནི་གི་ལྟ་བ་ཅོག་འཐདཔ་སྦེ་ཡོདཔ་ལས་དངུལ་ཁང་འདི་གི་ཧོངས་ལས་འབྲུག་ལུ་རྒྱབ་སྐྱོར་ག་དེ་དྲག་དྲག་འབད་འོང་ཟེར་ཨིན་མས། Bhutan is a very important partner because you are one འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ནག་རླུང་ཉུང་སུ་སྦེ་ཐོན་མི་ཅིག་འབདཝ་ལས་ང་བཅས་དང་མཉམ་འབྲེལ་འབད་མི་རྒྱལ་ཁབ་ཁག་ཆེ་ཏོག་ཏོ་ཅིག་ར་ཨིན། ཏེ་ང་བཅས་ཀྱིས་སྐྱིན་འགྲུལ་ཐེར་འབུམ་13་དེ་ཅིག་བྱིན་མི་འདི་ཡང་ཆུ་ལུ་བརྟེན་པའི་གློག་མེ་དང་ཧའི་ཌྲོ་ཇེན་དེ་ལས་ཉིན་དྲོད་གློག་མེ་གི་དོན་ལུ་ཨིན། གནམ་དགུན་ཉིན་དྲོད་ཀྱི་གློག་མེ་ཚུ་བཟོ་ཚུགས་པ་ཅིན་འབྲུག་རྒྱལ་ཁབ་ཀྱི་ནང་འཁོད་ཀྱི་དོན་ལུ་གློག་མེ་ལངམ་སྦེ་འོང་ནི་ཨིནམ་མ་ཚད་ཕྱིར་ཚོང་ཡང་འབད་ཚུགས། Consumption, but also for the export. ཡུ་རོབ་མ་རྩ་གཞི་བཙུགས་དངུལ་ཁང་གི་སྡེ་ཚན་འདི་གིས་ཉིན་དྲོད་གློག་མེ་ལས་འགུལ་ཡོད་སའི་ས་གོ་དག་པ་ཅིག་ནང་ཡང་ལྟ་བར་སོང་ནུག། གཙོ་འཛིན་འོགམ་གིས་སླབ་མིའི་ནང་འབྲུག་གི་ཧོངས་ལས་སླར་འབྱུང་ནུས་ཤུགས་ཀྱི་ལཱ་གི་གྲུབ་འབྲས་ལུ་བལྟ་སྟེ་ངལ་རངས་ཡི་ཟེར་ཨིནམ་ད་ཤུལ་ལས་ཡང་ཡུན་བརྟན་གྱི་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ནི་གི་སྐོར་ལས་ཁ་སླབ་པའི་བསྒང་ཡོད་ཟེར་བཤད་ཅི། We are looking for more sustainable projects here in the country, to start. འབྲུག་རྒྱལ་ཁབ་ནང་ལུ་ཤིང་ཆས་བཟོ་སྐྲུན་དང་བཟོ་སྐྲུན་ལས་སྡེ་སོ་སོ་ཚུ་ནང་ཡུན་བརྟན་གྱི་མ་རྩ་གཞི་བཙུགས་ཀྱི་ས་གོ་ཚུ་བལྟ་དོ། དེ་ལས་བརྟེན་འབྲུག་ལུ་འོང་འབབ་བཟོ་ཚུགས། དེ་དང་གཅིག་ཁར་འཐུང་ཆུ་གཙང་ཏོག་ཏོ་དང་བཙོག་ཆུ་ཚུ་ལེགས་བཅོས་འབད་ནི་དེ་ལས་གཞན་ཁྲོམ་གོང་འཕེལ་དང་སླར་འབྱུང་གི་ནུས་ཤུགས་ཚུ་ཡང་བལྟ་དོ། Sustainable mobility or also grid deployment for renewable energy. ད་རུང་མོ་གིས་སླབ་མིའི་ནང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡང་དངུལ་ཁང་འདི་གི་ཁ་ཐུག་ལས་མ་རྩ་གཞི་བཙུགས་འབད་ནི་གི་ས་གོ་འོས་འབབ་དང་ལྡནམ་ཅིག་ཨིན་ཟེར་བཤད་ཅི། This is important because we as European Bank are not only working with ང་བཅས་དངུལ་ཁང་འདི་མི་མང་གི་དོན་ལུ་རྐྱངམ་ཅིག་མེན་པར་གཞན་ལས་འཛིན་དང་ཚོང་ལས་དེ་ལས་སྒེར་སྡེ་ཚུ་དང་ཡང་ལཱ་འབད་དོ། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཡང་ང་བཅས་ཀྱིས་སྒེར་གྱི་མ་རྩ་གཞི་བཙུགས་འབད་མི་གཞན་ཚུ་ཡང་སླབ་ཚུགས་པས། Investments needed for the Gelephu Mindful City. ལྟ་སྐོར་ལས་རིམ་གྱི་སྐབས་ཁོང་ཆ་ཁྱབ་ཀྱིས་དངུལ་རྩིས་ལྷན་ཁག་དང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དེ་ལས་སོ་ནམ་དང་སྒོ་ནོར་ལྷན་ཁག་དང་འབྲུག་མི་སེར་རྒྱུ་ནོར་གཞི་བཟུང་ཚུ་དང་གཅིག་མཉམ་འབྲེལ་གྱིས་གྲོས་བསྡུར་ཚུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་གོ་ནང་ལུ་ཏི་རུ་སྤྲོད་ལེན་དང་འབྲེལ་བའི་གི་ལཱ་འདི་ཚུ་དངུལ་རྐྱང་མེན་པར་ག་ར་དངུལ་ཁང་གི་རིམ་ལུགས་བརྒྱུད་དེ་སྦེ་སྤྲོད་དགོཔ་བཟོ་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ལམ་སྟོན་ཅིག་སྟོན་མི་དང་འཁྲིལ་ཏེ་སྦེ་གསར་སྤང་རྫོང་ཁག་ནང་ལུ་ཡོད་མི་གི་དངུལ་ཁང་འདི་ཚུ་གིས་རྒེད་འོག་10ནང་ལུ་ཚོང་ལཱ་འབད་མི་འདི་ཚུ་ལུ་ཡོངས་འབྲེལ་བརྒྱུད་དེ་སྦེ་དངུལ་སྤྲོད་ལེན་འབད་ནི་གི་རྒྱལ་ཡོངས་ཀྱི་ཀིའུ་ཨར་ཀོཌ་ཟེར་མི་དང་པོའིནཊ་ཨོཕ་སེལསི་ཟེར་མི་གི་འཕྲུལ་ཆས་འདི་ཚུ་བཀྲམ་དོ་ཡོདཔ་ཨིན་པས། ཨིན་རུང་ཏེ་གསར་སྤང་རྫོང་ཁག་ནང་ལུ་རྒེད་འོག་12ཡོད་ས་ལས་ཆུ་འཛོམས་དང་འཇིགས་མེད་ཆོས་གླིང་གཉིས་འདི་དྲན་ཤེས་ཁྲོམ་ཁ་ལས་ཐག་རིང་ས་འབད་ནི་འདི་གིས་ལས་རིམ་འདི་གི་གྲངས་སུ་ལུ་མ་ཚུདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་ཅིག་བཏང་མི་དེ་ནང་དངུལ་རྐྱང་མེདཔ་སྦེ་བཟོ་ནིའི་ལམ་ལུགས་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཁར་དངུལ་འབྲེལ་གྱི་རིམ་ལུགས་གསརཔ་བཙུགས་ནི་སྦེ་ཡོད་མི་གི་དོན་ལུ་གྲ་སྒྲིག་བཟུམ་ཅིག་ཨིན་ཟེར་བཀོད་ནུག། ཏེ་འབྲུག་རྒྱལ་ཡོངས་དངུལ་ཁང་གིས་སླབ་མི་ནང་གསར་སྤང་ལུ་ཚོང་ལཱ་འབད་མི་བརྒྱ་ཆ་70ལྷགཔ་ཅིག་ལུ་དངུལ་སྤྲོད་ལེན་འབདཝ་ད་ལག་ལེན་འཐབ་ནི་གི་ཀིའུ་ཨར་ཀོཌ་ཚུ་བཀྲམ་ཚར་ཡི་ཟེར་བཤད་ཅི། དེ་དང་གཅིག་ཁར་གསར་སྤང་གི་ཚོང་པ་ཚུ་གིས་སླབ་མི་ནང་རིམ་ལུགས་དེ་ལས་བརྟེན་ཁོང་ཆ་ཁྱབ་ཏི་རུ་བཙུགས་པར་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོཔ་ལས་སྟབས་བདེ་ནི་མས་ཟེར་ཨིན་མས། ད་རུང་ཁོང་གིས་ཚོང་ལཱ་འབད་མི་དང་སྤྱིར་བཏང་རིམ་ལུགས་དེ་གི་སྐོར་ལས་ཧ་མ་གོ་མི་ཚུ་ལུ་གོ་བརྡ་སྤེལ་དགོཔ་སྦེ་ཡང་བཤདཔ་ཨིན་མས། ཌི་ཇི་ཊལ་ཀ་རེན་སི་འོང་ཞིནམ་ལས་འདི་ང་བཅས་འདི་ཨེཌ་ཝན་ཊེཇ་འདི་ཨེཌ་ཝན་ཊེཇ་ཅིག་ར་འདུག་ལགས། ཊེགསི་འདི་ཚུ་ག་ར་ཨེ་ཝི་རི་ཐིང་ཊཱནསི་པེ་རེནཊ་ཅིག་སྦེ་འོང་ལགས། ཅིག་འདི་ཨེཌ་ཝན་ཊེཇ་ཅིག་འདི་ཧ་ནི་འདུག་ལགས། ཏེ་ནེགསིཊ་འབད་བ་ཅིན་ང་བཅས་ཀྱི་ཌིསི་ཨེཌ་ཝན་ཊེཇ་འབད་བ་ཅིན་ད་དཔེ་ཆ་མ་ལྷབ་མི་འདི་ཚུ་ཨིན་སྨོ་ལགས། ད་གཡུས་ཁ་གི་མི་འདི་ཚུ་ཧ་ནི་འདི་ཚུ་གིས་ཨ་ཙི་སྟབས་མ་བདེཝ་ཅིག་ཐོན་འོང་ལགས། ཁོང་འདི་ཚུ because they are uneducated, so they may face some difficulties ལགས། So in case internet འདི་ཚུ་མེད་པ་ཅིན་འདི་ད་མོཌ་ཨོཕ་པེ་མེནཊ་འདི་ཨ་ཙི་སྟབས་མ་བདེཝ་ཅིག་ཐོན་འོང་ལགས། ད་ཡར་རྒྱས་འགྱོ་ས་གི་རྒྱལ་ཁབ་ཅིག་འབདཝ་ལས་བརྟེན་ད་ག་ར་ལུ་ཕན་ནི་གི་ཨ་རོ་མེ་ཤིན་འདི་ཚུ་ཨིན་པས། ཨ་ནི་འབདཝ་ད་ལུ་དང་པ་ར་ཁོ་འདི་ཚུ་གིས་ད་རོ་ཕའི་ནཱན་ཤལ་ཨིན་སི་ཊི་ཊིའུཊ་འདི་ཚུ་གིས་ད་སྦྱོང་བརྡར་མི་འདི་ཚུ་ལུ་གནམ་མེད་ས་མེད་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ་ལགས། ག་ཅི་སྦེ་ཞུ་བ་ཅིན་རང་གི་ཏི་རུ་འདི་ཚུ་བཞག་ནི་ཡང་གོ་སྐབས་ཅིག་འདུག་ལགས་ནཱ་ལུ། ཨ་ནི་འབདཝ་ད་ལུ་ད་ལྟོ་ཧེ་མའི་ཏི་རུ་འདི་ཚུ་ག་ར་རོ་ཀེཤ་ལེསི་ཐོན་པ་ཅིག་ནང་རུང་འབདཝ་ད་ལུ་ཡང་ལ་ལུ་ཡང་སྟབས་མ་བདེ་ཏེ་ནཱ་མི་འདི་ཚུ་མི་སྡེ་ནང་སྡོད་མི་འདི་ཚུ་གིས་ད་ཁང་གླ་འདི་ཚུ་སྤྲོད་དགོ་པས། རང་སོ་གི་ད་བཟའ་ནི་འཐུང་ནི་ནོར་སྦེ་འབད་དགོ་པས། ལ་ལུ་གིས་འདི་བེངཀ་སླབ་མི་འདི་ད་ལྟོ་ཚུན་ཚོད་མཐོང་ཡང་མ་མཐོང་། ཨ་ནི་འདི་ཚུ་ལུ་ར་གོ་བ་ཏྲ་ཏྲ་ལེགས་ཤོམ་ཅིག་འབད་སྦེ་དེ་ལས་འབདཝ་ཅིག་འབད་བ་ཅིན་འདི་མ་འོངས་པ་གི་དོན་ལས་འདི་གནམ་མེད་ས་མེད་ཕན། མ་པ་ང་བཅས་བཟུམ་ཅིག་ལུ་འབད་བ་ཅིན་བཏུབ་པས་ལགས། ང་བཅས་བཟུམ་ཅིག་ཨ་ཙི་ཨེ་ཇུ་ཀེ་ཊེཌ་དང་ཨ་ཙི་དཔེ་ཆ་ལྟ་མི་ཚུ་བཏུབ་པས། ཏེ་མ་གཞི་ཤུལ་མ་ང་བཅས་ནཱ་ཀེཤ་ལེསི་སྦེ་ཨ་ནི་ཌི་ཇི་ཊལ་འགྱོ་འབདཝ་ད་ལུ་ཏེ་གཡུས་ཁ་གི་མི་འདི་ཚུ་ཨ་རྒས་ཨང་རྒས་འདི་ཚུ་ལུ་ཨ་ཙི་ཨ་ནི་སྟབས་མ་བདེཝ་ཅིག་མི་འགྱོ་ག་ཟེར་ཏེ། དངུལ་འབྲེལ་ཚོགས་སྡེ་ཚུ་གིས་རྒྱལ་ཡོངས་ཀྱི་ཀིའུ་ཨར་ཀོཌ་དེ་ཚུ་ཤུལ་མའི་ཟླ་མཇུག་གི་ནང་འཁོད་བཀྲམ་ཞིནམ་ལས་རྒྱལ་གཞུང་དངུལ་ལས་དབང་འཛིན་ལུ་སྙན་ཞུ་ཅིག་འབད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལ་གོང་གསུམ་གྱི་མི་སེར་འདི་ཚུ་གི་དོན་ལུ་གནམ་གྲུ་ཧེ་ལི་ཀོབ་ཊར་གྱི་གླ་ཕབ་ཆ་འབད་བྱིན་ནི་གི་དོན་ལས་ད་རེས་བསྟུན་གྲོས་འདི་ཚུ་འབད་དོ་ཡོདཔ་ཨིན་པས། ཏེ་དེ་ཁ་ཙ་ཁ་ཉིནམ་ཅིག་ཁར་ལུ་ནང་སྲིད་བློན་པོ་ཐིམ་ཕུག་གླིང་བཞི་ལུ་བྱོན་པའི་གི་སྐབས་ལུ་གསུངས་ཡོདཔ་ཨིན་པས། ཏེ་ད་རེས་གཞུང་གི་བཙག་འཐུ་གི་བཀོད་སྒྲིག་གི་སྐབས་ལས་གནམ་གྲུ་ཧེ་ལི་ཀོབ་ཊར་གྱི་གླ་ཕབ་ཆ་འབད་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་པས། ཏེ་མི་སེར་འདི་ཚུ་གིས་ད་རེས་གཞུང་གི་ཧེ་ལི་ཀོབ་ཊར་གྱི་གླ་འདི་བརྒྱ་ཆ་50ལས་བརྒལ་སྤྲོད་མ་དགོ་པའི་བཟོ་གནང་མི་ལུ་བཀའ་དྲིན་དགའ་ཚོར་ཡོདཔ་སྦེ་བཤདཔ་ཨིན་མས། ཨིན་རུང་ཏེ་ཁོང་གིས་འབད་བ་ཅིན་གླ་ཕབ་འདི་ར་འབད་རུང་དངུལ་ཀྲམ་སྟོང་ཕྲག་42སྤྲོད་དགོ་མི་འདི་ཨ་ཙི་མཐོ་ར་མཐོ་བས་ཟེར་ཨིན་མས། ནང་སྲིད་བློན་པོ་གླིང་བཞི་ལུ་བྱོན་པའི་སྐབས་མི་སེར་ཚུ་གིས་ན་ཧིང་བཙག་འཐུའི་བཀོད་སྒྲིག་གི་སྐབས་ཁས་བླངས་གནང་མི་དང་བསྟུན་གནམ་གྲུ་ཧེ་ལི་ཀོབ་ཊར་གྱི་གླ་ཆ་འདི་ཕབ་གནང་ཟེར་ཞུ་བ་ཕུལ་ཡོདཔ་ཨིན། ཏེ་བཀོད་སྒྲིག་གི་སྐབས་གཞུང་གིས་ཧེ་ལི་ཀོབ་ཊར་གྱི་གླ་ཆ་འདི་ཡོངས་བསྡོམས་ལས་བརྒྱ་ཆ་60ཕབ་ཆ་འབད་དེ་བྱིན་ནི་ཨིན་ཟེར་ཁས་བླངས་འབད་ཡོདཔ་ཨིན། མི་སེར་ཚུ་གིས་སླབ་མི་ནང་ཧེ་ལི་ཀོབ་ཊར་གྱི་ཞབས་ཏོག་འདི་གིས་ཁོང་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཨིནམ་ད་དེ་གི་ནང་ལས་ཡང་གློ་བུར་གྱི་གནས་སྟངས་ནཝ་ཚཝ་རེ་ཐོན་པའི་སྐབས་ཧེང་སྐལ་ར་སྟབས་བདེ་ཏོག་ཏོ་བཟོ་སྟེ་ཡོད་ཟེར་བཤད་ཅི། ནདཔ་ཤུགས་ཅན་སྦོམ་ཅན་ད་ལྟོ་ར་ཏེ་ད་ཤི་ས་ས་ཨིན་མི་འདི་ཚུ་འདི་རོགས་སྨན་ཁང་གི་ཁ་ཐུག་ལས་རིན་མེད་སྟོང་པ་སྦེ་འབག་སྟེ་ར་ཡོད་ཟེར་ཞུ་ནི་ལགས་གནམ་གྲུ་གིས་ལགས། ཨིན་རུང་ཏེ་ད་ནདཔ་དུམ་གྲ་ཅིག་རྐངམ་བཙུགས་ཏེ་འགྱོ་མ་ཚུགས་ལྟག་གུ་མ་ཆགས་སྦེ་སྦེ་ཏེ་ད་སྨན་བཅོས་ཐིམ་ཕུག་ལུ་སྨན་བཅོས་འབད་དགོ་པའི་གི་སྨན་ཁང་སྦོམ་ནང་ལུ་སྨན་བཅོས་འབད་དགོ་པའི་ནདཔ་ཨིན་པ་ཅིན་ ཏེ་ཨིན་རུང་མེན་རུང་གནམ་གྲུ་གི་ཞབས་ཏོག་འདི་སྤྱོད་དགོ་པས་ཟེར་ཞུ་ནི་ལགས། ཡོད་མི་འབད་བ་ཅིན་ར་འདི་ཏེ་ད་བརྒྱ་ཆ་ལས་བརྒྱ་ཆ་སྦེ་ར་ཕུལ་དགོ་རུང་ཏེ་རོགས་ཕུལ་ཚུགས་མི་འདུག། ཏེ་མེད་མི་ཡོད་མི་བ་མེད་མི་མང་འབདཝ་ད་ལུ་ཏེ་དུམ་གྲ་ཅིག་བརྒྱ་ཆ་50་འདི་ནང་ལས་ཏེ་ཆུང་ཀུ་ཅིག་ཕབ་གནང་ཚུགས་པ་ཅིན་ཟེར་བའི་གི་ཞུ་བ་ཏེ་དེ་སྦེ་ར་ཕུལཝ་ཨིན་པས། བརྒྱ་ཆ་ལས་50་མར་ཕབ་གནང་སྟེ་ཏེ་ང་བཅས་མི་སེར་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་ད་ཚུར་འབད་ས་ཅིག་འབད་རུང་ཏེ་ད་ཨ་ནི་ལས་མར་ཨ་ཙི་ཅིག་ཕབ་སྟེ་ཏེ་གནང་ཚུགསཔ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་ང་བཅས་མི་སེར་འདི་ཚུ་ཡར་དང་མར་ཏེ་ད་ནདཔ་འདི་ཚུ་ཡར་དང་མར་འབག་འགྱོ་ཏེ་ཨ་ནི་ཚུ་ལུ་ཏེ་ཨ་ལུ་ཨམ་སྲུ་འདི་ཚུ་ཨ་ལུ་སྐྱེ་ནི་སྦེ་ཨ་ནི་ཚུ་དཀའ་ངལ་སྦོམ་སྦེ་ར་ཕོགཔ་ཨིན་མས། ཏེ་ཨ་ནི་ཚུ་དཀའ་ངལ་འདི་ཏེ་གནམ་མེད་ས་མེད་སྦེ་ར་སེལ་ཚུགསཔ་ཅིག་ཟེར་ཞུ་ནི་ལགས། གནམ་གྲུ་འདི་གིས་སྦེ། གི་སྟབས་བདེ་མས། ཏི་རུ་གི་སྟབས་བདེ་མས། རང་འདི་ག་དེ་སྦེ་སྟབས་བདེ། ཏེ་ལ་ལུ་ཅིག་ཡོད་ཚད་མེད་ཚད་རྣམ་ཅུང་ལ་ལུ་ཅིག་ཏེ་རང་གི་ཏི་རུ་རང་གི་ནང་ལས་ཏེ་ད་རིན་གོང་དེ་ཚུ་སྤྲོད་མ་ཚུགས་མ་ཚུགས་པའི་སྒང་ལས་ཏེ་ད་ནདཔ་དང་དེ་ཚུ་ཡང་ཏེ་ད་མར་ལྷོད་མ་ཚུགས། ཏེ་དེ་ལས་མི་གིས་སྦེ་འབག་སྟེ་སྦེ་འགྱོཝ་ད་ཏེ་ད་ལམ་ཁ་ལུ་ཏེ་སྟབས་མ་བདེ་འགྱོ་ནི་གི་ཉེན་ཁ་ཡང་སྦོམ་སྦེ་འདུག་ཟེར་ཞུ་ནི་ཨིན་ལགས། ནང་སྲིད་བློན་པོ་གིས་གསུངས་མི་ནང་གཞུང་གིས་ཧེ་ལི་ཀོབ་ཊར་གྱི་གླ་ཆ་ཕབ་སྟེ་བྱིན་ནི་སྦེ་ཁས་བླངས་འབད་ཡོད་མི་དང་བསྟུན་ད་རེས་བསྟུན་གྲོས་ཚུ་འབད་དོ་ཟེར་ཨིན་མས། དང་ཕུ་འབད་བ་ཅིན་ཏེ་ནཱ་ལས་མར་ལུ་ནཝ་ཚཝ་རེ་ཕོགཔ་སྦེ་འབདཝ་ད་ལུ་འཁོར་ལམ་འདི་ཚུ་ཏེ་ད་སྣུམ་འཁོར་གྱི་ལམ་འདི་ཚུ་མེདཔ་སྦེ་འབདཝ་ད་ལུ་ནདཔ་ཏེ་ང་བཅས་ར་གི་མར་སྨན་ཁང་ནང་ལུ་དེ་སྦེ་སྟོན་དགོཔ་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྟོན་མི་གི་སྐབས་ལུ་ཏེ་ད་ཤི་རྐྱེན་ནི་ཏེ་ལེ་ཤ་ར་བྱུང་མི་གི་ལོ་རྒྱུས་དེ་སྦེ་གོ་ཡི་ཟེར། ཏེ་མི་སེར་དམངས་གཙོ་ཚོགས་པའི་སྐབས་ལུ་ཏེ་ཁས་བླངས་ཨིན་པས། མི་སེར་ལུ་བརྒྱ་ཆ་50་ཏེ་མར་ཕབ་སྟེ་སྦེ་ཕུལ་ནི་འདི་གིས་ཏེ་མི་སེར་ལུ་ཕན་སྦོམ་སྦེ་ར་ཐོགས་ཏེ་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ནི་ད་རེས་ཏེ་ད་ང་བཅས་དུས་ཅི་ཏེ་2023མའི་གི་བཙག་འཐུ་ནང་ལུ་ཡང་ཏེ་ང་བཅས་གཞུང་གི་ཁ་ཐུག་ལས་ཁོང་ལུ་ཏེ་ད་ཁས་བླངས་ནང་ལུ་ཚུད་དེ་སྦེ་ཡོད། ཏེ་ད་ནི་ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ད་རེས་རྒེད་འོག་འདི་ནང་ལཱ་འབད་མི་ཞི་གཡོགཔ་དང་བླམ་སློབ་དཔོན་ཚུ་ལུ་གླ་ཕབ་སྟེ་མི་ཐོབ་དོ་ཡོད་མི་འདི་ཐོབ་སྦེ་བཟོ་ནིའི་དོན་ལུ་བློ་སླབ་དོ་ཟེར་ཨིན་མས། གླིང་རྗེ་འདི་བར་ཤོང་ལུ་ཡོད་པའི་འཁོར་ལམ་རྩ་བ་ལས་ཉིནམ་གསུམ་རྐང་སྟོང་སྦེ་འགྱོ་དགོ་པའི་ས་ཁར་ཨིན་པས། མི་སེར་ཚུ་གིས་སླབ་མི་ནང་ཁོང་ཆ་ཁྱབ་གནམ་གྲུ་ཧེ་ལི་ཀོབ་ཊར་ནང་འགྱོཝ་ད་རྒྱལ་ཡོངས་གཙོ་བསྟེན་སྨན་ཁང་གི་རྩ་བ་ཚུན་ཚོད་དུས་ཡུན་སྐར་མ་20ལྷགཔ་ཅིག་ལས་བརྒལ་མི་འགོར་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གླིང་རྗེ་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འཛམ་གླིང་ཟས་ཁམས་ནད་ཀྱི་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་སྦེ་འབྲུག་ཟས་སྣའི་བཞེས་ཚོགས་ཀྱིས་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དེ་ད་རེས་ཐིམ་ཕུག་ལུ་སྦེ་ནད་གཞི་འདི་གི་སྐོར་ལས་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཟས་དེ་ཀླདཔ་ནང་ལུ་ཁྲག་གི་རྒྱུན་ཆད་མི་དང་ཡང་ཅིན་ཁྲག་ལངམ་སྦེ་བཀྲམ་མ་ཚུགས་པའི་གི་སྐབས་ལུ་ཕོག་དོ་ཡོདཔ་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་འབྲུག་ལུ་སྤྱི་ལོ་2018ལས་ན་ཧིང་ཚུན་ཚོད་ལུ་ཟས་ཕོག་མི་སྟོང་ཕྲག་གསུམ་ལྷགཔ་ཅིག་དང་དེ་བཟུམ་སྦེ་མི་450དེ་ཅིག་ལུ་ཤི་རྐྱེན་བྱུང་ཡོདཔ་སྦེ་ཐོ་བཀོད་འབད་ནུག། ཏེ་ཟས་ཕོག་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གིས་ཤུལ་མའི་ཟླཝ་གི་སྤྱི་ཚེས་14ལས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཟས་ཁམས་ཀྱི་རྒྱུ་རྐྱེན་གཙོ་བོ་ཅིག་ཨིན་མི་ཁྲག་ཤུགས་དང་གུ་རམ་གྱི་ནད་གཞི་འདི་ཚུ་གི་བརྟག་དཔྱད་འབད་ནི་གི་ལས་རིམ་ཅིག་ཡོདཔ་ཨིན་མས། ཉིནམ་རེ་ལུ་མི་གཉིས་མ་ལངམ་ཅིག་ཨ་རྟག་ར་ང་བཅས་སྨན་ཁང་ནང་སི་ཊོག་གི་སྦེ་འོང་མི་ལགས། ཏེ་ཤི་རྐྱེན་གྱི་ལྟ་བ་ཅིན་ད་རུང་ཉིནམ་གཅིག་ལུ་སི་ཊོག་ལས་བརྟེན་ཏེ་གིས་མི་ད་ཕྱི་གླིངཔ་ནང་འབད་བ་ཅིན་1.2%དེ་དྲག་ཡི་ལགས། སོ་ཨ་ནི་འབདཝ་ད་གཉིས་མ་ལངམ་ཅིག་ཏེ་བྱུང་དོ་བཟུམ་སྦེ་འདུག། ཏེ་ཨ་ནི་འབདཝ་ད་ལུ་ཏེ་ཉེན་ཁ་གནམ་མེད་ས་མེད་ཉེན་ཁ་ཏེ་ང་བཅས་འབྲུག་པའི་མི་སེར་གྱི་པོ་པུ་ལེ་ཤཱན་ནང་ལུ་ང་བཅས་ཨ་ཙི་སྟབས་མ་བདེཝ་སྦོམ་སྦེ་ར་ཚོར་ཡི་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་བཀག་ཐབས་འདི་ག་ར་འབད་དགོ་པས་ཟེར། ཏེ་ད་བཀག་ཐབས་འདི་ཐད་ཁར་ལུ་ཡང་ཁག་ཆེ་ཤོས་འདི་ར་ད་རྩ་བ་ར་རིསཀ་ཕེཀ་ཊརསི་འདི་ཚུ་ཨེ་བོའིཌ་རྐྱབ་དགོ་པས་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རིསཀ་ཕེཀ་ཊར་གནམ་མེད་ས་མེད་ཧའི་མས་ལགས། ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ད་རེས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཤར་དང་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བརྒྱད་པའི་གི་28གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་གོང་མའི་ཞབས་སེ་བཅར་ནི། ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་དེ་བཞིན་གཤིན་པོ་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བརྒྱད་པའི་གི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་དགེ་སློང་ནང་འཛུལ་ནི། ཆོས་ཡིག་ཉན་ནི་དང་བཤད་ནི། གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཤིང་བུ་དང་འབྲེལ་བའི་གི་ལས་སྣ་འབྲི་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁ་ལུ་ཡང་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ་ཞུ་ནི་ལགས། ད་ངེ་གི་མིང་འབད་བ་ཅིན་ཨོ་རྒྱན་རྡོ་རྗེ་ཟེར་སླབ་ཨིན་ལགས། ད་ང་ར་གི་ལཱ་འབད་ས་འདི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལུ་ཕྱག་ཞུ་དོ་ཟེར་ཞུ་ནི་ལགས། ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་ཧོངས་ལས་འབད་ཞིནམ་ད་ལས་ཏེ་ད་རྫོང་ཁ་གི་ཡི་གུ་གི་དེབ་དང་སྦྱོར་བ་ཚུ་ལུ་གཞི་བཞག་སྟེ་གིས་སྦེ་ཏེ་དོན་ཚན་བསྡོམས་ཀྱིས་ཁག་བདུན་ཡོད། དེ་ཚུ་དོན་ཚན་རེ་རེ་བཞིན་དུ་གི་གསལ་ཞུ་འདི་ཏེ་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱི་སྐད་འགོ་དཔོན་ཚུ་གིས་སྦེ་གསལ་ཞུ་ཕུལ་འོང་ཟེར་ཞུ་ནི་ལགས། ད་ངེ་གི་དོན་ཚན་འདི་འབད་བ་ཅིན་ཏེ་མིང་གི་ཡིག་དེབ་ཀྱི་སྐོར་ལས་གསལ་ཞུ་ཕུལ་ནི་སྦེ་ཨིན་ལགས། ད་མིང་གི་ཡིག་དེབ་འདི་ཡང་ལོ་ངོ་དག་པ་ཅིག་གི་ཧེ་མ་རྫོང་ཁ་གི་མིང་གི་ཡི་གུ་གི་དེབ་འདི་ལུ་ཏེ་ད་ལ་ལུ་ཅིག་གིས་ཏེ་ལག་ལེན་ལུ་ཅིག་སྦེ་མེདཔ་སྦེ་ཏེ་ཨ་ནི་སྦེ་གནས་ཏེ་ཡོད་པས་ཟེར་ཞུ་ནི་ལགས། ཏེ་འདི་ཚུ་ཡང་ཏེ་ད་ང་བཅས་ཀྱི་ཚིག་མཛོད་དང་མ་མཐུན་པའི་གི་ཡིག་དེབ། དཔེར་ན་མིང་གི་ཡི་གུ་གི་དེབ་ཀྱི་སྐབས་ལུ་ཏེ་ད་དུས་ད་ལྟ་བའི་ཡིག་དེབ་འབྲི་དགོ་ཟེར་མི་གི་ལས་སྡེ་རེ་རེ་གཉིས་གཉིས་རེ་འདུག་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་འབྲེལ་བ་ཡོད་པའི་གི་ལས་སྡེ་ཁོང་ར་དང་གཅིག་ཁར་ཏེ་གོ་བསྡུར་ཞལ་འཛོམས་མང་རབས་ཅིག་འགོ་འདྲེན་འཐབ་ཅི་ལགས། ཏེ་ཞལ་འཛོམས་འདི་ཚུ་འགོ་འདྲེན་འཐབ་སྟེ་གིས་སྦེ་ཏེ་མཐའ་མཇུག་ལུ་ཉོགས་བཤད་ཅན་གྱི་ཡིག་དེབ་ཀྱི་རིགས་འདི་ཚུ་ཁྱེད་ཚོ་ནང་བཙུགས་ཏེ་སྦེ་ཏེ་གྲོས་ཆོད་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་གྲོས་ཆོད་གྲུབ་སྟེ་ཡོད་མི་འདི་ཚུ་ག་དེ་སྦེ་གྲུབ་སྟེ་ཡོདཔ་ཨིན་ན་ཏེ་ཨ་ནི་འདི་ཚུ་ང་གིས་རེ་རེ་བཞིན་དུ་སྦེ་གསལ་ཞུ་ཕུལ་ནི་ཨིན་ཟེར་ཞུ་ནི་ལགས། ད་ལྟོ་ངེ་གི་དོན་ཚན་ནང་ལུ་དང་པ་མིང་གི་ཡིག་དེབ་ནང་ལུ་ཁག་བཞི་ལུ་སྦེ་དབྱེ་སྟེ་ཡོད་ལགས། ཏེ་དང་པ་ར་རྫོང་ཁ་གི་ཡིག་དེབ་ཀྱི་རྒྱབ་ཁུངས་ཀྱི་སྐོར་ལས་ཅིག་ཞུ་ནི། དེ་ལས་མིང་གི་ཡིག་དེབ་འདི་ལག་ལེན་ལུ་ཏེ་ག་དེ་སྦེ་ཡོདཔ་ཨིན་ན་ལོ་ངོ་དག་པ་ཅིག་གི་ཧེ་མ་ཨ་ནི་ཅིག་ཞུ་ནི། དེ་ལས་ཆོས་ཀྱི་མིང་གྲུབ་ཚུལ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་ཞུ་ནི། དེ་ལས་ང་བཅས་ལུ་ཏེ་རྒྱབ་རྟེན་གྱི་ཡིག་ཆ་ག་ཅི་ལུ་གཞི་བཞག་སྟེ་གིས་སྦེ་འབདཝ་ཨིན་ན་ཨ་ནི་ཅིག་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཡིག་དེབ་ཀྱི་རྒྱབ་ཁུངས་བཟུམ་ཅིག་ཨིན་པ་ཅིན་ཏེ་ད་ང་བཅས་ཀྱིས་གོ་བསྡུར་ཞལ་འཛོམས་མང་རབས་ཅིག་ཚོགས། ཁྱེད་ཚོ་ནང་ཞལ་འཛོམས་ཀྱི་གྲོས་གཞི་སྦེ་བཙུགས། གྲོས་གཞི་ག་དེ་སྦེ་གྲུབ་ཅི་གོ་ཟེར་བ་ཅིན་ཏེ་ད་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་ཏེ་ཡི་གུ་གི་དེབ་དང་སྦྱོར་བ་ཚུ་ལུ་གནས་དགོ་པས། ད་ཨ་ནི་སྦེ་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ཏེ་དེ་སྦེ་ཆ་འཇོག་གྲུབ་མི་དེ་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་དང་པ་ང་བཅས་ཀྱི་རྫོང་ཁ་གི་ཡིག་དེབ་ཀྱི་གཞི་རྟེན་དང་གཞི་རྩ་འདི་ཏེ་ག་ཅི་ཨིན་ན་ཏེ་དེ་ལུ་གཞི་བཞག་སྟེ་ཨིན་པས་ཞུ་ནི་ལགས། ཏེ་ང་བཅས་རྫོང་ཁ་གོང་འཕེལ་ལྷན་ཚོགས་འདི་དེ་སྒང་གཞི་བཙུགས་འབད་བའི་ནམ་དུས་ལས་ཚུར་ར་ཏེ་རྫོང་ཁ་གི་ཡི་གུ་གི་དེབ་འདི་ཚུ་ཏེ་ག་ར་ཆོས་ཀྱི་ལུ་གཞི་བཞག་སྟེ་འབད་འོང་ནུག་པ་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་ཞིནམ་ལས་ང་བཅས་ཀྱི་ཚིག་མཛོད་ལོ་བརྡ་གཞུང་ལོ་ཟེར་མི་འདི་བརྡ་སྦྱོར་གྱི་རྣམ་གཞག་ག་ཅི་ར་ཨིན་དེ་འབད་ཞིནམ་ལས་འདི་ཚུ་ག་ར་གཞི་འདི་ཆོས་ཀྱི་ལུ་བཞག་སྟེ་གིས་སྦེ་ར་ཏེ་ཨ་ནེ་སྦེ་ར་གནས་ཏེ་ཡོད་པས་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་དར་ཁྱབ་ཡང་ཨ་ནེ་སྦེ་ར་འགྱོ་སྟེ་ང་བཅས་ཀྱི་ཚིག་མཛོད་འདི་ཚུ་ནང་ཨ་ནེ་སྦེ་ར་ཡོད་ཞུ་ནི་ལགས། ཏེ་དེ་མེན་པའི་གི་མིང་ཚིག་གསར་བཟོ་འབད་དགོ་པའི་རིགས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཆོས་ཀྱི་དང་འཁྲིལ་མ་དགོ་པར་ང་བཅས་ར་གི་སྲིད་བྱུས་ལམ་ལུགས་ཅིག་ཡོད་ལགས། ག་དེ་སྦེ་བཟོ་དགོཔ་ཨིན་ན་ད་ཨ་ནི་དང་འཁྲིལ་ཏེ་གིས་སྦེ་གཏན་འཁེལ་བཟོ་དོ་ཞུ་ནི་ལགས། དེ་ལས་གཅིག་འདི་རྒྱལ་ཡོངས་སྐད་ཡིག་གི་སྲིད་བྱུས་དང་ཐབས་ལམ། ཏེ་ང་བཅས་ཀྱི་ཐབས་ལམ་གྱི་ཡིག་ཆ་མང་རབས་ཅིག་ཡོད་ལགས། ང་བཅས་ཧེ་མ་ཧེ་མ་གི་ཡིག་ཆ་ཚུ་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་འདི་ཚུ་ང་བཅས་དུས་མཐུན་བཟོ་ཡི་ར་ཏེ་གཞི་འདི་འདི་ཚུ་ལུ་བཞག་སྟེ་གིས་སྦེ་ར་འབད་དོ་ལགས། ད་ཨ་ནི་འབདཝ་ད་ལུ་རྒྱལ་ཡོངས་སྐད་ཡིག་གི་སྲིད་བྱུས་དང་ཐབས་ལམ་ཡིག་ཆ་འདི་ཚུ་ནང་ག་དེ་སྦེ་ཡོད་གོ་ཟེར་བ་ཅིན་ཏེ་རྒྱལ་ཡོངས་རྫོང་ཁ་གི་ཡི་གུ་གི་དེབ་འདི་ཚུ་ཏེ་གཞི་རྟེན་འདི་ཆོས་ཀྱི་ལུ་ར་འབད་དགོ་པས། ཆོས་ཀྱི་ནང་མེད་པའི་གི་མིང་ཚིག་གསར་བཟོ་འབད་དགོ་པའི་རིགས་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་དུས་ད་ལྟ་བའི་གི་ཡིག་དེབ་ལག་ལེན་འཐབ་སྟེ་གིས་སྦེ་འབྲི་སྲོལ་ཡོད་ཞུ་ནི་ལགས། ཁྱེད་ཚོ་གི་ཞལ་འཛོམས་ནང་ལུ་གྲོས་ཆོད་འདི་ད་རྒྱབ་ཁུངས་ཨ་ནི་འདི་ཚུ་ལུ་གཞི་བཞག་སྟེ་གིས་སྦེ་ཚིག་མཛོད་ནང་ལུ་ག་དེ་སྦེ་ཡོདཔ་ཨིན་ན་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ག་དེ་སྦེ་ཡོདཔ་ཨིན་ན་ཨ་ནི་ལུ་གནས་དགོ་པའི་ཆ་འཇོག་གྲུབ་སྟེ་ཡོད་ཞུ་ནི། དེ་ལུ་བརྟེན་ཏེ་གིས་སྦེ་གོ་བརྡ་གི་ལས་རིམ་འདི་ཚུ་ཡང་ལེ་ཤ་ར་འགོ་འདྲེན་འཐབ་ཅི་ལགས། ཨིན་རུང་ཡང་ཏེ་དར་ཁྱབ་ཆེ་ཏོག་ཏོ་ཅིག་མ་འགྱོ་ཡི་མནོ་སྟེ་ད་ལྟོ་གི་ནང་འཁོད་ལུ་ཡང་ཏེ་ལ་ལུ་ཅིག་གིས་ཏེ་མགུ་འཐོམ་པའི་གི་གཞི་ལུ་འགྱུར་ཏེ་འདུག་མནོ་སྟེ་གིས་སྦེ་ཏེ་ད་རེས་ཏེ་ད་ལོགས་སུ་སྦེ་ད་ཨ་ནི་དུས་ཐུང་གི་གསལ་ཞུ་གི་ལས་རིམ་བཟོ་མི་འདི་དེ་ལས་བརྟེན་ཏེ་ཨིན་ལགས། ད་སྐད་ཡིག་གི་གདོང་ལེན་འདི་ག་དེ་སྦེ་འདུག་གོ་ཟེར་བ་ཅིན་ང་བཅས་ར་སྐད་ཡིག་ལུ་གདོང་ལེན་འདི་འདུག་ར་འདུག་པ་ལགས། ཏེ་ཡི་གུ་གི་དེབ་དང་སྦྱོར་བ་ཨིན་དེ་འབད་ཞུ་རུང་འདྲ་ངག་ཤེས་ཁ་ལས་སླབ་ནི་ཨིན་དེ་འབད་ཞུ་རུང་འདི་ཚུ་ལུ་ཏེ་མཁས་མཆོག་མང་རབས་ཅིག་ཐོན་ཏེ་གིས་སྦེ་རང་རང་སོའི་ཁུངས་རང་རང་སོ་སྐྱེ་མི་ལེ་ཤ་སྦེ་ཐོན་མས་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་མ་འདྲཝ་སྦེ་ལག་ལེན་འཐབ་སྟེ་འོང་མས། ཏེ་ཨ་ནི་འདི་ཚུ་ལུ་ང་བཅས་ཀྱིས་འབད་ཐངས་ད་ཨ་ནི་སྦེ་འབད་དོ་ཞུ་ནི། ཏེ་ཉོགས་བཤད་ཅན་གྱི་ཡིག་དེབ་འདི་ཚུ་ཁྱེད་ཚོ་ནང་བཙུགས་ཁྱེད་ཚོ་ལུ་གྲོས་ཆོད་གྲུབ་མི་འདི་གུ་གནས་དགོ་པས་ར་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་ཀྱི་སྐད་ཡིག་གི་སྲིད་བྱུས་ཀྱི་ཡིག་ཆ་འདི་ཚུ་འབད་བ་ཅིན་ད་ཨ་ནི་སྦེ་ཡོད་ལགས། ཏེ་ད་ཤེས་ཡོན་འདི་ཚུ་ལུ་བཞག་པས་ལགས་ང་བཅས་ཀྱིས། ཏེ་ད་ལ་ལུ་ཅིག་ཏེ་གནམ་ལོ་2000གི་ཧེ་མ་ལས་ར་ མཚམས་མཚམས་ཀྱི་ཐབས་ལམ་ཡིག་ཆ་འདི་ཚུ་ཡོད། ཏེ་ལ་ལུ་ཅིག་ཏེ་ང་བཅས་ལྷན་རྒྱས་གཞུང་ཚོགས་ལས་ཆ་འཇོག་གྲུབ་པའི་གི་ཐབས་ལམ་ཡིག་ཆ་འདི་ཚུ་ཡོད། ཨ་ནི་འདི་ཚུ་ནང་ཁ་གསལ་སྦེ་ཡོད། ཏེ་འདི་ཚུ་ང་བཅས་ཡོངས་འབྲེལ་འཆར་སྒོ་ནང་ཡོད། ཨ་ནཱ་ལུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཨ་ནི་ཞུ་ནི་ལགས། ད་ད་ལྟོ་མིང་གི་ཡིག་དེབ་ཨང་གཉིས་པ་མིང་གི་ཡིག་དེབ་ལག་ལེན་ལུ་ག་དེ་སྦེ་འདུག་ག། ད་ཨ་ནི་ཅིག་མདོར་བསྡུས་ཅིག་ཞུ་བ་ཅིན་འདས་པའི་གི་ལོ་ཚུ་ནང་ལུ་ད་ལྟོ་དེ་སྦེ་མེན་ལགས། ཏེ་འདས་པའི་ལོ་ཚུ་ནང་ཨ་ནི་བཟུམ་སྦེ་འདུག་ལགས། རྫོང་ཁའི་ཚིག་མཛོད་ཟེར་མི་ཚུལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཚིག་མཛོད་ནང་ལས་ཕར་ཡོད་པའི་གི་ཡིག་དེབ་ཨིན། ལག་ལེན་གཞན་ཟེར་མི་འདི་དུས་ད་ལྟ་བ་གི་ཡིག་དེབ་སྒྲིག་དགོ་ཟེར་མི་གི་ལྟ་བ་འཛིན་མི་འདི་ཚུ་གིས་ལག་ལེན་ཨ་ནི་བཟུམ་སྦེ་འཐབ་སྟེ་ཡོད་ལགས། ལོ་ངོ་དག་པ་ཅིག་གི་ཧེ་མ། ཏེ་འདི་ཚུ་ཡང་ད་ང་གིས་དག་པ་ཅིག་ད་ཨ་ནི་སྦེ་ལྷག་སྟེ་སྦེ་ཕུལ་བ་ཅིན་དཔེར་ན་ཐོབ་ལམ་ཟེར་མི་གི་ཡི་གུ་གི་དེབ་འདི་དུས་འདས་པ་གི་ཡིག་དེབ་ཨིན་ལགས། འདི་ཚུ་ང་བཅས་ཚིག་མཛོད་ནང་ཨ་ནི་སྦེ་ཡོད། ཨིན་རུང་ད་ལྟ་བ་གི་ཡིག་དེབ་སྒྲིག་དགོ་ཟེར་མི་འདི་ཚུ་གིས་དུས་ད་ལྟ་བ་ཡིག་དེབ་བཟོ་བའི་སྒང་ལས་ཐོབ་ལམ་ཟེར་སྔོན་འཇུག་ཨ་ཅིག་ཐེབས་སྦེ་བཀལ་ད་པས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཏེ་ཚིག་མཛོད་འདི་ཚུ་དང་རྟགས་མ་མཐུན་པས་ཡ་ཟེར་ལགས། དཔེར་ན་དྲིས་ལན་ཟེར་མི་འདི་དུས་འདས་པ་གི་ཡིག་དེབ་ཨིན་ལགས། ང་བཅས་ཀྱི་ཚིག་མཛོད་ནང་ལུ། ཏེ་དུས་ད་ལྟ་བ་གི་ཡིག་དེབ་སྒྲིག་འགྱོ་ཅིག་འབད་བ་ཅིན་ཨའུ་ད་ར་ད་ཏྲ་ཟེར་སྔོན་འཇུག་ཨ་ཅིག་ཐེབས་སྦེ་ད་ཨ་ནི་སྦེ་མ་འདྲཝ་ཨ་ནི་སྦེ་ཡ་ཟེར་ལགས། ཏེ་འདི་བཟུམ་སྦེ་དཔེར་ན་གསར་སྐྱེས་ཟེར་མི་འདི་ཚུ་ཡང་ང་བཅས་དུས་འདས་པ་ལས་གྲུབ་པའི་གི་ཡིག་དེབ་མས་ལགས། འདི་ཚུ་ཏེ་རོགས་ཧེ་མ་ལས་ཆོས་སྐད་ནང་ར་དེ་སྦེ་འདུག་པ་ལགས། གསར་སྐྱེས་ཟེར་མི་ཨ་ནི་ད་ལྟོ་ང་གིས་ནཱ་ལུ་གསལ་ཞུ་ཕུལ་མི་འདི་ཚུ་དུས་འདས་པ་གི་ཡིག་དེབ་སྦེ་ང་བཅས་ཀྱི་ཚིག་མཛོད་ནང་དེ་སྦེ་ར་ལག་ལེན་ཨ་ནི་སྦེ་ར་འཐབ་བཞིན་འདུག། ཨིན་དེ་འབད་ཟེར་རུང་དུས་ད་ལྟ་བའི་ཡིག་དེབ་སྒྲིག་དགོ་ཟེར་མི་འདི་ཚུ་གིས་ཏེ་དུས་ད་ལྟ་བ་བཟོ་བའི་སྒང་ལས་ད་ཨ་ནི་སྦེ་མ་འདྲཝ་ཨ་ནི་སྦེ་ཐོན་སྡོད་ད་པས་ལགས། ད་ང་གིས་ད་ལྟོ་ནཱ་ལུ་གསལ་ཞུ་ཕུལ་མི་འདི་དག་པ་ཅིག་ར་ཨིན་ལགས། ཨ་ནི་བཟུམ་སྦེ་ཡིག་དེབ་མ་འདྲཝ་ལེ་ཤ་སྦེ་ཐོན་ད་པས་ལགས། མིང་གི་སྐབས་ལུ་ཡིག་དེབ་འདི་དུས་ད་ལྟ་བ་བཟོ་ཐབས་འདྲཝ་ཅིག་འབད་བ་ཅིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་དུས་ད་ལྟ་བ་གི་ཡིག་དེབ་འདི་མིང་གི་སྐབས་ལུ་སྒྲིག་ཐབས་འདྲཝ་ཅིག་འབད་བ་ཅིན་དེ་ལས་ཏེ་ཡིག་དེབ་ག་ར་གྲུབ་འགྱོ་ནི་མས་ཟེར། ཏེ་ད་ཞལ་འཛོམས་ཁག་མང་རབས་ཅིག་ཚོགས་ཁོང་ར་འབྲེལ་བ་ཡོད་པའི་ལས་སྡེ་འདི་ཚུ་གིས་དེ་ལུ་ཞལ་འཆམ་བྱུང་སྟེ་གིས་སྦེ་ནཱ་ལས་ཕར་ཏེ་ང་བཅས་ཀྱི་རྫོང་ཁ་གི་ཚིག་མཛོད་ཀྱི་ཡིག་དེབ་ལུ་གནས་ནི་ཨིན་ཟེར་ཨ་ནི་སྦེ་ཆ་འཇོག་གྲུབ་སྟེ་ཡོད་ཟེར་ཞུ་ནི་ལགས། ད་ཨང་གསུམ་པ་ནང་ལུ་ཆོས་སྐད་ཀྱི་མིང་གྲུབ་ཚུལ། ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཡི་གུ་གི་དེབ་འདི་གཞི་བཞག་ས་ཆོས་སྐད་ལུ་ཨིན་ལགས། ཆོས་སྐད་ནང་ལུ་དུས་ད་ལྟ་བ་གི་ཡིག་དེབ་རྐྱངམ་ཅིག་ཨིན་ཟེར་མེད་པ་ལགས། མིང་གི་སྐབས་ལུ། ད་ག་དེ་སྦེ་ཡོད་གོ་ཟེར་བ་ཅིན་དཔེ་ཅིག་སྦེ་ཞུ་བ་ཅིན་དཔེར་ན་དུས་འདས་པ་ལས་གྲུབ་པའི་གི་ཡིག་དེབ་ཡོད་ལགས། སྐྱེས་སྐར་ལོ་དོན་གྲུབ་ལོ་བརྐྱངས་ཕྱག་ལོ་གྲུབ་ཐོབ་ལོ་ཟེར་མི་འདི་ཚུ་ཨ་ནི་དུས་འདས་པ་གི་ཡིག་དེབ་ཨིན་ལགས། ཏེ་འདི་ཚུ་དུས་ད་ལྟ་བ་བཟོ་ཐབས་འདྲཝ་ཅིག་འབད་བ་ཅིན་དེ་ལས་ཡིག་དེབ་ཚུ་ག་ར་ཏེ་ཚིག་མཛོད་འདི་ཚུ་རྟགས་མ་མཐུན་པའི་ཆོས་སྐད་དང་རྟགས་མ་མཐུན་པ་ཨ་ནི་སྦེ་འགྱོ་སྟེ་འོང་ལགས། དཔེར་ན་ང་ཅིག་ཞུ་བ་ཅིན་སྐྱེས་སྐར་ཟེར་མི་འདི་གུ་དུས་འདས་པ་གི་ཡིག་དེབ་མས། འདི་དུས་ད་ལྟ་བ་གི་ཡིག་དེབ་སྦེ་བཟོ་དགོ་མིང་ཨིན་པས་ཟེར་བ་ཅིན་ས་ཀ་བཏགས་སྐ་ཡ་བཏགས་སྐྱ་ཀ་འགྲེང་བུ་ཀེ་ས་ཀ་བཏགས་སྐ་ར་སྐར་ཟེར་བཞག་དགོ་པས་ལགས། ཨ་ནི་བཀའ་བློན་ཆེན་ཆུང་ས་འདི་ག་ཏེ་མེད་པས་ཡ་ཟེར། དེ་བཟུམ་སྦེ་དོན་གྲུབ་ཟེར་མི་འདི་ལུ་ཡང་དུས་འདས་པ་གི་ཡིག་དེབ་མས། སྔོན་འཇུག་འ་འདི་མིན་འདུག་པ། ཏེ་དུས་ད་ལྟ་བ་གི་བཟོ་ལྟ་བ་ཅིན་སྔོན་འཇུག་འ་ཅིག་ཐེབས་བཙུགས་དགོ་ལགས། ད་ཨ་ནི་འབདཝ་ད་ག་ར་དཀྲུགས་འགྱོ་ནི་གི་ཉེན་ཡོད་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ཁྱེད་ཚུ་གིས་ཡང་ཏེ་གྲོས་ཆོད་འདི་ཏེ་ང་བཅས་གུ་གནས་དགོ་ཆོས་སྐད་ལྟར་དུ་སྦེ་བཞག་དགོ་ཟེར་མི་འདི་ཨ་ནི་ལས་བརྟེན་ཏེ་ཨིན་ཞུ་ནི་ལགས། ཏེ་དུས་ད་ལྟ་བ་གི་ཡིག་དེབ་འདི་ཡང་མེདཔ་མེན་ལགས། མང་ཆེ་བ་འདི་མིང་གི་སྐབས་ལུ་དུས་ད་ལྟ་བ་གི་ཡིག་དེབ་སྦེ་ར་འདུག་པ་ལགས། ད་ལྟོ་དཔེར་ན་ནཱ་བཟུམ་ཅིག་འབད་དེ་འབད་ཟེར་ཅི་རུང་རྐྱེན་སེལ་སྐུར་འདེབས་གྲུབ་ཆེན་ཁ་སྣོན་ཟེར་མི་འདི་ཚུ་དུས་ད་ལྟ་བ་གི་ཡིག་དེབ་ཨིན་ལགས། ཏེ་འདི་ཚུ་འདི་དུས་ད་ལྟ་བ་རང་འཇགས་སྦེ་ར་ཏེ་ཉོགས་བཤད་མེད་ཟེར་ཞུ་ནི་ལགས། དེ་ལས་མ་འོངས་པ་ལས་གྲུབ་པའི་གི་མིང་ཡང་གྱངས་ཁ་མེདཔ་སྦེ་ཡོད་ལགས། དཔེར་ན་ནཱ་དག་པ་ཅིག་ཞུ་བ་ཅིན་བཀའ་བསྒོ་བསྒྲུབ་བྱ་བརྐྱང་བསྐུམ་ཟེར་མི་འདི་ཚུ་ཨ་ནི་དུས་མ་འོངས་པ་གི་ཡིག་དེབ་ཨིན་ལགས། ཏེ་འདི་ཚུ་དུས་ད་ལྟ་བ་བཟོ་དགོ་པ་ཅིན་དེ་ལས་ཏེ་དཔེར་ན་བཀའ་བསྒོ་བཟུམ་ཅིག་ལུ་ཆ་བཞག་རུང་ཡང་སྔོན་འཇུག་བ་འདི་བཏོག་དགོ་ནི་མས་ལགས། ད་ནཱ་ལུ་དུས་མ་འོངས་པ་ལུ་ག་དེ་སྦེ་འདུག། བའོ་ས་ཀ་བཏགས་སྒ་ན་རོ་བསྒོ་ཟེར་འདུག་པ་ལགས། བཀའ་བསྒོ་ཟེརཝ་ད་ལུ་ཨ་ནི་ད་ལྟ་བ་ལུ་བཟོ་བ་ཅིན་སྔོན་འཇུག་བ་འདི་བཏོག་དགོ་དགོ་ལགས། དེ་བཟུམ་སྦེ་ཏེ་ཨ་ནི་རིགས་བསྒྲེས་ཏེ་གིས་སྦེ་ཏེ་སྔོན་མ་གི་ཡིག་དེབ་དང་རྟགས་མ་མཐུན་པའི་ཨ་ནི་སྦེ་འགྱོཝ་ཨིན་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ད་དོན་ངོ་མ་ལུ་ང་གིས་ག་ཞུ་ནི་སྨོ་ཟེར་བ་ཅིན་ཏེ་མིང་ད་ལྟོ་ང་གིས་གསལ་ཞུ་འདི་མིང་གི་ཡིག་དེབ་ཀྱི་སྐོར་ལས་ཨིན། མིང་གི་ཡིག་དེབ་འདི་ཏེ་འདི་ཚུ་ག་ར་ཏེ་དུས་ད་ལྟ་བ་གི་ཡིག་དེབ་ཟེར་མེན་པར་འབད་ཞིནམ་ད་ལས་ད་ལྟོ་ཚུན་ཚོད་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་བརྡ་སྦྱོར་གྱི་རྣམ་གཞག་འདི་ཚུ་ནང་ཚིག་མཛོད་འདི་ཚུ་ནང་ག་དེ་སྦེ་ཡོདཔ་ཨིན་ན་སྨོ། དེ་ལུ་གཞི་བཞག་སྟེ་གིས་སྦེ་ལག་ལེན་འཐབ་དགོ་ཟེར་ཆ་འཇོག་གྲུབ་སྟེ་ཡོད། ཏེ་ཆ་འཇོག་གྲུབ་ཡོད་པའི་གི་ཏེ་ད་ང་བཅས་ཀྱི་ཞལ་འཛོམས་ཀྱི་གྲོས་ཆོད་ཏེ་མང་རབས་ཅིག་ཡོད་པའི་ནང་ལས་ང་གིས་ནཱ་ལུ་ཏེ་དག་པ་ཅིག་ནཱ་ལུ་གསལ་ཞུ་ཕུལ་འགྱོ་ཅིག་འབད་བ་ཅིན། ཁ་ཙ་ལས་ཨ་ནི་ཁྱེད་ཚུ་གི་ཞལ་འཛོམས་ཀྱི་གྲོས་ཆོད་འདི་ཚུ་ནང་ཡོད་ཟེར་ཞུ་ནི་ལགས། ཆ་འཇོག་ག་དེ་སྦེ་གྲུབ་གྲུབཔ་ཨིན་ན་ཁུངས་དང་དགོས་པ་ག་ཅི་ལས་བརྟེན་ཏེ་སྦེ་ཆ་འཇོག་གྲུབ་གྲུབཔ་ཨིན་ན། ཏེ་དེ་ལས་བརྟེན་ཏེ་གིས་སྦེ་ད་གཟིགས་མི་ག་ར་གིས་ང་བཅས་ར་ལྷག་པར་དུ་རྫོང་ཁ་ལག་ལེན་འཐབ་མི་ཚུ་གིས་ཚུལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཏེ་ད་ཡོངས་འབྲེལ་འཆར་སྒོ་ནང་ལུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་། དེ་དང་འདྲཝ་སྦེ་རྫོང་ཁ་གི་ཡིག་དེབ་དང་འབྲེལ་བའི་གི་སྟབས་མ་བདེཝ་ལག་ལེན་འཐབ་པའི་སྐབས་ལུ་ག་ཅི་ར་ཡོད་དེ་འབད་ཟེར་ཅི་རུང་ཐད་ཀར་དུ་ང་བཅས་ཚུལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་གི་རྫོང་ཁ་གོང་འཕེལ་སྡེ་ཚན་དང་གཅིག་ཁར་ཏེ་འབྲེལ་བ་འཐབ་གནང་ཟེར་ག་ར་ལུ་གསོལ་འདེབས་སྦེ་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ག་ར་གིས་མ་མཁྱེནམ་མེད་ལགས། དཔལ་འབྱོར་ལྷན་ཐབས་ལས་རིམ་ཟེར་ESP་ཟེར་ག་ར་གིས་བློ་ཡང་འདི་ར་སླབ། ད་རེས་མི་སྡེ་ནང་ལུ་སྟབས་བདེཝ་མ་བདེ་བའི་གི་ལོ་རྒྱུས་ག་ཅི་ར་སླབ་རུང་ལོ་རྒྱུས་ཀྱི་གཞི་ཅིག་འདི་ར་ཨིན་པས་ཟེར་ཞུ་ནི་ལགས། མ་གཞི་ལཱ་ག་ཅི་ར་འབད་རུང་འགོ་བཙུགསཔ་ད་ལུ་ས་ཅིག་སྟབས་མ་བདེཝ་ཐོནམ་ཨིན་པས་ཟེར་ཞུ་ནི་ལགས། སྟབས་མ་བདེཝ་འདི་སྟབས་མ་བདེཝ་སྦེ་ར་བཞག་ནི་མེན་པར་སྟབས་མ་བདེཝ་འདི་བཅོ་ཁ་རྐྱབ་དགོ་ནི་འབྲེལ་བ་ཡོད་པའི་གཙུག་སྡེ་དེ་ནང་ལུ་ཕྱག་ལཱ་གནང་མི་གི་འགོ་དཔོན་ཚུ་གིས་ཕྱག་ལཱ་གནང་ཐངས་ལུ་རག་ལསཔ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་གནད་དོན་འདི་གུ་གཞི་བཟུང་སྦེ་བྱུང་སྟབས་བདེཝ་དང་མ་བདེ་བའི་གི་གནད་དོན་དཀའ་ངལ་དེ་ཚུ་སེལ་ནི་གི་ཐབས་ཤེས་དང་གནས་སྐབས་སུ་ག་དེ་སྦེ་སྟོན་དོ་ག་ད་ལས་ཕར་གནས་ཚད་ག་དེ་སྦེ་ཡོད་ག་དེ་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་ལྷན་རྒྱས་གཞུང་ཚོགས་ཀྱི་མདོ་ཆེན་བཙན་སྐྱོགས་ཁོ་ར་བཟུམ་ཅིག་འབད་བ་ཅིན་ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་ཡིག་ཚང་ནང་ལུ་ཡང་ཕྱག་ལཱ་གནང་མི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་མགྱོནམ་དང་གཉིས་པ་འདི་ཨིན་པ་ཅིན་ང་བཅས་དངུལ་ཁང་ག་ར་གི་ངོ་ཚབ་འབད་རུང་བཏུབ་ལགས། དེ་ནང་དོན་ནི་ག་ནི་བ་ཁག་ཆེཝ་ཅིག་འདི་དངུལ་ཁང་ལྟེ་བ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ཨིན་ལགས། སྤྱི་འཛིན་ནོར་བུ་ཨོ་རྒྱན་ཆོས་སྒྲོན་ནཱ་གཉིས་ཀྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ནཱ་མདོ་ཆེན་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་གཞུང་གི་ཁ་ཐུག་ལས་དང་པ་ར་ཁས་བླངས་ཅིག་གནང་། དེ་ལས་ཏི་རུ་ཅིག་བསྡུ་སྒྲིག་འབད་འབད་ཞིནམ་ད་དཔལ་འབྱོར་ལྷན་ཐབས་ལས་རིམ་འདི་ལག་ལེན་འཐབ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་རེས་གཞུང་གིས་མནོ་དོ་བཟུམ་སྦེ་འགྱོ་མ་བཏུབ་པས་ཟེར། དེ་ལས་མི་སེར་གྱིས་མནོ་དོ་བཟུམ་སྦེ་འགྱོ་མ་བཏུབ། ག་ནི་བ་ཁག་ཆེཝ་ཅིག་འདི་སྐྱིན་འགྲུལ་ལེན་ཏེ་གིས་སྦེ་ཚོང་ལཱ་འབད་མི་ཚུ་གི་དམིགས་ཡུལ་ལས་འགྲུབ་མ་ཚུགས་པའི་གི་གནས་སྟངས་གུ་ཐུག་སྟེ་འདུག་ཟེར། ཏེ་ག་ར་འདི་མེན། ཨིན་རུང་ཏེ་མང་ཆེ་ཤོས་ཅིག་གིས་ཉམས་མྱོང་འདི་གུ་ར་བསྡུ་འབདཝ་ད་དེ་སྦེ་ར་ཞུ་དགོ་པས་ཟེར། ད་དེ་སྦེ་ཐང་ཐད་ཤོར་མི་འདི་དཔལ་འབྱོར་ལྷན་ཐབས་ལས་རིམ་ལག་ལེན་འཐབ་ནི་འགོ་བཙུགསཔ་ད་ལུ་གཞུང་གི་ཁ་ཐུག་ལས་འཆར་གཞི་དང་གཙོ་རིམ་སྲིད་བྱུས་ཀྱི་ལམ་སྟོན་ཅིག་ར་ཧིང་སངས་ས་མེདཔ་ཨིན་ན་ཟེར་དང་པ་འདི། ཡང་ཅིན་མ་གཞུང་གི་ལམ་སྟོན་དང་འཁྲིལ་ཏེ་གིས་སྦེ་དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་ནང་ལུ་ཕྱག་ལཱ་གནང་མི་ཚུ་གིས་གཞུང་གི་ལམ་སྟོན་དང་འཁྲིལ་ཏེ་གིས་སྦེ་ཕྱག་ལཱ་གནང་མ་ཚུགསཔ་ཨིན་ན་འགན་ཁུར་བཞེས་མ་ཚུགསཔ་ཨིན་ན་ཟེར། ཡང་ཅིན་ཁ་ཚིག་དང་འཁྲིལ་ཏེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་གཙོས་པའི་དངུལ་ཁང་ཚུ་གིས་རང་གི་ཁ་ཚིག་དང་འཁྲིལ་འཁྲིལ་བའི་གི་ཕྱག་འགན་དང་འགན་ཁུར་འདི་འཐུས་ཤོར་མེན་ན་ཐང་ཐད་ཆགསཔ་མེན་ན་ཟེར་བའི་གི་ཏེ་དོགས་པ་བཞེས་མི་ལེ་ཤ་འདུག་ཟེར། དེ་གི་དོན་ལུ་དང་པ་ར་དོགས་སེལ་ཅིག། ཡང་ཅིན་མ་འདི་འགོ་བཙུགསཔ་ད་ལུ་ར་གྲ་སྒྲིག་ཅིག་ལེགས་ཤོམ་མེདཔ་ཨིན་ན་ཟེར་བའི་གི་དོགས་སེལ་བཀོད་མི་དྲི་བ་ཞུ་མི་ལེ་ཤ་འདུག་ལགས། དེ་ཅིག་དང་པ་ར་ནཱ་མདོ་ཆེན་གྱིས་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ཡང་བསྐྱར་དུ་ད་རུང་ལོག་ཅི་ལོག་ཅི་ར་ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་སྐོར་ལས་གོ་སྐབས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ལོག་ཅི་ར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་དྲི་བ་གསུངས་དོ་བཟུམ་སྦེ་ད་དྲི་བ་གི་གཞི་བཞག་པ་ཅིན་འདི་མ་པ་ཧ་ལམ་ཅིག་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་འགུལ་འདི་ཏེ་དུས་ན་ནིམ་ཅིག་གི་ནང་འཁོད་ནང་ང་བཅས་ལག་ལེན་འཐབ་ཚརཝ་སྦེ་འཐབ་ནི་ཟེར། ད་ཏེ་ཨ་ནི་དུས་ཡུན་འདི་རྫོགསཔ་སྦེ་ཏེ་ང་བཅས་ཀྱིས་དབྱེ་ཞིབ་ཅིག་འབད་བལྟཝ་ད་ལུ་ད་ཧ་ལམ་ཅིག་ང་བཅས་ཀྱི་ཏེ་ལས་རིམ་འདི་འཐུས་ཤོར་སོངམ་བཟུམ་སྦེ་ཨ་ནི་བཟུམ་གྱི་སྣང་བ་འཆར་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གནས་སྟངས་ངོ་མ་འདི་འབད་བ་ཅིན་ཏེ་ད་ལྟོ་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་གི་ནང་དོན་ཉིད་ལས་ཏེ་ཕར་སྐྱིན་འགྲུལ་གྱི་ལས་རིམ་འདི་འགོ་བཙུགས་སྦེ་ཏེ་ད་ཆ་ང་བཅས་དབྱིན་ཟླ་དགུ་པའི་གི་ཏ་རིག་2 ལུ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། དབྱིན་ཚེས་2 ལུ། ད་ཨ་ནི་འབདཝ་ད་ད་ལྟོ་ང་བཅས་ཧ་ལམ་ཟླ་ངོ་གཉིས་ལང་མ་ལང་ཅིག་འགྱོཝ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་ག་ར་ཏེ་ད་རེས་དཔལ་འབྱོར་ནང་ལུ་སྟབས་བདེཝ་མ་བདེཝ་ཐོན་སྦེ་ཡོདཔ་ད་ལུ་ཏེ་ག་ར་གི་ཁ་ཐུག་ལས་ཏེ་ད་སྐྱིན་འགྲུལ་ལོ་ཏེ་དཔལ་འབྱོར་གྱི་ལས་སྣ་འདི་ཚུ་ཏེ་ཁ་སྐོང་མི་ཚུགས་པར་དྲན་སྦེ་ཡོདཔ་ད་ལུ་ཏེ་ག་ར་གི་ཁ་ཐུག་ལས་ཏེ་ད་ལཱ་འདི་ཚུ་མགྱོགས་པ་འབད་ནི་མིན་འདུག། སྐྱིན་འགྲུལ་མགྱོགས་པ་ཐོབ་ནི་མིན་འདུག་ཟེར་བའི་གི་ཏེ་ཐུགས་ཀྱི་ཚ་གྱང་དང་ཏེ་ཐུགས་ཀྱི་སྐྱོ་སྣང་ཤེས་མི་འདི་འདི་བདེན་པས། ཨིན་རུང་ར་ང་བཅས་ཀྱིས་ལེགས་ཤོམ་སྦེ་ཡོད་ཅེས་འདི་བལྟ་བ་ཅིན་ཏེ་ད་ལྟོ་འདི་འཐུས་ཤོར་ཤོར་གྱི་གྲངས་སུ་ཚུད་ནི་གི་དུས་ཚོད་གུ་ར་འདི་ཏེ་བར་མ་ལྷོད་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལུ་ཏེ་གཙོ་བོ་ར་ནཱ་གིས་གསུངས་དོ་བཟུམ་སྦེ་འདི་ནང་ལུ་ཁག་ཆེ་ཏོག་ཆེ་ཤོས་ཆེ་ཤོས་འདི་ཕྱག་ལཱ་མཛད་མི་གི་འགན་ཁུར་ཕོག་མི་ཁག་བཞི་སྦེ་འདུག་ཟེར་མནོཝ་མས་ལགས། གཅིག་འདི་གཞུང་གི་ཁ་ཐུག་ལུ་མས། ཏེ་གཅིག་འདི་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ཨིན། གཅིག་འདི་ང་བཅས་ར་དངུལ་ཁང་འདི་ཚུ་ཨིན། ཏེ་མཇུག་མཐའ་མཇུག་འདི་ང་བཅས་ར་སྐྱིན་འགྲུལ་ལེན་མི་འདི་ཚུ་ཨིན་ཟེར་ལགས། ད་ཨ་ནི་ཚུ་གི་གྲ་སྒྲིག་གི་ཐད་ཁར་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ད་མ་དངུལ་འདི་ཚུ་འཚོལ་ཏེ་གི་སྦེ་ཏེ་ག་ར་ཏེ་གྲ་སྒྲིག་སྦེ་བཟོ་སྟེ་གནང་ཡི་ཟེར་ཞུ་ནི་ལགས། ཏེ་མ་དངུལ་ཐེར་འབུམ་15་ཚུད། དེའི་ནང་དོན་ཉིད་ལས་ཐེར་འབུམ་5་འདི་ཏེ་ང་བཅས་ར་གི་ནང་ལུ་ལག་པ་ལུ་ཕྱག་ལུ་ལྷོད་ལྷོད་ཅི་ཟེར་ཞུ་ནི་ལགས། དེ་ལས་གཉིས་པ་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཐད་ཁར་ལྷོདཔ་ད་ཏེ་ད་ཨ་ནི་འདི་ཏེ་ མ་དངུལ་འདི་མང་སུ་ཅིག་ང་བཅས་ཀྱིས་སྐྱེད་ཏེ་ཆུང་སུ་འབད་མི་གི་སྐྱིན་འགྲུལ་སྦེ་བཏང་དགོ་པས་ཟེར་ཞིནམ་ད་ལས་ཏེ་དེ་གི་ལམ་ལུགས་འདི་ཚུ་ཡང་རུང་ཁོང་གི་ཁ་ཐུག་ལས་ཏེ་གཞུང་གིས་དེ་གི་ཏེ་ད་བཀའ་རྒྱ་འདི་ཚུ་གནངམ་ཅིག་རྒྱལ་གཞུང་དངུལ་ལས་དབང་འཛིན་ཟེར་མི་འདི་མ་པ་གཞུང་དང་གཅིག་ཁར་གཞུང་གི་འོག་ལས་ཀྱི་ཡིག་ཚང་མེན་ལགས། ཏེ་ཁོང་རུང་རྩ་ཁྲིམས་ཅན་གྱི་བཙུགས་ཏེ་ཨིན། ཏེ་ཨིན་རུང་ར་ཁོང་གིས་དེ་གནམ་མེད་ས་མེད་ཁག་ཆེཝ་སྦེ་ཏེ་དཔལ་འབྱོར་ནང་ལུ་ཁག་ཆེ་བའི་གི་ལས་སྣ་ཅིག་ཨིན་པས་ཟེར་ཁོང་གི་ཁ་ཐུག་ལས་ཏེ་སྐྱིན་འགྲུལ་དང་པ་ཅིག་གི་སྐྱེད་ཆུང་ཀུ་སྦེ་བཏང་ནི། གཉིས་པ་ཅིག་གིས་གཏའམ་བཙུགས་མ་དགོ་པས། གསུམ་པ་ཅིག་གིས་ཏེ་དེ་ནང་ལུ་ད་སྐྱིན་འགྲུལ་དང་རང་ལས་བཏོན་དགོ་པའི་གི་ཚད་གཞི་འདི་ཚུ་ཡང་ཨ་ཙི་ཙི་ལས་མར་ཏེ་ཆུང་སུ་སྦེ་བཟོ་སྟེ་གིས་སྟབས་བདེ་ཏོག་ཏོ་བཟོ་སྦེ་ཏེ་ཁོང་གི་ཁ་ཐུག་ལས་ཏེ་དངུལ་ཁང་འདི་ཚུ་ག་ར་དེ་ནང་བཅའ་མར་གཏོགས་དགོ་པས་རུང་ཆ་རོགས་མ་བཏུབ་པས་ཟེར་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་གསུམ་པ་འདི་ང་བཅས་ར་དངུལ་ཁང་ཚུ་གི་ཐད་ཁར་ལྷོདཔ་ད་ཨིན་མས་ལགས། འགན་ཁུར་འབག་མི། དངུལ་ཁང་ཚུ་གི་ཐད་ཁར་ལྷོདཔ་ད་ལུ་དངུལ་ཁང་ལ་ལུ་ཅིག་ཏེ་སྔོན་མ་ལས་ར་དེ་ནང་ལཱ་གི་ཉམས་མྱོང་ཡང་ཡོད། ཨ་ནི་འབདཝ་ལས་བརྟེན་ཏེ་ཏེ་ད་ལྟོ་དཔེ་སྦེ་ཞུ་བ་ཅིན་རུང་བི་ཌི་བི་ཨེལ་ཟེར་མི་ང་བཅས་ར་འབྲུག་གོང་འཕེལ་དངུལ་ཁང་གི་ཁ་ཐུག་ལས་འབད་བ་ཅིན་ཏེ་དུས་ཡུན་ཧ་ལམ་ཟླ་ངོ་གཉིས་ཀྱི་ནང་འཁོད་ནང་ལུ་ཏི་རུ་ས་ཡ་ད་འབུམ་འབད་བ་ཅིན་200ལྷགཔ་སྦེ་ཏེ་སྐྱིན་འགྲུལ་སྦེ་བཏང་སྟེ་གིས་སྦེ་ཏེ་རུང་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ཏེ་ང་བཅས་ར་དངུལ་ཁང་ལ་ལུ་ཅིག་ཏེ་ཧེ་མ་སོ་ནམ་དང་སྒོ་ནོར་གྱི་ཏེ་ཨ་ནི་བཟུམ་གྱི་སྐྱིན་འགྲུལ་བྱིན་ནི་གི་ནང་ལས་ཕར་ལཱ་གི་ཉམས་མྱོང་གནམ་མེད་ས་མེད་མ་ཚུད། ཏེ་འབད་ཞིནམ་ད་ལས་ཏེ་ཁོང་རའི་ཁ་ཐུག་ལས་དུས་ཡུན་ཨ་ཙི་འགོར་ཏེ་གིས་སྦེ་དུས་ཚོད་ཨ་ཙི་འགོར་ཏེ་གིས་སྦེ་ཏེ་ད་ལྟོ་ལཱ་འདི་ཚུ་ཨ་ཙི་ཙི་ང་བཅས་གནམ་གྲུ་འབད་བ་ཅིན་ཏེ་ད་མ་ད་ལྟོ་འཕུར་མ་ཚུགས་པར་ས་ཁར་ལྷག་པར་འགྱོ་བའི་སྒང་བཟུམ་ཅིག་སྦེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་བཞི་པ་འདི་ང་བཅས་ར་མི་སེར་འདི་ཚུ་ཨིན་མས་ལགས། སྐྱིན་འགྲུལ་ལེན་མི་འདི་ཚུ། སྐྱིན་འགྲུལ་ལེན་མི་ཚུ་གི་ཐད་ཁར་ལས་འབད་ས་ཅིག་རུང་ར་མང་ཤོས་ཅིག་རུང་གྲ་སྒྲིག་ཡོདཔ་མས་ལགས། ཏེ་ལ་ལུ་ཅིག་གི་ཁ་ཐུག་ལས་སྐྱིན་འགྲུལ་ལེན་ནི་གི་ཏེ་ད་དང་འདོད་འདི་འབད་ས་ཡོདཔ་མས། ཏེ་ད་དེ་དང་འཁྲིལ་འཁྲིལ་བའི་གི་གནས་སྐབས་དེ་དང་འཁྲིལ་འཁྲིལ་བའི་ཡིག་ཆ་འདི་ཚུ་ཏེ་གྲ་སྒྲིག་མེད་འབདཝ་ད་ལུ་ཏེ་ད་ལྟོ་ཨ་ཙི་ཙི་ང་བཅས་ར་ག་ར་ཐོབ་ཆག་མི་འདི་ཨ་ནི་མས་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ཁ་ཐུག་ལས་སྦེ་བལྟ་བ་ཅིན་འདི་ཏེ་ཉིན་ལྟར་བཞིན་དུ་ང་བཅས་ཀྱིས་ལྟ་རྟོག་འབད་དེ་ར་ཡོད་ཟེར་ཞུ་ནི་སྦེ་ལགས། མི་རྗེ་བློན་ཆེན་གྱི་ཁ་ཐུག་ལས་གནམ་མེད་ས་མེད་ཐུགས་ཚ་གྱང་སྦོམ་སྦེ་བཞེས་ཏེ་རུང་དངུལ་ཁང་གི་འགོ་དཔོན་འདི་ཚུ་ག་ར་ཁོ་ར་གི་ཡིག་ཚང་ནང་ར་འབོ་སྟེ་གིས་སྦེ་ཏེ་ཞལ་འཛོམས་གནང་སྟེ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་ར་ཏེ་དུས་འཕྲལ་ལས་སེལ་དགོ་པའི་བཀའ་གནང་ཞིནམ་ལས་ཏེ་ད་ལྟ་མ་ང་ཁ་ཙ་སྦེ་ཞུ་འདི་ཚུ་ནང་ལུ་འདས་པའི་བདུན་ཕྲག་ནང་ལུ་ར་ང་བཅས་ཀྱིས་ཨ་ནི་སྐྱིན་འགྲུལ་འདི་མགྱོགས་པ་མགྱོགས་པ་ག་དེ་དྲག་དྲག་མི་སེར་ལུ་ཕན་ཐོགས་ཚུགསཔ་སྦེ་བྱིན་ནི་གི་ཏེ་ལཱ་འདི་ཚུ་ལེ་ཤ་ཅིག་ར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ལས་རིམ་འདི་འགོ་མ་བཙུགས་མི་འདི་བཙུགས་ཚར་ཡི་ཟེར་ནཱ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཞུ་དགོ་པས་ལགས། དངུལ་ཁང་ཚུ་གི་ངོ་ཚབ་སྦེ་ནཱ་འཐུས་པས་ཟེར། དེ་འབདཝ་ད་ལས་རིམ་འདི་འགོ་བཙུགས་ཚར་བའི་གི་ཤུལ་མ་ལུ་རྒྱལ་གཞུང་དངུལ་ལས་དབང་འཛིན་བརྒྱུད་དེ་གིས་སྦེ་དངུལ་ཁང་ཚུ་གིས་སྐྱིན་འགྲུལ་སྤྲོད་དགོ་པས་ཟེར། ད་སྐྱིན་འགྲུལ་ཞུཝ་ད་ལུ་སྐྱིན་འགྲུལ་ཞུ་མི་མང་ཤོས་ཅིག་ར་མི་ནགཔ་ཚུ་འོངམ་མས་ཟེར། སྒྲིག་ལྷད་ཀྱི་ཤེས་ཡོན་ཡང་ཤེས་མི་ཤེས་ཅིག། ལམ་ལུགས་ཚུ་ཡང་ཧ་གོ་མི་གོ་ཅིག། དངུལ་ཁང་གི་སྒྲིག་གཞི་དང་ཁྲིམས་ཚུ་ཡང་ཧ་གོ་མི་གོ་ཅིག། ཏེ་ཧེ་མ་ལས་སྐྱིན་འགྲུལ་ཞུ་མི་ཚུ་གིས་ག་ཅི་གསུངམ་སྨོ་ཟེརཝ་ད་ཧེ་མ་སྐྱིན་འགྲུལ་ལེནམ་ད་ནེ་སེན་སེ་ར་ང་བཅས་མགུ་མི་འཐོམ་ཟེར། ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་ཞུ་བར་འགྱོཝ་ད་ལུ་གནམ་མེད་ས་མེད་མགུ་འཐོམ་པས་ཟེར། སྒྲིག་གཞི་དང་ལམ་ལུགས་ཚུ་ཧ་ར་གོ་མི་ཚུགས་པས་ང་བཅས་ཀྱིས་ཟེར། ཨ་ནི་བཟུམ་མའི་གི་གནས་སྟངས་འདུག་ལགས། ཨ་ནི་འབདཝ་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཧེ་མ་དང་མ་འདྲ་བའི་གི་ལམ་ལུགས་ཅིག་གཞི་བཙུགས་གནང་གནངམ་འདྲས་ཟེར། ཡང་ཅིན་སྒྲིག་གཞི་ར་ཅིག་དང་མ་འདྲཝ་ཅིག་བཟོ་སྟེ་གིས་སྦེ་ལས་རིམ་འདི་ལག་ལེན་འཐབ་དོ་འདྲས་ཟེར་གྱི་དོགས་པ་བཞེས་མི་འདུག། འདི་ཅིག་ག་ཅི་ཟེར་ནི་ཡོད་ཟེར། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། དང་པ་ར་ང་གིས་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་ཨ་ནི་དང་སྐྱིན་འགྲུལ་གྱི་འབད་བ་ཅིན་ད་ཁག་གཉིས་སྦེ་ལགས། ག་དེ་སྦེ་ར་ཡོད་ག་ཨ་ནི་འདི་ཞུ་གེ་ལགས། དེ་ལས་འཕྲོ་མཐུད་དེ་སྦེ་ནཱ་གི་དྲི་བ་གི་ལན་འདི་ཞུ་གེ་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ད་ང་བཅས་ཀྱི་སྐྱིན་འགྲུལ་འབད་བ་ཅིན་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ལགས། ཁག་དང་པ་འདི་ག་དེ་སྦེ་སྨོ་ཟེར་བ་ཅིན་ད་སྐྱིན་འགྲུལ་འདི་སྐྱེད་འབད་བ་ཅིན་ཨིན་ཊ་རེསཊ་ཟེར་ཞུ་མི་སྨོ་ལགས། ཨིང་སྐད་ནང་འབད་བ་ཅིན་4%་4%སྦེ་ཐོབ་ཚུགས་ཟེར། ད་ཨ་ནི་4%སྦེ་ཡང་ཚོང་ལཱ་ག་ཅི་ར་ཐོབ་སྨོ་ཟེར་བ་ཅིན་སོ་ནམ་དང་སྒོ་ནོར་གྱི་ལཱ་འབད་མི་ཏེ་བཟོ་སྐྲུན་དང་ཚོང་ལཱ་འབད་མི་manufacturing and production and manufacturing ཟེར་ལགས་ཨིང་སྐད་ནང་འབད་བ་ཅིན། ཏེ་ཨ་ནི་གི་སྐྱེད་འདི་འབད་བ་ཅིན་4%སྦེ་ཐོབ་ཟེར་ལགས། ད་ལྟོ་མི་སེར་འདི་ཚུ་ག་དེ་སྦེ་མགུ་འཐོམས་ཏེ་འདུག་ཟེར་བ་ཅིན་ད་ཁག་དང་པ་དང་གཉིས་པ་གཉིས་ཆ་ར་ནང་སྐྱེད་འདི་ཨིན་ཊ་རེསཊ་འདི་4%སྦེ་ཐོབ་ཟེར་བའི་གི་དོགས་པ་འདུག་ལགས། ད་ཨ་ནེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ད་ཁག་གཉིས་པམ་ནང་འབད་བ་ཅིན་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཝིན་ཌོ་2ཟེར་ཨིན་ལགས། ད་ཁག་གཉིས་པམ་ནང་འབད་བ་ཅིན་Reinvigoration Fund ཟེར་ལགས། ད་ཨ་ནི་གི་དམིགས་ཡུལ་ངོ་མ་འདི་ར་ད་ང་བཅས་ཚོང་ལཱ་འབད་མི་འདི་ཚུ་ད་ཀོ་བིཌ་19ལས་བརྟེན་ཏེ་འབད་རུང་སོ་སོ་ད་སྟབས་མ་བདེཝ་རེ་ཐོན་ཚོང་ལཱ་ལེགས་ཤོམ་མ་འགྱོ་མི་འདི་ཚུ་ལུ་ལགས། ང་བཅས་ཨིང་སྐད་ནང་འབད་བ་ཅིན་ཌིས་ཊེསི་བིཛ་ནེས་ཟེར་ཨ་ནི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ད་དབྱེ་བ་གཉིས་པམ་ནང་ད་རུང་ཁག་གཉིས་སྦེ་ཕྱེ་སྟེ་ཡོད་ལགས། མོ་ཌེལ་ཝན་ཟེར་ཨ་ནི་ནང་འབད་བ་ཅིན་ད་སྐྱེད་འདི་ད་ཧེ་མ་ལས་སྐྱིན་འགྲུལ་ལེན་མི་འདི་ཚུ་ལུ་ཨིན་ལགས། ད་དབྱེ་བ་དང་པམ་ནང་འབད་བ་ཅིན་ད་སྐྱིན་འགྲུལ་འདི་འདུག་ལགས། སྐྱིན་འགྲུལ་ད་ཧེ་མ་ལས་ལེན་ཏེ་འདུག། ཏེ་སྐྱེད་འདི་འབད་བ་ཅིན་བརྒྱ་ཆ་10་ཨིན་མས་ལགས། ལགས། ད་ཨ་ནི་ནང་འཁོད་ནང་འབད་བ་ཅིན་གཞུང་ལས་བརྒྱ་ཆ་4་འདི་བཏབ་ནི་ཟེར་ལགས། བརྒྱ་ཆ་10་ར་གཞུང་གིས་བཏབ་ནི་ཟེར་མེན་ལགས། ད་མི་སེར་འདི་ཚུ་གི་གོ་བ་འདི་བརྒྱ་ཆ་ད་མ་པ་ལས་བརྒྱ་ཆ་ར་ད་10་ལས་གཉིས་བཞི་གུ་ཕབ་སྟེ་བརྒྱ་ཆ་4་འདི་གཞུང་གིས་སྤྲོད་ནི་ཟེར་ཨ་ནི་བཟུམ་གོ་ནུག་པ་ལགས། ཨ་ནི་སྦེ་མེན་ཟེར་ཞུ་ནི་སྦེ་ལགས། དེ་ལས་ཝིན་ཌོ་ཊུ་གི་ནང་འཁོད་ནང་ཁག་གཉིས་པམ་འདི་འབད་བ་ཅིན་ད་ཨ་ནི་བཟུམ་གྱི་ཚོང་ལཱ་འབད་མི་འདི་ཚུ་ལུ་སྐྱིན་འགྲུལ་ཐེབས་སྦེ་དགོ་པ་ཅིན་ལགས། ད་ཨིང་སྐད་ནང་འབད་བ་ཅིན་ཨེ་ཌི་ཤ་ནཱལ་ལོན་ཟེར་ལགས། ད་ཨ་ནི་འདི་ཚུ་ལེན་མི་ལུ་འབད་བ་རུང་ཡང་ད་སྐྱིན་འགྲུལ་གྱི་སྐྱེད་འདི་འབད་བ་ཅིན་ཨིན་ཊ་རེསཊ་འདི་འབད་བ་ཅིན་བརྒྱ་ཆ་4་འདི་གཞུང་གིས་བཏབ་ནི། དེ་འབདཝ་ད་ད་བརྒྱ་ཆ་10་ནང་འཁོད་ནང་ལས་གཞུང་གིས་བརྒྱ་ཆ་4་འདི་བཏབ། དེ་ལས་མ་ལང་མི་བརྒྱ་ཆ་6་འདི་སྐྱིན་འགྲུལ་ལེན་མི་འདི་ཚུ་གིས་ར་བཏབ་དགོ་ཟེར་ལགས། ཨ་ནི་ཁག་གཉིས་ཨ་ནི་སོ་སོ་སྦེ་དབྱེ་བ་ཕྱེ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ང་ར་ཆ་རོགས་འདི་ཚུ་གིས་ཡང་བརྒྱུད་འཕྲིན་འོང་མས་ལགས། ད་ཨི་ཨེསི་པི་གི་ནང་འབད་བ་ཅིན་ཁྱེད་ཀྱིས་འབད་བ་ཅིན་གཞུང་གིས་འབད་བ་ཅིན་ད་ཝིན་ཌོ་ཝན་དང་ཊུ་གཉིས་ཆ་ར་ནང་སྐྱིན་འགྲུལ་འདི་སྐྱེད་བརྒྱ་ཆ་4་སྦེ་ཐོབ་ཟེར་ཨིན། དེ་འབདཝ་ད་དངུལ་ཁང་ནང་འགྱོཝ་ད་སྐྱེད་4་སྦེ་མི་བྱིན་མས། རོགས་སྐྱེད་10་ར་ཨིན། སྐྱེད་6་འདི་ད་མ་པ་ལས་སྐྱིན་འགྲུལ་ལེན་མི་གིས་བཏབ་དགོ་ཟེར་སླབ་མས་ཟེར་ཨ་ནི་བཟུམ་གྱི་དོགས་པ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་གཅིག་འདི་རང་མགུ་འཐོམས་མི་འདི་རང་གིས་ར་སྒྲིག་གཞི་ལམ་ལུགས་ཚུ་ཧིང་སངས་ས་སྦེ་ཧ་མ་གོ་ནི་འདི་གིས་ཨིནམ་བཟུམ་སྦེ་ང་ར་གིས་དེ་སྦེ་ཚོརཝ་མས་ཟེར། ད་གཅིག་ནཱ་ལུ་ཞུ་དགོ་པས་ལགས། ནཱ་མདོ་ཆེན་ལུ། ད་མི་སེར་གྱིས་ག་ཅི་རེ་བ་བསྐྱེདཔ་སྨོ་ཟེརཝ་ད་ལུ་གཞུང་གིས་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བཙུགསཔ་ད་ལུ་དམིགས་གཏད་འདི་ཨིན་པ་ཅིན་དཔལ་འབྱོར་བསྡུ་ཁྲོལ་ལས་བཅོ་ཁ་རྐྱབ་ནི་ཟེར་ལེགས་བཅོས་འབད་ནི་རྒྱ་སྐྱེད་བཏང་ནི་ཟེརཝ་ད་མི་སེར་ཚུ་གིས་སྐྱིན་འགྲུལ་འདི་བྱིན་ནི་འགོ་བཙུགསཔ་ཅིག་ར་ཐོགས་ཆགས་ག་ནི་ཡང་མེད་པར་དཀའ་ངལ་ཤུགས་ཀྱིས་ཅིག་ར་མ་ཐོན་པར་ག་ཅི་ར་འབད་དགོ་རུང་སྟབས་བདེ་ཏོག་ཏོ་ག་ཅི་ར་འབད་རུང་ཡང་ཐོབ་ཆོག་ཆོག་གི་རེ་བ་བསྐྱེད་ནི་དེ་གིས་རེ་བ་དང་ལག་ལེན་གཉིས་དུམ་གྲ་ཅིག་མ་མཐུནམ་སྦེ་འགྱོ་མི་འདི་འདི་ཨིན་པས་ཟེར། ཨ་ནི་འབདཝ་ད་ད་རེས་སྟབས་མ་བདེཝ་ཆམ་ཆིམ་རེ་ཐོན་མི་འདི་ལོགས་ཅིག་ཁ་ལས་ཕྲང་སྟེ་ར་ཞུ་དགོ་ལགས། ལས་རིམ་འདི་སྐྱིན་འགྲུལ་བྱིན་ནི་མས་ལས་རིམ་གྱི་ལག་ལེན་ངོ་མ་འདི་འདི་དངུལ་ཁང་ཚུ་གིས་འབདཝ་ད་དངུལ་ཁང་ལ་ལུ་ཅིག་གིས་འདི་ཅིག་བཏང་ཐབས་མིན་འདུག་ཟེར་མ་པ་ལྟ་མ་རྒྱས་ཤིང་རྒྱསཔ་སྦེ་ཞུ་དགོ་ནི་མས་ལགས། ཨ་ནི་ཚུ་འབདཝ་ད་འདི་ཚུ་དེ་སྦེ་བཞག་པ་ཡང་མི་བཏུབ་པས་ལགས། ད་ཧ་མི་གོ་ཡང་ལོ་མི་སེར་གྱིས་འདི་བསྡུ་ཁྲོལ་ལས་འདི་བཅོ་ཁ་རྐྱབ་ནི་གི་དོན་ལུ་ག་ཅི་ཅིག་མཛད་དོ་ག་ཟེར། ལགས། བཀའ་དྲིན་ཆེ་ལགས། ཏེ་མ་པ་ཨ་ནི་ལས་རིམ་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་དམིགས་ཡུལ་འདི་འདི་གི་ཏེ་ད་དམིགས་པ་འདི་ག་ཅི་ཨིན་ན་འདི་ག་ར་གིས་མ་མཁྱེནམ་མེད། ཏེ་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ར་དཔལ་འབྱོར་ཏེ་ད་ལྟོ་སྟབས་བདེཝ་མ་བདེཝ་ཨ་ཙི་རེ་ཡོད་མི་འདི་དེ་འཕྲོ་ལས་ཏེ་སེལ་ཚུགསཔ་སྦེ་འབད་ནི་གི་དོན་དག་ལས་གཞུང་གི་ཁ་ཐུག་ལས་ཏེ་དམིགས་བསལ་གྱིས་སྦེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་ར་འགོ་བཙུགས་གནངམ་ཨིན་པས། ད་ཨ་ནི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་ཏེ་རྒྱལ་ཁབ་གཞན་ཁ་ལས་ཕར་བཟུམ་འབད་རུང་དཔལ་འབྱོར་གྱི་སྒྲིག་གཞི་འདི་ཚུ་ཏེ་མ་བཏུབ་བཏུབ་སྦེ་ཡོད་མི་གི་རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་བ་ཅིན་འཇམ་ཏོང་ཏོ་ཨིན་མས་ལགས། མི་སེར་གྱི་མཇུག་དང་མཇུག་ཁར་མི་སེར་གྱི་ལག་པར་ཏི་རུ་ལྷོད་དགོཔ་ཨིན་མས་པ་ལགས། ཏེ་མི་སེར་གྱི་ཨེ་ཀའུནཊ་ནང་ལས་ཕར་ཏི་རུ་འདི་ཚུ་ར་བཙུགས་བཏང་ད་པ་ཅིན་ཏེ་དེ་ལས་རུང་ལག་པར་ཏི་རུ་ལྷོད་པའི་སྒང་ལས་ཚོང་ཉོ་མི་གིས་ཉོ་བཙོང་མི་གིས་བཙོང་འབད་བའི་སྒང་ལས་ཏེ་དཔལ་འབྱོར་འདི་ལས་ཀྱིས་ར་སྒྲིང་སྒྲི་འགྱོཝ་མས་ལགས། དཔལ་འབྱོར་འདི་ལས་ཀྱིས་ར་ཤུགས་བཏབ་ཨིན་མས། ཨིན་རུང་ར་ང་བཅས་ར་ནཱ་ལུ་སྟབས་མ་བདེཝ་འདི་ཏེ་ད་ང་བཅས་ར་ནང་ན་གི་བཟོ་སྐྲུན་འདི་དཀོན་སུ་ཅིག་སྦེ་ག་ར་ནང་འདྲེན་ལུ་གནས་དགོ་མི་གི་རྒྱལ་ཁབ་ཅིག་དཔལ་འབྱོར་ཅིག་འབདཝ་ལས་བརྟེན་ཏེ་ཏི་རུ་དེ་སྦེ་འཇམ་ཏོང་ཏོ་སྦེ་བཏང་ད་རུང་ཏེ་མཇུག་དང་མཇུག་ཁར་ང་བཅས་ར་ནང་འཁོད་ནང་ལུ་ཏེ་དེ་གིས་དཔལ་འབྱོར་ལུ་ཕན་ཐོགས་ནི་འདི་ཏེ་ལཱ་ཁག་ནི་མས་ཟེར་ཞིནམ་ལས་ཏེ་ད་ཨ་ནི་བཟུམ་གྱི་ལས་རིམ་ཅིག་མ་བཟོ་རང་བཟོ་སྦེ་འཐབ་མེད་པར་ཡར་སོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་བཟོ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་འགོ་བཙུགསཔ་ད་ལུ་ཨ་ཙི་ཙི་ཏེ་ད་དངུལ་ཁང་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་ད་ཕྱག་ལཱ་གཙོ་བོ་གནང་མི་འདི་གཞུང་དངུལ་ལས་དབང་འཛིན་དངུལ་ཁང་ཏེ་ང་བཅས་ར་སྐྱིན་འགྲུལ་ལེན་མི་མི་སེར་ཚུ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཐུགས་བཞེད་ལེགས་ཤོམ་སྦེ་གནང་མ་དངུལ་ལས་ཚུར་བཙུགས་ད་ཡི། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དེ་ལྟར་དུ་ར་ཏེ་རུང་གནམ་མེད་ས་མེད་རྒྱབ་སྐྱོར་ཏེ་གནང་སྦེ་ལམ་ལུགས་སྒྲིག་གཞི་འདི་ཚུ་ཡང་ཏེ་ལེ་ཤ་ཅིག་ར་དགོངས་ཡངས་གནང་ཡི། ཨིན་རུང་ར་དངུལ་ཁང་གི་ཐད་ཁར་ལྷོདཔ་ད་འདི་དངུལ་ཁང་ཟེར་མི་འདི་རུང་ཚོང་རྐྱབ་མི་ཨིན་ཟེར་ཞུ་ནི་ལགས། ཏེ་ཚོང་རྐྱབ་མི་འབདཝ་ད་ལུ་ཁོང་གིས་ཏེ་ཨ་ནི་ཚོང་འདི་གུ་ཕུག་ནི་གི་ཚོང་ཅིག་ཨིན་པ་ཅིན་ཏེ་ནཱ་ཏེ་འབདཝ་མས་ཟེར་ཞུ་ནི་ལགས། ཨ་རྟག་ར་ཁོང་ར་བཏང་མི་གི་སྐྱིན་འགྲུལ་འདི་འབད་བ་ཅིན་དེ་ལུ་དང་པ་ཅིག་གིས་གཏམ་བཙུགས་དགོ་པས། གཉིས་པ་ཅིག་གིས་སྐྱེད་མང་སུ་ཐོབ་པས། ཏེ་གསུམ་ཅིག་གིས་གསུམ་པ་ཟེརཝ་ད་ལུ་ཏེ་དེ་ནང་ལུ་སྐྱེད་མི་མི་འདི་ཚུ་ཡང་ཏེ་ཧེ་མ་ལས་ཚོང་གི་སྦྱང་བ་ཡོད་མི་ཨ་ནི་བཟུམ་ཚུ་ཨིན་མས། ད་རེས་ཀྱི་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་ལུ་དང་པ་ཅིག་གིས་གཏམ་བཙུགས་མི་དགོ། གཉིས་པ་ཅིག་གིས་སྐྱེད་ཆུང་ཀུ་ཨིན། གསུམ་ཅིག་གིས་ཏེ་ང་བཅས་ར་ད་ ཚོང་ལཱ་འགོ་བཙུགས་མི་ཨིན་རུང་ར་ཏེ་ཧེ་མ་ལས་དངུལ་ཁང་དང་གཅིག་ཁར་ལུ་གནམ་མེད་ས་མེད་རྒྱུས་ཆ་མེད་པའི་གི་ཏེ་ང་བཅས་ར་མི་སེར་ག་ར་གིས་དེ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་དངུལ་ཁང་ཚུ་གི་ཁ་ཐུག་ལས་ཨ་ཙི་ཙི་ད་ལྟོ་དེ་ནང་ལུ་ཏེ་ལ་ལུ་ཅིག་གི་ཁ་ཐུག་ལས་ཏེ་ཨ་ཙི་ཙི་ཐེམ་ཆགས་མི་འདི་ཏེ་དེ་ཨིན་མས་ཟེར་ཞུ་ནི་ལགས། ཨིན་རུང་ར་ཨ་ནི་ཚུ་གི་སྙན་ཞུ་འདི་གཞུང་ལུ་ལྷོད་ཞིནམ་ད་ལས་ཏེ་གཞུང་གི་ཁ་ཐུག་ལས་ཁ་ཙ་ང་ཞུ་དོ་བཟུམ་སྦེ་མི་རྗེ་བློན་ཆེན་ཁོ་ར་གིས་ར་ཏེ་ཞལ་འཛོམས་ཅིག་གནང་སྟེ་གིས་སྦེ་ཏེ་དེ་ནང་ལུ་ད་དང་པ་ཅིག་གི་ཁྱེད་དངུལ་ཁང་ཚུ་ལུ་སྟབས་མ་བདེཝ་ག་ཅི་ཡོདཔ་སྨོ་ཟེར། ཏེ་སྟབས་མ་བདེཝ་ཏེ་ཉེན་ཁ་ཁྱེད་ལུ་ཆེ་སོངམ་ཨིན་ན་ཟེར། ཏེ་དེ་ཉེན་ཁ་ཆེ་སོངམ་ཨིན་པ་ཅིན་ཏེ་ལུ་ང་བཅས་ར་གསུང་གྲོས་འདི་སྦུག་ན་ཚུད་སྦེ་ཏེ་ཇུས་འདི་ག་དེ་སྦེ་བགོ་བཤའ་རྐྱབ་ན་དེའི་སྐོར་ལས་ལུ་སླབ་ནི་གི་གོ་སྐབས་ཡོད་ཟེར། དེ་ལས་གཉིས་པ་འདི་དངུལ་ཁང་འདི་ཚུ་ལུ་ད་ལོན་སྐྱིན་འགྲུལ་ལེན་མི་གི་མི་བརྒྱ་བརྒྱ་སྦེ་འོང་པའི་སྒང་ལས་ཁྱེད་ལུ་མི་རློབས་མ་ལངམ་ཨིན་ན་མི་སྟོབས་ཀྱིས་མ་ལངམ་ཨིན་ན་ཟེར། མ་ལང་སྟེ་འབད་ས་ཅིག་རུང་ར་ཟད་འགྲོ་གཞུང་གིས་བཏང་སྟེ་གིས་སྦེ་མི་ཐེབས་བཙུགས་ཞིནམ་ད་ཏེ་ཨ་ནི་སྐྱིན་འགྲུལ་འདི་ཚུ་མགྱོགས་པ་མགྱོགས་པ་སྦེ་མར་ལས་དངུལ་ཁང་གི་ཁ་ཐུག་ལས་བཏང་ཚུགས་པའི་གི་ཐབས་ཤེས་གནས་སྐབས་སུ་སྒྲིག་གེ་ཟེར། གསུམ་པ་ལུ་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཏེ་ལོན་གྱི་ད་དྲི་ཤོག་འདི་ཚུ་བཀང་འབདཝ་ད་དེ་གི་སྟབས་མ་བདེཝ་ཡོད་པ་ཅིན་ང་བཅས་ར་མར་མི་སྡེ་བརྡ་བརྒྱུད་ཀྱི་ལྟེ་བ་ཟེར་ད་མི་སྡེ་གི་ཞབས་ཏོག་གི་ལྟེ་བ་མས་ལགས། ཀོ་མིའུ་ནི་ཊི་སེན་ཊར་ཟེར་ཨ་ནཱ་ལུ་མར་ཏེ་ད་མི་200་དེ་ཅིག་ཡོད་ལགས། ད་ཁོང་འདི་ཚུ་ཡང་ང་བཅས་ཀྱིས་ད་ཨ་ནི་བེངཀ་གི་ཆ་རོགས་འབད་མི་སྦེ་བཙུགས་དགོ་པས་ཟེར་ཞིནམ་ད་ལས་ཏེ་མདང་ཞག་གི་བདུན་ཕྲག་ནང་ལུ་མི་རྗེ་བློན་ཆེན་གྱིས་བཀའ་གནངམ་ཅིག་ཏེ་ད་ཁ་ཙ་ཁ་ཉིནམ་ད་རིས་མས་ལགས། ད་ཨ་ནི་འབདཝ་ད་ཉིནམ་གསུམ་ཁོང་རྒེད་འོག་200་ནཱ་ལས་ནཱ་འབོ་སྟེ་གིས་སྦེ་ཏེ་སྦྱོང་བརྡར་བྱིན་ཏེ་ད་ནཱ་ལས་ཕར་ཁ་ད་ང་བཅས་མི་སེར་གྱི་ཁ་ཐུག་ལས་ཏེ་སོ་ནམ་དང་སྒོ་ནོར་དང་འབྲེལ་བའི་གི་ལོན་སྐྱིན་འགྲུལ་འབུམ་10་གྱི་འོག་འཇུག་འདི་ལེནམ་ད་ལུ་དྲི་ཤོག་བཀང་ནི་ནང་ལུ་སྟབས་མ་བདེཝ་ཡོད་པ་ཅིན་ག་ར་གིས་རྒེད་འོག་ནང་བཞུགས་མི་གི་ཏེ་མི་སྡེ་ཞབས་ཏོག་གི་ལྟེ་བ་འདི་ཚུ་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ཁོང་གསུམ་ལུ་ཁོང་ཆ་ཁྱབ་ལུ་ཉིནམ་གསུམ་གྱི་སྦྱོང་བརྡར་མ་བཏུབ་བཏུབ་སྦེ་བྱིན་ཏེ་གིས་སྦེ་ད་ཁོང་གི་ཁ་ཐུག་ལས་འདི་ཚུ་ག་ར་རྒྱབ་སྐྱོར་མ་བཏུབ་སྦེ་འབད་ཚུགས་ཟེར། དེ་མིན་དོ་ཁོང་རྒེད་འོག་གི་བདག་སྐྱོང་འགོ་དཔོན་དག་པ་ཅིག་ཡང་སྦྱོང་བརྡར་བྱིན། དེ་བཟུམ་སྦེ་རྒེད་འོག་ནང་ལས་ཀྱི་ཚོགས་པ་ཡང་དག་པ་ཅིག་ཏེ་ནཱ་ལུ་ཞུ་སྟེ་གིས་སྦེ་ཁོང་ལུ་ཡང་སྦྱང་བ་བྱིན། ད་ཨ་ནི་འབདཝ་ད་ཁོང་གིས་ཆ་རོགས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་མཇུག་མཇུག་ར་ཏེ་ད་གཞུང་གི་ཁ་ཐུག་ལས་ཏེ་བེངཀ་ལ་ལུ་ཅིག་གིས་ཏེ་ཕྱག་ལཱ་ལེགས་ཤོམ་སྦེ་གནང་ཚུགསཔ། ཏེ་དེ་ལས་མར་ལས་མར་ལུ་ཁོང་གི་ས་ཡིག་ཚང་འདི་ཚུ་ཁྱབ་ཆེ་ཏོག་ཏོ་སྦེ་ཡོད་མི་ཅིག་ད་ང་བཅས་ར་BDBL་ཨིན་མས། ཏེ་ཨ་ནི་BDBL་ནང་ལུ་རྒྱབ་སྐྱོར་ཧེང་སྐལ་ར་འབད་དེ་གིས་སྦེ་ཏེ་ད་ཨ་ནི་དཔལ་འབྱོར་ལྷན་ཐབས་ཀྱི་དམིགས་ཡུལ་འགྲུབ་ཚུགསཔ་སྦེ་ཏེ་ད་ང་བཅས་ཀྱིས་རྩ་འགེངས་དགོ་པས་ཟེར་ཏེ་བཀའ་གནང་སྦེ་ཏེ་ད་གཞུང་ཁ་ཐུག་ལས་བཀའ་ཨ་ནི་སྦེ་གནང་སྦེ་BDBL་གི་ཁ་ཐུག་ལས་ཏེ་ལཱ་ཨ་ཙི་རེ་ཐེབས་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། གཅིག་ཟེར་ལུ་གཅིག་ཨ་ནི་ཞུ་དགོ་ནི་མས་ལགས། ད་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ཧེ་མ་གི་སྐྱིན་འགྲུལ་དང་ད་རེས་ཀྱི་སྐྱིན་འགྲུལ་འདི་ལེན་ཐངས་ར་མི་འདྲ་ཡི་ཟེར་མི་གིས་སྐྱོན་བརྗོད་ཅིག་འདི་འབདཝ་ཨིན་པས་ཟེར་མི་གིས་གནམ་མེད་ས་མེད་བརྗེད་ཁ་ཤོརཝ་མས་ལགས། དེ་གུ་གཅིག་འདི་ནཱ་ལས་སོང་སྟེ་དངུལ་ཁང་གིས་ཧེ་མ་སྐྱེད་ལས་འབད་རུང་མཐོ་དྲགས་དེ་ལས་གཏའ་མ་འབད་རུང་ཡོད་པའི་གི་སྐྱིན་འགྲུལ་སྦེ་ད་རེས་ཀྱི་འབདཝ་ད་ཉེན་ཁ་སུ་ཅིག་སུ་ཅིག་མེན་ནོ། ཏེ་དངུལ་ཁང་ཚུ་གིས་ད་བཅུག་སུ་ཅིག་སྦེ་སྡོད་མི་འདི་འདི་མེན་པས་ག་ཟེར་ལགས། ལགས་ལགས། མ་པ་ནཱ་བཙན་སྐྱོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ད་སྐྱིན་འགྲུལ་བྱིན་ཐངས་འདི་ཅོག་ར་འཐད་ལགས། དེ་འབདཝ་ད་ད་མ་འདྲཝ་ཅིག་ག་ཅི་ཡོད་ཟེར་ཞུ་བ་ཅིན་ལགས། ད་ལྟོ་གི་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་འདི་གཏའ་མ་མེད་ལགས། ད་གཏའ་མ་མེདཔ་ད་ར་ཉེན་ཁ་ཆེ་ཤོས་ཅིག་སྦེ་བརྩིཝ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་སྐྱིན་འགྲུལ་འབག་ནི་བྱིན་ནི་དང་འབག་ནི་འདི་འཇམ་ཤོས་ཅིག་མས་པ་ལགས། ད་སྐྱིན་འགྲུལ་ལཱ་ཁག་འདི་ར་སྐྱིན་འགྲུལ་ལེན་ནི་འདི་མས་པ་ལགས། ད་སྐྱིན་འགྲུལ་བཏབ་མ་བཏུབ་ད་ར་དེ་NPL་ཟེར་སྨོ་ལགས། ད་ག་གིས་ཡང་མ་མཁྱེནམ་ཅིག་མེད་ལགས། དེ་ལས་ད་NPL་ཟེར་སླབ་ཞིནམ་ལས་ད་ནཱ་གིས་ཡང་མཁྱེན། ང་བཅས་དངུལ་ཁང་འདི་ཚུ་ལུ་ཡང་ཉེན་ཁ་ཆེ་ལགས། ག་ཅི་སྨོ་ཟེར་བ་ཅིན་ན་ཧིང་འདི་ཅིག་བལྟ་བ་ཅིན་ད་ང་བཅས་ཀྱི་BDBL་ཟེར་National CSI Bank་ཟེར་ཏེ་RICBL་ཟེར་ཨ་ནི་དངུལ་ཁང་གསུམ་ད་ང་བཅས་ཀྱིས་སྐྱིན་འགྲུལ་མ་པ་ལས་བྱིན་ད་མ་ཆོགཔ་སྦེ་བཟོ་ད་ཡི་ལགས། ཀེ་རེ་ཌིཊ་མོ་ར་ཊོ་རི་ཡམ་ཟེར་ལགས། ད་ང་བཅས་ཀྱིས་འདི་ད་ཅིག་འདྲཝ་ཅིག་སྦེ་ཞུ་བ་ཅིན་ད་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་འདི་ཚུ་ཡང་ད་མ་རྩ་འདི་གཞུང་ལས་བྱིན་མི་ཟེར་སྒྲིག་གཞི་དང་མ་འཁྲིལ་བར་ཨ་ནེ་སྦེ་ར་བཏང་ད་པ་ཅིན་མཇུག་མཐའ་མ་སྐྱིན་འགྲུལ་འདི་བཏབ་མ་བཏུབ་པ་ཅིན་ཉེན་ཁ་ག་ལུ་ཕོག་ནི་སྨོ་ཟེར་ལགས། ཨ་ནི་མས་ལགས། དེ་ལས་ང་བཅས་ཀྱིས་ད་ཧེ་མ་གི་ལཱ་འབད་འབདཝ་གི་ཉམས་མྱོང་དང་རིག་པ་གསརཔ་འདི་ཚུ་ཡང་ད་ལྟོ་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ཡང་ད་བལྟ་དགོ་པས་ལགས། ག་དེ་སྦེ་འགྱོ་བཏུབ་པས་ག། ག་ཅི་སྨོ་ཟེར་བ་ཅིན་ད་ང་བཅས་ཧེ་མ་སྐྱིན་འགྲུལ་བྱིན་མི་གི་National CSI Bank་ཟེར་ལགས། ད་སྐྱེད་འདི་འབད་བ་ཅིན་བརྒྱ་ཆ་2་སྦེ་བྱིན་ཡི་ལགས། དེ་ལས་ང་བཅས་ཀྱི་NCGS་ཟེར་ལགས། གོ་ཝར་མེནཊ་གཞུང་གིས་རོགས་གེ་རན་ཊི་བཙུགས་སྦེ་ཡང་དངུལ་འགྲུལ་ཨ་ནི་ སྐྱིན་འགྲུལ་བྱིན་ཡི་ལགས། དེ་འབདཝ་ད་ད་ལྟོ་བལྟ་བ་ཅིན་ཨ་ནི་སྐྱིན་འགྲུལ་འབག་མི་འདི་ཚུ་སྟབས་མ་བཏུབ་སྦེ་ད་NPL ཉེན་ཁ་ཆེ་ཤོས་ཅིག་ཨ་ནི་སྐྱིན་འགྲུལ་བྱིན་མི་འདི་ཚུ་ནང་ལས་ཨིན་ཟེར་ལགས། ད་ང་བཅས་དངུལ་ཁང་འདི་ཚུ་གིས་ཨ་ནི་བཟུམ་ནང་རྒྱབ་སྐྱོར་མེད། སྐྱིན་འགྲུལ་མི་བྱིན་ཟེར་མེན་ལགས། དེ་འབདཝ་ད་སྒྲིག་གཞི་དང་འཁྲིལ་ཏེ་བྱིན་དགོ་འདི་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་དོན་ལས་སྐྱིན་འགྲུལ་ཅིག་བྱིན་བཞག་མཇུག་མཐའ་མ་ཉེན་ཁ་ཆེ་ཤོས་ནང་འཛུལ། དེ་ལས་སྐྱིན་འགྲུལ་འདི་མ་པ་ལས་བྱིན་མ་ཆོགཔ་སྦེ་འགྱོ་བ་ཅིན་ཉེན་ཁ་ཨ་ནི་བ་ཆེཝ་ཅིག་མིན་འདུག་པ་ལགས། ཨ་ནི་གིས་ལགས། དེ་ལས་ད་བཙན་བྱོལ་ཞུ་དོ་བཟུམ་སྦེ་ང་བཅས་རྒྱལ་གཞུང་གི་ལས་དབང་འཛིན་གྱིས་རྒྱབ་སྐྱོར་མེན་མེན་ལགས། ང་བཅས་གཞུང་ལུ་ཡང་རྒྱབ་སྐྱོར་ཡོད། ད་རུང་གཞུང་གི་དམིགས་ཡུལ་འདི་ལེགས་ཤོམ་ཨིན་མས་ལགས། ད་ESP ཟེར་མི་རྣམས་ག་ར་གིས་མཁྱེན་ལགས། སོ་དེ་འབདཝ་ད་ད་ང་བཅས་ཀྱིས་ཨ་ནི་སྦེ་མེན་པ་ལགས། ད་BDBL ཟེར་མི་འདི་ཧེ་མ་ལས་སོ་ནམ་དང་སྒོ་ནོར་གྱི་སྐྱིན་འགྲུལ་བྱིན་སྡོད་ནི་འདི་གི་སྦྱང་བ་རིག་པ་འབད་རུང་ཁོང་གིས་ཨ་ཕི་ནང་ཡོད་ལགས་མཁས་མཆོག། དེ་འབདཝ་ད་དངུལ་ཁང་སོ་སོ་གིས་ད་འབད་བ་ཅིན་ཨ་ནི་བཟུམ་མཁས་མཆོག་མེད་ལགས། ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ཡང་ད་ང་བཅས་ཀྱི་སོ་ནམ་དང་སྒོ་ནོར་གྱི་སྐྱིན་འགྲུལ་ཟེར་སླབ་ཅི་ཁོང་གིས་ཡང་སེམས་ཁར་ག་ཅི་འོང་མས་ཟེར་བ་ཅིན་ཏེ་BDBL འདི་ར་ཨིན་མས་ལགས། ད་ང་བཅས་ཀྱིས་ནཱ་ད་ཐོག་ནང་ད་རུང་ཡང་ད་སྒྲིག་གཞི་བཙུགས་མི་མངམ་ར་BDBL ནང་འདུག་ཟེར་ཞུ་ནི་ཨིན་ལགས། སོ་གཅིག་འདི་ཨ་ནི་སྦེ་ཡར་སོང་ལགས། དེ་འབདཝ་ད་མི་སེར་གྱིས་མཁྱེན་དགོཔ་འདི་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་ཁང་གི་རྒྱབ་སྐྱོར་མེད་པ་སྦེ་མེན་ལགས། ད་འགོ་བཙུགསཔ་ད་འདི་བཙན་བྱོལ་ཞུ་དོ་བཟུམ་ཨིན་ལགས། འགོ་བཙུགསཔ་ད་འདི་ག་ར་འབད་རུང་ལས་རིམ་གསརཔ་འབད་ནི་འདི་མགུ་འཐོམ་མས་པ་ལགས། ལགས་ལགས། ད་འགོ་བཙུགས་ཅི་བཙུགས་ཅི་འབདཝ་ད་ད་ཤུལ་མ་གི་ཟླཝ་ནང་དེ་ལས་ཨ་ནི་དབྱིན་ཟླ་12པ་ནང་འབད་བ་ཅིན་དེ་ལས་རོགས་སྒྲིག་གཞི་བཙུགས་མི་ཡང་མངམ་སྨོ། དེ་ལས་ང་བཅས་ཀྱི་ད་དངུལ་ཁང་འདི་ཚུ་ནང་ལས་དེ་ལས་ཨེ་པུརུ་ཝལ་ཟེར་ཞུ་མི་སྨོ་ལགས། ཨ་ནི་བཟུམ་མའི་མངམ་ཐོན་འོང་ལགས། ཨ་ནི་བཟུམ་འབདཝ་ད་ད་ཁ་ཙ་ཁ་ཉིནམ་ཧབ་ཏ་ནང་ཡང་ང་བཅས་ད་ཨ་ནི་ཞལ་འཛོམས་ཅིག་ཡང་འབད་ཡི་ལགས། དངུལ་ཁང་འདི་ཚུ་དང་གཅིག་ཁར། ད་ཁྱེད་ཀྱིས་ESP གི་སྐྱིན་འགྲུལ་བྱིན་ནི་ནང་འདི་དཀའ་ངལ་འབད་བ་ཅིན་ག་ཅི་ར་འདུག་ག་ཟེར་ལགས། ཏེ་དཀའ་ངལ་ཡོད་པ་ཅིན་གཞུང་དང་གཅིག་ཁར་ད་ཨ་ནི་ཁ་སླབ་དགོ་རུང་ང་བཅས་རྒྱལ་གཞུང་དངུལ་ལས་དབང་འཛིན་གྱིས་སླབ་གེ་ཟེར་ལགས། ཨ་ནི་བཟུམ་རྒྱབ་སྐྱོར་འབད་དོ་ལགས། དེ་ལས་ད་ད་རེས་ནངས་པ་ང་བཅས་CC སེན་ཊར་དང་LG ལི་ཌརསི་ཟེར་ལོ་ཀཱལ་གོ་ཝར་ནེནསི་ལི་ཌརསི་འདི་ཚུ་ལུ་སྦྱོང་བརྡར་བྱིན་མས་པ་ལགས། ཨ་ནི་ནང་ཡང་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལས་མཁས་མཆོག་ཡོད་ལགས། མཁས་མཆོག་གིས་སྦེ་ད་ཁོང་གིས་ག་ཅི་ཧ་མ་གོ་ཡི་ན་ཨ་ནི་ཚུ་ག་ར་ཧིང་སངས་ས་སྦེ་ཨ་ནི་བཟུམ་འབདཝ་ད་ང་བཅས་ཀྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ནཱ་ལུ་ར་ཞུ་དགོ་ནི་མས་ལགས། གཞུང་ལས་ད་ཨ་ནི་བཟུམ་མའི་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་འདི་ལེན་སྦེ་དངུལ་ཁང་ལུ་སྤྲོད་སྐྱིན་འགྲུལ་བཏང་བཅུག་ནི་ཟེརཝ་ད་ཟམ་རྐྱབ་མི་འདི་རྒྱལ་གཞུང་དངུལ་ལས་དབང་འཛིན་ཨིན་པས་ཟེར། རྒྱལ་གཞུང་དངུལ་ད་ལྟོ་ནཱ་ལས་གསལ་བོ་ཨིན་པས། སྐྱེད་ཡང་ཉུང་བའི་གི་ཁར་ལུ་གཏའ་མ་མེདཔ་ད་ཉེན་ཁ་འདི་ལྕི་སུ་ཅིག་ཡོད་ཟེར། ཉེན་ཁ་ལྕིཝ་ཨིནམ་འདི་ཧེ་མ་ལས་མཁྱེན་པ་ཅིན་དེ་སྒང་གསུང་གྲོས་ཅིག་ག་ནི་མ་བྱུང་ག་ཟེར་ལགས། གཞུང་ལས་བར་ན་ལུ་འཛུལ་སྦེ་དངུལ་ཁང་ལུ་མ་སྤྲོད་པའི་གི་ཧེ་མ། ད་ཨ་ནི་ནང་ང་བཅས་ཀྱིས་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ཧེ་མ་གི་ལཱ་འབད་འབདཝ་གི་ཉམས་མྱོང་དང་རིག་པ་ཐོབ་མི་འདི་ཚུ་འདི་ད་ཁ་སླབ་དགོཔ་ཁག་ཆེ་བས་ལགས། ཨ་ནི་འདི་ང་བཅས་ཀྱིས་གཞུང་དང་གཅིག་ཁར་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་སྐྱིན་འགྲུལ་འདི་ཁ་སླབ་ད་ང་བཅས་ཧིང་སངས་ས་སྦེ་ཞུ་ཡི་ལགས། ཨ་ནི་འབད་ནི་འདི་གིས་ད་ལྟོ་གི་སྐྱིན་འགྲུལ་གྱི་ལས་རིམ་ནང་འབད་བ་ཅིན་ལགས། ད་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨེག་རི་གེ་ཊར་ཟེར་ཞུ་མས་ལགས། ད་ཨ་ནི་བཟུམ་སོ་ནམ་ལཱ་འབད་མི་གི་སྒོ་ནོར་གྱི་ལཱ་འབད་མི་གི་དོན་ལས་ད་ཁོང་གིས་ཚོང་ལཱ་འབད་ཞིནམ་ལས་ཚོང་ལཱ་འབད་མི་གི་ད་མར་ཀེ་ཊིང་ཟེར་ཞུ་མས་ལགས། ཨ་ནི་ཚུ་ག་དེ་སྦེ་ཆ་རོགས་འབད་ཚུགས་ག། ཨ་ནི་ཚུ་ག་ར་ཧིང་སངས་ས་སྦེ་ཁ་སླབ་ཅི་ལགས། ད་ཧེ་མ་འབད་བ་ཅིན་ད་ང་བཅས་ནེ་ཤ་ནཱལ་CSI བེངཀ་དང་ཨ་ནི་ཚུ་གིས་ད་དཀའ་ངལ་བྱུང་མི་ད་ཉེན་ཁ་ཅིག་ནང་འཛུལ་མི་གི་ད་རྐྱེན་ངོ་མ་འདི་ར་ག་ཅི་འདུག་ཟེར་བ་ཅིན་ད་སྐྱིན་འགྲུལ་བྱིན་ནི་གུ་ཙམ་ཅིག་སྡོད་ནུག་པ་ལགས། སྐྱིན་འགྲུལ་བྱིན་ཞིནམ་ལས་ད་སྐྱིན་འགྲུལ་ཨ་ནི་འབག་མི་འདི་ག་ཏེ་བཏང་ཡི་ག་ཟེར་བ་ཅིན་གནམ་མེད་ས་མེད་ཅིག་མི་ཤེས་པས་པ་ལགས། ཨ་ནི་བཟུམ་དེ་ལས་ད་ལྟོ་གི་ད་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་འབད་བ་ཅིན་སྐྱིན་འགྲུལ་བྱིན་ཞིནམ་ལས་ཡར་ད་ག་དེ་སྦེ་བསྐྱར་ཞིབ་འབད་དགོཔ་ཨིན་ན་ལྟ་རྟོག་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་ཧིང་སངས་ས་སྦེ་ཡོད་ལགས། ད་ང་བཅས་ཀྱི་CC སེན་ཊར་དང་ཨ་ནི་ཚུ་གིས་རྒྱབ་སྐྱོར་འབད་དགོ་པས་ལགས། སོ་ཨ་ནི་འབདཝ་ད་གཞུང་དང་རྒྱལ་གཞུང་དངུལ་ལས་དབང་འཛིན་དངུལ་ཁང་དེ་ལས་སྐྱིན་འགྲུལ་ལེན་མི་འདི་ཚུ་ག་ར་ཁ་འཆམ་དགོ་པས་པ་ལགས། ད་སྐྱིན་འགྲུལ་འབག་ནི་ད་ཅི་ཞུ་དོ་བཟུམ་སྦེ་སྐྱིན་འགྲུལ་འབག་ནི་འདི་འཇམ་པས། དེ་འབདཝ་ད་སྤྲོད་ནི་གུ་འདི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ། ནཱ་མདོ་ཆེན་ལུ་ཞུ་དགོ་ནི་མས་ཟེར། དང་པ་ར་ནི་གནས་ཚུལ་ཅིག་ད་ཤ་ད་རིས་ཀྱི་དབྱིན་ཟླ་10པའི་གི་དབྱིན་ཚེས་8ཚུན་ཚོད་ཀྱི་གནས་ཚུལ་ཅིག་ད་ཤ་ང་བཅས་མི་སྡེ་བརྡ་བརྒྱུད་དང་ང་བཅས་གཞུང་གི་ཞལ་འཛོམས་ནང་ལུ་ཐོབ་ཅི་ཟེར། ཨ་ནི་འབདཝ་ད་ལུ་ཞུ་ཡིག་ཕུལ་མི་འདི་འབད་བ་ཅིན་193ལས་བརྒལ་མིན་ནུག། སྐྱིན་འགྲུལ་ཆ་འཇོག་འབད་དེ་གིས་སྦེ་ལག་པར་ཏི་རུ་ཐོབ་ལས་འགུལ་འགོ་བཙུགས་མི་འདི་འབད་བ་ཅིན་བཙུགས་ནི་ར་ཨིན་པས་ལགས། ཏེ་ཏི་རུ་ལས་བཅད་སོང་པ་ཅིན་ས་ཡ་8 དང་ཚག་3 ལས་བརྒལ་མིན་འདུག་ཟེར། ཨ་ནི་འབདཝ་ད་དེ་ཚེ་མི་རྗེ་བློན་ཆེན་གྱིས་ག་ཅི་བཀའ་གནང་དེས་ཟེར་བ་ཅིན་ད་བསྟུན་གྲོས་རྐྱབ་ང་བཅས་མཉམ་འབྲེལ་གྱི་སྒོ་ལས་ལཱ་འབད་ནི་འགོ་བཙུགས་ད་དུམ་གྲ་ཅིག་དྲག་འོང་ཟེར་གྱི་རེ་བ་རེ་ཆེ་ཅིག་བསྐྱེདཔ་ཨིན་པས་ཟེར། ད་རེས་འབདཝ་ད་ང་ར་གི་རེ་བ་ལས་འབད་རུང་གནས་ཚད་འདི་དུམ་གྲ་ཅིག་ཡར་མ་འགྱོ་ག་མནོ་བའི་གི་རེ་བ་ཅིག་བསྐྱེད་དོ་ལགས། ཨ་ནི་འབདཝ་ད་ད་རེས་ཀྱི་གནས་ཚད་ཅིག་ག་དེ་སྦེ་འདུག་ག་ཟེར། ད་ལགས་བཀའ་དྲིན་ཆེ་ལགས། ད་ཁ་ཙ་ཁ་ཉིནམ་འབད་བ་ཅིན་ང་བཅས་དབྱིན་ཟླ་འདི་གི་དབྱིན་ཚེས་8དེ་ཅིག་ལུ་མེན་སྨོ་ལགས། དབྱིན་ཟླ་འདི་གི་དབྱིན་ཚེས་8དེ་ཅིག་ལུ་འབད་བ་ཅིན་ང་བཅས་ཀྱི་སྐྱིན་འགྲུལ་འདི་ཡོངས་བསྡོམས་ས་ཡ་8 འབུམ་འབད་བ་ཅིན་82དེ་ཅིག་ལས་བརྒལ་བཏང་མ་ཚུགས་པས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ད་ད་རེས་ཧ་ལམ་བདུན་ཕྲག་གཉིས་དེ་ཅིག་གི་ནང་འཁོད་ནང་ལུ་ད་རེས་ད་དབྱིན་ཚེས་23མས། ད་བདུན་ཕྲག་གཉིས་དེ་ཅིག་གི་ནང་འཁོད་ནང་ལུ་ཏེ་ད་སྐྱིན་འགྲུལ་འདི་ཧ་ལམ་ས་ཡ་30དེ་ཅིག་བཏང་ནུག་ཟེར་ཞུ་ནི་སྦེ་ཨིན་ལགས། ད་སོ་ནམ་དང་སྒོ་ནོར་དེ་ལས་བཟོ་གྲྭ་ཆུང་བ་ཨ་ནི་ཚུ་ནང་འབད་བ་ཅིན་ས་ཡ་30འབུམ་འབད་བ་ཅིན་300དེ་ཅིག་གི་རྩིས་བཏང་ནུག་ཟེར་ལགས། དེ་ལས་དེ་བཟུམ་སྦེ་ད་ང་བཅས་ར་ཨ་ནི་ཝིན་ཌོ་ཊུ་ཟེར་ད་ཅི་ནཱ་ལས་ང་བཅས་ར་མེ་ཌམ་ཨུ་རྒྱན་གྱིས་ཞུ་མི་འདི་ཨ་ནི་མས་ལགས། ཝིན་ཌོ་ཊུ་ཟེར་མི་འདི་ད་NPLནང་ཡོད་མི་གི་ད་རེས་སྐྱིན་འགྲུལ་བཏབ་མ་ཚུགས་པར་སྦེ་ཡོད་མི་གི་ལས་འགུལ་འདི་ཚུ་མས་ལགས། སྐྱིན་འགྲུལ་ལོག་བཏབ་མ་ཚུགས་པར་ཏེ་NPLནང་འཛུལ་ཏེ་ཡོད་མི་འདི་ཚུ་ད་ནཱ་ལས་ཕར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་གསུང་གྲོས་གནང་སྟེ་གིས་སྦེ་ཨ་ནི་ལས་འགུལ་འདི་ཚུ་ཐེངས་པོ་ཅིག་འབད་ཟེར་ཏེ་ནད་ཡམས་ཀོ་བིཌ་ཀྱིས་སྦེ་ལཱ་འགྱོ་མ་བཏུབ་མས། ད་ནཱ་ལས་ཕར་ཏེ་དོ་རུང་ར་ལོག་སླར་ཡང་ལྷོང་སྟེ་གིས་སྦེ་ཏེ་ཁེབ་ས་བཟོ་ཚུགས་པའི་གི་གནས་སྟངས་ཅིག་ཡོད་པ་ཅིན་ཨ་ནི་ཚུ་ལུ་ལོན་བྱིན་དགོཔ་སྦེ་ཨིན་ལགས། ད་ཨ་ནི་ནང་ལུ་ལོན་འདི་ད་ཅི་མེ་ཌམ་ཨུ་རྒྱན་གྱིས་ནཱ་ལུ་ཞུ་མི་འདི་ཨ་ནི་ཨིན་མས་ལགས། ད་ཨ་ནཱ་ལུ་སྐྱེད་འདི་བརྒྱ་ཆ་4མས་ལགས། གཞུང་གི་ཁ་ཐུག་ལས་བརྒྱ་ཆ་4གི་རྒྱབ་སྐྱོར་གནང་འོང་ལགས། ད་སྐྱེད་འདི་བརྒྱ་ཆ་10འབད་བ་ཅིན་བརྒྱ་ཆ་6འདི་ལྷག་འགྱོ་དྲུག་འདི་རང་གིས་བཏབ་དགོ་ལགས། ཏེ་བརྒྱ་ཆ་16འབད་བ་ཅིན་ལྷག་འགྱོ་བརྒྱ་ཆ་12འདི་རང་གིས་བཏབ་དགོ་ལགས། ཨ་ནི་བཟུམ་སྦེ་འདི་འོང་ལགས། ཨ་ནི་འབདཝ་ད་ཨ་ནི་ནང་ལུ་ད་རེས་ཚུན་ཚོད་ཧ་ལམ་ས་ཡ་66དེ་ཅིག་ཏེ་ཨ་རུ་དངུལ་ཁང་འདི་ཚུ་གི་ཁ་ཐུག་ལས་ཆ་འཇོག་གནང་ནུག་ཟེར་ཞུ་ནི་ལགས། ཨ་ནི་ད་འབུམ་འབད་བ་ཅིན་ཧ་ལམ་660དེ་ཅིག་མས་ལགས། ད་ཨ་ནི་འབདཝ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ཏེ་ད་ཆོས་རྒྱུགས་ཨ་ལུ་གི་ཆོས་རྒྱུགས་བཟུམ་སྦེ་ད་མཇུག་བསྡུ་མས། ད་ལྟོ་འགོ་བཙུགས་པའི་སྒང་ཨིན། ཏེ་ཨ་ནི་འབདཝ་ད་ད་ཏེ་ད་འཐུས་ཤོར་སོང་བའི་གི་གྲངས་སུ་སྦེ་བཙུགས་ནི་གི་ཨ་ཙི་ཙི་ཧ་མ་ར་ག་ཟེར་ཞུ་མི་འདི་ཨ་ནི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ལྟོ་ནཱ་ལས་གནས་ཚུལ་ཅིག་གསུངས་དོ། ད་གྱངས་ཁ་ལས་བྱས་རུང་ཏི་རུ་གི་གྱངས་ཁ་ལས་བྱས་རུང་དེ་ལས་ཞུ་ཡིག་གི་གྱངས་ཁ་ཆ་འཇོག་འབད་མི་གི་གྱངས་ཁ་ལས་བྱས་རུང་བདུན་ཕྲག་གཅིག་གི་ནང་འཁོད་ནང་ཧ་ལམ་ལོག་ལྟབ་ཀྱི་རྩིས་ར་ཡར་སེང་ཡར་སོང་འདུག། ཨ་ནི་འབདཝ་ད་ཡར་རྒྱས་འགྱོ་སྟེ་འཐུས་ཤོར་བའི་གྲལ་ཁར་སྦེ་ང་ངོས་ལེན་མེད་པས་ཟེར་ཞུ་ནི་ལགས། གཅིག་ནཱ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཞུ་དགོ་པས་ལགས། ད་ད་ཅི་ནཱ་མདོ་ཆེན་གྱིས་ག་ཅི་གསུངམ་མས་ཟེརཝ་ད་གི་BDBL འབྲུག་གོང་འཕེལ་དངུལ་ཁང་འདི་བཟུམ་ཅིག་འབད་བ་ཅིན་ཧེ་མ་ལས་འབད་འབདཝ་གི་ཉམས་མྱོང་ཡོདཔ་སྦེ་ནཱ་ནི་ཁྱེད་ར་གིས་ཞལ་གྱིས་བཞེས་དེས་པ་སྨོ་ལགས། དེ་ལས་གཞུང་གི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་གནང་དོ་འོང་ནི་མས་ཟེར། ཨ་ནི་འབདཝ་ད་དངུལ་ཁང་ལ་ལུ་ཅིག་ཨིན་པ་ཅིན་འདི་ཅིག་ཡང་འབད་འབདཝ་མིན་འདུག་ལགས། དངུལ་ཁང་བསྡོམས་ཀྱིས་བདུན་འདུག་ལགས། ང་གཅིག་གཉིས་ཅིག་མིང་བཏོན་ཞུ་ད་པ་ཁྱད་མིན་འདུག་ཟེར། དངུལ་ཁང་གསུམ་དེ་ཅིག་གིས་གནང་ནུག་རོ། དངུལ་ཁང་ཏེ་མ་གནང་མི་འདི་PNBལས་ཅིག་ཡང་མ་གནང་པས། BNBལས་ཅིག་ཡང་མ་གནང་པས། བཀྲ་ཤིས་བེངཀ་གིས་ཅིག་ཡང་མ་གནང་པས། དེ་ལས་BIL བཞི་དེ་ཅིག་གིས་ཅིག་ཡང་མ་གནང་པས་ཟེར། ཨ་ནི་བཞི་དེ་ཅིག་འདི་ཁོང་ཧེ་མ་ལས་སྐྱིན་འགྲུལ་གནང་གནང་བའི་གི་ཉམས་མྱོང་ཡང་མེད། ད་རེས་ལཱ་ཏེ་ཆ་འཇོག་ཡང་ཅིག་ཡང་མ་འབད། སྐྱིན་འགྲུལ་ཡང་ཅིག་ཡང་མ་གནང་པ་ཅིན་དེ་སྦེ་ར་བཞག་ནི་ཨིན་ན་ཟེར། དེ་ཚུ་འདི་སྒོ་བསྡམ་དོ་རུང་བཏུབ་པས་མེན་ན་ཟེར། འབད་ཚུགས་མི་གིས་འབད་བ་ཅིན་གྲུབ་འབྲས་ཅིག་ཐོན་འོང་མེན་ན་ཟེར། ལགས་ལགས། ད་ཐོག་དང་འཁྲིལ་བ་ཅིན་ལགས་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་འབྲུག་BDBL ལགས། BDBL གིས་ད་མཐོ་ཤོས་ཅིག་སྦེ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨེཔ་ལི་ཀེ་ཤཱན་གྱི་ཐད་ཁར་འབད་རུང་ཡང་BDBL གིས་མཐོ་ཤོས་ཅིག་སྦེ་ལགས། ད་ཝིན་ཌོ་དང་པམ་ནང་འབད་བ་ཅིན་298 ཨ་ནེམ་ཅིག་ཐོབ་ནུག་ལགས། ཨ་ནེམ་ཅིག་ཐོབ་མི་ནང་ལས་ཁོང་གིས་37དེ་ཅིག་ཨེ་པུརུབ་ཨ་ནི་གནང་ད་ནུག་ཟེར། ལགས། དེ་ལས་སོ་སོ་ད་དངུལ་ཁང་འདི་ཚུ་ནང་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཁོང་ཧེ་མ་ལས་ད་སོ་ནམ་དང་སྒོ་ནོར་གྱི་ནང་སྐྱིན་འགྲུལ་བྱིན་བྱིནམ་གྱི་མས་ལགས། དེ་ལས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་གཏའ་མ་མེད་ནི་འདི་གིས་ཨ་ཙི་ཅིག་ཉེན་ཁ་ཆེ་ཤོས་ཅིག་སྦེ་ཏེ་ཧེ་མ་ལས་ད་ཉམས་མྱོང་མེད་ནི་འདི་གིས་ཨ་ཙི་ཅིག་ཁོང་དུས་ཚོད་འགོརཝ་མས་ལགས། དེ་འབདཝ་ད་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་འཕྲལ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 ་ར་ང་བཅས་འཛོམས་འདུ་འབད་འབདཝ་ད་ད་སོ་སོ་དངུལ་ཁང་འདི་ཚུ་གིས་ཡང་ ཤུལ་མམ་གྱི་ཟླཝ་ནང་འདི་ད་མ་པ་ལས་རོགས་སྐྱིན་འགྲུལ་འདི་བཏང་ཟེར་ཞུ་ནི་སྦེ་ཨིན་ལགས། ད་འབད་བ་ཅིན་སྒོ་བསྡམ་དགོ་པའི་གནས་སྟངས་འདི་མེད་ཤ་ནི་མེན་ལགས། ལགས། ཨ་ནི་འདི་མེད་ལགས། བཀའ་དྲིན་ཆེ་ལགས། ལན་ངོ་མ་དགོཔ་འདི་འདི་ཨིན་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་འབད་ཞིནམ་ད་མ་གནས་ཚུལ་མཇུག་བསྡུ་སྦེ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30་དང་དེའི་འོག་རྒྱུ་Rooftop Solar Power Plant བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30་ལས་ཡར་ཐབས་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་འདི་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ཟླ་11་པའི་སྤྱི་ཚེས་16་ལས་ཉིན་གྲངས་10་གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27་ལས་ནེ་པཱལ་ལུ་དེ་ལས་སྤྱི་ཟླ་12་པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའི་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་བཀྱོན་ཏེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་བདའ། ཐིམ་ཕུག་འབྲུག་གི་རྒྱང་བསྒྲགས་སྤྱི་ཁང་འདི་ནང་ལས་ལོ་འདི་ར་ཚེ་དབང་གིས་སྙན་གསན་ཞུ་མི་དང་གཟིགས་ཞུ་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། ཡུ་རོབ་མ་རྩ་གཞི་བཙུགས་དངུལ་ཁང་གིས་འབྲུག་ལུ་མ་རྩ་གཞི་བཙུགས་ཀྱི་ས་གོ་གསརཔ་འདི་ཚུ་བལྟ་དོ་ཡོདཔ་ཨིན་པས། དངུལ་རྩིས་ལྷན་ཁག་དང་འཁྲིལཝ་ད་ལུ་ལས་སྡེ་ཁག་ལུ་མི་མང་བཟོ་སྐྲུན་གྱི་དོན་ལུ་ནང་འཁོད་ལུ་བཟོ་ཡོད་པའི་གི་རྩིས་ས་པ་ཅུ་འདི་ཚུ་ལག་ལེན་འཐབ་དགོཔ་ཨིན་པས། ཚད་ཕོག་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གིས་བརྟག་དཔྱད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གི་གཙོ་འཛིན་འོགམ་གིས་ཉིནམ་གསུམ་གྱི་རིང་ལུ་འབྲུག་ལུ་ལྟ་སྐོར་ནང་འོང་མི་དང་འབྲེལ་ཏེ་སྦེ་བློན་ཆེན་ཚེ་རིང་སྟོབས་རྒྱས་དང་གཞན་ཆེ་མཐོ་གི་འགོ་དཔོན་འདི་ཚུ་དང་གཅིག་ཁར་ཕྱད་དེ་སྦེ་འབྲུག་ལུ་མ་རྩ་གཞི་བཙུགས་ཀྱི་ས་གོ་གསརཔ་འདི་ཚུ་ལྟ་དོ་ཡོདཔ་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་དངུལ་ཁང་འདི་གིས་འབྲུག་ལུ་ནུས་ཤུགས་ཐོན་སྐྱེད་ཡར་དྲག་བཏང་ནི་དང་ནུས་ཤུགས་ལས་སྡེ་དང་དགེ་ལེགས་ཕུག་དྲན་ཤེས་ཁྲོམ་གོང་འཕེལ་གྱི་ལས་རིམ་འདི་ཚུ་གི་དོན་ལུ་ལོ་ངོ་30གི་རིང་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་13དེ་ཅིག་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་པས། གཙོ་འཛིན་འོགམ་གིས་སླབ་མིའི་ནང་འབྲུག་དང་ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གཉིས་ཆ་ར་གིས་སླར་འབྱུང་ནུས་ཤུགས་ཀྱི་ལས་དོན་ཚུ་ནང་མ་རྩ་བཙུགས་ཏེ་གནམ་གཤིས་ཉེན་སྲུང་འབད་ནི་གི་ལྟ་བ་ཅོག་འཐདཔ་སྦེ་ཡོདཔ་ལས་དངུལ་ཁང་འདི་གི་ཧོངས་ལས་འབྲུག་ལུ་རྒྱབ་སྐྱོར་ག་དེ་དྲག་དྲག་འབད་འོང་ཟེར་ཨིན་མས། Bhutan is a very important partner because you are one འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ནག་རླུང་ཉུང་སུ་སྦེ་ཐོན་མི་ཅིག་འབདཝ་ལས་ང་བཅས་དང་མཉམ་འབྲེལ་འབད་མི་རྒྱལ་ཁབ་ཁག་ཆེ་ཏོག་ཏོ་ཅིག་ར་ཨིན། ཏེ་ང་བཅས་ཀྱིས་སྐྱིན་འགྲུལ་ཐེར་འབུམ་13དེ་ཅིག་བྱིན་མི་འདི་ཡང་ཆུ་ལུ་བརྟེན་པའི་གློག་མེ་དང་ཧའི་ཌྲོ་ཇེན་དེ་ལས་ཉིན་དྲོད་གློག་མེ་གི་དོན་ལུ་ཨིན། གནམ་དགུན་ཉིན་དྲོད་ཀྱི་གློག་མེ་ཚུ་བཟོ་ཚུགས་པ་ཅིན་འབྲུག་རྒྱལ་ཁབ་ཀྱི་ནང་འཁོད་ཀྱི་དོན་ལུ་གློག་མེ་ལངམ་སྦེ་འོང་ནི་ཨིནམ་མ་ཚད་ཕྱིར་ཚོང་ཡང་འབད་ཚུགས། Consumption, but also for the export. ཡུ་རོབ་མ་རྩ་གཞི་བཙུགས་དངུལ་ཁང་གི་སྡེ་ཚན་འདི་གིས་ཉིན་དྲོད་གློག་མེ་ལས་འགུལ་ཡོད་སའི་ས་གོ་དག་པ་ཅིག་ནང་ཡང་ལྟ་བར་སོང་ནུག། གཙོ་འཛིན་འོགམ་གིས་སླབ་མིའི་ནང་འབྲུག་གི་ཧོངས་ལས་སླར་འབྱུང་ནུས་ཤུགས་ཀྱི་ལཱ་གི་གྲུབ་འབྲས་ལུ་བལྟ་སྟེ་ངལ་རངས་ཡི་ཟེར་ཨིནམ་ད་ཤུལ་ལས་ཡང་ཡུན་བརྟན་གྱི་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ནི་གི་སྐོར་ལས་ཁ་སླབ་པའི་བསྒང་ཡོད་ཟེར་བཤད་ཅི། We are looking for more sustainable projects here in the country, to start. འབྲུག་རྒྱལ་ཁབ་ནང་ལུ་ཤིང་ཆས་བཟོ་སྐྲུན་དང་བཟོ་སྐྲུན་ལས་སྡེ་སོ་སོ་ཚུ་ནང་ཡུན་བརྟན་གྱི་མ་རྩ་གཞི་བཙུགས་ཀྱི་ས་གོ་ཚུ་བལྟ་དོ། དེ་ལས་བརྟེན་འབྲུག་ལུ་འོང་འབབ་བཟོ་ཚུགས། དེ་དང་གཅིག་ཁར་འཐུང་ཆུ་གཙང་ཏོག་ཏོ་དང་བཙོག་ཆུ་ཚུ་ལེགས་བཅོས་འབད་ནི་དེ་ལས་གཞན་ཁྲོམ་གོང་འཕེལ་དང་སླར་འབྱུང་གི་ནུས་ཤུགས་ཚུ་ཡང་བལྟ་དོ། Sustainable mobility or also grid deployment for renewable energy. ད་རུང་མོ་གིས་སླབ་མིའི་ནང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡང་དངུལ་ཁང་འདི་གི་ཁ་ཐུག་ལས་མ་རྩ་གཞི་བཙུགས་འབད་ནི་གི་ས་གོ་འོས་འབབ་དང་ལྡནམ་ཅིག་ཨིན་ཟེར་བཤད་ཅི། This is important because we as European Bank are not only working with ང་བཅས་དངུལ་ཁང་འདི་མི་མང་གི་དོན་ལུ་རྐྱངམ་ཅིག་མེན་པར་གཞན་ལས་འཛིན་དང་ཚོང་ལས་དེ་ལས་སྒེར་སྡེ་ཚུ་དང་ཡང་ལཱ་འབད་དོ། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཡང་ང་བཅས་ཀྱིས་སྒེར་གྱི་མ་རྩ་གཞི་བཙུགས་འབད་མི་གཞན་ཚུ་ཡང་སླབ་ཚུགས་པས། Investments needed for the Gelephu Mindful City. ལྟ་སྐོར་ལས་རིམ་གྱི་སྐབས་ཁོང་ཆ་ཁྱབ་ཀྱིས་དངུལ་རྩིས་ལྷན་ཁག་དང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དེ་ལས་སོ་ནམ་དང་སྒོ་ནོར་ལྷན་ཁག་དང་འབྲུག་མི་སེར་རྒྱུ་ནོར་གཞི་བཟུང་ཚུ་དང་ཆ་མཉམ་འབྲེལ་གྱིས་གྲོས་བསྡུར་ཚུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་གོ་འདི་ཚུ་ནང་ལུ་ཏི་རུ་སྤྲོད་ལེན་དང་འབྲེལ་བའི་གི་ལཱ་འདི་ཚུ་དངུལ་རྐྱང་སྦེ་མེན་པར་ག་ར་དངུལ་ཁང་གི་རིམ་ལུགས་འདི་ཚུ་བརྒྱུད་དེ་སྦེ་སྤྲོད་དགོཔ་བཟོ་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ལམ་སྟོན་ཅིག་སྟོན་མི་དང་འཁྲིལ་ཏེ་སྦེ་གསར་སྤང་རྫོང་ཁག་ནང་ཡོད་པའི་གི་དངུལ་ཁང་འདི་ཚུ་གིས་རྒེད་འོག་10ནང་ལུ་ཚོང་ལཱ་འབད་མི་འདི་ཚུ་ལུ་ཡོངས་འབྲེལ་བརྒྱུད་དེ་སྦེ་དངུལ་སྤྲོད་ལེན་འབད་ནི་གི་རྒྱལ་ཡོངས་ཀྱི་ཀིའུ་ཨར་ཀོཌ་ཟེར་མི་དང་པོའིནཊ་ཨོཕ་སེལ་ཟེར་མི་གི་འཕྲུལ་ཆས་འདི་ཚུ་བཀྲམ་དོ་ཡོདཔ་ཨིན་པས། ཨིན་རུང་ཏེ་གསར་སྤང་ལུ་རྒེད་འོག་12ཡོད་ས་ལས་ཆུ་འཛོམས་དང་འཇིགས་མེད་ཆོས་གླིང་གཉིས་འདི་དྲན་ཤེས་ཁྲོམ་ཁ་ལས་ཐག་རིང་ས་འབད་ནི་དེ་གིས་ལས་རིམ་འདི་གི་གྲངས་སུ་ལུ་མ་ཚུདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་ཅིག་བཏང་མི་དེ་ནང་དངུལ་རྐྱང་མེདཔ་སྦེ་བཟོ་ནིའི་ལམ་ལུགས་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཁར་དངུལ་འབྲེལ་གྱི་རིམ་ལུགས་གསརཔ་བཙུགས་ནི་སྦེ་ཡོད་མི་གི་དོན་ལུ་གྲ་སྒྲིག་བཟུམ་ཅིག་ཨིན་ཟེར་བཀོད་ནུག། ཏེ་འབྲུག་རྒྱལ་ཡོངས་དངུལ་ཁང་གིས་སླབ་མིའི་ནང་གསར་སྤང་ལུ་ཚོང་ལཱ་འབད་མི་བརྒྱ་ཆ་70ལྷགཔ་ཅིག་ལུ་དངུལ་སྤྲོད་ལེན་འབདཝ་ད་ལག་ལེན་འཐབ་ནི་གི་ཀིའུ་ཨར་ཀོཌ་ཚུ་བཀྲམ་ཚར་ཡི་ཟེར་བཤད་ཅི། དེ་དང་གཅིག་ཁར་གསར་སྤང་གི་ཚོང་པ་ཚུ་གིས་སླབ་མིའི་ནང་རིམ་ལུགས་དེ་ལས་བརྟེན་ཁོང་ཆ་ཁྱབ་ཏི་རུ་ཚུ་འབག་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོཔ་ལས་སྟབས་བདེ་ནི་མས་ཟེར་ཨིན་མས། ད་རུང་ཁོང་གིས་ཚོང་ལཱ་འབད་མི་དང་སྤྱིར་བཏང་རིམ་ལུགས་དེ་གི་སྐོར་ལས་ཧ་མ་གོ་མི་ཚུ་ལུ་གོ་བརྡ་སྤེལ་དགོཔ་སྦེ་ཡང་བཤདཔ་ཨིན་མས། ཌི་ཇི་ཊལ་ཀ་རེན་སི་འོང་ཞིནམ་ལས་འདི་ང་བཅས་འདི་ཨེཌ་ཝན་ཊེཇ་འདི་ཨེཌ་ཝན་ཊེཇ་ཏི་ར་འདུག་ལགས། ཊེགསི་འདི་ཚུ་ག་ར་ཨེ་ཝི་རི་ཐིང་ཊེ་རནསི་པེ་རེནཊ་ཅིག་སྦེ་འོང་ལགས། ཅིག་འདི་ཨེཌ་ཝན་ཊེཇ་ཅིག་འདི་ཧ་ལམ་འདུག་ལགས། ཏེ་ནེགསི་འབད་བ་ཅིན་ང་བཅས་ཀྱི་ཌིསི་ཨེཌ་ཝན་ཊེཇ་འབད་བ་ཅིན་ད་དཔེ་ཆ་མ་ལྷབ་མི་འདི་ཚུ་ཨིན་སྨོ་ལགས། ད་གཡུས་ཁ་གི་མི་འདི་ཚུ་ཧ་འདི་ཚུ་གིས་ཨ་ཙི་སྟབས་མ་བདེཝ་ཅིག་ཐོན་འོང་ལགས་ཁོང་འདི་ཚུ། Because they are uneducated, so they may face some difficulties ལགས། So in case internet འདི་ཚུ་མེད་པ་ཅིན་འདི་ད་mode of payment འདི་ཨ་ཙི་སྟབས་མ་བདེཝ་ཅིག་ཐོན་འོང་ལགས། ད་ ཡར་རྒྱས་འགྱོ་ས་གི་རྒྱལ་ཁབ་ཅིག་འབདཝ་ལས་བརྟེན་ད་ག་ར་ལུ་ཕན་ནི་གི་ཨ་རོགས་མེ་ཤིན་འདི་ཚུ་ཨིན་པས། ཨ་ནི་འབདཝ་ད་ལུ་དང་པ་ར་ཁོ་འདི་ཚུ་གིས་ད་རོགས་ཕའི་ནན་ཤཱལ་ཨིན་སི་ཊི་ཊིའུཊ་འདི་ཚུ་གིས་ད་སྦྱོང་བརྡར་མི་འདི་ཚུ་ལུ་གནམ་མེད་ས་མེད་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ་ལགས། ག་ཅི་སྦེ་ཞུ་བ་ཅིན་རང་གི་ཏི་རུ་འདི་ཚུ་བཞག་ནི་ཡང་གོ་སྐབས་ཅིག་འདུག་ལགས་ནཱ་ལུ། ཨ་ནི་འབདཝ་ད་ལུ་ད་ལྟོ་ལྷོད་མི་ཏི་རུ་འདི་ཚུ་ག་ར་རོགས་ཀེཤ་ལེསི་ཐེངས་མ་བཅུ་ནང་རུང་འབདཝ་ད་ལུ་ཡང་ལ་ལུ་ཡང་སྟབས་མ་བདེ་ཏེ་ནཱ་མི་འདི་ཚུ་མི་སྡེ་ནང་སྡོད་མི་འདི་ཚུ་གིས་ད་ཁང་གླ་འདི་ཚུ་སྤྲོད་དགོ་པས། རང་སོ་གི་ད་བཟའ་ནི་འཐུང་ནི་ནོར་སྦེ་འབད་དགོ་པས། ལ་ལུ་གིས་འདི་བེངཀ་སླབ་མི་འདི་ད་ལྟོ་ཚུན་ཚོད་མཐོང་ཡང་མ་མཐོང་། ཨ་ནི་འདི་ཚུ་ལུ་ར་གོ་བ་སྤྲོད་སྤྲོད་ལེགས་ཤོམ་ཅིག་འབད་སྦེ་དེ་ལས་འབདཝ་ད་ཅིག་འབད་བ་ཅིན་འདི་མ་འོངས་པ་གི་དོན་ལས་འདི་གནམ་མེད་ས་མེད་ཕན། མ་པ་ང་བཅས་བཟུམ་ཅིག་ལུ་འབད་བ་ཅིན་བཏུབ་པས་ལགས། ང་བཅས་བཟུམ་ཅིག་ཨ་ཙི་ཨེ་ཇུ་ཀེ་ཊེཌ་དང་ཨ་ཙི་དཔེ་ཆ་ལྟ་ཡོད་མི་ཚུ་བཏུབ་པས། ཏེ་མ་གཞི་ཤུལ་མ་ང་བཅས་ནཱ་ཀེཤ་ལེསི་སྦེ་ཨ་ནི་ཌི་ཇི་ཊལ་འགྱོ་འབདཝ་ད་ལུ་ཏེ་གཡུས་ཁ་གི་མི་འདི་ཚུ་ཨ་རྒས་ཨང་རྒས་འདི་ཚུ་ལུ་ཨ་ཙི་ཨ་ནི་སྟབས་མ་བདེཝ་ཅིག་མི་འགྱོ་ག་ཟེར་ཏེ། དངུལ་འབྲེལ་ཚོགས་སྡེ་ཚུ་གིས་རྒྱལ་ཡོངས་ཀྱི་QR ཀོཌ་དེ་ཚུ་ཤུལ་མའི་ཟླ་མཇུག་གི་ནང་འཁོད་བཀྲམ་ཞིནམ་ལས་རྒྱལ་གཞུང་དངུལ་ལས་དབང་འཛིན་ལུ་སྙན་ཞུ་ཅིག་འབད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ནང་འཁོད་ཀྱི་བཟོ་གྲྭ་ལས་སྡེ་དེ་ཚུ་ཡར་དྲག་གཏང་ནི་གི་དོན་ལས་དངུལ་རྩིས་ལྷན་ཁག་གིས་ལས་སྡེ་ཁག་ལུ་མི་མང་བཟོ་སྐྲུན་གྱི་དོན་ལུ་ནང་འཁོད་ལུ་བཟོ་ཡོད་པའི་གི་རྩི་ས་པ་ཅུ་དེ་ཚུ་ལག་ལེན་འཐབ་དགོ་པའི་གི་གསལ་བསྒྲགས་ཅིག་བཏང་ནུག། ཏེ་གསལ་བསྒྲགས་དང་འཁྲིལཝ་ད་ལུ་ལས་སྡེ་དེ་ཚུ་གིས་འབྲུག་གི་གནས་ཚད་ཁང་གིས་སྦེ་ངོ་སྦྱོར་འབད་ཡོད་པའི་གི་པ་ཅུ་དེ་ཚུ་ལག་ལེན་འཐབ་དགོཔ་ཨིན་པས། ཏེ་མི་མང་བཟོ་སྐྲུན་གྱི་ལཱ་ཟེརཝ་ད་ལུ་བར་ན་ལུ་ལྕེ་རྐྱབ་ནི་དང་ལྕགས་རིགས་ཀྱི་རྩིགཔ་རྐྱབ་ནི་དེ་ཚུ་ཚུད་དོ་ཡོདཔ་ཨིན་པས། ཁ་ཙ་ཁ་ཉིནམ་དངུལ་རྩིས་ལྷན་ཁག་གིས་བཀྲམ་ཡོད་མི་གསལ་བསྒྲགས་དེ་ཡང་ཧེ་མ་སྤྱི་ལོ་2015གི་སྤྱི་ཟླ་12པའི་ནང་གཞུང་གིས་བཀོད་ཁྱབ་ཅིག་བཏང་ཡོད་མི་དེ་ལུ་རྒྱབ་སྣོན་ཏེ་བཏང་ཡོདཔ་ཨིན་མས། ཏེ་བཟོ་གྲྭ་ལས་ཁུངས་དང་འཁྲིལཝ་ད་གཞུང་གི་ཧོངས་ལས་ནང་འཁོད་ཀྱི་པ་དོན་ལུ་པ་ཅུ་བཟོ་མི་ཚུ་གི་བར་ན་དོ་འགྲན་བཅུག་སྟེ་དཔལ་འབྱོར་གོང་འཕེལ་བཏང་ནི་དང་གཡོག་གི་གོ་སྐབས་ཚུ་བཟོ་ནི་ལུ་རྒྱབ་སྐྱོར་འབད་ནིའི་རྩིས་ཨིན་ཟེར་བཤད་ཅི། དེ་གུ་ལས་རིམ་དེ་གིས་ནང་འཁོད་ལས་ཐོན་པའི་རྒྱུ་ཆ་ཚུ་ག་དེ་དྲག་དྲག་ལག་ལེན་འཐབ་བཅུག་ནི་གི་དཔའ་བཅམ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་ཡོད་མི་ཁག་འབགཔ་ཚུ་གིས་བཤད་མི་ནང་ནང་འཁོད་ལུ་བཟོ་ཡོད་པའི་པ་ཅུ་ཚུ་ལག་ལེན་འཐབ་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་ནི་ལུ་ཕན་ཐོགས་ཟེར་ཨིན་མས། ཏེ་ནཱ་གི་འདི་ང་བཅས་ར་ནང་འཁོད་ནང་གི་འདི་སྤུས་ཚད་མིན་ནུག་ཟེར་མེན། མ་གཞི་ནཱ་གི་འདི་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་འདུག་ལགས། ད་སྤུས་ཚད་ལེགས་ཤོམ་ཡོདཔ་ད་ལུ་ད་ཡར་རུང་ལཱ་འབད་མི་ཆ་ཁྱབ་ཀྱིས་ཨ་ནི་སེམས་ཀྱི་མནོ་ཐངས་ཀྱི་ཁྱད་པར་ཅིག་ཨིན་ན་མ་ཤེས། ཏེ་ང་བཅས་ཀྱིས་ལཱ་འབདཝ་ད་འདི་ཏེ་ནཱ་གི་འདི་ང་ར་གི་མི་ང་ར་བསམ་འཆར་ཨིན། ད་ང་ར་གིས་འབདཝ་ད་འདི་ནཱ་གི་ར་ང་ར་ཡུསི་འབད་དོ་ལགས། གཞུང་གི་ཁ་ཐུག་ལས་གནམ་མེད་ས་མེད་ཏེ་གྲོགས་རམ་དང་རྒྱབ་སྐྱོར་ཚུ་ཡོད། ཏེ་ང་བཅས་ར་ལཱ་འབད་མི་ཆ་ཁྱབ་ཀྱིས་ཏེ་མར་ལས་ར་གི་ཏེ་ཅ་ལ་འདི་ལག་ལེན་འཐབ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་དཔལ་འབྱོར་འདི་ཏེ་ཡར་རྒྱས་བཏང་ཚུགས་པར་ཡང་ལཱ་ཁག་ཅིག་འོང་ལགས། ད་ནང་འཁོད་ནང་ད་ང་བཅས་པྲོ་ཌིའུསི་འབད་ཚུགས་པ་ཅིན་མི་ནང་འཁོད་ནང་ལུ་ཕན་ཐོགས་ཟེར་ཞུ་ནི་ལགས། ད་ཏི་རུ་འདི་མར་ད་བཏང་མ་དགོ་པར་ཏེ་ང་བཅས་ནཱ་འབྲུག་པའི་ནང་འཁོད་ནང་ར་ད་སར་ཀུ་ལེཊ་འབད་ཚུགས་ཟེར་ཞུ་ནི་ཨིན་ལགས། ཨེམ་པོལོའི་མེནཊ་གི་ཁ་ཐུག་ལས་འབད་བ་ཅིན་བསམ་ཡས་ཕན་ཐོགས། ཨ་ནི་ཨེམ་པོ་ལོའི་མེནཊ་འདི་ད་སི་ཀིལ་རྐྱངམ་ཅིག་མེན་པར་ཞིན་ན་ལུ་ད་ལེ་བར་ཅིག་དགོ་པས། ང་བཅས་ལུ་ནཱ་ཀོམ་པ་ནི་ནང་ལུ་ཨོ་པ་རེ་ཊར་དགོ་པས། དེ་ལས་ལཱ་འབད་མི་འདི་ཚུ་ལེ་ཤ་དགོ་ཟེར་ཞུ་ནི་ལགས། ལས་སྡེ་ཚུ་གིས་གསལ་བསྒྲགས་དེ་ལུ་གནས་བཅུག་ནིའི་དོན་ལས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་འགན་འཁྲི་བཀལ་ནིའི་ཐབས་ལམ་ཚུ་ཡང་ལག་ལེན་འཐབ་དོ་ཡོདཔ་ཨིན་མས། འབྲུག་གི་གནས་ཚད་ལས་ཁང་དང་འཁྲིལཝ་ད་པ་ཅུ་ཚུ་ངོ་སྦྱོར་འབད་ནིའི་དོན་ལས་ཁོང་གིས་པ་ཅུ་བཟོ་ནིའི་བྱ་རིམ་དང་རྒྱུ་ཆ་ལག་ལེན་འཐབ་མི་ཚུ་ཞིབ་དཔྱད་འབད་དོ་ཟེར་ཨིན་མས། དེ་གིས་མ་ཚད་པ་ཅུ་བཟོ་མི་ཚུ་ལུ་པ་ཅུ་གི་གནས་ཚད་དང་ནུས་པ་ཚུ་བརྟག་ཞིབ་འབད་ནིའི་དོན་ལུ་བརྟག་དཔྱད་ཀྱི་མཐུན་རྐྱེན་ཚུ་ཡང་དགོཔ་སྦེ་ཨིན་མས། ཏེ་དུས་ཅི་སྤྱི་ཟླ་8པ་ཚུན་ཚོད་རྒྱལ་ཁབ་ནང་ལུ་ནང་འཁོད་ཀྱི་པ་ཅུ་བཟོ་མི་ལས་སྡེ་120ལུ་ཆོག་ཐམ་ཚུ་ཡོདཔ་ད་དེ་གི་གྲས་ལས་ཁོང་22ངོ་སྦྱོར་འབད་ཡོདཔ་ཨིན་མས། བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ཅུ་བཟོ་སྐྲུན་འབད་མི་ལས་སྡེ་70ཧྲིལ་བུམ་སྦེ་ལཱ་འབད་དོ་ཡོདཔ་ལས་དེ་ཚུ་གིས་ལོ་རེ་ནང་ལུ་པ་ཅུ་འབུམ་གཅིག་ལས་ས་ཡ་གཅིག་གི་བར་ན་བཟོ་ཚུགས་པའི་ནུས་པ་ཡོདཔ་ལས་དེ་གིས་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ཚུགས་པའི་རྩིས་ཨིན་ཟེར་བཤད་ཅི། ཏེ་པ་ཅུ་ནང་འདྲེན་གྱི་ཐད་ལུ་ཧེ་མའི་ཟླཝ་གསུམ་ནང་རྒྱལ་ཁབ་ནང་དངུལ་ཀྲམ་ས་ཡ་27གནས་པའི་པ་ཅུ་འབུམ་ལྔ་ལྷགཔ་ཅིག་ནང་འདྲེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་དེ་ཞུ་དག་ཅིག་གིས་བསྡུ་ལེན་འབདཝ་ཨིན། ཧཱ་རྫོང་ཁག་ཁྲིམས་ཀྱི་འདུན་ས་གིས་དང་ཞག་སྤྱི་ཟླ་8པའི་ནང་ལུ་རྫོང་ཁག་འདི་ནང་ལུ་འདོད་སྤྱོད་ཀྱི་གནོད་འཚེ་བྱུང་ཡོད་པའི་གི་གནད་དོན་ཅིག་གུ་ལུ་རྩོད་གཞི་ཅིག་ཐོ་བཀོད་འབད་ཡོདཔ་ཨིན་པས། ཏེ་གནད་དོན་འདི་དོགས་པ་ཅན་ཕོ་སྐྱེས་དེ་དང་ཨམ་སྲུ་དེ་ཧཱ་ལུ་གོ་བསྡུར་སྦྱོང་བརྡར་ཅིག་ནང་ལུ་གྲལ་ཁར་གཏོགས་པའི་གི་སྐབས་ལུ་བྱུང་ཡོདཔ་སྦེ་བཀོད་ནུག། ཏེ་ཁྲིམས་སྲུང་འགའ་དེ་དང་འཁྲིལཝ་ད་ལུ་དོགས་པ་ཅན་ཕོ་སྐྱེས་དེ་གིས་ཨམ་སྲུ་དེ་ལུ་ཧེ་མ་ར་འདོད་པའི་གི་གློག་བརྙན་ཅིག་བལྟ་ཟེར་སླབ་ནུག་ཟེར་ཨིན་པས། ཏེ་དེ་གི་ཤུལ་ལས་ནུབ་མོ་ཆུ་ཚོད་11དེ་ཅིག་ཁར་ལུ་ཁོ་གིས་བུམོ་དེ་གི་གནང་བ་མེད་པར་མོ་གི་ཁང་མིག་ནང་འཛུལ་ཏེ་སྦེ་གཟུགས་ཁར་ག་ཐོབ་སྦེ་དཀྲོགས་ཡོདཔ་ཨིན་པས། ཏེ་འགག་སྡེ་དང་འཁྲིལཝ་ད་ལུ་དོགས་པ་ཅན་ཕོ་སྐྱེས་དེ་གིས་ཨམ་སྲུ་དེ་ལུ་བྱ་སྤྱོད་དེ་སྦེ་འབད་ཡོད་མི་དེ་ལུ་ཙིགཔ་མ་ཟ་ཟེར་གསོལཝ་བཏབ་ཡོདཔ་ཨིན་མས། ད་རུང་འགག་སྡེ་གིས་བཀོད་མི་ནང་ལུ་དོགས་པ་ཅན་ཕོ་སྐྱེས་དེ་གིས་ཨམ་སྲུ་དེ་གི་གཟུགས་ཁར་ལུ་ག་ཐོབ་སྦེ་དཀྲོགས་ཡོད་པའི་གི་སྐོར་ལས་ཁ་གསལ་ཟེར་བཤད་ཅི། ཏེ་གནད་དོན་འདི་བྱུང་སྟེ་སྦེ་བདུན་ཕྲག་གཅིག་གི་རྒྱབ་ལས་ཧཱ་གིས་འགག་སྡེ་ལུ་སྙན་ཞུ་འབད་ཡོདཔ་ད་འགག་སྡེ་གིས་བདུན་ཕྲག་གསུམ་གྱི་ཧེ་མ་རྫོང་ཁ་ཁྲིམས་ཀྱི་འདུན་ས་ལུ་ཐོ་བཀོད་འབད་ནུག། ཏེ་འགོ་ཐོག་སྙན་སེང་དེ་ཁ་ཙ་ཁ་ཉིནམ་ཅིག་ཁར་ལུ་འགོ་འདྲེན་འཐབ་ཡོདཔ་ཨིན་པས། ལ་གོང་གསུམ་གྱི་མི་སེར་འདི་ཚུ་གི་དོན་ལུ་གནམ་གྲུ་ཧེ་ལི་ཀོབ་ཊར་གྱི་གླ་ཆ་ཕབ་ཆག་གི་དོན་ལས་ད་རེས་བསྟུན་གྲོས་འདི་ཚུ་འབད་དོ་ཡོདཔ་ཨིན་པས། ཏེ་དེ་ཁ་ཙ་ཁ་ཉིནམ་ཅིག་ཁར་ལུ་ནང་སྲིད་བློན་པོ་ཐིམ་ཕུག་གླིང་བཞི་ལུ་བྱོན་པའི་གི་སྐབས་ལུ་གསུངས་ཡོདཔ་ཨིན་པས། ཏེ་ད་རེས་གཞུང་གི་བཙག་འཐུ་གི་བཀོད་སྒྲིག་གི་སྐབས་ལུ་གནམ་གྲུ་ཧེ་ལི་ཀོབ་ཊར་གྱི་གླ་ཕབ་ནི་སྦེ་ཁས་བླངས་འདི་ཚུ་འབད་ཡོདཔ་ཨིན་པས། ཏེ་མི་སེར་འདི་ཚུ་གིས་ད་རེས་གཞུང་གི་ཧེ་ལི་ཀོབ་ཊར་གྱི་གླ་དེ་བརྒྱ་ཆ་50་ལས་བརྒལ་སྤྲོད་མ་དགོ་པའི་བཟོ་གནང་མི་འདི་ལུ་དགའ་ཚོར་ཡོདཔ་སྦེ་བཤད་ཅི། ཨིན་རུང་ཏེ་ཁོང་གིས་འབད་བ་ཅིན་གླ་ཕབ་སྟེ་ར་འབད་རུང་དངུལ་ཀྲམ་སྤྲོད་དགོ་མི་འདི་ཨ་ཙི་མཐོ་བས་ཟེར་ཨིན་མས། ནང་སྲིད་བློན་པོ་གླིང་བཞི་ལུ་བྱོན་པའི་སྐབས་མི་སེར་ཚུ་གིས་ན་ཧིང་བཙག་འཐུའི་བཀོད་སྒྲིག་གི་སྐབས་ཁས་བླངས་གནང་མི་དང་བསྟུན་གནམ་གྲུ་ཧེ་ལི་ཀོབ་ཊར་གྱི་གླ་ཆ་འདི་ཕབ་གནང་ཟེར་ཞུ་བ་ཕུལ་ཡོདཔ་ཨིན། ཏེ་བཀོད་སྒྲིག་གི་སྐབས་གཞུང་གིས་ཧེ་ལི་ཀོབ་ཊར་གྱི་གླ་ཆ་འདི་ཡོངས་བསྡོམས་ལས་བརྒྱ་ཆ་60་ཕབ་ཆག་འབད་དེ་བྱིན་ནི་ཨིན་ཟེར་ཁས་བླངས་འབད་ཡོདཔ་ཨིན། མི་སེར་ཚུ་གིས་སླབ་མིའི་ནང་ཧེ་ལི་ཀོབ་ཊར་གྱི་ཞབས་ཏོག་འདི་གིས་ཁོང་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཨིནམ་ད་དེ་གི་ནང་ལས་ཡང་གློ་བུར་གྱི་གནས་སྟངས་ནཝ་ཚཝ་རེ་ཐོན་པའི་སྐབས་ཧེང་སྐལ་ར་སྟབས་བདེ་ཏོག་ཏོ་བཟོ་སྟེ་ཡོད་ཟེར་བཤད་ཅི། ནདཔ་ཤུགས་ཅན་སྦོམ་ཅིག་ད་ལྟོ་ར་ཏེ་ད་ཤི་ས་ས་ཨིན་མི་འདི་ཚུ་འདི་ཏེ་རོགས་སྨན་ཁང་གི་ཁ་ཐུག་ལས་རིན་མེད་སྟོང་པ་སྦེ་འབག་སྟེ་ར་ཡོད་ཟེར་ཞུ་ནི་ལགས་གནམ་གྲུ་གིས་ལགས། ཨིན་རུང་ཏེ་ད་ནདཔ་དུམ་གྲ་ཅིག་རྐངམ་བཙུགས་ཏེ་འགྱོ་མ་ཚུགས་ལྟག་གུ་མ་ཆགས་སྦེ་སྦེ་ཏེ་ད་སྨན་བཅོས་ཐིམ་ཕུག་ལུ་སྨན་བཅོས་འབད་དགོ་པའི་གི་སྨན་ཁང་སྦོམ་ནང་ལུ་སྨན་བཅོས་འབད་དགོ་པའི་ནདཔ་ཨིན་པ་ཅིན་ཏེ་ཨིན་རུང་མེན་རུང་གནམ་གྲུ་གི་ཞབས་ཏོག་འདི་སྤྱོད་དགོ་པས་ཟེར་ཞུ་ནི་ལགས། ཡོད་མི་འབད་བ་ཅིན་ར་འདི་ཏེ་ད་བརྒྱ་ཆ་ལས་བརྒྱ་ཆ་སྦེ་ར་ཕུལ་དགོ་རུང་ཏེ་རོགས་ཕུལ་ཚུགས་མི་འདུག། ཏེ་མེད་མི་ཡོད་མི་བ་མེད་མི་མང་འབདཝ་ད་ལུ་ཏེ་དུམ་གྲ་ཅིག་བརྒྱ་ཆ་50་འདི་ནང་ལས་ཏེ་ཆུང་ཀུ་ཅིག་ཕབ་གནང་ཚུགས་པ་ཅིན་ཟེར་བའི་གི་ཞུ་བ་ཏེ་དེ་སྦེ་ར་ཕུལཝ་ཨིན་པས། བརྒྱ་ཆ་ལས་50་མར་ཕབ་གནང་སྟེ་ཏེ་ང་བཅས་མི་སེར་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་ད་ཚུར་འབད་ས་ཅིག་འབད་རུང་ཏེ་ད་ཨ་ནི་ལས་མར་ཨ་ཙི་ཅིག་ཕབ་སྟེ་ཏེ་གནང་ཚུགསཔ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་ང་བཅས་མི་སེར་འདི་ཚུ་ཡར་དང་མར་ཏེ་ད་ནདཔ་འདི་ཚུ་ཡར་དང་མར་འབག་འགྱོ་ཏེ་ཨ་ནི་ཚུ་ལུ་ཏེ་ཨ་ལུ་ཨམ་སྲུ་འདི་ཚུ་ཨ་ལུ་སྐྱེ་ནི་སྦེ་ཨ་ནི་ཚུ་དཀའ་ངལ་སྦོམ་སྦེ་ར་ཕོགཔ་ཨིན་མས། ཏེ་ཨ་ནི་ཚུ་དཀའ་ངལ་འདི་ཏེ་གནམ་མེད་ས་མེད་སྦེ་ར་སེལ་ཚུགསཔ་ཅིག་ཟེར་ཞུ་ནི་ལགས། གནམ་གྲུ་འདི་གིས་སྦེ། གི་སྟབས་བདེ་མས། ཏི་རུ་གི་སྟབས་བདེ་མས། རང་འདི་ག་དེ་སྦེ་སྟབས་བདེ། ཏེ་ལ་ལུ་ཅིག་ཡུལ་སྲིད་མི་སེར་རྣམ་ཅུང་ལ་ལུ་ཅིག་ཏེ་རང་གི་ཏི་རུ་རང་གི་ནང་ལས་ཏེ་ད་རིན་གོང་དེ་ཚུ་སྤྲོད་མ་ཚུགས་མ་ཚུགས་པའི་སྒང་ལས་ཏེ་ད་ནདཔ་དང་དེ་ཚུ་ཡང་ཏེ་ད་མར་ལྷོད་མ་ཚུགས། ཏེ་དེ་ལས་མི་གིས་སྦེ་འབག་སྟེ་སྦེ་འགྱོཝ་ད་ཏེ་ད་ལམ་ཁ་ལུ་ཏེ་སྟབས་མ་བདེ་འབྱུང་ནི་གི་ཉེན་ཁ་ཡང་སྦོམ་སྦེ་འདུག་ཟེར་ཞུ་ནི་ཨིན་ལགས། ནང་སྲིད་བློན་པོ་གིས་གསུངས་མི་ནང་གཞུང་གིས་ཧེ་ལི་ཀོབ་ཊར་གྱི་གླ་ཆ་ཕབ་སྟེ་བྱིན་ནི་སྦེ་ཁས་བླངས་འབད་ཡོད་མི་དང་བསྟུན་ད་རེས་བསྟུན་གྲོས་ཚུ་འབད་དོ་ཟེར་ཨིན་མས། དང་ཕུ་འབད་བ་ཅིན་ཏེ་ནཱ་ལས་མར་ལུ་ནཝ་ཚཝ་རེ་ཕོགཔ་སྦེ་འབདཝ་ད་ལུ་འཁོར་ལམ་འདི་ཚུ་ཏེ་ད་སྣུམ་འཁོར་གྱི་ལམ་འདི་ཚུ་མེདཔ་སྦེ་འབདཝ་ད་ལུ་ནདཔ་ཏེ་ང་བཅས་ར་གི་མར་སྨན་ཁང་ནང་ལུ་དེ་སྦེ་སྟོན་དགོཔ་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྟོན་མི་གི་སྐབས་ལུ་ཏེ་ད་ཤི་རྐྱེན་ནི་ཏེ་ལེ་ཤ་ར་བྱུང་མི་གི་ལོ་རྒྱུས་དེ་སྦེ་གོ་ཡི་ཟེར། ཏེ་མི་སེར་དམངས་གཙོ་ཚོགས་པའི་སྐབས་ལུ་ཏེ་ཁས་བླངས་ཨིན་པས། མི་སེར་ལུ་བརྒྱ་ཆ་50་ཏེ་མར་ཕབ་སྟེ་སྦེ་ཕུལ་ནི་འདི་གིས་ཏེ་མི་སེར་ལུ་ཕན་སྦོམ་སྦེ་ར་ཐོགས་ཏེ་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ནི་ད་རེས་ཏེ་ད་ང་བཅས་དུས་ཅི་ཏེ་2023མའི་གི་བཙག་འཐུ་ནང་ལུ་ཡང་ཏེ་ང་བཅས་གཞུང་གི་ཁ་ཐུག་ལས་ཁོང་ལུ་ཏེ་ད་ཁས་བླངས་ནང་ལུ་ཚུད་དེ་སྦེ་ཡོད། ཏེ་ད་ནི་ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ད་རེས་རྒེད་འོག་འདི་ནང་ལཱ་འབད་མི་ཞི་གཡོགཔ་དང་བླམ་སློབ་དཔོན་ཚུ་ལུ་གླ་ཕབ་སྟེ་མི་ཐོབ་དོ་ཡོད་མི་འདི་ཐོབ་སྦེ་བཟོ་ནིའི་དོན་ལུ་བློ་སླབ་དོ་ཟེར་ཨིན་མས། གླིང་བཞི་འདི་བར་གཤོང་ལུ་ཡོད་པའི་འཁོར་ལམ་རྩ་བ་ལས་ཉིནམ་གསུམ་རྐང་སྟོང་སྦེ་འགྱོ་དགོ་པའི་ས་ཁར་ཨིན་མས། མི་སེར་ཚུ་གིས་སླབ་མི་ནང་ཁོང་ཆ་ཁྱབ་གནམ་གྲུ་ཧེ་ལི་ཀོབ་ཊར་ནང་འགྱོཝ་ད་རྒྱལ་ཡོངས་གཙོ་བསྟེན་སྨན་ཁང་གི་རྩ་བ་ཚུན་ཚོད་དུས་ཡུན་སྐར་མ་20་ལྷགཔ་ཅིག་ལས་བརྒལ་མི་འགོར་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གླིང་བཞི་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འཛམ་གླིང་ཟས་ཁམས་ནད་ཀྱི་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་སྦེ་འབྲུག་ཟས་སྣའི་གཞི་ཚོགས་ཀྱིས་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དེ་སྦེ་ད་རེས་ཐིམ་ཕུག་ལུ་ནད་གཞི་འདི་གི་སྐོར་ལས་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཟས་དེ་ཀླདཔ་ནང་ལུ་ཁྲག་གི་རྒྱུན་ཆད་མི་དང་ཡང་ཅིན་ཁྲག་ལངམ་སྦེ་བཀྲམ་མ་ཚུགས་པའི་གི་སྐབས་ལུ་ཕོག་དོ་ཡོདཔ་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་འབྲུག་ལུ་སྤྱི་ལོ་2018ལས་ན་ཧིང་ཚུན་ཚོད་ལུ་ཟས་ཕོག་མི་སྟོང་ཕྲག་གསུམ་ལྷགཔ་ཅིག་དང་མི་450དེ་ཅིག་ལུ་ཤི་རྐྱེན་བྱུང་ཡོད་པའི་གི་ཐོ་བཀོད་འབད་ནུག། ཏེ་ཟས་ཕོག་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གིས་ཤུལ་མའི་ཟླཝ་གི་སྤྱི་ཚེས་14ལས་རྒྱལ་ཡོངས་ཀྱི་གནས་ཚད་ཁར་ལུ་ཟས་ཁམས་ཀྱི་རྒྱུ་རྐྱེན་གཙོ་བོ་ཅིག་ཨིན་མི་ཁྲག་ཤུགས་དང་གུ་རམ་གྱི་ནད་གཞི་འདི་ཚུ་བརྟག་དཔྱད་འབད་ནི་གི་ལས་རིམ་འདུག། ཉིནམ་རེ་ལུ་མི་གཉིས་མ་ལངམ་ཅིག་ཨ་རྟག་ར་ང་བཅས་སྨན་ཁང་ནང་སི་ཊོག་གི་སྦེ་འོང་མི་ལགས། ཏེ་ཤི་རྐྱེན་གྱི་བལྟ་བ་ཅིན་ད་རུང་ཉིནམ་གཅིག་ལུ་སི་ཊོག་ལས་བརྟེན་ཏེ་གིས་མི་ད་ཕྱི་གླིངཔ་ནང་འབད་བ་ཅིན་1.2%དེ་ད་ཡི་ལགས། སོ་ཨ་ནི་འབདཝ་ད་གཉིས་མ་ལངམ་ཅིག་ཏེ་བྱུང་དོ་བཟུམ་སྦེ་འདུག། ཏེ་ཨ་ནི་འབདཝ་ད་ལུ་ཏེ་ཉེན་ཁ་གནམ་མེད་ས་མེད་ཉེན་ཁ་ཏེ་ང་བཅས་འབྲུག་པའི་མི་སེར་གྱི་པོ་པུ་ལེ་ཤཱན་ནང་ལུ་ང་བཅས་ཨ་ཙི་སྟབས་མ་བདེཝ་སྦོམ་སྦེ་ར་ཚོར་ཡི་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་བཀག་ཐབས་འདི་འབད་ར་འབད་དགོ་པས་ཟེར། ཏེ་ད་བཀག་ཐབས་འདི་ཐད་ཁར་ལུ་ཡང་ཁག་ཆེ་ཤོས་འདི་ར་ད་རྩ་བ་ར་རིསཀ་ཕེཀ་ཊརསི་འདི་ཚུ་ཨེ་བོའིཌ་རྐྱབ་དགོ་པས་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རིསཀ་ཕེཀ་ཊར་གནམ་མེད་ས་མེད་ཧའི་མས་ལགས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་འཛམ་གླིང་ནང་ལུ་མི་ཤི་རྐྱེན་བྱུང་མི་དང་དབང་པོ་སྐྱོན་ཅན་ཐོན་མི་གི་རྒྱུ་རྐྱེན་གཙོ་བོ་ཅིག་འདི་ཟས་ཁམས་ཀྱི་ནད་གཞི་འདི་ཨིནམ་སྦེ་བཀོད་ནུག། ཏེ་ད་རེས་འཛམ་གླིང་ཟས་ཁམས་ནད་ཀྱི་ཉིནམ་བརྩི་སྲུང་འབད་མི་དང་འབྲེལ་ཏེ་སྦེ་ཟས་ཁམས་ཀྱི་ནདཔ་ཅིག་ཨིན་མི་སྐྱེས་ལོ་38ལང་མི་རིན་ཆེན་པདྨ་ལུ་བརྟེན་ཏེ་སྦེ་འབྲུག་ཟས་སྣའི་གཞི་ཚོགས་ཟེར་མི་འདི་ག་དེ་སྦེ་གཞི་བཙུགས་འབད་ཡི་ག་གི་སྐོར་ལས་གནས་ཚུལ་བསྡུ་ལེན་འབད་དེ་ཡོད་མི་འདི་ཕུལ་གེ། རིན་ཆེན་དཔལ་མོ་གིས་དྲོ་པ་ཉིན་མ་ཕྱི་རུ་ཨ་རྟག་ར་སྐར་མ་30གི་རིང་ལུས་སྦྱོང་འབདཝ་ཨིན་མས། ཏེ་མོ་ལུ་ཧ་ཏོ་མ་གཟེར་ཕོག་པའི་ཤུལ་ལུ་མོ་གིས་ལུས་སྦྱོང་འབད་ནི་འགོ་བཙུགས་ཡོདཔ་ད་ལོ་5གི་ཧེ་མ་དྲུང་འཚོ་ཅིག་གིས་མོ་ཡང་ཅིན་མི་སྦེ་སྡོད་མི་ཚུགས་འོང་ཟེར་སླབ་ཡོདཔ་ཨིན་མས། རིན་ཆེན་མོ་ར་གཟེར་ཕོག་སྟེ་ཟླཝ་གཅིག་གི་རྒྱབ་ལས་མོ་ར་དྲན་པ་འོང་པའི་སྒང་ལས་བློ་སླབ་མ་ཚུགས་པའི་ཁར་རྐང་ལག་ཡང་སྤར་མ་ཚུགསཔ་ཐལ་ཡོདཔ་ལས་སེམས་ཁོ་ཐག་ཆད་ཅི་ཟེར་བཤད་ཅི། ཨིན་རུང་མོ་གིས་རྐང་ལག་ཨ་ཙི་རེ་སྤར་ཚུགསཔ་ཅིག་ལུས་སྦྱོང་སྨན་བཅོས་འབད་ནི་འགོ་བཙུགས་ནུག། ཏེ་ལོ་3གྱི་རྒྱབ་ལས་མོ་ར་ལོག་ལམ་འགྱོ་ཚུགས་ཏེ་ཡོདཔ་མ་ཚད་ཚོད་བསྲེ་ཚུ་བཏུབ་སྟེ་ཆ་རོགས་འབད་མི་ཅིག་ཡོད་པ་ཅིན་བཞེས་སྒོ་ཡང་འབད་ཚུགསཔ་ཨིན་མས། མོ་ལུ་ད་ལྟོ་ཚུན་འབད་དགོཔ་བཅའ་དགོཔ་ཚུ་མོ་རའི་རྨགཔ་ཟླ་བ་ཚེ་རིང་གིས་ཆ་རོགས་འབད་དོ་ཡོདཔ་ལས་མོ་ར་ཡང་འདྲོག་ཁོ་བཟུམ་ཅིག་དང་ཕྱད་དེ་སྐལ་བ་བཟང་ནུག་ཟེར་ཨིན་མས། ཏེ་དུས་ཡུན་འགར་མ་འགྱོ་ཅིག་ལས་མོ་གི་རྨགཔ་གིས་མོ་བཟུམ་སྦེ་གཞན་གཟེར་ཕོག་མི་ནདཔ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་འབྲུག་ཟས་སྣའི་གཞི་ཚོགས་འདི་གཞི་བཙུགས་འབད་ནུག། རིན་ཆེན་བཟུམ་སྦེ་ར་སྐྱེས་ལོ་39ལང་མི་རྟེན་འབྲེལ་བཟང་མོ་ཡང་གཟུགས་ཁར་ཨ་ལུ་ཆགས་ཡོད་པའི་ནམ་དུས་ལུ་གཟེར་ཕོག་སྟེ་ཡོད་མི་ཅིག་ཨིན་མས། ཏེ་མོ་གིས་བཤད་མི་ནང་གཞི་ཚོགས་འདི་གིས་མོ་ལུ་གྲོགས་རམ་མ་བཏུབ་བཏུབ་འབད་ཡི་ཟེར་ཨིན་མས། ང་ལུས་སྦྱོང་འདི་འབྲུག་ཟས་སྣའི་གཞི་ཚོགས་ནང་འབད་དོ། ད་རུང་གཞི་ཚོགས་ཀྱི་ཁ་ཐུག་ལས་ང་ལུ་ཉིན་མའི་ལཱ་ཡང་བྱིན་ནི་ཡོད། རིན་ཆེན་གྱིས་སླབ་མི་ནང་མི་ག་ཨིན་རུང་རང་ལུ་གཟེར་ཕོག་མི་ཕོག་འདི་སླབ་ར་མི་ཤེས་ཟེར་ཨིན་མས། མོ་ལུ་གཟེར་ཕོག་པའི་སྐབས་ནད་རྟགས་ཟེར་རུང་མགུ་ཏོ་ན་ནི་དང་ཁྲག་ཤུགས་མར་ཕབ་འགྱོ་མི་ཚུ་བསྟན་ཡོདཔ་ཨིན་མས། རིན་ཆེན་གྱིས་སླབ་མི་ནང་ནད་གཞི་འདི་ཐོབ་པའི་ཤུལ་ལུ་ཐག་འཐག་མ་ཚུགསཔ་ཐལ་བའི་ཁར་བཟའ་ཚང་སྐྱོང་ནི་འདི་ཕར་བཞག་ཁོང་དང་གཅིག་ཁར་འབྲེལ་བ་ཡང་འཐབ་མ་ཚུགསཔ་ཐལ་ཡི་ཟེར་ཨིན་མས། ད་རེས་མོ་ལུ་སྟབས་མ་བདེཝ་དེ་སྦེ་ཡོད་དེ་འབད་རུང་མགྱོགས་པ་ར་ལོག་ཐག་འཐག་ཚུགས་ནི་དང་བློ་ལེགས་ཤོམ་སྦེ་སླབ་ཚུགསཔ་ཐལ་བའི་རེ་བ་འདུག། ཏེ་ད་རེས་མོ་ར་ཉིན་ལྟར་གྱི་ལུས་སྦྱོང་ལུ་བརྩོན་ཤུགས་བསྐྱེད་དོ་ཡོདཔ་ད་ཁ་ལས་ཚིག་འཐེན་ཚུགས་མི་འདི་ལོག་ཅི་ར་སླབ་སྟེ་སྡོད་དོ་ཡོདཔ་ཨིན་མས། ཨ་མ། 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 རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གིས་འབྲུག་ལུ་མ་རྩ་གཞི་བཙུགས་འབད་ནི་གི་ས་གོ་གསརཔ་འདི་ཚུ་བལྟ་དོ་ཡོདཔ་ཨིན་པས། དངུལ་རྩིས་ལྷན་ཁག་དང་འཁྲིལཝ་ད་ལུ་ལས་སྡེ་ཁག་ལུ་མི་མང་བཟོ་སྐྲུན་གྱི་དོན་ལུ་ནང་འཁོད་ལུ་བཟོ་ཡོད་པའི་གི་རྩི་ས་པ་ཅུ་འདི་ཚུ་ལག་ལེན་འཐབ་དགོཔ་ཨིན་པས། གཟེར་ཕོག་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གིས་བརྟག་དཔྱད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཤར་དང་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་28གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཤིན་པོའི་གི་ལས་སྣ་སྒྲིག་ནི་དང་དེ་བཟུམ་སྦེ་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་ཆུ་ཚོད་10དང་སྐར་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8པའི་གི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་དགེ་སློང་ནང་འཛུལ་ནི་ཆོས་བཤད་ནི་དང་ཉན་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཤིན་པོ་དང་འབྲེལ་བའི་གི་ལས་སྣ་སྒྲིག་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་11དང་སྐར་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30དང་དེའི་འོག་རྒྱུ་rooftop solar power plant བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་འདི་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་པ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་བཀྱོན་ཏེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨི་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨི་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨི་ཌུ་ཀེར་སི་ཀིལ་ཟེར་མི་འདི་ རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ཅི་གི་ལས་རིམ་ནང་ལུ་ང་བཅས་དཔལ་འབྱོར་ལྷན་ཐབས་ལས་རིམ་གྱི་སྟབས་བདེཝ་དང་མ་བདེ་བའི་གི་གནད་དོན་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་གོ་སྐབས་དེ་ལས་གྲོས་བསྡུར་གྱི་གོ་སྐབས་ཚུ་ཞུ་སྦེ་སྦེ་ནཱ་སྐུ་མགྲོན་གཉིས་དང་གཅིག་ཁར་མ་བཏུབ་བཏུབ་སྦེ་ཕུལ་ཡི་ཟེར། ད་ལྟོ་ནཱ་འཕྲོ་མཐུད་དེ་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་མི་སེར་གྱི་སྟབས་བདེཝ་དང་མ་བདེཝ་ཚུ་སེལ་ནི་གི་དོན་ལུ་དེ་འཕྲོ་ལས་ག་ཅི་མཛད་དོ་ཟེརཝ་ད་ལུ་ཉིནམ་གསུམ་དེ་ཅིག་མི་སྡེ་བརྡ་དོན་ལྟེ་བའི་ནང་ལུ་ཕྱག་ལཱ་གནང་མི་གི་ལས་བྱེདཔ་ཚུ་ནཱ་འབོ་སྟེ་གིས་སྦེ་དེ་ཚུ་ལུ་སྦྱོང་བརྡར་ཕུལ་དོ་ཟེར་ནཱ་ལས་དེ་གསུངམ་ཨིན་པས། ཁོང་ལུ་སྦྱོང་བརྡར་ཕུལ་མི་ལས་བརྟེན་ཏེ་གིས་སྦེ་མི་སེར་ལུ་སྟབས་མ་བདེཝ་ཐོན་མི་སྐྱིན་འགྲུལ་ལེན་མི་ཚུ་ལུ་སྟབས་མ་བདེཝ་ཐོན་མི་གི་དཀའ་ངལ་སྟབས་མ་བདེཝ་གཞན་ག་ཅི་དང་ག་ཅི་ར་སེལ་ཚུགས་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ཏེ་ད་གཞུང་གི་ཁ་ཐུག་ལས་གཞི་བཙུགས་གནང་ནུག་ཟེར་ད་ཨ་ནི་འདི་མི་སེར་ག་ར་གིས་མཁྱེན་པས་ཟེར་ཞུ་ནི་ལགས། ཏེ་དེ་ལས་ལས་རིམ་འདི་ནང་ལས་ཏེ་སྐྱེད་ཉུང་བའི་གི་སྐྱིན་འགྲུལ་སྐྱེད་ཆུང་ཀུ་སྦེ་སྐྱིན་འགྲུལ་འདི་ཚུ་ཐོབ་ནི་གི་གོ་སྐབས་འདུག་ཟེར་མི་ག་ར་གིས་མཁྱེན་མས། ཏེ་ད་གསུམ་པ་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་སྐྱིན་འགྲུལ་འདི་ག་ཏེ་ལས་ཐོབ་ནི་སྨོ་ཟེར། ཏེ་ཐོབ་ས་འདི་མ་པ་དངུལ་ཁང་འདི་ཚུ་ནང་ལས་ཏེ་ག་ཏེ་ར་འགྱོ་སྟེ་འབད་ས་ཅི་རུང་ཏེ་ཐོབ་ནི་གི་གོ་སྐབས་འདུག་ཟེར་མི་མཁྱེན་མས་ལགས། ཏེ་ཨ་ནི་སྦེ་ཏེ་ཐོབ་ནི་གི་གོ་སྐབས་འདུག་ཟེར་ཏེ་དངུལ་ཁང་འདི་ཚུ་ནང་འགྱོཝ་ད་ལུ་ད་དངུལ་ཁང་འདི་ཚུ་གི་ཁ་ཐུག་ལས་ད་ཕར་ལས་དྲི་ཤོག་གི་ཕོརམ་ཨ་ནི་འདི་ཚུ་བཀང་འབག་ཤོག་ཞུ་ཡིག་ཨ་ནི་འདི་ཚུ་བཀང་འབག་ཤོག་ཟེརཝ་ད་ལུ་ཏེ་ད་ལ་ལུ་ཅིག་ཏེ་ག་དེ་སྦེ་བཀང་ན་མ་ཤེས། ཨ་ནི་གི་མགུ་འཐོམ་འདི་ཏེ་ད་སྟབས་བདེཝ་མ་བདེཝ་ཐོན་ཏེ་འདུག་ཟེར་མི་འདི་ཏེ་གཞུང་ལུ་སྙན་བཏང་ཞིནམ་ད་ལས་ཏེ་གཞུང་གི་ཁ་ཐུག་ལས་ཏེ་ད་ང་བཅས་ཀྱི་མར་ལས་མར་རྒེད་འོག་ནང་ལས་མར་གྱི་ཏེ་ད་ང་བཅས་ར་འགོ་དཔོན་འདི་ཚུ་ཏེ་ཨ་ཙི་ཙི་ཨ་ནཱ་ལུ་རོགས་རམ་ལེན་པ་ཅིན་སྟབས་བདེ་ནི་མས་ཟེར་ཞིནམ་ད་ལས་ཕན་ཐོགས་ནི་མས་ཟེར་ཞིནམ་ད་ལས་ཏེ་ད་རེས་འགོ་དང་པ་ང་བཅས་ཀྱིས་ནཱ་ཐིམ་ཕུག་ལུ་སྦེ་ཉིན་གྲངས་གསུམ་གྱི་རིང་ལུ་ཏེ་ད་ཨ་ནི་རྒེད་འོག་གི་བརྡ་དོན་ལྟེ་བ་གི་ལས་བྱེདཔ་འདི་ཚུ་ ཏེ་བརྡ་དོན་ལྟེ་བ་གི་ལས་བྱེདཔ་མི་སེར་གྱི་ས་གོ་ནང་ལས་ཕར་གྱི་ཚོགས་པ་དེ་ལས་རྒེད་འོག་གི་བདག་སྐྱོང་འགོ་དཔོན་རྒེད་འོག་ཨེཌ་མི་ནིས་ཊེ་ཊིབ་ཨོ་ཕི་སར་ཟེར་མི་ཁོང་200ལྷགཔ་ཅིག་ནཱ་ཏེ་འབོ་སྟེ་གིས་སྦེ་ཉིནམ་གསུམ་གྱི་རིང་ལུ་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ད་ཨ་ནི་སྦྱོང་བརྡར་འདི་ག་ཅི་ནང་བྱིན་ཡི་གོ་ཟེར་བ་ཅིན་སྦྱོང་བརྡར་འདི་གཙོ་བོ་ར་ད་ཨ་ནི་སོ་ནམ་དང་སྒོ་ནོར་གྱི་ཏེ་སྐྱིན་འགྲུལ་འབུམ་10གྱི་འོག་འཇོག་གི་འདི་ལེན་དགོ་པ་ཅིན་ཏེ་ཞུ་ཡིག་བཀང་ཐངས་འདི་ཨ་ནི་སྦེ་ཨིན་ཟེར། ཏེ་ཨ་ནི་ཞུ་ཡིག་འདི་ཏེ་ད་ཅི་འདི་ད་ལྟོ་གོ་སྐབས་ཐོབ་ད་ཨ་ནི་ཅིག་ཟེར་ཞུ་བཞག་དགོ། མི་རྗེ་མི་སྡེ་བརྡ་བརྒྱུད་ནང་ལས་ཕར་མཇལ་ཏེ་འབད་ས་ཅིག་རུང་ཏེ་ང་བཅས་ར་གི་གླུ་ཨ་ནི་སྦེ་མི་འདི་ཚུ་འཛོམས་སར་ཕར་གླུ་འདི་ཚུ་ཉན་བལྟ་སྟེ་འབད་ས་ཅིག་རུང་ད་གནམ་མེད་ས་མེད་ང་བཅས་ཀྱི་ཨ་ནི་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལས་ཀྱི་སྐྱིན་འགྲུལ་གྱི་དྲི་ཤོག་འདི་ད་ཧ་ལམ་ཕྱི་རྒྱལ་ཨ་མི་རི་ཀ་དང་ཨོསི་ཊེ་ལི་ཡ་དེ་ལས་རྒྱལ་ཁབ་ནང་ལས་ཕར་འགྱོ་ནི་གི་བི་ཟ་ཕོརམ་བཟུམ་ཡང་ཅིན་ཧར་ཝརཌ་དང་ཀེམ་བྲིཇ་ལས་ཕར་འཛུལ་ནི་གི་ཨེཌ་མི་ཤཱན་གྱི་ཕོརམ་བཀང་དོ་བཟུམ་སྦེ་བཀང་དགོ་པའི་གི་ཏེ་ལཱ་ཁག་ཡོད་པའི་དཀའ་ངལ་ཡོད་པའི་གི་ཏེ་ད་སྣང་བ་ཅིག་དར་ཁྱབ་སྦེ་སོང་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་གིས་ལེགས་ཤོམ་སྦེ་དབྱེ་བ་ཅིག་བལྟཝ་ད་ལུ་དེ་ནང་ལུ་མ་པ་ཁག་ཆེ་ཤོས་ཏེ་གནད་དོན་གཉིས་གསུམ་ཅིག་འདི་ཚུད་དགོཔ་ར་འདུག། ཏེ་ཨ་ནི་འདི་ཚུ་ག་དེ་དྲག་དྲག་ཏེ་བེངཀ་ཚུ་དང་གཅིག་ཁར་བློ་སླབ་ཞིནམ་ད་ལས་ཏེ་སྟབས་བདེ་ཏོག་ཏོ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གནད་དོན་དང་པ་འདི་རང་སྐྱིན་འགྲུལ་ལེན་མི་མི་གི་ཁ་གསལ་མས་ལགས། མིང་མི་ཁུངས་ངོ་སྤྲོད་ལག་ཁྱེར་ད་ལོ་འབད་བ་ཅིན་གཡུས་འབད་བ་ཅིན་ག་ཏེ་ལས་ཨིན་ན་ཏེ་ཨ་ནི་འདི་ཚུ་ཅིག་བཙུགས་དགོ། ཏེ་གནད་དོན་གཉིས་པ་འདི་རང་གི་ལཱ་འདི་ག་ཅི་འབད་ནི་ཨིན་ན་ཨ་ནི་གི་སྐོར་ལས་ཅིག་ཁ་གསལ་མདོར་བསྡུས་ཅིག་རྐྱབ་དགོ་པས་ལགས། ད་ང་བྱ་གི་ཕାརམ་འབད་བྱ་གི་ཕାརམ་ཅིག་བཙུགས་ནི་སྦེ་ཨིན། ཤ་མུ་གི་ལཱ་འབད་ཤ་མུ་གི་ལཱ་ཅིག་འབད་ནི་སྦེ་ཨིན། ད་ཨ་ནི་ནང་འཁོད་ནང་ལུ་ད་ཤ་མུ་གི་ལཱ་འདི་འབདཝ་ད་ཏེ་ཟད་འགྲོ་ཨ་ནི་གི་ཟད་འགྲོ་འབད་བ་ཅིན་ཨ་ནི་ཅིག་འགྱོ་ནི་མས་ཟེར། ད་པྲོ་ཇེཀཊ་གི་ཀོསཊ་ཟེར་མས་པ་ལགས། ལས་འགུལ་འདི་གི་ཟད་འགྲོ་འདི། ད་ཨ་ནི་ལས་འགུལ་འདི་ལས་བརྟེན་ཏེ་ང་གིས་ཟླ་རིམ་བཞིན་དུ་འོང་འབབ་ཨ་ནི་ཅིག་བཟོ་ཚུགས་ནི་མས་ཟེར། ད་ལས་འགུལ་འདི་ལག་ལེན་འཐབ་ནི་གི་དོན་དག་ལུ་ཕར་ད་ཨེགསི་པེན་ཌི་ཅར་ཟེར་ཟད་འགྲོ་ཨ་ནེམ་ཅིག་འགྱོ་ནི་མས། ད་ཨ་ནི་འདི་ཚུ་མདོར་བསྡུས་ཅིག་བཙུགས་དགོཔ་ཨིན་མས་ལགས། གནམ་མེད་ས་མེད་ཏེ་བཀང་མ་ཚུགས་པའི་ཕོརམ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ཆོས་ཡོན་ཏན་མ་མཁྱེན་ཡི་གུ་འབྲི་ལྷག་མ་མཁྱེན་མི་ཚུ་ལུ་འདི་དཀའ་ངལ་འོངམ་ཏེ་ངེས་བདེན་ཨིན་མས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་སི་སི་གི་ཨོ་པ་རེ་ཊར་དང་ཏེ་དེ་ལས་གའོ་དེ་ལས་ང་བཅས་ར་མ་གི་ཏེ་ཚོགས་པ་འདི་ཚུ་གིས་སྦེ་ཏེ་ཨ་ནི་འདི་ད་མི་སེར་ཚུ་གིས་ཏེ་དེ་གི་རྒྱབ་སྐྱོར་དགོ་པ་ཅིན་ད་ཁོང་འབད་སར་བྱོན་སྦེ་ཁོང་གིས་འདི་ཕོརམ་འདི་ཁོང་གིས་བཀང་བྱིན་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལ་ལུ་ཅིག་མི་སྡེ་བརྡ་དོན་ལྟེ་བའི་གི་ལས་བྱེདཔ་མེད་པར་ང་བཅས་ག་གིས་འབད་འོང་ག་ཟེར་གྱི་ཐུགས་ཀྱི་ཚ་གྱང་བཞེས་མི་འདུག། ནཱ་ལས་རྒེད་འོག་བདག་སྐྱོང་འགོ་དཔོན་དང་ཚོགས་པ་ཚུ་གིས་སྦེ་འདི་རྒྱབ་སྐྱོར་གནང་འོང་ཟེར་འདི་ཞུཝ་ཨིན་པས་ཟེར། འདི་ག་ར་གིས་དེ་སྦེ་ར་གསན་གནང་འོང་གསན་ཚུགས་པའི་གི་རེ་བ་ཡོད་ལགས། གཅིག་འདི་ད་ཞུ་ཡིག་འདི་ཚུ་ཡིག་ཆ་འདི་ཚུ་གི་རིགས་མ་ཚང་ཚངམ་སྦེ་ཕུལ། སྐྱིན་འགྲུལ་ཐོབ་ནི་གི་དུས་ཚོད་ཁར་ལྷོདཔ་ད་ལུ་དུས་ཚོད་གནམ་མེད་ས་མེད་རིང་དོ་འོང་ནི་མས་ཟེར། ང་ར་གིས་ཨ་ནི་ཚུ་ཚོར་དོ་ལགས། ག་ཅི་སྨོ་ཟེར་བ་ཅིན་ནམ་ཅིག་མེད་ཟེར་བའི་གི་ལོ་རྒྱུས་ཅིག་དེ་ར་སླབ་ཨིན་པས་ཟེར། ཨ་ནི་འབདཝ་ད་སྐྱིན་འགྲུལ་གྱི་དུས་ཡུན་འདི་ག་དེ་ཅིག་འགོར་འོང་ག་ཟེར་མི་ཅིག་རྒྱ་གཞུང་གི་ལས་དབང་འཛིན་གྱིས། ལགས་ལགས། མ་པ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་སླབ་མི་འདི་ལས་རིམ་གསརཔ་ཅིག་མས་ལགས། ད་ཨ་ནི་འབད་ནི་འདི་གིས་དུས་ཚོད་འདི་འགོརཝ་མས་ལགས། དེ་འབད་རུང་ད་གཏན་འཇགས་ཀྱི་སྐྱིན་འགྲུལ་དང་ཏེ་བྱིན་ཐངས་འདི་མ་འདྲཝ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ད་སྐྱིན་འགྲུལ་འདི་ཡང་ད་ཁག་གཉིས་སྦེ་ད་འབུམ་10ཚུན་ཚོད་འབད་བ་ཅིན་ད་སོ་ནམ་དང་སྒོ་ནོར་གྱི་ཨ་འདི་ཚུ་ལུ་འབད་བ་ཅིན་ད་ལས་འགུལ་ཁ་གསལ་སྙན་ཞུ་ཏེ་ཌི་པི་ཨར་ཟེར་མས་ལགས། ཨིང་སྐད་ནང་འབད་བ་ཅིན་ཨ་ནི་བཟུམ་ཕར་བེངཀ་ཨ་ནི་དངུལ་ཁང་ནང་སྤྲོད་དགོ་པའི་མེད་ལགས། ད་ཨ་ནི་བཟུམ་གྱི་ཏེ་སྐྱིན་འགྲུལ་འདི་ཚུ་འབད་བ་ཅིན་ཏེ་ཡིག་ཆ་འདི་ཚུ་ག་ར་ཚང་སྦེ་ཏེ་དངུལ་ཁང་ནང་སྤྲོད་པ་ཅིན་ཏེ་བདུན་ཕྲག་གཅིག་གི་ནང་འཁོད་ནང་འདི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ད་ལྟོ་འདི་ག་དེ་སྦེ་འདུག་ཟེར་བ་ཅིན་ལགས། ད་ཁ་ཙ་ཁ་ཉིནམ་ང་བཅས་དངུལ་ཁང་དང་གཅིག་ཁར་ད་འཛོམས་འདུ་ཅིག་འབདཝ་ད་ཡང་ཧ་གོཝ་མས་ལགས། ད་སྐྱིན་འགྲུལ་ལེན་མི་འདི་ཚུ་གི་ཡིག་ཆ་འདི་ཚུ་མ་ཚང་པར་འོང་ནི་འདི་གིས་དུས་ཚོད་འདི་འགོར་སོ་འདུག་ཟེར་ཨ་ནི་ཞུ་ནི་སྦེ་ཨིན་ལགས། དེ་ལས་ཁག་གཉིས་པམ་འདི་ད་སྐྱིན་འགྲུལ་འབུམ་10ལས་ཡར་ད་འབད་མི་འདི་ཚུ་འབད་བ་ཅིན་ད་ལས་འགུལ་འདི་ཡང་སྦོམ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ད་ལས་འགུལ་ཁ་གསལ་སྙན་ཞུ་ད་ད་རུང་ཌི་པི་ཨར་ཟེར་མི་འདི་ཁོང་སྤྲོད་དགོ་ལགས། དངུལ་ཁང་ནང་སྤྲོད་དགོ། ད་ཌི་པི་ཨར་འདི་སྤྲོད་དགོ་མི་འདི་ད་ཚོང་ལཱ་ཏེ་ལས་འགུལ་འབད་བ་ཅིན་ག་དེ་སྦེ་འབད་ནི་ཨིན་ན། ད་ཅི་བཙན་བྱོལ་གྱིས་ཞུ་དོ་བཟུམ་སྦེ་ཏེ་འོས་འབབ་འབད་བ་ཅིན་ག་དེ་སྦེ་འདུག་ག། དེ་ལས་ད་ཨིན་ཀམ་འབད་བ་ཅིན་ག་དེ་སྦེ་འོང་ནི་མས་ག། ཟད་འགྲོ་འབད་བ་ཅིན་ག་དེ་སྦེ་འགྱོ་ནི་མས་ག། ད་ཨ་ནི་འདི་ཚུ་པུ་ར་དབྱེ་ཞིབ་འབད་དགོ་པས་ལགས། ད་ཨ་ནི་འབད་ནི་འདི་གིས་ཏེ་ཁག་གཉིས་པམ་ནང་འབད་བ་ཅིན་ད་ལས་འགུལ་སྦོམ་འབད་ནི་འདི་གིས་དུས་ཚོད་ཨ་ཙི་ཅིག་མང་སུ་ཅིག་སྦེ་འགོར་ལགས། ད་མང་སུ་ཅིག་ཟེར་ཞུ་རུང་ཡང་ད་ཟླཝ་གཅིག་ནང་འཁོད་ནང་འདི་མ་པ་ལས་བྱིན་ཚུགས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ལས་དོ་རུང་དངུལ་ཁང་འདི་ཚུ་གིས་བྱིན་དགོཔ་མ་མནོ་མེན་ལགས། ད་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་དབྱེ་ཞིབ་བརྟག་དཔྱད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ལགས། དུས་ཡུན་ཟླ་ངོ་གཅིག་གི་ནང་འཁོད། ཨིན་ལགས། ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ཅིག་ད་ཅི་ནཱ་རྒྱ་གཞུང་གི་བློན་འཛིན་ཁ་ཐུག་ལས་ཟེར་འབདཝ་ད་ལུ་སྐྱེད་མེད་པའི་ཁར་གཏའ་མ་ཡང་མེད། དེ་ལས་ལཱ་དུམ་གྲ་ཅིག་དབྱེ་ཞིབ་འབདཝ་ད་མང་འབདཝ་ད་དངུལ་ཁང་ཚུ་ལུ་འགན་ཁུར་ལྕི་དོ་བཟུམ་སྦེ་ཡར་སོཔ་འདྲས་ཟེར་གྱི་མནོ་བསམ་ཅིག་བཏང་ཡི་ལགས། ཨ་ནི་འབདཝ་ད་ནཱ་གཞུང་གི་ངོ་ཚབ་སྦེ་ནཱ་ལུ་བཀའ་དྲིན་བསྐྱང་དགོ་ནི་མས་ཟེར་འགན་ཁུར་ལྕི་དོ་བཟུམ་སྦེ་ཚོར་ཡི་ག་ལགས། རྒྱ་གཞུང་དངུལ་ལས་དབང་འཛིན་བརྒྱུད་དེ་གིས་སྦེ་དངུལ་ཁང་ཚུ་ལུ་འགན་ཁུར་གནང་ནི་འདི། ད་མ་པ་འགན་ཁུར་ཟེར་རུང་ར་གཙོ་བོ་ར་གཞུང་ཁ་ཐུག་ལས་ཏེ་དངུལ་ཁང་ཚུ་ལུ་སྐྱིན་འགྲུལ་བཏང་ནི་གི་མ་རྩ་འདི་གཞུང་གི་ཁ་ཐུག་ལས་ཏེ་ད་དངུལ་ཁང་ཚུ་ལུ་ད་སྟོང་པ་བཟུམ་ཅིག་སྦེ་གནངམ་ཨིན་མས་ལགས། ཏེ་ཨ་ནི་འབདཝ་ད་ད་དངུལ་ཁང་ཚུ་གི་ཁ་ཐུག་ལས་ཏེ་ཏི་རུ་100་རེ་བསྐྱིས་བྱིནམ་ད་ལུ་དེ་གུ་ཏི་རུ་བཞི་བཞི་རེ་བསྐྱིས་སྦེ་ཏེ་བཏང་ཚུགས་མི་འདི་ཏེ་མ་པ་གཙོ་བོ་ར་གཞུང་ལུ་སྐྱེད་འདི་ལོག་བཏབ་མ་དགོ་ནི་འདི་གིས་ཨིན་མས་ལགས། ཏེ་ཨ་ནི་འབདཝ་ད་དངུལ་ཁང་ཚུ་ཁོང་ར་གི་ཁ་ཐུག་ལས་རོགས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་སྡོད་དེ་ར་གསུང་གྲོས་གནང་སྟེ་ར་རྩིས་རྐྱབ་སྟེ་གིས་སྦེ་ཏེ་ཨ་ནི་བརྒྱ་ཆ་4་གི་ནང་འབད་བ་ཅིན་འདི་ང་བཅས་ལུ་གནམ་མེད་ས་མེད་ཁེབ་ས་སྦོམ་སྦེ་བཟོ་མི་ཚུགས། ཨིན་རུང་ར་ཏེ་ང་བཅས་ལུ་གྱོང་མ་ཕོགཔ་གྱོང་གུད་མ་ཕོགཔ་ཅིག་འདི་ང་བཅས་འབད་ཚུགས་ཟེར་ཏེ་ད་ཞག་ཏེ་ད་དངུལ་གྱི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཏེ་གྲོས་ཐག་བཅདཔ་ད་ཨ་ནི་སྦེ་བཅད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བརྒྱ་ཆ་4་ནང་ལས་བརྒྱ་ཆ་1་འདི་ཏེ་འོང་འབབ་འདི་ཁོང་གིས་ཟད་འགྲོ་སྦེ་འགྱོ་འོང་ཟེར་ལགས། བརྒྱ་ཆ་3་འདི་ཏེ་ཁོང་ག་དེམ་ཅིག་སྦེ་ལ་ལུ་ཅིག་གིས་ཏེ་ད་སྐྱིན་འགྲུལ་འདི་ལོག་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་བརྒྱ་ཆ་3་འདི་གིས་སྦེ་ཏེ་བེངཀ་ལུ་དངུལ་ཁང་ཚུ་ལུ་ཏེ་ཨ་ནི་གིས་སྦེ་དེ་གིས་བཀབ་ཚུགས་ཟེར་ཨ་ནི་སྦེ་ལུ་ཨ་ནི་སྦེ་གསུང་གྲོས་ཨ་ནི་སྦེ་གནང་ཞིནམ་ད་ཏེ་ཚད་གཞི་འདི་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཨིན་རུང་ར་ད་ནམ་མཁའ་གི་མོ་འདི་ས་ཁ་ལས་མི་མཐོང་སྨོ་ལགས། ཏེ་ཨ་ནི་འབདཝ་ད་ནཱ་ལས་ཕར་སྐྱིན་འགྲུལ་འདི་བཏང་ཡི་བཏང་ཡི་འགྱོ་སྟེ་འབདཝ་ད་ད་སྐྱིན་འགྲུལ་ཚུར་ད་བཏབ་མི་གི་མ་བཏབ་མི་གི་གྱངས་ཁ་འདི་མང་སུ་མང་སུ་འགྱོ་བ་ཅིན་ཏེ་དངུལ་ཁང་ཚུ་ལུ་སྟབས་མ་བདེཝ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ད་སྐྱིན་འགྲུལ་ཚུར་ད་བཏབ་མ་ཚུགས་མི་གི་གནད་དོན་འདི་ད་དཔེ་འབད་བ་ཅིན་བྱ་ཡི་ཕାརམ་ཅིག་བཙུགསཔ་མས། དེ་ནང་ལུ་བྱ་ནད་ཅིག་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕར་རོགས་སྐྱིན་འགྲུལ་ལེན་མི་མི་འདི་ལུ་ཁག་སྦོམ་མིན་ནུག་པ་ལགས། ཏེ་ད་བྱ་ཐབས་མེད་པའི་གནས་སྐབས་ལུ་ཐུག་ཐུག་པའི་ལཱ་མས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཐོན་པ་ཅིན་ཏེ་བེངཀ་ཚུ་ལུ་ཏེ་ཉེན་ཁ་འདི་ལྕི་སུ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་དེ་ཚུ་ག་ར་ཏེ་ཟེར་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ག་ར་གིས་ཕྱག་ལཱ་འདི་ར་རྩ་འགེངས་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ངེས་ཏིག་གི་སྟབས་བདེཝ་མ་བདེཝ་ཐོན་མི་ཚུ་འདི་ཏེ་ག་ར་གཞུང་དང་མི་སེར་གྱི་བར་ན་ལུ་མས། ཏེ་གསུང་གྲོས་གནང་སྦེ་ཏེ་ཧེ་མ་ཨ་ནི་སྦེ་ཁ་ཚིག་བཟོ་བཟོཝ་ཨིན་ཟེར་མི་འདི་གུ་གཞི་བཞག་སྟེ་ཏེ་ཕྱག་ལཱ་གནང་མ་དགོཔ་བཟུམ་ཅིག་སྦེ་ཏེ་ག་ར་ལུ་གསུང་གནང་སྟེ་ཏེ་ཨ་ནི་འབདཝ་ད་ནཱ་ལས་ཕར་ཏེ་ཕྱག་ལཱ་འདི་ར་ལེགས་ཤོམ་སྦེ་གནང་ད་པ་ཅིན་ཏེ་ངེས་ཏིག་སྦེ་བྱུང་མི་གི་སྟབས་བདེཝ་མ་བདེཝ་འདི་ཚུ་འདི་ཏེ་སེལ་ནི་གི་གོ་སྐབས་འོང་ཟེར་མནོཝ་མས་ལགས། ལགས། མ་གཞི་ལས་རིམ་གསརཔ་སྦེ་འགོ་བཙུགསཔ་ད་སྟབས་མ་བདེཝ་གྱངས་ཁ་ཆུང་ཀུ་རེ་འདི་ཐོནམ་ཨིན་པས་ཟེར་ཏེ་དོན་དག་ལས་སེལ་དོ་བཟུམ་སྦེ་ཨིན་པས་ལགས། ཏེ་ཟེར་ང་བཅས་ཞལ་འཛོམས་ཅིག་ནང་ལུ་བཅའ་མར་གཏོགསཔ་ད་མི་རྗེ་བློན་ཆེན་གྱིས་ད་དངུལ་ཁང་ཚུ་ལུ་ཉེན་ཁ་ལྕི་དྲགས་པ་ཅིན་ཉེན་ཁ་སྦོམ་པ་ཅིན་འགན་ཁུར་སྦོམ་པ་ཅིན་ཉེན་ཁ་ཆེ་ཁ་ཅིག་འགན་ཁུར་ཆེ་ཁ་ཅིག་ང་བཅས་གཞུང་གིས་སྦེ་འབད་གེ་ཟེར་གྱི་ལོ་རྒྱུས་རེ་བྱུང་བྱུང་བའི་གི་གནས་ཚུལ་འདུག་ཟེར། ཨ་ནི་འབདཝ་ད་དངུལ་ཁང་ཚུ་གི་ཁ་ཐུག་ལས་ཉེན་ཁ་དང་འགན་ཁུར་འདི་གཞུང་གིས་བགོ་བཤའ་རྐྱབ་སྟེ་འབག་དགོཔ་འདྲཝ་ཅིག་འབད་བ་ཅིན་ཉེན་ཁ་ག་ཅི་བཟུམ་ཅིག་མནོ་བསམ་བཏང་དོ་ག། འགན་ཁུར་ག་ཅི་བཟུམ་ཅིག་མནོ་བསམ་བཏང་དོ་ག་ཟེར། ལགས་ལགས། ད་ཨ་ནི་ནཱ་ཧེ་མ་སྐྱིན་འགྲུལ་བྱིན་མི་གི་ཉམས་མྱོང་འདི་ཚུ་ཨ་ཙི་ཞུ་དགོ་པས་ལགས། ད་ང་བཅས་ཀྱི་ཧེ་མ་PSL་ཟེར་ལགས། ཨ་ནི་ཡང་ད་སོ་ནམ་དང་སྒོ་ནོར་གྱི་དོན་ལས་ར་སྐྱིན་འགྲུལ་བྱིན་ལགས། ད་ཨ་ནི་ག་ད་ཅི་བཙན་བྱོལ་གྱི་ཞུ་དོ་བཟུམ་སྦེ་ད་བྱ་གི་ད་ཌི་ཟིས་ཟེར་སླབ་མས་སྨོ་ལགས། ཨ་ནི་བཟུམ་ཅིག་ཐོན་ཡར་སོང་པ་ཅིན་བྱ་ལུ་ཉེན་ཁ་ཡོད་པ་ཅིན་ཏེ་ཉེན་ཁ་ཨ་ནི་འདི་ག་གིས་འབག་ནི་སྨོ་ཟེར། ད་དངུལ་ཁང་ནང་འབད་བ་ཅིན་ཏེ་NPL་གུ་འགྱོཝ་མས་པ་ལགས། ད་བྱ་ར་མེད་པ་ཅིན་ཏེ་ད་སྐྱིན་འགྲུལ་འདི་ལོག་བཏབ་ནི་གི་ས་གོ་ར་མིན་འདུག་པ་ལགས། ད་ཁ་ཙ་ཁ་ཉིནམ་ང་བཅས་དངུལ་ཁང་དང་གཅིག་ཁར་བསྟུན་གྲོས་འབདཝ་ད་ཡང་ཨ་ནེ་སྦེ་ར་ཨིན་མས་ལགས། ད་ང་བཅས་ཉེན་བཅོལ་ཟེར་ལགས། ད་ཨིན་ཤུ་རེནསི་ད་ཨིང་སྐད་ནང་འབད་བ་ཅིན་ཨིན་ཤུ་རེནསི་པོ་ལི་སི་ཟེར་ལགས། ད་ང་བཅས་སོ་ནམ་དང་སྒོ་ནོར་གྱི་ལས་སྡེ་ཚུ་ནང་འབད་བ་ཅིན་ད་རུ་རལ་ཨིན་ཤུ་རེནསི་ཟེར་མའི་ཀོརོ་ཨིན་ཤུ་རེནསི་ཟེར་ཀོརོབ་ཨིན་ཤུ་རེནསི་ཟེར་ཨིན་ལགས། ད་ལྟོ་ང་བཅས་ད་ཨིན་ཤུ་རེནསི་ཀམ་པ་ནི་འདི་ཚུ་ནང་ལས་ཏེ་ཉེན་བཅོལ་གྱི་ཨ་ནི་བཟུམ་གྱི་ཨིན་ཤུ་རེནསི་པོ་ལི་སི་མེདཔ་མེན་ལགས། ད་ཨིན་ཤུ་རེནསི་པོ་ལི་སི་འདི་འདུག་ལགས། དེ་འབད་རུང་ད་ཨིང་སྐད་ནང་འབད་བ་ཅིན་པི་རི་མི་ཡམ་ཟེར་ཞུཝ་མས་སྨོ་ལགས། ད་པི་རི་མི་ཡམ་ཟེར་མི་འདི་གནམ་མེད་ས་མེད་མཐོ་ཤོས་སྦེ་ཐོན་ནི་འདི་གིས་ད་ང་བཅས་མི་སེར་སོ་ནམ་པ་འདི་ཚུ་གིས་ད་བཏབ་མ་ཚུགས་པའི་གི་ཨ་ནི་འདུག་ལགས། ད་གཞུང་གིས་ཉེན་ཁ་འདི་བགོ་བཤའ་རྐྱབ་ནི་ཟེར་བ་ཅིན་ད་ང་གི་ཁ་ཐུག་ལས་འབད་བ་ཅིན་ང་ར་གི་བསམ་འཆར་ཨིན་ལགས། ད་ཨིན་ཤུ་རེནསི་པི་རི་མི་ཡམ་འདི་ བགོ་བཤའ་རྐྱབ་སྦེ་ད་གཞུང་གི་ཨིན་ཤུ་རེནསི་པི་རི་མི་ཡམ་སབ་སི་ཌི་ཟེར་ཞུ་མི་ལགས། ཨིང་སྐད་ནང་འབད་བ་ཅིན་ཨ་ནི་བཟུམ་གྱི་ལས་རིམ་རེ་བརྩམས་པ་ཅིན་ཏེ་དངུལ་ཁང་འདི་ཚུ་ལས་ཨ་ཙི་ཅིག་རོགས་སྐྱིན་འགྲུལ་བྱིན་རུང་ཡང་བྱིན་དགོ་མནོ་སི་སི་སྦེ། ག་ཅི་སྨོ་ཟེར་བ་ཅིན་ཤུལ་ལས་ཉེན་ཁ་ཡོད་རུང་ཡང་ཉེན་ཁ་འདི་བགོ་བཤའ་རྐྱབ་ནི་མས་ལགས། སོ་ཨ་ནི་བཟུམ་གྱི་འོས་འབབ་སྦེ་འདུག་ཟེར་ཞུ་ནི་སྦེ། ལགས། ཨ་ནི་འདི་གུ་འོས་འབབ་ཅིག་གཟིགས་དགོ་པས་ཟེར་ནཱ་ཡིག་ཚང་ནང་ཕྱག་ལཱ་གནང་མི་འདི་གནང་མི། ཨ་ནི་སྦེ་ལྟཝ་ད་ལུ་ཉེན་བཅོལ་འབད་ནི་ནང་ལུ་ཕར་ཚད་གཞི་བཏབ་ནི་གི་ཨ་ནི་ནང་ལུ་གཞུང་གི་ཁ་ཐུག་ལས་འགན་ཁུར་དུམ་གྲ་ཅིག་བསྣམ་ཚུགས་པ་ཅིན་ཟེར་གྱི་ཐུགས་བཞེད་ཅིག་རོགས་དངུལ་ཁང་གིས་གནང་ནུག། འདི་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར། ལགས། ད་ལྟོ་མ་པ་ང་བཅས་ད་དངུལ་འབྲེལ་གྱི་ཁྱད་ཆོས་དེ་གི་ནང་དེ་ནི་ལས་ཉེན་བཅོལ་གྱི་ཁྱད་ཆོས་མེན། འབད་ཞིནམ་ལས་ད་ལྟོ་ཐད་ཀར་དུ་ང་གིས་ནཱ་གི་དྲི་བ་ཨ་ནི་སྦེ་བཀོདཔ་ད་ང་གིས་ཏེ་དེ་འཕྲོ་ལས་ལན་ཐད་ཀར་དུ་གསལ་ཏོག་ཏོ་སྦེ་ཞུ་ཡང་མི་ཚུགས་ནི་མས། ཨིན་རུང་ར་ད་ལྟོ་ར་ནཱ་ང་བཅས་ར་མེ་ཌམ་ཨུ་རྒྱན་གྱིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་པས་ལགས། སོ་ནམ་དང་སྒོ་ནོར་གྱི་ལཱ་ནང་ལུ་ཏེ་སྟབས་མ་བདེཝ་སྦོམ་ཤོས་ར་ག་ཅི་འདུག་ཟེར་བ་ཅིན་ཏེ་དེ་གནམ་གཤིས་གནས་སྟངས་ལུ་བརྟེན་ཏེ་མི་གི་ལཱ་ཅིག། ཏེ་དེ་ད་མར་ས་ཁར་བཏབ་ས་ཅིག་ཡང་འཚོ་མི་བཏུབ་པས། འཚོ་སྟེ་འབད་ས་ཅིག་རུང་ག་ར་བསྡུ་མི་ཚུགས་པས། ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་སྒོ་ནོར་གྱི་ལཱ་འདི་ཚུ་ཡང་ཨ་ནི་བཟུམ་སྦེ་ར་ཨིནམ་ག་ར་གིས་མཁྱེན། ཏེ་ཨ་ནི་འབདཝ་ལས་བརྟེན་ཏེ་ར་དངུལ་ཁང་ལེ་ཤ་ཅིག་ནང་ལས་ད་ལྟོ་སོ་ནམ་དང་སྒོ་ནོར་གྱི་ལས་འགུལ་ནང་ལུ་ཏེ་ད་སྐྱིན་འགྲུལ་འཇམ་ཏོང་ཏོ་སྦེ་ཐོབ་མ་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་མས་ལགས། ཏེ་ཨ་ནི་ཨིནམ་ད་ལུ་ད་ཨ་ནི་སོ་ནམ་དང་སྒོ་ནོར་འདི་ཏེ་ནཱ་ལས་ཕར་ད་ཚོང་འབྲེལ་གྱི་གྲངས་སུ་ཚོང་གི་གྲངས་སུ་ལུ་བཙུགས་ཏེ་ཏེ་ད་ཁེབ་ས་ཡོདཔ་སྦེ་བཟོ་ནི་འདི་གཞུང་གི་སྲིད་བྱུས་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཨིནམ་ད་ལུ་རྒྱལ་ཁབ་གཞན་ཁ་ལས་ཕར་ལུ་ཡང་ད་ཨ་ནི་བཟུམ་ཉེན་བཅོལ་གྱི་ལས་རིམ་འདི་ཚུ་ལས་འགུལ་འདི་ཚུ་ལེ་ཤ་ཡོདཔ་ཨིན་མས། ཏེ་ཨ་ནི་འདི་ཚུ་ནང་ལས་ད་དྲངས་ཏེ་གི་སྦེ་ཏེ་ང་བཅས་ནཱ་ལུ་ཡང་ད་ཧབ་ཅིག་གི་ཁྱད་པར་ཅིག་བལྟ་ནི་མས། ཨིན་ནི་འདི་ད་ང་བཅས་ཀྱི་སོ་ནམ་འདི་ད་ལྟོ་འབད་བ་ཅིན་ད་ཨིང་སྐད་ནང་འབདཝ་ད་རུང་སབ་སིས་ཊེནསི་ཟེར་སླབ་མས་པ་ལགས། རང་གིས་རང་ལངམ་ཅིག་སྦེ་ཟ། རང་གིས་འབད་མི་འདི་རང་ཟ། ལྷག་ལུས་རེ་ཡོད་པ་ཅིན་བཙོང་འབད་མི་འདི། ད་དེ་མེན་པར་སོ་ནམ་གྱི་ལཱ་འདི་མ་པ་ལས་ར་དཔལ་འབྱོར་གྱི་ལས་སྣ་ཅིག་སྦེ་རང་གི་འོང་འབབ་བཟོ་ནི་གི་ཁེབ་ས་བཟོ་ནི་གི་ལཱ་ཅིག་སྦེ་ཏེ་འབད་ནི་འདི་འབད་ར་འབད་དགོཔ་ཨིན་མས་ལགས་ནཱ་ལས་ཕར། ཏེ་ཨ་ནི་འབད་དགོ་པ་ཅིན་ཏེ་ཨ་ནི་བཟུམ་ད་ལྟོ་ནཱ་ལས་ཞུ་མི་གི་ཐབས་ལམ་འདི་ཚུ་ཏེ་མ་པ་ལས་ར་ཏེ་ད་མེད་ཐབས་མེདཔ་ཅིག་ར་ཨིན་པས། ཏེ་ཨ་ནི་འབདཝ་ད་ཨ་ནཱ་ལུ་འདི་ཏེ་ད་གཞུང་གི་ཁ་ཐུག་ལས་ཏེ་ཧེ་མ་ཡང་འཆར་གཞི་ཨ་ཙི་རེ་བརྩམས་ནུག། ཏེ་ནཱ་ལས་ཕར་འདི་ད་ཨ་ནི་ཏེ་ད་འདི་དུས་དང་འཁྲིལ་བའི་གནས་སྐབས་ཅིག་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། འཆར་གཞི་དང་འཁྲིལ་ཏེ་གི་སྦེ་གཙོ་རིམ་སྒྲིག་འོང་ནི་གི་གོ་སྐབས་འདུག་ཟེར། ལགས། བཀའ་དྲིན་ཆེ་ལགས། གཅིག་འདི་ད་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། མི་ཚུ་གིས་ཆ་འཇོག་གི་རིམ་པ་ནང་ལུ་དུམ་གྲ་ཅིག་མགུ་འཐོམ་སྟེ་གི་སྦེ་འདུག་ལགས། དངུལ་ཁང་ཚུ་ལུ་ཞུ་ཡིག་ཕུལ། དངུལ་ཁང་ཚུ་གིས་ཚར་གཅིག་བལྟ། དེ་ལས་རྒྱལ་གཞུང་དངུལ་ལས་དབང་འཛིན་ལུ་བལྟ། ལ་ལུ་ཅིག་རྒྱལ་གཞུང་དངུལ་ལས་དབང་འཛིན་བརྒྱུད་དེ་གི་སྦེ་ཕར་ལྷན་རྒྱས་གཞུང་ཚོགས་ནང་ཚུན་ཚོད་ཕར་བློན་ཆེན་གྱི་ཡིག་ཚང་ནང་ཚུན་ཚོད་ར་བསྐྱལ་དགོ་པས་ཟེར་མི་གི་དར་ཁྱབ་ཅིག་འགྱོ་དེས་ཟེར། དེ་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར། ཡོདཔ་འདྲཝ་ཅིག་འབད་བ་ཅིན་དེ་སྲིད་ཀྱི་དབང་ལུ་ཐལ་དེས་ཟེར་གྱི་ཁ་ཉེས་ཅིག་བཀལ་ཏེ་ལགས། རྒྱབ་སྐྱོར་འབད་མི་ཚུ་ལུ་ཐོབ་པས། མ་འབད་མི་ཚུ་ལུ་མི་ཐོབ་པས། དེ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ད་མ་པ་དཔལ་འབྱོར་ལྷན་ཐབས་ཀྱི་ལས་རིམ་བརྩམས་ད་འདི་ད་ང་བཅས་གཞུང་དེ་ལས་རྒྱལ་གཞུང་དངུལ་ལས་དབང་འཛིན་དངུལ་ཁང་འདི་ཚུ་ག་ར་གཅིག་ཁར་དེ་སྦེ་བརྩམས་བརྩམསམ་ཨིན་ལགས། ད་འགན་ཁུར་ངོ་མ་རྒྱལ་གཞུང་དངུལ་ལས་དབང་འཛིན་ལུ་འབད་བ་ཅིན་ད་དཔལ་འབྱོར་ལྷན་ཐབས་ཀྱི་སྒྲིག་གཞི་གའིཌ་ལའིནསི་ཟེར་ཨ་ནི་འདི་ང་བཅས་ཀྱིས་ཕར་དངུལ་ཁང་འདི་ཚུ་ལུ་བཀྲམ་ད་ཡི་ལགས། ད་ཨ་ནི་བཟུམ་གྱི་སྒྲིག་གཞི་ཅིག་མེད་རུང་ཡང་མི་བཏུབ་ལགས། ད་དངུལ་ཁང་གིས་ལཱ་འབདཝ་ད་མི་བདེ་ལགས། ཨ་ནི་བཟུམ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ད་ད་མི་སེར་གྱི་གོ་བ་ལེན་ཐངས་འདི་ཨ་ཙི་ཅིག་ཟད་སོ་འདུག་ཟེར་ཞུ་ནི་ཨིན་ལགས། ད་དངུལ་ཁང་འདི་ཚུ་ལུ་རོགས་དབང་ཚད་ཧྲིལ་བུམ་སྦེ་ཡོད་ཟེར་ཞུ་ནི་ཨིན་ལགས། ད་སྒྲིག་གཞི་འདི་བཀང་ཞིནམ་ལས་དངུལ་ཁང་ནང་བཙུགས་དགོ་ལགས། དངུལ་ཁང་ནང་བཙུགས་ཞིནམ་ལས་དངུལ་ཁང་འདི་ཚུ་གིས་དབྱེ་ཞིབ་འབད། ད་ཨིང་སྐད་ནང་འབད་བ་ཅིན་ཨེ་པི་རེ་ཟལ་ཟེར་ཞུ་ཡི་ལགས། སོ་ཨ་ནི་བཟུམ་འབད་ཞིནམ་ལས་རོགས་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལུ་ཡང་བཏང་དགོཔ་མེད། དེ་ལས་རོགས་གཞུང་གི་ཡིག་ཚང་ནང་ཡང་བཏང་དགོཔ་མེད་ཟེར་ཞུ་ནི་ཨིན་ལགས། ད་ཁོང་ར་གི་དོགས་པ་སེལ་ནི་རེ་ཡོད་པ་ཅིན་ཧ་མ་གོ། ད་སྒྲིག་གཞི་ནང་ཡོད་མི་གི་ལམ་ལུགས་འདི་ཚུ་ཧ་མ་གོ་ཡོད་པ་ཅིན་དེ་ལས་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལུ་འབད་རུང་དེ་ལས་རོགས་གཞུང་གི་ཡིག་ཚང་ནང་འབད་རུང་དེ་འབདཝ་ད་ད་སྐྱིན་འགྲུལ་བྱིན་ནི་གི་དབང་ཚད་ཧྲིལ་བུམ་དངུལ་ཁང་ལུ་ཡོད་ཟེར་ཞུ་ནི་ཨིན་ལགས། ལགས། མི་སེར་མགུ་འཐོམ་དགོཔ་མེད། མི་སེར་རྒྱལ་གཞུང་དངུལ་ལས་དབང་འཛིན་ནང་ཡང་འོང་དགོཔ་མེད། གཞུང་གི་ཡིག་ཚང་ནང་ཡང་སྐྱིན་འགྲུལ་ལེན་པར་འོང་དགོཔ་མེད་ཟེར་ཞུ་ནི། སྐྱིན་འགྲུལ་ཆ་འཇོག་འབད་ནི་གི་ དབང་ས་འདི་ཁ་འབབ་ཧྲིལ་བུམ་དངུལ་ཁང་ལུ་ཨིན་ཟེར། བཀའ་དྲིན་ཆེ་ལགས། ཅིག་བྱ་སྒོའི་རིམ་པ་ནང་ལུ་མི་སེར་གྱིས་མ་པ་མགུ་འཐོམ་པའི་གི་གཞི་ལེ་ཤ་འདུག། ཨིན་རུང་ཡང་ད་རེས་སྦྱོང་བརྡར་ཉིནམ་གསུམ་ནང་དེ་ལས་མི་སྡེ་ལྟེ་བའི་གི་ལས་བྱེདཔ་ཚུ་གི་རྒྱབ་སྐྱོར་དེ་ལས་བདག་སྐྱོང་འགོ་དཔོན་དང་ཚོགས་པ་ཚུ་གི་རྒྱབ་སྐྱོར་འབདཝ་ད་ལུ་ཧ་ལམ་སེལ་ཚུགས་ནི་མས་ཟེར། ཅིག་འདི་གནམ་མེད་ས་མེད་དུས་ཚོད་འགོརཝ་མས་ཟེར་མི་གི་ཉམས་མྱོང་ཅིག་ག་ཅི་སོངམ་སྨོ་ཟེར་བ་ཅིན་རྒེད་འོག་སོ་ནམ་ཟེརཝ་འབད་ནི་མིན་འདུག། སྒོ་ནོར་ཟེར་ནགས་ཚལ་ལས་བྱེདཔ་ཁོང་རྒྱ་སྐྱེད་འགོ་དཔོན་ཚུ་ལས་ཉོག་མེད་ཡི་གུ་ཅིག་དགོ་པས། ཨ་ནི་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར། ཨ་ནི་ཅིག་བཅོ་ཁ་རྐྱབ་ནི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ལགས། ད་ཨ་ནི་མདང་ཞག་ང་བཅས་གསུང་གྲོས་བྱུང་ཡི་ལགས། ད་ཨ་ནི་སྐྱིན་འགྲུལ་ལེན་ནི་གི་ལམ་ལུགས་ནང་ལུ་ཅིག་ཨ་ནི་ཚུད་དེ་གི་སྦེ་འདུག། ཏེ་སྐྱིན་འགྲུལ་འབུམ་བཅུ་ཐམ་གྱི་འོག་འཇུག་འབད་རུང་ར་ཏེ་སོ་ནམ་གྱི་ལཱ་སྒོ་ནོར་གྱི་ལཱ་ཅིག་འབད་ནི་ཟེར་སྐྱིན་འགྲུལ་གྱི་ཞུ་ཡིག་ཅིག་བཙུགས་པ་ཅིན་ཏེ་ཨ་ནི་རྒེད་འོག་ད་བཀའ་དབང་རྒེད་འོག་བཟུམ་ཅིག་ལས་བཙུགས་པ་ཅིན་ཏེ་བཀའ་དབང་རྒེད་འོག་གི་མི་འདི་གིས་ཕར་བཀའ་དབང་རྒེད་འོག་གི་སོ་ནམ་གྱི་ལས་འགུལ་ཅིག་མ་ཅིག་ཨ་ནི་སོ་ནམ་གྱི་རྒྱ་སྐྱེད་འགོ་དཔོན་འདི་ནང་ལས་ཏེ་ཨིན་ཁོ་གིས་འདི་ཏེ་ཁོ་དང་པ་ཅིག་གིས་ནཱ་སྡོད་མི་མི་གཏན་འཁེལ་ཨིན། མི་ཁུངས་གཏན་འཁེལ་ཨིན། གཉིས་པ་ཅིག་གིས་ཁོ་གིས་ནཱ་ལུ་འབད་ནི་ཨིན་མི་ལཱ་འདི་ཏེ་ད་སོ་ནམ་གྱི་ལཱ་འདི་ཨིན་མ་ཤེས། སོ་ནམ་གྱི་ལཱ་འདི་ནཱ་བཀའ་དབང་རྒེད་འོག་ནང་ལུ་འགྱོ་བཏུབ་པའི་གི་ལཱ་ཅིག་ཨིན་ཟེར་ཨ་ནི་བཟུམ་སྦེ་ཉོག་མེད་ཀྱི་ཏེ་ཡིག་ཆ་ཅིག་དགོཔ་སྦེ་ཏེ་རོགས་དངུལ་ཁང་ཚུ་གི་ཁ་ཐུག་ལས་བཟོ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་མདང་ཞག་འབདཝ་ད་ཨ་ནི་འདི་ཁ་གསལ་སྦེ་ཧིང་སངས་ས་སྦེ་ད་ཨ་ནཱ་ལུ་ཨ་ནི་ཚུད་དགོ་པས་ཟེར་ཧིང་སངས་ས་ཅིག་མིན་འདུག་ལགས། ཏེ་དེ་ལས་རོགས་ཁོང་ར་རྒྱལ་གཞུང་དངུལ་ལས་དབང་འཛིན་གྱིས་ར་འགོ་འདྲེན་འཐབ་སྦེ་ད་ཨ་ནི་འདི་ཧིང་སངས་ས་བཟོ་དགོ་པས་ཟེར་ཞིནམ་ད་ལས་ཏེ་ད་ཧེ་མ་འབད་བ་ཅིན་ཨ་ཙི་རེ་ཉམས་མྱོང་ཐོན་སྡོད་ནུག་ལགས། ཁྱོད་ཤ་མུ་བཙུགས་ནི་གི་དོན་དག་ལས་ཏི་རུ་འབུམ་དགུ་ཟེར་དགོཔ་མིན་ནུག་ཟེར། ད་ཨ་ནི་འདི་སོ་ནམ་རྒྱ་སྐྱེད་འགོ་དཔོན་གྱིས་གསུང་ནི་གི་མེན་ཟེར་ཞུ་ནི་སྦེ་ཨིན་ལགས། ད་ཤ་མུ་གི་ལས་འགུལ་བཙུགསཔ་ད་ཏི་རུ་འབུམ་དགུ་དགོ་ག་བཅུ་ཐམ་དགོ་ག་བལྟ་ནི་འདི་རོགས་ཕར་དངུལ་ཁང་གི་འགན་ཁུར་ཨིན་ཟེར། སོ་ནམ་རྒྱ་སྐྱེད་འགོ་དཔོན་གྱི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ད་ནཱ་གི་ས་འབྲེལ་བཟུམ་ཅིག་ནང་ནཱ་གི་ས་ཡི་ཁ་མཐོ་དམན་ཨ་ནེམ་ཅིག་ཁར་ལུ་སོ་ནམ་གྱི་ལཱ་ཨ་ནི་འབད་བ་ཅིན་འགྱོ་བཏུབ་ག་ཟེར། ཨ་ནི་བཟུམ་གྱི་ཏེ་ཁྱད་རིག་གི་སྙན་ཞུ་དང་ཏེ་ཉོག་མེད་ཀྱི་ཡིག་ཆ་གནང་ནི་མ་གཏོགས་ཅིག་ཕར་ལུ་དེ་གི་ཤ་མུ་འདི་བཙུགས་ཞིནམ་ལས་བཙོང་ཚུགས་ག་མི་ཚུགས་ག། དེ་ལུ་ཏི་རུ་དེ་ཅིག་འགྱོ་འོང་ག། ཨ་ནི་གི་འདི་ཏེ་སོ་ནམ་གྱི་རྒྱ་སྐྱེད་འགོ་དཔོན་ཚུ་གི་ཕྱག་འགན་མེན། ཏེ་རོགས་དེ་གནང་དགོ་པས་མེན་ཟེར། ཧེ་མ་འབད་བ་ཅིན་ཨ་ནི་གི་ཨ་ཙི་ཅིག་མགོ་རྙོག་དྲགས་འགྱོ་སྟེ་འདུག། ཏེ་ད་རེས་ད་ཨ་ནི་འདི་ཏེ་ཁོང་ར་གི་ཁ་ཐུག་ལས་ཡིག་ཆ་ཅིག་ར་བཟོ་སྟེ་ཏེ་ཧིང་སངས་ས་སྦེ་བཟོ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ཅིག་འདི་ཨ་ནི་ཡིག་ཆ་འདི་ལོན་ལེན་མི་འདི་གིས་འབག་སྦེ་ཕར་སོ་ནམ་འབད་རུང་སྒོ་ནོར་འབད་རུང་ནགས་ཚལ་འབད་རུང་ཨ་ནི་གི་རྒྱ་སྐྱེད་འགོ་དཔོན་འདི་གི་ལག་པར་ལུ་ལྷོད་ཞིནམ་ད་ལས་ད་ནཱ་ལས་ཕར་ད་དུས་ཡུན་རིང་ཤོས་རིང་ཤོས་ར་ད་ང་བཅས་ར་གི་ཝར་ཀིང་ཌེ་ཟེར་སླབ་མས་སྨོ་ལགས། གཟའ་ཉིམ་ཟླཝ་ཏེ་ང་བཅས་ར་རྒྱལ་ཡོངས་ཀྱི་ངལ་རྩོལ་མེད་མི་གི་ཉིནམ་གསུམ་གྱི་ནང་འཁོད་ནང་ལུ་ཨིན་ཅི་མིན་ཅི་ཨ་ནི་གི་ཏེ་ཉོག་མེད་ལག་ཁྱེར་འདི་ཡི་གུ་འདི་བྱིན་དགོཔ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཉོག་མེད་ཟེརཝ་ད་ཨིན་ཅི་མིན་ཅི་ག་ར་ཉོ་བཏུབ་པས་ཟེར་བྱིན་ནི་མེན། མ་གཞི་ནཱ་ཐོབ་རུང་འདྲ་མ་ཐོབ་རུང་འདྲ་ཨ་ནི་འདི་ལན་གསལ་འདི་ཉིནམ་གསུམ་གྱི་ནང་འཁོད་ནང་ལུ་ཨིན་ཅི་མིན་ཅི་ང་བཅས་ར་སོ་ནམ་སྒོ་ནོར་ནགས་ཚལ་གྱི་རྒྱ་སྐྱེད་འགོ་དཔོན་འདི་ཚུ་གི་ཁ་ཐུག་ལས་རོགས་ཕར་ལོན་ཞུ་འོང་མི་གི་མི་ངོམ་འདི་ལུ་ཨ་ནི་འདི་ཕུལ་དགོ་ཟེར། ཏེ་ཨ་ནི་འདི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་དྲག་ཤོས་དྲུང་ཆེན་གྱི་ཁ་ཐུག་ལས་ད་ཉིནམ་ནངས་པ་ལས་ར་འགོ་བཙུགས་ཏེ་ཏེ་དྲག་ཤོས་རྫོང་བདག་འདི་ཚུ་ག་ར་ལུ་ཏེ་ཨ་ནི་གི་ཞུ་བ་འདི་ཕུལ་ནི་ཨིན་ཟེར་ད་ཅི་ང་ལུ་ཨ་ནི་སྦེ་གསུངས་བཏང་སྟེ་ལགས། བཀའ་དྲིན་ཆེ་ལགས། བཀའ་དྲིན། རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། མ་གཞི་དང་ཤ་སྒྲིག་གཞི་བཟོཝ་ད་ར་NPL ཟེར་སླབ་ཨིན་པས། ལོག་བཏབ་མ་ཚུགས་མི་ཚུ་ལུ་མས་ཐོབ་དང་མ་ཐོབ་པའི་གི་ཁ་གསལ་ཧིང་སངས་ས་འདུག་ལགས། ཨིན་རུང་མི་ཚུ་གིས་ག་ཅི་བཤདཔ་སྨོ་ཟེར་བ་ཅིན་ཧེ་མ་ལས་NPL ནང་འཛུལ་སྦེ་ལོང་མ་ཚུགས་ས་གིས་ད་རེས་ལམ་སོ་སོ་ཅིག་ག་ནི་མི་ཐོབ་པས་ཟེར། ཐབས་ཤེས་གནས་སྐབས་ཁོང་ནང་ཡོད་ཟེར། ཧེ་མ་འབད་ས་ལཱ་འགྱོ་མ་བཏུབ། ལཱ་ནད་ཡམས་ཀྱི་རྐྱེན་ཕོག། དེ་ལས་ཚོང་ལམ་ལེགས་ཤོམ་མེད་ནི་དེ་གིས་འགྱོ་མ་བཏུབ། ད་རེས་འགྱོ་བཏུབ་པའི་གི་གནས་སྐབས་ཅིག་ཐོབ་རུང་ཁོང་ལུ་གོ་སྐབས་མིན་འདུག་ཟེར། ཁོང་ལུ་ཨ་ནི་NPL ནང་ཚུད་མི་ཚུ་ལུ་སྤྲོད་ད་པ་ཅིན་དངུལ་ཁང་ལུ་སྟབས་མ་བདེཝ་ག་ཅི་ཅིག་ཐོན་ནི་ཨིན་ན་ཟེར། མ་གཞི་ཏི་རུ་ལོག་བཏབ་མ་བཏུབ་སྟབས་མ་བདེཝ་ཨིན་པས་ལགས། ཨིན་རུང་སྟབས་མ་བདེཝ་འདི་ད་རེས་གོ་སྐབས་སོ་སོ་ཅིག་ཐོན་པ་ཅིན་དེ་གིས་སེལ་ཚུགས་ནི་མས་ཟེར་གྱི་རེ་བ་རེ་ཆེ་བསྐྱེད་མི་འདུག། དེ་ཅིག་ཐབས་ལམ་ག་དེ་སྦེ་གཟིགས་དོ་ག་ཟེར། ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་དབྱེ་བ་གཉིས་སྦེ་ཟེར་ཞུ་ཡི་སྨོ་ལགས། ད་དབྱེ་བ་གཉིས་པམ་ནང་འབད་བ་ཅིན་ད་ཁོང་གིས་ཧེ་མ་ལས་ལོན་རེ་གུ་ལར་ད་ཨིང་སྐད་ནང་ཞུ་དགོ་པས་ལགས། ད་རེ་གུ་ལར་སྦེ་བཏབ་དགོཔ་མེད་ཟེར། ད་རི་ཨིན་ཝི་གོ་རེ་ཤཱན་ཕཱནཌ་ཟེར་དབྱེ་བ་གཉིས་པམ་ནང་འབད་བ་ཅིན་ཨ་ནི་ནང་འབད་བ་ཅིན་ད་ཨ་ཕི་གི་ཚོང་ལས་འདི་NPL ནང་འགྱོ་ནུག། དེ་འབདཝ་ད་ལོག་ཡར་ལྷོང་ནི་གི་གོ་སྐབས་འདུག་ཟེར་བ་ཅིན་ཨ་ནི་དབྱེ་བ་གཉིས་པམ་ནང་སྐྱིན་འགྲུལ་འདི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་དམིགས་ཡུལ་ངོ་མ་འདི་ར་ད་ང་བཅས་ཀྱི་NPL ཟེར་མི་འདི་རོགས་ནེ་སྦེ་ར་འགྱོ་འགྱོཝ་མེན་པས། ད་གཅིག་ལས་འབད་བ་ཅིན་ཀོ་བིཌ་19་ལས་བརྟེན་ཏེ་NPL འགྱོ་ནུག་ཟེར། ཨ་ནི་འདི་ཚུ་ལུ་རོགས་རྒྱབ་སྐྱོར་ག་དེ་སྦེ་འབད་ཚུགས་ག་ཟེར་སླབ་ད་གཞུང་གིས་ཨ་ནི་བཟུམ་གྱི་ལས་རིམ་བརྩམས་སྦེ་ད་དབྱེ་བ་གཉིས་པམ་ནང་རི་ཨིན་ཝི་གོ་རེ་ཤཱན་ཕཱནཌ་གི་འོག་ལུ་ད་ཁོ་གི་སྐྱིན་འགྲུལ་འདི་NPL འགྱོ་སྟེ་ར་འབད་རུང་ཐོབ་ཚུགས་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་མཇུག་ཅིག་ནང་མདོ་ཆེན་གྱིས་སྦེ་བཀྲ་ཤིས་ཕབ་གནང་དགོ་ནི་མས་ཟེར། བཀྲ་ཤིས་འདི་ག་ཅི་དགོ་ནི་སྨོ་ཟེར་བ་ཅིན་ད་ཅི་ང་གོང་ལས་ཞུ་ཡི་ལགས། སྟབས་བདེཝ་མ་བདེཝ་ཟེར་རེ་འདུག་ཟེརཝ་ད་ད་ལྟོ་ལས་རིམ་གསརཔ་འགོ་བཙུགསཔ་ཅིག་འབདཝ་ད་འཐུས་ཤོར་བའི་གྲལ་ཁར་མི་ཚུད་ཟེར་ནཱ་ལས་གསུངས་གནང་སྟེ་ང་ངོས་ལེན་དང་ཡིད་ཆེས་ཕུལ་འོང་ཟེར། ད་ནཱ་ལས་ཕར་འདི་ལེགས་བཅོས་འབད་དགོཔ་ཡང་ལེགས་བཅོས་འབད་དགོཔ་བཅའ་དགོཔ་ཚུ་ཡང་འགོ་བཙུགས་ནུག། ད་མི་སེར་གྱིས་ཧ་གོ་དགོཔ་ཚུ་ཡང་ཧེ་མ་དང་ཕྱད་པ་ཅིན་ལེ་ཤ་གིས་དྲག་དོ་འོང་ཟེར་གྱི་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་བཏང་དེ་གིས་དཔལ་འབྱོར་ལུ་ལེགས་བཅོས་འབད་དཔལ་འབྱོར་རྒྱ་སྐྱེད་བཏང་སྦེ་དེ་གིས་ཐད་རི་བ་རི་ར་གྲུབ་འབྲས་ང་བཅས་ར་གིས་མནོ་དོ་བཟུམ་སྦེ་གཞུང་གི་དམིགས་ཡུལ་དང་འཁྲིལ་ཏེ་གིས་སྦེ་ར་འབྱུང་ཚུགས་ཟེར་གྱི་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར། གཞན་ཡང་ཁ་སྐོང་བསླབ་བྱ་ག་ཅི་ར་གནང་ནི་ཡོད་རུང་སྐར་མ་གཉིས་ཀྱི་གོ་སྐབས་ཕུལ་གེ་ལགས། ལགས། ད་ཨ་ནི་འདི་མ་པ་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ཏེ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གི་ཏེ་དམིགས་ཡུལ་ངོ་མ་འདི་ནཱ་གིས་གསུངས་དོ་བཟུམ་སྦེ་ཏེ་ད་དཔལ་འབྱོར་ལུ་ལྷན་ཐབས་སྦེ་དཔལ་འབྱོར་མ་པ་གཞི་ངོ་མ་ངོ་མ་གཞི་ངོ་མ་འདི་ཏེ་ད་ག་ར་གིས་མཁྱེན་ས་ཨིན་མས། ང་བཅས་ར་མ་འོངས་པ་གི་དོན་ཏེ་དགེ་ལེགས་ཕུག་གི་དྲན་ཤེས་ཀྱི་ཁྲོམ་ཟེར་ལས་འགུལ་གནམ་མེད་ས་མེད་ཏེ་ང་བཅས་ར་བསམ་བརྗོད་ལས་འདས་པའི་གི་ལས་འགུལ་འདི་ཚུ་འགོ་བཙུགས་གནང་སྟེ་ཏེ་དེ་ལས་དེ་ལས་ཚུར་ཨ་ཙི་ང་བཅས་ར་ཡུན་ཐུང་ཀུ་ནང་ལུ་ཏེ་མི་སེར་ལུ་ཕན་ཐོགས་ནི་གི་དཔལ་འབྱོར་གྱི་ལས་རིམ་འདི་ཚུ་ཏེ་ང་བཅས་ར་ལོ་ལྔ་ཡི་འཆར་གཞི་གི་ལཱ་འདི་ཚུ་ནང་ཏེ་འབད་དེ་འདུག། ཏེ་ད་ཁྲལ་ཐེམ་པོ་ཅིག་ནང་ང་བཅས་ར་མི་སེར་ལུ་ཏེ་དུས་ཁྲལ་ལས་ཏེ་ད་ཁ་སྐོམ་སྡོད་མི་འདི་ཏེ་ཆུ་དང་ཕྱད་དོ་བཟུམ་ཅིག་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་འགྱོ་དགོཔ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱིས་འགོ་བཙུགས་ཏེ་ཨ་ཙི་ཙི་འགོ་བཙུགསཔ་ད་ལུ་ཏེ་ང་བཅས་ར་ཞབས་ཁྲ་འབད་བ་ཅིན་ད་ལྟོ་ཨ་ཙི་ག་ར་ལེའུ་སྒྲིག་མ་ཚུགས་པས་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ཏེ་ལེའུ་འདི་སྒྲིག་སུ་སྒྲིག་སུ་འགྱོ་དོ། ཨ་ནི་སྦེ་འགྱོ་སྒང་ལས་ཏེ་དུས་ཀྱིས་སྦེ་ཏེ་ད་ལོ་གཉིས་ཀྱི་ནང་འཁོད་ནང་ལུ་འདི་ང་བཅས་ཀྱིས་ཐེར་འབུམ་བཅུ་ཐམ་འདི་སྐྱིན་འགྲུལ་སྦེ་གནང་། ཐེར་འབུམ་ལྔ་འདི་ང་བཅས་གཞུང་གི་ཁ་ཐུག་ལས་ལས་རིམ་གཞན་མི་ཚུ་ནང་བཙུགས་སྦེ་ཨ་ནི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ད་ལྟོ་བཟུམ་སྦེ་ར་བརྟག་ཞིབ་དང་དབྱེ་ཞིབ་འདི་ཚུ་འབད་མི་སེར་གྱི་མ་དངུལ་མ་ལས་ཀྱི་དཀའ་ངལ་དང་གདོང་ལེན་འདི་ཚུ་གཞུང་ལུ་ཞུ་བའི་སྐབས་སུ་ལུ་ཏེ་ད་ལྟོ་མི་རྗེ་བློན་ཆེན་གྱི་ཐུགས་ཀྱི་ཚ་གྱང་བསྣམས་ཏེ་སྦེ་ཏེ་འདི་ཚུ་དཀའ་ངལ་སེལ་གནང་དོ་བཟུམ་སྦེ་ར་ལགས། འཕྲོ་མཐུད་དེ་ར་སེལ་བ་ཅིན་ཏེ་དེ་གྲུབ་འབྲས་མ་ཐོན་མི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ད་སྐར་མ་30་ག་ཅི་ལོ་སྐར་ཆ་30་དེ་ཅིག་གོ་སྐབས་ལེན་ཏེ་སྦེ་ཞུ་བ་ཅིན་ད་ད་ལྟོ་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གིས་འདི་ག་ར་སྐྱིན་འགྲུལ་གུ་ཡར་སོ་ཡི་ལགས། ཨིན་རུང་ར་ལས་རིམ་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་པ་རའིསི་གེ་རེན་ཊི་སི་ཀིམ་ཟེར་མི་ཅིག་ཡོད་ལགས། ད་ཨ་ནི་ནང་ལུ་ལོ་ཐོག་འབད་བ་ཅིན་ད་ལྟོ་ང་གིས་ཞུ་ད་མི་འདི་ད་ལྟོ་ཨ་ཙི་གནམ་དགུན་གྱི་དུས་ཚོད་སྦེ་འབད་མི་འདི་ཚུ་ད་ལོ་ཐོག་གསརཔ་བཏབ་ནི་གི་ད་འཆར་གཞི་བརྩམ་ནི་གི་དུས་ཚོད་མས་པ་ལགས། ད་ཨ་ནཱ་ལུ་ད་ཆུམ་ལགས་རའིསི་ལགས། ཀར་སྨོ་ལགས་ཝིཊ་གེ་ཛ་མེཛ་ཀི་ནུ་ཝ་ཟེར་མི་ད་ང་རྫོང་ཁ་ནང་ཞུ་ཡང་མི་ཤེས་པས། ཀི་ནུ་ཝ་པི་ནཊ་སོ་ཡ་བིན་ཟེར་མི་ཚུ་ག་དེ་ཅིག་བཏབ་རུང་ཏེ་ག་དེམ་ཅིག་ཨ་ནི་འདི་ལོ་ཐོག་འདི་ག་དེ་ཅིག་བཏབ་སྟེ་འབད་ས་ཅིག་རུང་ར་སང་ཕོད་ལས་ང་བཅས་ར་FMCL ཟེར་ང་བཅས་ར་སོ་ནམ་འཕྲུལ་ཆས་ཀྱི་ཏེ་ལས་འཛིན་གྱི་ཁ་ཐུག་ལས་ག་དེམ་ཅིག་རུང་ཁོང་གིས་ཉོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་སྐྱིན་འགྲུལ་ལེན་ཏེ་ཕྱག་ལཱ་འདི་ཨ་ནི་ཚུ་ཏེ་འཛུགས་སྐྱོང་འབད་ནི་ནང་ལུ་མཛད་དེ་གནང་བ་ཅིན་ཏེ་ནཱ་བུ་གི་ལོ་ཐོག་འདི་ཐོག་འདི་བསྡུ་ས་ཞིནམ་ལས་བཙོང་ཚུགས་མི་སྦེ་གི་ཏེ་དཀའ་ངལ་འདི་མི་མྱོང་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ནི་གི་སྟབས་བདེཝ་མ་བདེཝ་ཚུ་ནཱ་ལས་ཕར་ག་ཅི་ར་མཛད་དོ་ག་དེ་ཚུ་སེལ་ནི་གི་དོན་ལུ་ག་ཅི་མཛད་དོ་ག་ནཱ་ལས་ཕར་དམིགས་ཡུལ་སྒྲུབ་ནི་གི་དོན་ལུ་ཕྱག་ལཱ་ག་དེ་སྦེ་གནང་ནི་ཨིན་ན་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ད་ལས་ཕར་ཡང་འཕྲོ་མཐུད་དེ་ར་ལག་ལེན་འཐབ་སྦེ་འགྱོཝ་ད་དུམ་གྲ་རེ་སྟབས་མ་བདེཝ་ཐོན་པ་ཅིན་ཐུགས་སྤྲོ་དགོཔ་ཐོན་འོང་། དེ་ག་ཡང་བཀའ་དྲིན་བསྐྱང་དགོ་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ལས་རིམ་འདི་ང་བཅས་ཀྱིས་ཡོད་ཚད་ཅིག་མི་སེར་གྱི་ཚ་གྱང་མི་སེར་གྱི་དཀའ་ངལ་སྐྱིད་སྡུག་ཤེས་ཚད་ཅིག་ང་བཅས་ཀྱིས་ཞུ་མི་ཚུགས་པས། ཨིན་རུང་ང་བཅས་ར་གི་ཁ་ཐུག་ལས་གཙོ་རིམ་སྒྲིག་སྟེ་གིས་སྦེ་མི་སེར་གྱི་དོགས་པ་སེལ་ཚུགས་ཚུགསཔ་ཅིག་དཀའ་ངལ་སེལ་ཚུགས་ཚུགསཔ་ཅིག་ནཱ་ལས་ཕར་སྐྱིན་འགྲུལ་འདི་ཞུཝ་ད་ལུ་ལྷན་ཐབས་འབྱུང་ཚུགས་ཚུགསཔ་ཅིག་ང་བཅས་ཀྱིས་རྩ་འགེངས་དོ་ཟེར། དེ་ཕུལ་མི་འདི་གིས་མི་སེར་ག་ར་ལུ་ཕན་ཐོགས་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ལུ་བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30་དང་དེའི་འོག་རྒྱུ་rooftop solar power plant བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30་ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་འདི་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་གཙུག་ན་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་གཙུག་ན་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འོང་དོ་འོང་དོ། ཝའེ་མི་ཚོ་ཤཝ་འདྲས་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མི་དེ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་ཟམ་ཡང་ཁྱོད་ཀྱིས་འཕྱོག་འབག་སོ་སྟེ། ཨའི། ཟམ་འདི་ང་ཁྱོད་ཅོག་ཅོག་མེན་ཟེར། མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་པ་ཡ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨི་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨི་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨི་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨི་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་བཅུགཔ་ཨིན། གལ་སྲིད་ཏམ་ཁུ་འཐུང་མ་བཅུག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་བཅུག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གིས་འབྲུག་ལུ་མ་རྩ་གཞི་བཙུགས་འབད་ནི་གི་ས་གོ་གསརཔ་འདི་ཚུ་བལྟ་དོ་ཡོདཔ་ཨིན་པས། དངུལ་རྩིས་ལྷན་ཁག་དང་འཁྲིལཝ་ད་ལས་སྡེ་ཁག་ལུ་མི་མང་བཟོ་སྐྲུན་གྱི་དོན་ལུ་ནང་འཁོད་ལུ་བཟོ་ཡོད་པའི་གི་རྩིས་གསར་པར་ཆས་འདི་ཚུ་ལག་ལེན་འཐབ་དགོཔ་ཨིན་པས། གཟེར་ཕོག་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་གསོ་བའི་ལྷན་ཁག་གིས་བརྟག་དཔྱད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གི་གཙོ་འཛིན་ནོར་དབང་གིས་ཉིནམ་གསུམ་གྱི་རིང་ལུ་འབྲུག་ལུ་ལྟ་སྐོར་ནང་འོང་མི་དང་འབྲེལ་ཏེ་སྦེ་བློན་ཆེན་ཚེ་རིང་སྟོབས་རྒྱས་དང་གཞན་ཆེ་མཐོ་གི་འགོ་དཔོན་འདི་ཚུ་དང་གཅིག་ཁར་ཕྱད་དེ་སྦེ་འབྲུག་ལུ་མ་རྩ་གཞི་བཙུགས་ཀྱི་ས་གོ་གསརཔ་འདི་ཚུ་བལྟ་དོ་ཡོདཔ་ཨིན་པས། ཏེ་གྲལ་ཁམས་གཅིག་ཁར་ལུ་དངུལ་ཁང་འདི་གིས་འབྲུག་ལུ་ནུས་ཤུགས་མཐུན་རྐྱེན་ཡར་དྲག་གཏང་ནི་དང་ནུས་ཤུགས་ལས་སྡེ་དང་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་གོང་འཕེལ་གྱི་ལས་རིམ་འདི་ཚུ་གི་དོན་ལུ་ལོ་ངོ་30གི་རིང་ལུ་སྐྱིན་འགྲུལ་དངུལ་ཀྲམ་ཐེར་འབུམ་13དེ་ཅིག་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་པས། གཙོ་འཛིན་ནོར་དབང་གིས་སླབ་མིའི་ནང་འབྲུག་དང་ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གཉིས་ཆ་ར་གིས་སླར་འབྱུང་ནུས་ཤུགས་ཀྱི་ལས་དོན་ཚུ་ནང་མ་རྩ་བཙུགས་ཏེ་གནམ་གཤིས་ཉེན་སྲུང་འབད་ནི་གི་ལྟ་བ་ཅོག་འཐདཔ་སྦེ་ཡོདཔ་ལས་དངུལ་ཁང་འདི་གི་ཧོངས་ལས་འབྲུག་ལུ་རྒྱབ་སྐྱོར་ག་དེ་དྲག་དྲག་འབད་འོང་ཟེར་ཨིན་མས། Bhutan is a very important partner because you are one འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ནག་རླུང་ཉུང་སུ་སྦེ་ཐོན་མི་ཅིག་འབདཝ་ལས་ང་བཅས་དང་མཉམ་འབྲེལ་འབད་མི་རྒྱལ་ཁབ་ཁག་ཆེ་ཏོག་ཏོ་ཅིག་ར་ཨིན། ཏེ་ང་བཅས་ཀྱིས་སྐྱིན་འགྲུལ་ཐེར་འབུམ་13དེ་ཅིག་བྱིན་མི་འདི་ཡང་ཆུ་ལུ་བརྟེན་པའི་གློག་མེ་དང་ཧའི་ཌྲོ་ཇེན་དེ་ལས་ཉིན་དྲོད་གློག་མེ་གི་དོན་ལུ་ཨིན། གནམ་དགུན་ཉིན་དྲོད་ཀྱི་གློག་མེ་ཚུ་བཟོ་ཚུགས་པ་ཅིན་འབྲུག་རྒྱལ་ཁབ་ཀྱི་ནང་འཁོད་ཀྱི་དོན་ལུ་གློག་མེ་ལངམ་སྦེ་འོང་ནི་ཨིནམ་མ་ཚད་ཕྱིར་ཚོང་ཡང་འབད་ཚུགས། Consumption, but also for the export. ཡུ་རོབ་མ་རྩ་གཞི་བཙུགས་དངུལ་ཁང་གི་སྡེ་ཚན་འདི་གིས་ཉིན་དྲོད་གློག་མེ་ལས་འགུལ་ཡོད་སའི་ས་གོ་དག་པ་ཅིག་ནང་ཡང་ལྟ་བར་སོང་ནུག། གཙོ་འཛིན་ནོར་དབང་གིས་སླབ་མིའི་ནང་འབྲུག་གི་ཧོངས་ལས་སླར་འབྱུང་ནུས་ཤུགས་ཀྱི་ལཱ་གི་གྲུབ་འབྲས་ལུ་བལྟ་སྟེ་ངལ་རངས་ཡི་ཟེར་ཨིནམ་ད་ཤུལ་ལས་ཡང་ཡུན་བརྟན་གྱི་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ནི་གི་སྐོར་ལས་ཁ་སླབ་པའི་བསྒང་ཡོད་ཟེར་བཤད་ཅི། We are looking for more sustainable projects here in the country, to start. འབྲུག་རྒྱལ་ཁབ་ནང་ལུ་ཤིང་ཆས་བཟོ་སྐྲུན་དང་བཟོ་སྐྲུན་ལས་སྡེ་སོ་སོ་ཚུ་ནང་ཡུན་བརྟན་གྱི་མ་རྩ་གཞི་བཙུགས་ཀྱི་ས་གོ་ཚུ་བལྟ་དོ། དེ་ལས་བརྟེན་འབྲུག་ལུ་འོང་འབབ་བཟོ་ཚུགས། དེ་དང་གཅིག་ཁར་འཐུང་ཆུ་གཙང་ཏོག་ཏོ་དང་བཙོག་ཆུ་ཚུ་ལེགས་བཅོས་འབད་ནི་དེ་ལས་གཞན་ཁྲོམ་གོང་འཕེལ་དང་སླར་འབྱུང་གི་ནུས་ཤུགས་ཚུ་ཡང་བལྟ་དོ། Sustainable mobility or also grid deployment for renewable energy. ད་རུང་མོ་གིས་སླབ་མིའི་ནང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡང་དངུལ་ཁང་འདི་གི་ཁ་ཐུག་ལས་མ་རྩ་གཞི་བཙུགས་འབད་ནི་གི་ས་གོ་འོས་འབབ་དང་ལྡནམ་ཅིག་ཨིན་ཟེར་བཤད་ཅི། This is important because we as European Bank are not only working with ང་བཅས་དངུལ་ཁང་འདི་མི་མང་གི་དོན་ལུ་རྐྱངམ་ཅིག་མེན་པར་གཞན་ལས་འཛིན་དང་ཚོང་ལས་དེ་ལས་སྒེར་སྡེ་ཚུ་དང་ཡང་ལཱ་འབད་དོ། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དོན་ལུ་ཡང་ང་བཅས་ཀྱིས་སྒེར་གྱི་མ་རྩ་གཞི་བཙུགས་འབད་མི་གཞན་ཚུ་ཡང་སླབ་ཚུགས་པས། Investments needed for the Gelephu Mindful City. ལྟ་སྐོར་ལས་རིམ་གྱི་སྐབས་ཁོང་ཆ་ཁྱབ་ཀྱིས་དངུལ་རྩིས་ལྷན་ཁག་དང་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་དེ་ལས་སོ་ནམ་དང་སྒོ་ནོར་ལྷན་ཁག་དང་འབྲུག་མི་སེར་རྒྱུ་ནོར་གཞི་བཟུང་ཚུ་དང་གཅིག་ཁར་མཉམ་འབྲེལ་གྱིས་གྲོས་བསྡུར་ཚུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་གོ་འདི་ཚུ་ནང་ལུ་ཏི་རུ་སྤྲོད་ལེན་དང་འབྲེལ་བའི་གི་ལཱ་འདི་ཚུ་དངུལ་རྐྱང་སྦེ་མེན་པར་ག་ར་དངུལ་ཁང་གི་རིམ་ལུགས་འདི་ཚུ་བརྒྱུད་དེ་སྦེ་སྤྲོད་དགོཔ་སྦེ་བཟོ་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ལམ་སྟོན་ཅིག་བཏོན་མི་དང་འཁྲིལ་གསར་སྤང་རྫོང་ཁག་ནང་ཡོད་པའི་གི་དངུལ་ཁང་འདི་ཚུ་གིས་རྒེད་འོག་10ནང་ལུ་ཚོང་ལཱ་འབད་མི་འདི་ཚུ་ལུ་ཡོངས་འབྲེལ་བརྒྱུད་དེ་སྦེ་དངུལ་སྤྲོད་ལེན་འབད་ནི་གི་རྒྱལ་ཡོངས་ཀྱི་ཀིའུ་ཨར་ཀོཌ་ཟེར་མི་དང་པོའིནཊ་ཨོཕ་སེལ་ཟེར་མི་གི་འཕྲུལ་ཆས་འདི་ཚུ་བཀྲམ་དོ་ཡོདཔ་ཨིན་པས། ཨིན་རུང་ཏེ་གསར་སྤང་ལུ་རྒེད་འོག་12ཡོད་ས་ལས་ཆུ་འཛོམས་དང་འཇིགས་མེད་ཆོས་གླིང་གཉིས་འདི་དྲན་ཤེས་ཁྲོམ་ཁ་ལས་ཐག་རིང་ས་འབད་ནི་དེ་གིས་ལས་རིམ་འདི་གི་གྲངས་སུ་ལུ་ཚུད་མ་ཚུགསཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་ཅིག་བཏང་མི་དེ་ནང་དངུལ་རྐྱང་མེདཔ་སྦེ་བཟོ་ནིའི་ལམ་ལུགས་དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཁར་དངུལ་འབྲེལ་གྱི་རིམ་ལུགས་གསརཔ་བཙུགས་ནི་སྦེ་ཡོད་མི་གི་དོན་ལུ་གྲ་སྒྲིག་བཟུམ་ཅིག་ཨིན་ཟེར་བཀོད་ནུག། ཏེ་འབྲུག་རྒྱལ་ཡོངས་དངུལ་ཁང་གིས་སླབ་མི་ནང་གསར་སྤང་ལུ་ཚོང་ལཱ་འབད་མི་བརྒྱ་ཆ་70ལྷགཔ་ཅིག་ལུ་དངུལ་སྤྲོད་ལེན་འབདཝ་ད་ལག་ལེན་འཐབ་ནི་གི་ཀིའུ་ཨར་ཀོཌ་ཚུ་བཀྲམ་ཚར་ཡི་ཟེར་བཤད་ཅི། དེ་དང་གཅིག་ཁར་གསར་སྤང་གི་ཚོང་པ་ཚུ་གིས་སླབ་མི་ནང་རིམ་ལུགས་དེ་ལས་བརྟེན་ཁོང་ཆ་ཁྱབ་ཏི་རུ་བཙུགས་པར་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོཔ་ལས་སྟབས་བདེ་ནི་མས་ཟེར་ཨིན་མས། ད་རུང་ཁོང་གིས་ཚོང་ལཱ་འབད་མི་དང་སྤྱིར་བཏང་རིམ་ལུགས་དེ་གི་སྐོར་ལས་ཧ་མ་གོ་མི་ཚུ་ལུ་གོ་བརྡ་སྤེལ་དགོཔ་སྦེ་ཡང་བཤདཔ་ཨིན་མས། ཌི་ཇི་ཊལ་ཀ་རེན་སི་འོང་ཞིནམ་ལས་འདི་ང་བཅས་འདི་ཨེཌ་ཝན་ཊེཇ་འདི་ཨེཌ་ཝན་ཊེཇ་ཅིག་ར་འདུག་ལགས། ཊེགསི་འདི་ཚུ་ ག་ར་ཨེ་བི་རི་ཐིང་ཊཱནསི་པེ་རེནཊ་ཅིག་སྦེ་བཟོ་འོང་ལགས་སར། གཅིག་འདི་ཨེཌ་ཝན་ཊེཇ་ཅིག་འདི་ཨ་ནི་འདུག་ལགས་སར། ཏེ་ནེཀསཊ་འབད་བ་ཅིན་ང་བཅས་ཀྱི་ཌིསི་ཨེཌ་ཝན་ཊེཇ་འབད་བ་ཅིན་ད་དཔེ་ཆ་མ་ལྷབ་མི་འདི་ཚུ་ཨིན་སྨོ་ལགས་སར། ད་གཡུས་ཁ་གི་མི་འདི་ཚུ་ཨ་ནི་འདི་ཚུ་གིས་ཨ་ཙི་སྟབས་མ་བདེཝ་ཅིག་ཐོན་འོང་ལགས་སར། ཁོང་འདི་ཚུ། Because they are uneducated, so they may face some difficulties ལགས། So in case internet འདི་ཚུ་མེད་པ་ཅིན་འདི་ད་མོཌ་ཨོཕ་པེ་མེནཊ་འདི་ཨ་ཙི་སྟབས་མ་བདེཝ་ཅིག་ཐོན་འོང་ལགས་སར། ད་ཡར་རྒྱས་འགྱོ་ས་གི་རྒྱལ་ཁབ་ཅིག་འབདཝ་ལས་བརྟེན་ད་ག་ར་ལུ་ཕན་ནི་གི་ཨ་རོ་མེ་ཤིན་འདི་ཚུ་ཨིན་པས། ཨ་ནི་འབདཝ་ད་ལུ་དང་པ་ར་ཁོ་འདི་ཚུ་གིས་ད་རོ་ཕའི་ནཱན་ཤལ་ཨིན་སི་ཊི་ཊིའུཊ་འདི་ཚུ་གིས་ད་སྦྱོང་བརྡར་མི་འདི་ཚུ་ལུ་གནམ་མེད་ས་མེད་ལེགས་ཤོམ་སྦེ་བྱིན་དགོཔ་འདི་ཁག་ཆེ་ལགས། ག་ཅི་སྦེ་ཞུ་བ་ཅིན་རང་གི་ཏི་རུ་འདི་ཚུ་བཞག་ནི་ཡང་གོ་སྐབས་ཅིག་འདུག་ལགས་ནཱ་ལུ། ཨ་ནི་འབདཝ་ད་ལུ་ད་ལྟོ་ཧེ་མའི་ཏི་རུ་འདི་ཚུ་ག་ར་ལུ་ཀེཤ་ལེསི་ཐོན་པ་ཅིག་ནང་རུང་འབདཝ་ད་ལུ་ཡང་ལ་ལུ་ཡང་སྟབས་མ་བདེ་ཏེ་ནཱ་མི་འདི་ཚུ་མི་སྡེ་ནང་སྡོད་མི་འདི་ཚུ་གིས་ད་ཁང་གླ་འདི་ཚུ་སྤྲོད་དགོ་པས། རང་སོ་གི་ད་བཟའ་ནི་འཐུང་ནི་ནོར་སྦེ་འབད་དགོ་པས། ལ་ལུ་གིས་འདི་བེངཀ་སླབ་མི་འདི་ད་ལྟོ་ཚུན་ཚོད་མཐོང་ཡང་མ་མཐོང་། ཨ་ནི་འདི་ཚུ་ལུ་ར་གོ་བ་ཏྲ་ཏྲ་ལེགས་ཤོམ་ཅིག་འབད་སྦེ་དེ་ལས་འབདཝ་ད་ཅིག་འབད་བ་ཅིན་འདི་མ་འོངས་པ་གི་དོན་ལས་འདི་གནམ་མེད་ས་མེད་ཕན། མ་པ་ང་བཅས་བཟུམ་ཅིག་ལུ་འབད་བ་ཅིན་བཏུབ་པས་ལགས། ང་བཅས་བཟུམ་ཅིག་ཨ་ཙི་ཨེ་ཇུ་ཀེ་ཊེཌ་དང་ཨ་ཙི་དཔེ་ཆ་ལྟ་ཡོད་མི་ཚུ་བཏུབ་པས། ཏེ་མ་གཞི་ཤུལ་མ་ང་བཅས་ནཱ་ཀེཤ་ལེསི་སྦེ་ཨ་ནི་ཌི་ཇི་ཊལ་འགྱོ་འབདཝ་ད་ལུ་ཏེ་གཡུས་ཁ་གི་མི་འདི་ཚུ་ཨ་རྒས་ཨང་རྒས་འདི་ཚུ་ལུ་ཨ་ཙི་ཨ་ནི་སྟབས་མ་བདེཝ་ཅིག་མི་འགྱོ་ག་ཟེར་ཏེ། དངུལ་འབྲེལ་གཙུག་སྡེ་ཚུ་གིས་རྒྱལ་ཡོངས་ཀྱི་QR་ཀོཌ་དེ་ཚུ་ཤུལ་མའི་ཟླ་མཇུག་གི་ནང་འཁོད་བཀྲམ་ཞིནམ་ལས་རྒྱལ་གཞུང་དངུལ་ལས་དབང་འཛིན་ལུ་སྙན་ཞུ་ཅིག་འབད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལཱ་འདི་ཚུ་མནོ་མནོ་ས་ར་བཅུག་བཏུབ་པ་ཅིན་རྒྱལ་ཡོངས་ས་ཁམས་རིག་པའི་གི་གནས་སྡུད་ལམ་ལུགས་བརྒྱུད་དེ་སྦེ་དུས་མཐུན་སྦེ་ཡོད་པའི་གི་རྒྱལ་ཁབ་ཀྱི་ས་ཆ་གི་བརྡ་དོན་འདི་ཚུ་གསར་སྤེལ་ལས་བལྟ་ཚུགས་ནི་མས། ཏེ་རྒྱལ་ཡོངས་ས་ཁམས་རིག་པའི་གི་གནས་སྡུད་ཀྱི་མཐུན་རྐྱེན་འདི་གིས་ས་ཆ་དང་འཁོར་ལམ་དེ་ལས་གངས་རི་བཟུམ་གྱི་བརྡ་དོན་འདི་ཚུ་བརྟན་ཏོག་ཏོ་དང་བློ་གཏད་ཚུགས་པའི་གི་ཁར་ནམ་ར་དགོ་རུང་ཐོབ་ཚུགསཔ་སྦེ་བཟོ་ནི་གི་གཞི་བཀོད་ཅིག་ཨིན་པས། ཏེ་དེ་གི་དོན་ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ས་ཆ་གི་བརྡ་དོན་ལྟེ་བ་གིས་སྦེ་ད་རེས་གཞུང་གི་ལས་སྡེ་འདི་ཚུ་དང་གཅིག་ཁར་མཉམ་འབྲེལ་དང་བརྡ་དོན་འདི་ཚུ་བྱིན་ནི་གི་དོན་ལས་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ཡོདཔ་ཨིན་པས། རྒྱལ་ཡོངས་ས་ཁམས་རིག་པའི་གནས་སྡུད་ལམ་ལུགས་འདི་བརྒྱུད་དེ་ས་དང་ཆུ་ལ་དང་འཁོར་ལམ་གྱི་བརྡ་དོན་ཚུ་ཐོབ་ཚུགས་ནི་ཨིན་མས། ད་NSDS སིསི་ཊེམ་ནང་ཏེ་ད་ང་བཅས་གུ་ས་ཁྲ་ག་ཅི་ར་ཡོད་རུང་ང་བཅས་ས་ཆ་ལྷན་ཚོགས་ནང་ཡོད་མི་དེ་ལས་ཁོང་གཞན་ལས་ཁུངས་ནང་ལུ་ཡོད་མི་ག་ར་ཌེ་ཊ་འདི་ཚུ་ཏེ་ཁོང་ས་ཁྲ་ག་ར་ཏེ་ཕར་NSDS སིསི་ཊེམ་ནང་གཅིག་ཁར་སྦེ་བཙུགས་ནི་སྦེ་ཨིན་ལགས། ཏེ་གཅིག་ཁར་སྦེ་བཙུགསཔ་ད་ཏེ་ག་ར་གིས་ཏེ་ཌེ་ཊ་དགོ་པ་ཅིན་ཨ་ནི་སིསི་ཊེམ་གུ་བལྟ་དགོ་པས། ཏེ་གཞན་ཁར་ཕར་ག་ཏེ་གུ་ཏེ་ར་ལས་ཁུངས་ནང་ཕར་འགྱོ་ཚུར་འགྱོ་ཕར་སྦེ་ཚུར་སྦེ་སྦེ་འཚོལ་མ་དགོཔ་སྦེ་སྦེ་ཏེ་སིསི་ཊེམ་གཅིག་ནང་ལས་སྦེ་ཐོབ་ནི་གི་ཡོདཔ་སྦེ་ཟེར་ཞུ་ནི་ཨིན། ལམ་ལུགས་འདི་ནང་ལས་གནས་སྡུད་ཚུ་མི་མང་གིས་ཐོབ་ཚུགས་ནི་ཨིནམ་མ་ཚད་གྲོས་ཐག་བཅད་ནི་དང་འཆར་གཞི་བརྩམ་ནིའི་དོན་ལུ་རྒྱལ་ཁབ་ཀྱི་ས་ཁྲ་ཚུ་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ད་རུང་ལམ་ལུགས་འདི་ལས་བརྟེན་ཁྲོམ་ཚོགས་འཆར་གཞི་དང་རྐྱེན་ངན་འཛིན་སྐྱོང་དེ་བཟུམ་སྦེ་ཐོན་ཁུངས་འཛིན་སྐྱོང་དེ་ལས་དྭངས་གསལ་དང་མཉམ་འབྲེལ་གྱི་ཁེ་ཕན་ཚུ་ཡང་ཡོདཔ་ཨིན་མས། དེ་གིས་མ་ཚད་ལམ་ལུགས་འདི་ལས་བརྟེན་ད་རེས་ཡིག་ཚང་ཁག་གིས་གནས་སྡུད་ལོགས་སུ་སྦེ་བཞག་མི་དང་འགྲོ་སོང་ཐེབས་གནས་མི་ཚུ་ཡང་མར་ཕབ་འབད་ཚུགས་ནི་ཨིན་མས། ང་བཅས་ད་ལྟོ་ལཱ་འབདཝ་ད་ད་ལས་ཁུངས་རང་རང་སོ་གི་སོ་སོ་ལཱ་སོ་སོ་སོ་འབད་དེ་ར་འགྱོ། དེ་སྦེ་གཅིག་གིས་ག་ཅི་འབད་ཨིན་ན་ཕར་གིས་མ་ཤེས། ཕར་གིས་མ་འབད་མི་འདི་ཚུར་མ་ཤེས་འབདཝ་ད་ཏེ་ལཱ་ལོག་ལོག་འབད་དགོཔ་ཐོནམ་མས་ལགས། ཏེ་ལཱ་ལོག་ལོག་འབད་ནི་གི་ཏེ་དུས་ཚོད་དང་མ་དངུལ་ག་ར་འཕྲོ་བརླག་བཏང་ནི་གི་ཉེན་ཁ་གནམ་མེད་ས་མེད་འདུག། དེ་འབད་ནི་དེ་གིས་ད་ཏེ་ཨ་ནི་སིསི་ཊེམ་གྱིས་སྦེ་ག་ར་པི་ལེཊ་ཕོམ་གཅིག་ཏེ་ང་གཅིག་གུ་འོངམ་ད་འབདན་ཏེ་ག་ར་གིས་གཅིག་གིས་གཅིག་ག་འབདཝ་ཨིན་ན་ག་འབད་ས་ག་ཅི་ཡོདཔ་ཨིན་ན་ག་ཅི་ས་ཁྲ་ཡོདཔ་ཨིན་ན་འདི་ག་ར་ཤེས་ནི་མས་མཐོང་ནི་མས། ད་དེ་འབདཝ་ད་ལོག་ལོག་འབད་མ་དགོཔ་སྦེ་ཏེ་ཁེ་ཕན་ཨ་ནི་ཡོད་ཟེར་ཞུ་ནི་ཨིན་ལགས། འབྲུག་ལུ་ལོ་20ལྷགཔ་ཅིག་གི་རིང་ས་ཆའི་བརྡ་དོན་ལམ་ལུགས་འདི་ལག་ལེན་འཐབ་ཡོད་རུང་དེ་ནང་གནས་སྡུད་ཚུ་དུས་མཐུན་འབད་དེ་མེདཔ་ལས་བརྡ་དོན་ཚུ་ཡང་ཕན་ཐོགས་སྦེ་ལག་ལེན་འཐབ་མ་ཚུགསཔ་ཨིན་མས། ལས་རིམ་འདི་ཡང་ལས་སྡེ་ཁག་17དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་འབྲུག་གཞུང་འཕྲུལ་རིག་ལས་སྡེ་དང་འགྲོ་འགྲུལ་སྐྱེལ་འདྲེན་ལས་ཁུངས་དེ་ལས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་སོ་ནམ་ལས་ཁུངས་དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་ཚུ་གནས་སྡུད་བཟོ་མི་ལས་སྡེ་གཙོ་བོ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ནང་འཁོད་ཀྱི་བཟོ་གྲྭ་ལས་སྡེ་འདི་ཚུ་ཡར་དྲག་གཏང་ནི་ནང་ལུ་རྒྱབ་སྐྱོར་འབད་ནི་གི་དོན་ལས་དངུལ་རྩིས་ལྷན་ཁག་གིས་ལས་སྡེ་ཁག་ལུ་མི་མང་བཟོ་སྐྲུན་གྱི་དོན་ལུ་ནང་འཁོད་ལུ་བཟོ་ཡོད་པའི་གི་རྩི་ས་པ་ཅུ་འདི་ཚུ་ལག་ལེན་འཐབ་དགོ་པའི་གསལ་བསྒྲགས་ཅིག་བཏང་ནུག། ཏེ་གསལ་བསྒྲགས་དང་འཁྲིལཝ་ད་ལུ་ལས་སྡེ་འདི་ཚུ་གིས་འབྲུག་གི་གནས་ཚད་ཁང་གིས་སྦེ་ངོ་སྦྱོར་འབད་ཡོད་པའི་གི་པ་ཅུ་འདི་ཚུ་ལག་ལེན་འཐབ་དགོཔ་ཨིན་པས། ཏེ་མི་མང་བཟོ་སྐྲུན་གྱི་ལཱ་ཟེརཝ་ད་ལུ་བར་ན་ལུ་ལྕེ་རྐྱབ་ནི་དང་ལྕགས་རིགས་ཀྱི་རྩིགཔ་རྐྱབ་ནི་འདི་ཚུ་ཚུད་དོ་ཡོདཔ་ཨིན་པས། ཁ་ཙ་ཁ་ཉིནམ་དངུལ་རྩིས་ལྷན་ཁག་གིས་བཀྲམ་ཡོད་མི་གསལ་བསྒྲགས་དེ་ཡང་ཧེ་མ་སྤྱི་ལོ་2015གི་སྤྱི་ཟླ་12པའི་ནང་གཞུང་གིས་བཀོད་ཁྱབ་ཅིག་བཏང་ཡོད་མི་དེ་ལུ་རྒྱབ་སྣོན་ཏེ་བཏང་ཡོདཔ་ཨིན་མས། ཏེ་བཟོ་གྲྭ་ལས་ཁུངས་དང་འཁྲིལཝ་ད་གཞུང་གི་ཧོངས་ལས་ནང་འཁོད་ཀྱི་པ་དོན་ལུ་པ་ཅུ་བཟོ་མི་ཚུ་གི་བར་ན་དོ་འགྲན་བཅུག་སྟེ་དཔལ་འབྱོར་གོང་འཕེལ་གཏང་ནི་དང་གཡོག་གི་གོ་སྐབས་ཚུ་བཟོ་ནི་ལུ་རྒྱབ་སྐྱོར་འབད་ནིའི་རྩིས་ཨིན་ཟེར་བཤད་ཅི། དེ་གུ་ལས་རིམ་དེ་གིས་ནང་འཁོད་ལས་ཐོན་པའི་རྒྱུ་ཆ་ཚུ་ག་དེ་དྲག་དྲག་ལག་ལེན་འཐབ་བཅུག་ནི་གི་དཔའ་བཅམ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་ཡོད་མི་ཁག་འབགཔ་ཚུ་གིས་བཤད་མི་ནང་ནང་འཁོད་ལུ་བཟོ་ཡོད་པའི་པ་ཅུ་ཚུ་ལག་ལེན་འཐབ་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་ལུ་ཕན་ཐོགས་ཟེར་ཨིན་མས། ཏེ་ནཱ་གི་འདི་ང་བཅས་ར་ནང་འཁོད་ནང་གི་འདི་སྤུས་ཚད་མིན་ནུག་ཟེར་མེན་མ་ཞུཝ་མེན། ནཱ་གི་འདི་སྤུས་ཚད་འདི་གནམ་མེད་ས་མེད་ལེགས་ཤོམ་འདུག་ལགས། ད་སྤུས་ཚད་ལེགས་ཤོམ་ཡོདཔ་ད་ལུ་ད་ཡར་རུང་ལཱ་འབད་མི་ཆ་ཁྱབ་ཀྱིས་ཨ་ནི་སེམས་ཀྱི་མནོ་ཐངས་ཀྱི་ཁྱད་པར་ཅིག་ཨིན་ན་མ་ཤེས། ཏེ་ང་བཅས་ཀྱིས་ལཱ་འབདཝ་ད་འདི་ཏེ་ནཱ་གི་འདི་ང་ར་གི་མི་ང་ར་བསམ་འཆར་ཨིན། ད་ང་ར་གིས་འབདཝ་ད་འདི་ནཱ་གི་ར་ང་ར་ཡུསི་འབད་དོ་ལགས། གཞུང་གི་ཁ་ཐུག་ལས་གནམ་མེད་ས་མེད་ཏེ་གྲོགས་རམ་དང་རྒྱབ་སྐྱོར་ཚུ་ཏེ་ང་བཅས་ར་ལཱ་འབད་མི་ཆ་ཁྱབ་ཀྱིས་ཏེ་མར་ལས་ར་གིས་ཏེ་ཅ་ལ་འདི་ལག་ལེན་འཐབ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་དཔལ་འབྱོར་འདི་ཏེ་ཡར་རྒྱས་གཏང་ཚུགས་པར་ཡང་ལཱ་ཁག་ཅིག་འོང་ལགས། ད་ནང་འཁོད་ནང་ད་ང་བཅས་པྲོ་ཌིའུསི་འབད་ཚུགས་པ་ཅིན་མི་ནང་འཁོད་ནང་ལུ་ཕན་ཐོགས་ཟེར་ཞུ་ནི་ལགས། ད་ཏི་རུ་འདི་མར་ད་བཏང་མ་དགོ་པར་ཏེ་ང་བཅས་ནཱ་འབྲུག་པའི་ནང་འཁོད་ནང་ར་ད་སར་ཀུ་ལེཊ་འབད་ཚུགས་ཟེར་ཞུ་ནི་ཨིན་ལགས། ཨེམ་པོལོའི་མེནཊ་གི་ཁ་ཐུག་ལས་འབད་བ་ཅིན་བསམ་ཡས་ཕན་ཐོགས། ཨ་ནི་ཨེམ་པོལོའི་མེནཊ་འདི་ད་སི་ཀིལ་རྐྱངམ་ཅིག་མེན་པར་ཞིན་ན་ལུ་ད་ལེ་བར་ཅིག་དགོ་པས། ང་བཅས་ལུ་ནཱ་ཀོམ་པ་ནི་ནང་ལུ་ཨོ་པ་རེ་ཊར་དགོ་པས། དེ་ལས་ལཱ་འབད་མི་འདི་ཚུ་ལེ་ཤ་དགོ་ཟེར་ཞུ་ནི་ལགས། ལས་སྡེ་ཚུ་གིས་གསལ་བསྒྲགས་དེ་ལུ་གནས་12ཀྱི་དོན་ལས་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་འགན་འཁྲི་བཀལ་ནིའི་ཐབས་ལམ་ཚུ་ཡང་ལག་ལེན་འཐབ་དོ་ཡོདཔ་ཨིན་མས། འབྲུག་གི་གནས་ཚད་ལས་ཁང་དང་འཁྲིལཝ་ད་པ་ཅུ་ཚུ་ངོ་སྦྱོར་འབད་ནིའི་དོན་ལས་ཁོང་གིས་པ་ཅུ་བཟོ་ནིའི་བྱ་རིམ་དང་རྒྱུ་ཆ་ལག་ལེན་འཐབ་མི་ཚུ་ཞིབ་དཔྱད་འབད་དོ་ཟེར་ཨིན་མས། དེ་གིས་མ་ཚད་པ་ཅུ་བཟོ་མི་ཚུ་ལུ་པ་ཅུ་གི་གནས་ཚད་དང་ནུས་པ་ཚུ་བརྟག་ཞིབ་འབད་ནིའི་དོན་ལུ་བརྟག་དཔྱད་ཀྱི་མཐུན་རྐྱེན་ཚུ་ཡང་དགོཔ་སྦེ་ཨིན་མས། ཏེ་དུས་ཅི་སྤྱི་ཟླ་8པ་ཚུན་ཚོད་རྒྱལ་ཁབ་ནང་ལུ་ནང་འཁོད་ཀྱི་པ་ཅུ་བཟོ་མི་ལས་སྡེ་120ལུ་ཆོག་ཐམ་ཚུ་ཡོདཔ་ད་དེ་གི་གྲས་ལས་ཁོང་22ངོ་སྦྱོར་འབད་ཡོདཔ་ཨིན་མས། བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ཅུ་བཟོ་སྐྲུན་འབད་མི་ལས་སྡེ་70ཧྲིལ་བུམ་སྦེ་ལཱ་འབད་དོ་ཡོདཔ་ལས་དེ་ཚུ་གིས་ལོ་རེ་ནང་ལུ་པ་ཅུ་འབུམ་གཅིག་ལས་ས་ཡ་གཅིག་གི་བར་ན་བཟོ་ཚུགས་པའི་ནུས་པ་ཡོདཔ་ལས་དེ་གིས་ནང་འཁོད་ཀྱི་མཁོ་འདོད་ཚུ་སྒྲུབ་ཚུགས་པའི་རྩིས་ཨིན་ཟེར་བཤད་ཅི། ཏེ་པ་ཅུ་ནང་འདྲེན་གྱི་ཐད་ལུ་ཧེ་མའི་ཟླཝ་གསུམ་ནང་རྒྱལ་ཁབ་ནང་དངུལ་ཀྲམ་ས་ཡ་27གནས་པའི་པ་ཅུ་འབུམ་ལྔ་ལྷགཔ་ཅིག་ནང་འདྲེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ཧཱ་རྫོང་ཁག་ཁྲིམས་ཀྱི་འདུན་ས་གིས་དང་ཞག་སྤྱི་ཟླ་8པའི་གི་ནང་ལུ་རྫོང་ཁག་འདི་ནང་ལུ་འདོད་སྤྱོད་ཀྱི་གནོད་འཚེ་བྱུང་ཡོད་པའི་གི་གནད་དོན་ཅིག་གུ་ལུ་རྩོད་གཞི་ཅིག་ཐོ་བཀོད་འབད་ཡོདཔ་ཨིན་པས། ཏེ་གནད་དོན་དེ་དོགས་པ་ཅན་ཕོ་སྐྱེས་དེ་དང་ཨམ་སྲུ་དེ་ཧཱ་ལུ་གོ་བསྡུར་གྱི་སྦྱོང་བརྡར་ཅིག་ནང་ལུ་གྲལ་ཁར་གཏོགས་པའི་གི་སྐབས་ལུ་བྱུང་ཡོདཔ་སྦེ་བཀོད་ནུག། ཏེ་ཁྲིམས་སྲུང་འགའ་དེ་དང་འཁྲིལཝ་ད་ལུ་དོགས་པ་ཅན་ཕོ་སྐྱེས་དེ་གིས་ཨམ་སྲུ་དེ་ལུ་ཧེ་མ་ར་འདོད་པའི་གི་གློག་བརྙན་ཅིག་བལྟ་ཟེར་སླབ་ནུག་ཟེར་ཨིན་པས། ཏེ་དེ་གི་ཤུལ་ལས་ནུབ་མོ་ཆུ་ཚོད་11དེ་ཅིག་ཁར་ལུ་ཁོ་གིས་ཨམ་སྲུ་དེ་གི་གནང་བ་མེད་པར་མོ་གི་ཁང་མིག་ནང་འཛུལ་ཏེ་སྦེ་གཟུགས་ཁ་ལུ་ག་ཐོབ་སྦེ་དཀྲོགས་ཡོདཔ་ཨིན་པས། ཏེ་འགའ་དེ་དང་འཁྲིལཝ་ད་ལུ་དེ་ལས་དོགས་པ་ཅན་ཕོ་སྐྱེས་དེ་གིས་ཨམ་སྲུ་དེ་ལུ་བྱ་སྤྱོད་དེ་སྦེ་འབད་ཡོད་མི་ལུ་རྩིགཔ་མ་ཟ་ཟེར་གསོལཝ་བཏབ་ཡོདཔ་ཨིན་པས། ཏེ་ད་རུང་འགའ་དེ་གིས་བཀོད་མི་ནང་ལུ་དོགས་པ་ཅན་ཕོ་སྐྱེས་དེ་གིས་ཨམ་སྲུ་དེ་གི་གཟུགས་ཁར་ག་ཐོབ་སྦེ་དཀྲོགས་ཡོད་པའི་གི་སྐོར་ལས་ཁ་གསལ་ཡོདཔ་ཨིན་པས། ཏེ་གནད་དོན་དེ་བྱུང་སྟེ་བདུན་ཕྲག་གཅིག་གི་རྒྱབ་ལས་ཧཱ་གི་འགའ་དེ་ལུ་སྙན་ཞུ་འབད་ཡོདཔ་ད་འགའ་དེ་གིས་བདུན་ཕྲག་གསུམ་དེ་ཅིག་གི་ཧེ་མ་རྫོང་ཁག་ཁྲིམས་ཀྱི་འདུན་ས་ལུ་ཐོ་བཀོད་འབད་ནུག། ཏེ་འགོ་ཐོག་སྙན་སེང་དེ་ཁ་ཙ་ཁ་ཉིནམ་ཅིག་ཁར་ལུ་འགོ་འདྲེན་འཐབ་ཡོདཔ་ཨིན་པས། ལ་གོང་གསུམ་གྱི་མི་སེར་དེ་ཚུ་གི་དོན་ལུ་གནམ་གྲུ་ཧེ་ལི་ཀོབ་ཊར་གྱི་གླ་ཕབ་ཆ་འབད་བྱིན་ནི་གི་དོན་ལུ་ད་རེས་གྲོས་བསྡུར་དེ་ཚུ་འབད་དོ་ཡོདཔ་ཨིན་པས། ཏེ་དེ་ཡང་ཁ་ཙ་ཁ་ཉིནམ་ཅིག་ཁར་ལུ་ནང་སྲིད་བློན་པོ་ཐིམ་ཕུག་གླིང་བཞི་ལུ་བྱོན་པའི་གི་སྐབས་ལུ་གསུངས་ཡོདཔ་ཨིན་པས། ཏེ་ད་རེས་གཞུང་གི་བཙག་འཐུ་གི་བཀོད་སྒྲིག་གི་སྐབས་ལས་གནམ་གྲུ་ཧེ་ལི་ཀོབ་ཊར་གྱི་གླ་ཆ་ཕབ་བྱིན་ནི་གི་ཁས་བླངས་འབད་ཡོདཔ་ཨིན་པས། ཏེ་མི་སེར་དེ་ཚུ་གིས་ད་རེས་གཞུང་གི་ཧེ་ལི་ཀོབ་ཊར་གྱི་གླ་ཆ་དེ་བརྒྱ་ཆ་50ལས་བརྒལ་སྤྲོད་མ་དགོ་པའི་བཟོ་གནང་མི་ལུ་དགའ་ཚོར་ཡོདཔ་སྦེ་བཤདཔ་ཨིན་མས། ཨིན་རུང་ཏེ་ཁོང་གིས་འབད་བ་ཅིན་གླ་ཕབ་སྟེ་ར་འབད་རུང་དངུལ་ཀྲམ་སྟོང་ཕྲག་42སྤྲོད་དགོ་མི་དེ་ཨ་ཙི་མཐོ་བས་ཟེར་ཨིན་མས། ནང་སྲིད་བློན་པོ་གླིང་བཞི་ལུ་བྱོན་པའི་སྐབས་མི་སེར་ཚུ་གིས་ན་ཧིང་བཙག་འཐུའི་བཀོད་སྒྲིག་གི་སྐབས་ཁས་བླངས་གནང་མི་དང་བསྟུན་གནམ་གྲུ་ཧེ་ལི་ཀོབ་ཊར་གྱི་གླ་ཆ་དེ་ཕབ་གནང་ཟེར་ཞུ་བ་ཕུལ་ཡོདཔ་ཨིན། ཏེ་བཀོད་སྒྲིག་གི་སྐབས་གཞུང་གིས་ཧེ་ལི་ཀོབ་ཊར་གྱི་གླ་ཆ་དེ་ཡོངས་བསྡོམས་ལས་བརྒྱ་ཆ་60ཕབ་ཆ་འབད་དེ་བྱིན་ནི་ཨིན་ཟེར་ཁས་བླངས་འབད་ཡོདཔ་ཨིན། མི་སེར་ཚུ་གིས་སླབ་མི་ནང་ཧེ་ལི་ཀོབ་ཊར་གྱི་ཞབས་ཏོག་འདི་གིས་ཁོང་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཨིནམ་ད་དེ་གི་ནང་ལས་ཡང་གློ་བུར་གྱི་གནས་སྟངས་ནཝ་ཚཝ་རེ་ཐོན་པའི་སྐབས་ཧེང་སྐལ་ར་སྟབས་བདེ་ཏོག་ཏོ་བཟོ་སྟེ་ཡོད་ཟེར་བཤད་ཅི། ནདཔ་ཤུགས་ཅན་སྦོམ་ཅིག་ད་ལྟོ་ར་ཏེ་ད་ཤི་ས་ས་ཨིན་མི་འདི་ཚུ་འདི་རོགས་སྨན་ཁང་གི་ཁ་ཐུག་ལས་རིན་མེད་སྟོང་པ་སྦེ་འབག་སྟེ་ར་ཡོད་ཟེར་ཞུ་ནི་ལགས། གནམ་གྲུ་གིས་ལགས། ཨིན་རུང་ཏེ་ད་ནདཔ་དུམ་གྲ་ཅིག་རྐངམ་བཙུགས་ཏེ་འགྱོ་མ་ཚུགས་ལྟག་གུ་མ་ཆགས་སྦེ་སྦེ་ཏེ་ད་སྨན་བཅོས་ཐིམ་ཕུག་ལུ་སྨན་བཅོས་འབད་དགོ་པའི་གི་སྨན་ཁང་སྦོམ་ནང་ལུ་སྨན་བཅོས་འབད་དགོ་པའི་ནདཔ་ཨིན་པ་ཅིན་ཏེ་ཨིན་རུང་མེན་རུང་གནམ་གྲུ་གི་ཞབས་ཏོག་འདི་སྤྱོད་དགོ་པས་ཟེར་ཞུ་ནི་ལགས། ཡོད་མི་འབད་བ་ཅིན་ར་འདི་ཏེ་ད་བརྒྱ་ཆ་ལས་བརྒྱ་ཆ་སྦེ་ར་ཕུལ་དགོ་རུང་ཏེ་རོགས་ཕུལ་ཚུགས་མི་འདུག། ཏེ་མི་མེད་ཡོད་མི་བ་མི་མེད་མང་འབདཝ་ད་ལུ་ཏེ་དུམ་གྲ་ཅིག་བརྒྱ་ཆ་50འདི་ནང་ལས་ ཏེ་ཆུང་ཀུ་ཅིག་ཕབ་གནང་ཚུགས་པ་ཅིན་ཟེར་བའི་གི་ཞུ་བ་ཏེ་དེ་སྦེ་ར་ཕུལཝ་ཨིན་པས། བརྒྱ་ཆ་ལས་50་མར་ཕབ་གནང་སྟེ་ཏེ་ང་བཅས་མི་སེར་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་ད་ཚུར་འབད་ས་ཅིག་འབད་རུང་ཏེ་ད་ཨ་ནི་ལས་མར་ཨ་ཙི་ཅིག་ཕབ་སྟེ་ཏེ་གནང་ཚུགསཔ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཏེ་ང་བཅས་མི་སེར་འདི་ཚུ་ཡར་དང་མར་ཏེ་ད་ནདཔ་འདི་ཚུ་ཡར་དང་མར་འབག་འགྱོ་ཏེ་ཨ་ནི་ཚུ་ལུ་ཏེ་ཨ་ལུ་ཨམ་སྲུ་འདི་ཚུ་ཨ་ལུ་སྐྱེ་ནི་སྦེ་ཨ་ནི་ཚུ་དཀའ་ངལ་སྦོམ་སྦེ་ར་ཕོགཔ་ཨིན་མས། ཏེ་ཨ་ནི་ཚུ་དཀའ་ངལ་འདི་ཏེ་གནམ་མེད་ས་མེད་སྦེ་ར་སེལ་ཚུགསཔ་ཅིག་ཟེར་ཞུ་ནི་ལགས། གནམ་གྲུ་འདི་གིས་སྦེ། གི་སྟབས་བདེ་མས། ཏི་རུ་གི་སྟབས་བདེ་མས། རང་འདི་ག་དེ་སྦེ་སྟབས་བདེ། ཏེ་ལ་ལུ་ཅིག་ཡུལ་སྲིད་མི་སེར་རྣམ་ཅུང་ལ་ལུ་ཅིག་ཏེ་རང་གི་ཏི་རུ་རང་གི་ནང་ལས་ཏེ་ད་རིན་གོང་དེ་ཚུ་སྤྲོད་མ་ཚུགས་པའི་སྒང་ལས་ཏེ་ད་ནདཔ་དང་དེ་ཚུ་ཡང་ཏེ་ད་མར་ལྷོད་མ་ཚུགས། ཏེ་དེ་ལས་མི་གིས་སྦེ་འབག་སྟེ་སྦེ་འགྱོཝ་ད་ཏེ་ད་ལམ་ཁ་ལུ་ཏེ་སྟབས་མ་བདེ་འགྱོ་ནི་གི་ཉེན་ཁ་ཡང་སྦོམ་སྦེ་འདུག་ཟེར་ཞུ་ནི་ཨིན་ལགས། ནང་སྲིད་བློན་པོ་གིས་གསུངས་མི་ནང་གཞུང་གིས་ཧེ་ལི་ཀོབ་ཊར་གྱི་གླ་ཆ་ཕབ་སྟེ་བྱིན་ནི་སྦེ་ཁས་བླངས་འབད་ཡོད་མི་དང་བསྟུན་ད་རེས་བསྟུན་གྲོས་ཚུ་འབད་དོ་ཟེར་ཨིན་མས། དང་ཕུ་འབད་བ་ཅིན་ཏེ་ནཱ་ལས་མར་ལུ་ནཝ་ཚཝ་རེ་ཕོགཔ་སྦེ་འབདཝ་ད་ལུ་འཁོར་ལམ་འདི་ཚུ་ཏེ་ད་སྣུམ་འཁོར་གྱི་ལམ་འདི་ཚུ་མེདཔ་སྦེ་འབདཝ་ད་ལུ་ནདཔ་ཏེ་ང་བཅས་ར་གི་མར་སྨན་ཁང་ནང་ལུ་དེ་སྦེ་སྟོན་དགོཔ་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྟོན་མི་གི་སྐབས་ལུ་ཏེ་ད་ཤི་རྐྱེན་ནི་ཏེ་ལེ་ཤ་ར་བྱུང་མི་གི་ལོ་རྒྱུས་དེ་སྦེ་གོ་ཡི་ཟེར། ཏེ་མི་སེར་དམངས་གཙོའི་ཚོགས་པའི་སྐབས་ལུ་ཏེ་ཁས་བླངས་ཨིན་པས། མི་སེར་ལུ་བརྒྱ་ཆ་50་ཏེ་མར་ཕབ་སྟེ་སྦེ་ཕུལ་ནི་འདི་གིས་ཏེ་མི་སེར་ལུ་ཕན་སྦོམ་སྦེ་ར་ཐོགས་ཏེ་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ནི་ད་རེས་ཏེ་ད་ང་བཅས་དུས་ཅི་ཏེ་2023མའི་གི་བཙག་འཐུ་ནང་ལུ་ཡང་ཏེ་ང་བཅས་གཞུང་གི་ཁ་ཐུག་ལས་ཁོང་ལུ་ཏེ་ད་ཁས་བླངས་ནང་ལུ་ཚུད་དེ་སྦེ་ཡོད། ཏེ་ད་ཨ་ནི་ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་ད་རེས་རྒེད་འོག་འདི་ནང་ལཱ་འབད་མི་ཞི་གཡོགཔ་དང་བླམ་སློབ་དཔོན་ཚུ་ལུ་གླ་ཕབ་སྟེ་མི་ཐོབ་དོ་ཡོད་མི་འདི་ཐོབ་སྦེ་བཟོ་ནིའི་དོན་ལུ་བློ་སླབ་དོ་ཟེར་ཨིན་མས། གླིང་གཞི་འདི་བར་ཤོང་ལུ་ཡོད་པའི་འཁོར་ལམ་རྩ་བ་ལས་ཉིནམ་གསུམ་རྐང་སྟོང་སྦེ་འགྱོ་དགོ་པའི་ས་ཁར་ཨིན་མས། མི་སེར་ཚུ་གིས་སླབ་མི་ནང་ཁོང་ཆ་ཁྱབ་གནམ་གྲུ་ཧེ་ལི་ཀོབ་ཊར་ནང་འགྱོཝ་ད་རྒྱལ་ཡོངས་གཙོ་བསྟེན་སྨན་ཁང་གི་རྩ་བ་ཚུན་ཚོད་དུས་ཡུན་སྐར་མ་20་ལྷགཔ་ཅིག་ལས་བརྒལ་མི་འགོར་བས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གླིང་གཞི་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འཛམ་གླིང་ཟས་ཁམས་ནད་ཀྱི་ཉིནམ་བརྩི་སྲུང་འབདཝ་དང་འབྲེལ་ཏེ་སྦེ་འབྲུག་ཟས་སྣའི་གཞི་ཚོགས་ཀྱིས་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་འབད་དེ་ད་རེས་ཐིམ་ཕུག་ལུ་སྦེ་ནད་གཞི་འདི་གི་སྐོར་ལས་གོ་བརྡ་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ཟས་འདི་ཀླདཔ་ནང་ལུ་ཁྲག་གི་རྒྱུན་ཆད་མི་དང་ཡང་ཅིན་ཁྲག་ལངམ་སྦེ་བཀྲམ་མ་ཚུགས་པའི་གི་སྐབས་ལུ་ཕོག་དོ་ཡོདཔ་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་འབྲུག་ལུ་སྤྱི་ལོ་2018་ལས་ན་ཧིང་ཚུན་ཚོད་ལུ་ཟས་ཕོག་མི་3000་ལྷགཔ་ཅིག་དང་ཏེ་མི་450་དེ་ཅིག་ལུ་ཤི་རྐྱེན་བྱུང་ཡོད་པའི་གི་ཐོ་བཀོད་འབད་ནུག། ཏེ་ཟས་ཕོག་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལས་གསོ་བའི་ལྷན་ཁག་གིས་ཤུལ་མའི་ཟླཝ་གི་སྤྱི་ཚེས་14་ལས་རྒྱལ་ཡོངས་ཀྱི་གནས་ཚད་ཁར་ཟས་ཁམས་ཀྱི་རྒྱུ་རྐྱེན་གཙོ་བོ་ཅིག་ཨིན་མི་ཁྲག་ཤུགས་དང་གུ་རམ་གྱི་ནད་གཞི་འདི་ཚུ་བརྟག་དཔྱད་འབད་ནི་གི་ལས་རིམ་འདུག། ཉིནམ་རེ་ལུ་མི་གཉིས་མ་ལངམ་ཅིག་ཨ་རྟག་ར་ང་བཅས་སྨན་ཁང་ནང་སི་ཊོག་གི་སྦེ་འོང་མི་ལགས། ཏེ་ཤི་རྐྱེན་གྱི་ལྟ་བ་ཅིན་ད་རུང་ཉིནམ་གཅིག་ལུ་སི་ཊོག་ལས་བརྟེན་ཏེ་གིས་མི་ད་ཕྱི་གླིངཔ་ནང་འབད་བ་ཅིན་1.2པར་སེནཊ་དེ་ད་ཡི་ལགས། སོ་ཨ་ནི་འབདཝ་ད་གཉིས་མ་ལངམ་ཅིག་ཏེ་བྱུང་དོ་བཟུམ་སྦེ་འདུག། ཏེ་ཨ་ནི་འབདཝ་ད་ལུ་ཏེ་ཉེན་ཁ་གནམ་མེད་ས་མེད་ཉེན་ཁ་ཏེ་ང་བཅས་འབྲུག་པའི་མི་སེར་གྱི་པོ་པུ་ལེ་ཤཱན་ནང་ལུ་ང་བཅས་ཨ་ཙི་སྟབས་མ་བདེཝ་སྦོམ་སྦེ་ར་ཚོར་ཡི་ཟེར་ཞུ་ནི་ལགས། ཏེ་ཨ་ནི་ང་བཅས་བཀག་ཐབས་འདི་འབད་ར་འབད་དགོ་པས་ཟེར། ཏེ་ད་བཀག་ཐབས་འདི་ཐད་ཁར་ལུ་ཡང་ཁག་ཆེ་ཤོས་འདི་ར་ད་རྩ་བ་ར་རིསཀ་ཕེཀ་ཊརསི་འདི་ཚུ་ཨེ་བོའིཌ་རྐྱབ་དགོ་པས་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རིསཀ་ཕེཀ་ཊར་གནམ་མེད་ས་མེད་ཧའི་མས་ལགས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལུ་འཛམ་གླིང་ནང་ལུ་མི་ཤི་རྐྱེན་བྱུང་མི་དང་དབང་པོ་ལུ་ཐོ་ཕོག་བཅུག་མི་རྒྱུ་རྐྱེན་གཙོ་བོ་ཅིག་འདི་ཟས་ཁམས་ཀྱི་ནད་གཞི་འདི་ཨིནམ་སྦེ་ཐོ་བཀོད་འབད་ནུག། ཏེ་ད་རེས་འཛམ་གླིང་ཟས་ཁམས་ནད་ཀྱི་ཉིནམ་དང་འབྲེལ་ཏེ་སྦེ་ཟས་ཁམས་ཀྱི་ནདཔ་ཅིག་ཨིན་མི་སྐྱེས་ལོ་38་ལང་མི་རིན་ཆེན་དཔལ་མོ་ལས་བརྟེན་ཏེ་སྦེ་འབྲུག་ཟས་སྣའི་གཞི་ཚོགས་འདི་ག་དེ་སྦེ་འགོ་བཙུགས་ཡི་ག་གི་སྐོར་ལས་གནས་ཚུལ་བསྡུ་ལེན་འབད་དེ་ཡོད་མི་འདི་ཕུལ་གེ། རིན་ཆེན་དཔལ་མོ་གིས་དྲོ་པ་ཉིན་མ་ཕྱི་རུ་ཨ་རྟག་ར་སྐར་མ་30་གི་རིང་ལུས་སྦྱོང་འབདཝ་ཨིན་མས། ཏེ་མོ་ལུ་ཧ་ཏོ་མ་ཟས་ཕོག་པའི་ཤུལ་ལུ་མོ་གིས་ལུས་སྦྱོང་འབད་ནི་འགོ་བཙུགས་ཡོདཔ་ད་ལོ་5་གི་ཧེ་མ་དྲུང་འཚོ་ཅིག་གིས་མོ་ཡང་ཅིན་མི་སྦེ་སྡོད་མི་ཚུགས་འོང་ཟེར་སླབ་ཡོདཔ་ཨིན་མས། རིན་ཆེན་མོ་ར་ཟས་ཕོག་སྟེ་ཟླཝ་གཅིག་གི་རྒྱབ་ལས་མོ་ར་དྲན་པ་འོང་པའི་སྒང་ལས་བློ་སླབ་མ་ཚུགས་པའི་ཁར་རྐང་ལག་ཡང་སྤར་མ་ཚུགསཔ་ཐལ་ཡོདཔ་ལས་སེམས་ཁོ་ཐག་ཆད་ཅི་ཟེར་བཤད་ཅི། ཨིན་རུང་མོ་གིས་རྐང་ལག་ཨ་ཙི་རེ་སྤར་ཚུགསཔ་ཅིག་ལུས་སྦྱོང་སྨན་བཅོས་འབད་ནི་འགོ་བཙུགས་ནུག། ཏེ་ལོ་3་གྱི་རྒྱབ་ལས་མོ་ར་ལོག་ལམ་འགྱོ་ཚུགས་ཏེ་ཡོདཔ་མ་ཚད་ཚོད་བསྲེ་ཚུ་བཏུབ་སྟེ་ཆ་རོགས་འབད་མི་ཅིག་ཡོད་པ་ཅིན་བཞེས་སྒོ་ཡང་འབད་ཚུགསཔ་ཨིན་མས། མོ་ལུ་ད་ལྟོ་ཚུན་འབད་དགོཔ་བཅའ་དགོཔ་ཚུ་མོ་རའི་རྨགཔ་ཟླ་བ་ཚེ་རིང་གིས་ཆ་རོགས་འབད་དོ་ཡོདཔ་ལས་མོ་ར་ཡང་འདྲོག་ཁོ་བཟུམ་ཅིག་དང་ཕྱད་དེ་སྐལ་བ་བཟང་ནུག་ཟེར་ཨིན་མས། ཏེ་དུས་ཡུན་འགམ་མ་འགྱོ་ཅིག་ལས་མོ་གི་རྨགཔ་གིས་མོ་བཟུམ་སྦེ་གཞན་གཟེར་ཕོག་མི་ནདཔ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་འབྲུག་གཟེར་ནད་གཞི་ཚོགས་འདི་གཞི་བཙུགས་འབད་ནུག། རིན་ཆེན་བཟུམ་སྦེ་ར་སྐྱེས་ལོ་39ལང་མི་རྟེན་འབྲེལ་བཟང་མོ་ཡང་གཟུགས་ཁར་ཨ་ལུ་ཆགས་ཡོད་པའི་ནམ་དུས་ལུ་གཟེར་ཕོག་སྟེ་ཡོད་མི་ཅིག་ཨིན་མས། ཏེ་མོ་གིས་བཤད་མི་ནང་གཞི་ཚོགས་འདི་གིས་མོ་ལུ་གྲོགས་རམ་མ་བཏུབ་བཏུབ་འབད་ཡི་ཟེར་ཨིན་མས། ང་ལུས་སྦྱོང་འདི་འབྲུག་གཟེར་ནད་གཞི་ཚོགས་ནང་འབད་དོ། ད་རུང་གཞི་ཚོགས་ཀྱི་ཁ་ཐུག་ལས་ང་ལུ་ནི་མའི་ལཱ་ཡང་བྱིན་ནི་ཡོད། རིན་ཆེན་གྱིས་སླབ་མི་ནང་མི་ག་ཨིན་རུང་རང་ལུ་གཟེར་ཕོག་མི་ཕོག་འདི་སླབ་ར་མི་ཤེས་ཟེར་ཨིན་མས། མོ་ལུ་གཟེར་ཕོག་པའི་སྐབས་ནད་རྟགས་ཟེར་རུང་མགུ་ཏོ་ན་ནི་དང་ཁྲག་ཤུགས་མར་ཕབ་འགྱོ་མི་ཚུ་བསྟན་ཡོདཔ་ཨིན་མས། རིན་ཆེན་གྱིས་སླབ་མི་ནང་ནད་གཞི་འདི་ཐོབ་པའི་ཤུལ་ལུ་ཐག་འཐག་མ་ཚུགསཔ་ཐལ་བའི་ཁར་བཟའ་ཚང་སྐྱོང་ནི་འདི་ཕར་བཞག་ཁོང་དང་གཅིག་ཁར་འབྲེལ་བ་ཡང་འཐབ་མ་ཚུགསཔ་ཐལ་ཡི་ཟེར་ཨིན་མས། ད་རེས་མོ་ལུ་སྟབས་མ་བདེཝ་དེ་སྦེ་ཡོད་དེ་འབད་རུང་མགྱོགས་པ་ར་ལོག་ཐག་འཐག་ཚུགས་ནི་དང་བློ་ལེགས་ཤོམ་སྦེ་སླབ་ཚུགསཔ་ཐལ་བའི་རེ་བ་འདུག། ཏེ་ད་རེས་མོ་ར་ཉིན་ལྟར་གྱི་ལུས་སྦྱོང་ལུ་བརྩོན་ཤུགས་བསྐྱེད་དོ་ཡོདཔ་ད་ཁ་ལས་ཚིག་འཐོན་ཚུགས་མི་འདི་ལོག་ཅི་ར་སླབ་སྟེ་སྡོད་དོ་ཡོདཔ་ཨིན་མས། ཨོ་མ། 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 རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཨེ་ཤེ་ཡ་རྐང་རྩེད་ཚོགས་པའི་གི་ཅེ་ལེནཇ་ལིག་གི་འགྲན་བསྡུར་ནང་ལུ་ཏེ་ད་རེས་སྤ་རོ་ཨེཕ་སི་འདི་ནི་མེཆ་ཨེཕ་སི་ཟེར་མི་སྡེ་ཚན་ལས་ཕམ་སོཔ་ཨིན་མས། ཏེ་རྩེད་འགྲན་གྱི་སྐབས་ལུ་ནི་མེཆ་ཨེཕ་སི་གི་རྐང་རྩེདཔ་ཧ་སན་གྱིས་སྐར་མ་39ལུ་གོལ་གཅིག་བཙུགས་ཡོདཔ་ད་སྐར་མ་87ལངམ་ད་ལུ་མ་དི་གིས་ཏེ་གོལ་གཉིས་པམ་འདི་བཙུགས་ཡོདཔ་ཨིན་པས། ཨིན་རུང་སྤ་རོ་ཨེཕ་སི་གིས་རྩེད་འགྲན་མཇུག་མ་བསྡུ་བའི་གི་སྔོན་མ་གོལ་གཅིག་བཙུགས་ཡོདཔ་ཨིན་པས། ཏེ་སྤ་རོ་ཨེཕ་སི་གིས་ཤུལ་མའི་གི་རྩེད་འགྲན་འདི་བང་ལ་དེཤ་གི་སྡེ་ཚན་བ་ཤུན་དྷ་ར་ཀིངསི་དང་ཕྱད་དེ་གིས་སྦེ་གཟའ་སྤེནམ་གི་ཚེ་རྩེད་ནི་གི་ལས་རིམ་འདུག། ཏེ་ད་རེས་ཀྱི་རྩེད་འགྲན་གཉིས་པ་འདི་བ་ཤུན་དྷ་ར་ཀིངསི་དང་རྒྱ་གར་གྱི་སྡེ་ཚན་ཨིསཊ་བེང་གཱལ་གཉིས་ཀྱི་བར་ན་ལུ་ལྟག་མ་ཆུ་ཚོད་9ལས་རྩེད་ནི་འགོ་བཙུགས་ནི་ཨིན་མས། ཏེ་རྩེད་འགྲན་འདི་མཇུག་བསྡུ་བའི་གི་ཤུལ་ལུ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཀརྨ་དབང་འདུས་ཀྱིས་སྤ་རོ་ཨེཕ་སི་སྡེ་ཚན་གྱི་སློབ་སྟོན་པ་གོངམ་པུཤ་པ་ལཱལ་ཤར་མ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཡོད་མི་འདི་ཕུལ་གེ། ད་རེས་ཀྱི་རྩེད་འགྲན་བཟུམ་ཅིག་འབད་བ་ཅིན་ཏེ་ང་བཅས་ནེཇ་མེ་ལེ་བྷ་ནོན་གྱི་སྡེ་ཚན་དང་གཅིག་ཁར་ཨིན་མས་སྨོ་ལགས། ཏེ་ཁོང་གི་རྩེད་ཐངས་ར་ཨ་ཙི་ལེགས་ཤོམ་འདུག་ཟེར་ཞུ་ནི་སྦེ། ཏེ་ཨིན་དེ་འབད་ཟེར་རུང་ར་ང་བཅས་ཨ་ལུ་འདི་ཚུ་གིས་ད་རེས་ང་བཅས་མཐོང་དོ་བཟུམ་སྦེ་ར་རྐྱབ་ནི་འདི་རྐྱབ་ཅི་ལགས། བར་མཚམས་འདི་མ་ལྷོད་པའི་སྔོན་མ་ལུ་ཏེ་ང་བཅས་ཨ་ཙི་རྒྱབ་ཁར་སྦེ་ཌི་ཕེན་སིབ་སྦེ་རྐྱབ་ནི་སྦེ་འཆར་གཞི་རྐྱབ་བརྩམས་ཏེ་ཏེ་གོལ་ང་བཅས་ཀྱིས་ཀོན་སིཌ་འབད་ད་པ་ཅིན་དེ་ལས་ང་བཅས་ཨེ་ཊེ་ཀིང་རྐྱབ་ནི་སྦེ་མནོ་བསམ་བཏང་སྟེ་ལགས། འདི་དང་འཁྲིལ་ཏེ་ར་ཨ་ཙི་ཨིན་དེ་འབད་ཟེར་རུང་ར་ང་བཅས་གོ་སྐབས་ཐོབ་མི་འདི་ཏེ་བར་མཚམས་འདི་མ་ལྷོད་པའི་སྔོན་མ་ལུ་ང་བཅས་ཀྱིས་གོ་སྐབས་ཐོབ་ཅི་ཟེར་ཞུ་ནི་མས་ལགས། ཏེ་ང་བཅས་ཀྱིས་ཨ་ནི་གོལ་བཙུགས་མ་ཚུགས་ནི་འདི་གིས་ཨ་ཙི་ད་ཁོང་གིས་གོལ་བཙུགསཔ་ད་ལུ་དེ་ལས་ང་བཅས་ཀྱིས་ཨེ་ཊེ་ཀིང་རྩེད་དགོ་ནི་འདི་གིས་ཏེ་ཤུལ་མམ་གྱི་གོལ་འདི་ཨ་ནི་སྦེ་ང་བཅས་ཀྱིས་འཐུས་ཤོར་སོ་ཟེར་ཞུ་ནི་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། ཡུ་རོབ་ཀྱི་མ་རྩ་གཞི་བཙུགས་དངུལ་ཁང་གིས་འབྲུག་ལུ་མ་རྩ་གཞི་བཙུགས་ཀྱི་ས་གོ་གསརཔ་འདི་ཚུ་བལྟ་དོ་ཡོདཔ་ཨིན་པས། དངུལ་རྩིས་ལྷན་ཁག་དང་འཁྲིལཝ་ད་ལས་སྡེ་ཁག་ལུ་མི་མང་བཟོ་སྐྲུན་གྱི་དོན་ལས་ནང་འཁོད་ལུ་བཟོ་ཡོད་པའི་གི་རྩི་ས་པ་ཅུ་འདི་ཚུ་ལག་ལེན་འཐབ་དགོཔ་ཨིན་པས། གཟི་ནད་ཕོག་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལས་གསོ་བའི་ལྷན་ཁག་གིས་བརྟག་དཔྱད་ཀྱི་ལས་རིམ་འདི་ཚུ་འགོ་འདྲེན་འཐབ་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རིས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཤར་དང་ལྷོ་ཁ་ཐུག་གི་ས་གནས་དག་པ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འདི་ཚུ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡང་འབད་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30དང་དེའི་འོག་འཇུག་Rooftop Solar Power Plant བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30ལས་ཡར་ལྟག་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་དེ་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་ཚུ་ནང་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཧྲཝ་འདྲེ་མེན་ན། Silly question, man. མི་ཚོ་ཧྲཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨི་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་སྨོ། ཝའེ་ནུ་གཅུང་ཨི་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨི་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨི་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་དམིགས་བསལ་གྱི་ལས་རིམ་ཅིག་དྲི་བ་དྲིས་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་དུས་ཨ་རྟག་ར་ང་བཅས་ཀི་དེབ་གུ་གཞི་བཟུང་སྟེ་གིས་སྦེ་དྲི་བ་དྲིས་ལན་གྱི་ལས་རིམ་ཆེམ་ཅིག་ཕུལ་ནི་མེད་ཟེར་ཞུ་ནི། ཨིན་རུང་ཡང་ད་རེས་དམིགས་བསལ་གྱི་གོ་སྐབས་ཅིག་ལེན་ཏེ་གིས་སྦེ་ད་ཀི་དེབ་འདི་ཨིནམ་འདྲཝ་ཅིག་འབད་བ་ཅིན་Hercules of་དོང་ཅུ་བྲག་ཟེར་མི་ཅིག་ཨིན་པས་ཟེར། ཏེ་རྩོམ་སྒྲིག་གནང་མི་འདི་འབད་བ་ཅིན་ཏེ་རྡོ་རྗེ་དགྲ་འདུལ་ཟེར་མི་འདི་ནཱ་ང་ར་གིས་སྐུ་མགྲོན་སྦེ་ཞུ་སྟེ་གིས་སྦེ་ཡོད་ལགས། ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་འདས་པའི་གི་ལོ་ངོ་32དེ་ཅིག་གི་རིང་ལུ་ང་བཅས་ར་ཞི་གཡོགཔ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ཞི་གཡོགཔ་སྦེ་ཕྱག་ཞུ་བའི་གི་ནང་ལས་འགན་ཁུར་ཁག་ཆེ་ཏོག་ཏོ་འགན་ཁུར་རྩ་ཆེ་ཏོག་ཏོ་ལེ་ཤ་བསྣམས་ཏེ་གིས་སྦེ་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ཟེར། དཔྱེ་སྦེ་ཞུ་ན་སྤྱི་ལོ་2012དེ་ཅིག་ཁར་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་འགོ་བཙུགསཔ་ད་ལུ་དེ་གི་མདོ་ཆེན་སྦེ་ཕྱག་ཞུ་ནུག། དེ་གི་ཤུལ་ལས་མགར་ས་རྫོང་ཁག་གི་རྫོང་བདག་སྦེ་ཕྱག་ཞུ་ནུག། ད་རེས་དགོངས་ཞུ་མ་འབད་བའི་གི་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ལྟ་བཤལ་ཚོགས་སྡེ་ད་རེས་ཨིན་པ་ཅིན་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་མི་ངོམ་ཅིག་ཨིན་ཟེར་ཞུ་ནི་ལགས། ཏེ་ལོ་ངོ་མ་ཧིང་བཟུམ་ཅིག་ཞི་གཡོགཔ་སྦེ་ཕྱག་ཞུ། ད་རེས་ཀི་དེབ་ཨ་ནི་བཟུམ་ཅིག་བྲིས། དེ་གིས་མ་ཚད་དེ་གི་ཧེ་མ་ཡང་སྤྱི་ལོ་2013དེ་ཅིག་ཁར་ཨིན་པ་ཅིན་ཀི་དེབ་སོ་སོ་ཅིག་པར་སྐྲུན་གནང་སྟེ་གིས་སྦེ་འདུག་ལགས། གཞི་འདི་གཉིས་གུ་བཟུང་སྟེ་གིས་སྦེ་ནཱ་དང་གཅིག་ཁར་དྲིས་ལན་གྱི་གོ་སྐབས་ཅིག་ཞུ་ནི་འདི་འདི་ཨིན་ཟེར་ཞུ་ནི་ལགས། ད་དང་པ་ར་ཀི་དེབ་ཅིག་བྲིཝ་ད་ལུ་ཏེ་འབད་དགོཔ་བཅའ་དགོཔ་ལེ་ཤ་འོང་ནི་མས་ཟེར། ཨིན་དེ་གིས་སྦེ་འབད་རུང་ངེ་གི་དྲི་བ་འདི་དང་པ་ར་ཐུགས་བཞེད་ཅིག་ག་ཅི་གནང་སྟེ་གིས་སྦེ་ཀི་དེབ་ཨ་ནི་བཟུམ་ཅིག་བྲི་ནི་འགོ་བཙུགས་ཅི་ག་ཟེར་ལགས། ལགས་སོ། སློབ་དཔོན་ཕུན་ཚོགས་གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ར་ང་ར་ཁ་ཐུག་ལས་འདི་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་གྱི་དམིགས་བསལ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཀི་དེབ་འདི་སྐོར་ལས་དུམ་གྲ་ཅིག་ཞུ་བ་ཅིན་ད་མ་པ་ང་ར་ཧེ་མ་འབད་བ་ཅིན་ཨ་ནི་ཀི་དེབ་འདི་ད་རེས་ད་མིང་འབད་བ་ཅིན་Hercules of་དོང་ཅུ་བྲག་ཟེར་ཐོན་མས་པ་སྨོ་ལགས། ཏེ་ཀི་དེབ་འདི་ང་གིས་འགོ་བཙུགསཔ་ད་ལུ་ཨ་ནི་ཀི་དེབ་འདི་བྲི་ནི་ཟེར་དེ་སྦེ་འགོ་བཙུགས་བཙུགསཔ་མེན་ཟེར་ཞུ་ནི་ལགས། ཏེ་རྩ་བ་ར་ང་གིས་ཡར་མགར་ས་རྫོང་ཁག་ནང་ལུ་རྫོང་བདག་སྦེ་ཕྱག་ཞུཝ་ད་ལུ་ཏེ་2016ལས་འབད་ཞིནམ་ལས་ཏེ་ང་ར་གིས་ཞི་གཡོགཔ་ཅིག་འབད་སྦེ་ལཱ་འབད་འབད་འགྱོཝ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཅིག་ར་གདོང་ལེན་འབད་འབདཝ་ད་ལུ་ཏེ་ཨ་ནི་འདི་ང་ར་གི་ད་ཌེ་ལི་གི་ནོཊ་བཟུམ་ཅིག་སྦེ་ཇར་ནཱལ་བཟུམ་ཅིག་སྦེ་ང་ར་གིས་དེ་སྦེ་ཐོ་བཀོད་སྦེ་བཞག་བཞགཔ་ཨིན་ལགས། ཏེ་བཞག་བཞག་ཡི་བཞག་ཡི་འབདཝ་ད་ལུ་ཏེ་དེ་ལས་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབདཝ་ད་ལུ་ཏེ་དེ་ལས་གོ་ལེ་གོ་ལེ་འབདཝ་ད་ད་ཨ་ནི་ཀི་དེབ་ཅིག་འགྱོ་ནི་མས་ཟེར། ཏེ་དེ་ལས་2017 18 19ལས་ང་ནཱ་ཐིམ་ཕུག་ལུ་གནས་སོ་སྦེ་འོང་ཡི་ལགས། འོངམ་ད་ལུ་ཏེ་དེ་ལས་ཚར་གཅིག་འདི་མཚམས་འཇོག་སྦེ་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཀི་དེབ་འདི་ང་གིས་འདི་འབྲི་མི་ཚུགས་འདྲས་ཟེར་མནོ་ཡི་ལགས། ཚར་གཅིག་འདི་ག་ཅི་སྨོ་ཟེར་བ་ཅིན་ནཱ་འོང་མི་སྒང་ལས་ད་རུང་འགན་ཁུར་གནམ་མེད་ས་མེད་སྦོམ་སྦེ་ལྷོད་པའི་སྒང་ལས་ཏེ་ལཱ་གིས་སྦེ་འབད་བའི་སྒང་ལས་ཏེ་དེམ་ཅིག་སྦེ་ཡར་སོ་ཡི་ལགས། ཏེ་དེ་ལས་འདི་གི་ཤུལ་ལས་ང་བཅས་ར་གི་ནཱ་རྒྱལ་ཡོངས་ཀྱི་ལེགས་སྒྱུར་2022ལུ་ང་བཅས་ཀྱི་ལེགས་སྒྱུར་རྒྱལ་ཡོངས་ཀྱི་ཊེན་སི་ཕོར་མེ་ཤཱན་འགོ་བཙུགས་པས་སྨོ་ལགས། འགོ་བཙུགས་ཞིནམ་ལས་སྦེ་དེ་ལས་2023ལུ་འབད་བའི་སྒང་ལས་ཏེ་འདི་སྒང་ལས་ང་བཅས་ལེགས་སྒྱུར་འདི་འོང་ཚར་སྦེ་ལོ་གཅིག་ཡར་སོ་ཡི་ལགས། ལོ་གཅིག་འབད་བའི་སྒང་ལས་དེ་སྦེ་ད་རུང་ར་ད་རུང་ང་ར་གིས་ཧེ་མ་ཡང་2016ལུ་གདོང་ལེན་འབད་དོ་བཟུམ་སྦེ་ང་བཅས་ར་གི་ལཱ་ག་ཅི་ར་འབད་རུང་ར་གདོང་ལེན་འདི་ཚུ་གནམ་མེད་ས་མེད་དེ་སྦེ་འབད། ཨ་ནི་བཟུམ་སྦེ་ད་ང་བཅས་ཀྱིས་ལེགས་སྒྱུར་འབད་དེ་སྦེ་ལོ་གཅིག་གི་ཤུལ་ལས་ཡང་འབད་རུང་ར་ད་རུང་གདོང་ལེན་འདི་ཚུ་ང་གིས་དེ་སྦེ་ར་འབདཝ་ད་ལུ་ཏེ་ང་ར་མནོ་བསམ་ཅིག་བཏང་འབདཝ་ད་ལུ་ཝའི་དེ་འབད་བ་ཅིན་ད་རུང་ལེགས་སྒྱུར་གྱི་ལས་རིམ་འདི་འགོ་བཙུགས་འབདཝ་ད་ད་ང་གིས་ཨ་ནི་བཟུམ་གྱི་ཉམས་མྱོང་གི་ཐོག་ལས་སྦེ་ད་ཀི་དེབ་ཅིག་ནང་བཙུགས་བཀྲམ་སྤེལ་ཅིག་འབད་དེ་ང་བཅས་ར་གི་འབྲུག་མི་ཡོངས་ཀྱིས་ང་བཅས་འདི་ནང་ལུ་ཚར་གཅིག་གཟིགས་པ་ཅིན་འདི་གིས་ང་བཅས་ར་གི་ལེགས་སྒྱུར་གྱི་དམིགས་ཡུལ་འགྲུབ་ཐབས་ལུ་ཡང་ཨ་ཙི་ཙི་མི་ཕན་ག་ཟེར་མནོ་སྟེ་སྦེ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ང་གིས་འགོ་བཙུགསཔ་ད་འདི་ཀི་དེབ་འདི་འབྲི་ནི་ཟེར་དེ་སྦེ་བཙུགས་བཙུགསཔ་མེན། དེ་རུང་རང་བཞིན་གྱིས་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། མ་གཞི་ཀི་དེབ་འདི་ད་རེས་ལོག་དུས་ཚོད་དང་བསྟུན་འབདཝ་ད་འབྲི་དགོ་པའི་གི་གནས་སྟངས་ཅིག་ཤར་སོ་ནུག་ཟེར། ཨིན་རུང་ཡང་ཀི་དེབ་འདི་ག་ཅི་ར་འབྲི་སྟེ་འབད་རུང་ཀི་དེབ་ཀྱི་གཞི་བཞག་ས་ཅིག་དགོ་པས་ཟེར། ཡང་ཅིན་སྲུང་གུ་གཞི་བཞག་སྟེ་གིས་སྦེ་ཡང་ཅིན་གཏམ་རྒྱུད་འདྲཝ་ཡང་ཅིན་ལོ་རྒྱུས་འདྲཝ་མ་འདྲཝ་གུ་གཞི་བཞག་སྟེ་གིས་སྦེ་འབྲི་དགོ་པས་ཟེར། ད་ནཱ་གི་བཅུད་བསྡུ་ས་ཅིག་སྦེ་ཨ་ནི་ཀི་དེབ་ནང་ན་ལུ་ག་ཅི་དང་ག་ཅི་གི་སྐོར་ལས་ར་ཡོད་ག་ཟེར་གཞི་བཞག་ས་ཅིག་ག་ཅི་གུ་བཞག་སྟེ་གིས་སྦེ་བྲིས་གནང་ཡི་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་མ་པ་གཞི་བཞག་ས་ཟེར་རུང་ངོ་མ་འདི་ར་ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ར་གི་གོང་འཕེལ་གྱི་ལཱ་འབདཝ་ད་ལུ་ལགས། ད་ངོ་མ་ཅིག་འདི་ང་བཅས་ཞི་གཡོགཔ་འདི་ཚུ་མས་པ་ལགས། དེ་ལས་གཉིས་པ་འདི་ང་བཅས་ར་གི་ད་ཀོར་པོ་རེ་ཤཱནསི་སླབ་མས། ད་གཞུང་གི་མེན་མི་གི་ང་བཅས་ར་གི་ལས་སྡེ་འདི་ཚུ་ཀོར་པོ་རེ་ཤཱནསི་ཟེར་སྨོ་ཤིག་ལགས། དེ་ལས་གསུམ་པ་འབད་བ་ཅིན་ང་བཅས་ར་སྒེར་སྡེ་མས་ལགས། ཏེ་ཨ་ནི་གསུམ་འདི་ང་བཅས་ར་གི་རྒྱལ་ཁབ་ཀྱི་ད་ལཱ་ག་ཅི་ར་འབད་རུང་ར་ཁོང་གསུམ་གྱིས་འབད་བ། དེ་ལས་གཅིག་འདི་ང་བཅས་ར་གི་སོ་ནམ་པ་འདི་ཚུ་ཡང་མས་སྨོ་ལགས། འབདཝ་ད་ཏེ་ང་བཅས་ར་གི་ལཱ་འདི་ཚུ་འབད་འབད་འགྱོ་བའི་སྒང་ལས་ང་བཅས་ར་གི་ཞི་གཡོགཔ་ཨིན་རུང་འདྲ། ཞི་གཡོགཔ་ནང་ལས་ང་བཅས་ར་གི་ཞབས་ཏོག་ཞུ་ནི་ཅིག་ཨིན་རུང་འདྲ། ཡང་ཅིན་འབད་བ་ཅིན་ཀོར་པོ་རེ་ཤཱན་ནང་ལས་ཨིན་རུང་འདྲ། ཡང་ཅིན་འབད་བ་ཅིན་ང་བཅས་ར་གི་སྒེར་སྡེ་ནང་ལས་ ཨིན་རུང་ད་ང་བཅས་ཀྱིས་ནཱ་ལས་ཞབས་ཏོག་འདི་ཚུ་ཞུ་བར་འགྱོཝ་ད་ལུ་སྟབས་མ་བདེཝ་འདི་ཚུ་ཐོནམ་མས་ལགས། མ་པ་ལས་ར་ཐོནམ་ད་ལུ་ད་ཨ་ནི་སྟབས་མ་བདེཝ་འདི་ཚུ་ག་དེ་སྦེ་ཐོནམ་ཨིན་ན་ཟེར་ང་རའི་ཁ་ཐུག་ལས་ཉམས་མྱོང་གི་ངོ་མ་སྦེ་ར་ཨ་ནི་ཅིག་ཐོབ་ཁེ་ཅིག་ཡོད་པས་ལགས་རྩ་བ་ར། ཏེ་དེ་སྦེ་འདྲིཝ་ད་ལུ་ད་རྩ་བ་ར་དུམ་གྲ་ཅིག་ང་རའི་ཁ་ཐུག་ལས་གསལ་ཏེ་ཞུ་བ་ཅིན་ད་ཨ་ནི་ཀི་དེབ་འདི་གཟིགས་པ་ཅིན་འདི་ནང་ལུ་ང་གི་ཁ་ཐུག་ལས་གསུང་འདི་ཚུ་ངོ་མ་ར་ཨིན་ལགས། ངོ་མ་འབདཝ་ད་ལུ་ད་ཁྱེད་ཀྱིས་དེ་སྦེ་ད་ལྟོ་ང་གིས་འདི་ཁ་གསལ་སྦེ་མ་ཞུ་བ་ཅིན་ད་ང་གིས་ཁོང་ལུ་མཛུབ་མོ་སྤར་དོ་བཟུམ་སྦེ་འགྱོ་ནི་མས་པ། ཏེ་ཁྱོད་ཀྱིས་ལཱ་འབད་མི་འདི་གནམ་མེད་ས་མེད་འཛོལ་སོ་ནུག། ཁྱོད་མི་བཏུབ་པས་ཟེར་དེ་སྦེ་ཧ་གོ་ནི་མས་པ། དེ་སྦེ་མེན་ཞུ་ནི་ལགས། རྩ་བ་ར་ཏེ་ང་གིས་འདི་ནང་འབད་དགོ་མི་འདི་ང་ར་གི་ཉམས་མྱོང་ཨིན་མས། ང་ར་ལས་འགོ་བཙུགས་ཏེ་སྦེ་ད་ཞི་གཡོགཔ་ཨིན་རུང་འདྲ་པབ་ལིཀ་ཀོར་པོ་རེཊ་ཨིན་རུང་འདྲ་སྒེར་སྡེ་ཨིན་རུང་འདྲ་ང་བཅས་ག་ར་གིས་ད་ལྟོ་འཐུས་ཤོར་ཏེ་ར་འདུག་ཟེར། ང་བཅས་ར་གི་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་གི་ལྟར་དུ་སྦེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་ལྟར་དུ་སྦེ་ང་བཅས་ར་མི་སེར་འདི་ཚུ་གི་རེ་བ་དང་ལྟར་དུ་སྦེ་ང་བཅས་ཀྱིས་ག་ར་གིས་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ་མི་ཚུགས་པས་ལགས། ཏེ་ང་ར་ལས་འགོ་བཙུགས་ཏེ་སྦེ་ད་ཨ་ནི་འདི་ང་བཅས་ཀྱི་ཉམས་མྱོང་འདི་ཨ་ནི་སྦེ་ཐོནམ་མས། འབད་ཞིནམ་ལས་སྦེ་ད་ང་བཅས་ཀྱིས་ཨ་ནི་འདི་ཚུ་ང་བཅས་ཀྱིས་ཕར་ཤུགས་རྐྱབ་ཞིནམ་ལས་སྦེ་ང་བཅས་ག་དེ་སྦེ་ཨ་ཙི་ཙི་ལེགས་ཤོམ་སྦེ་འབད་ཚུགས་ག་ཟེར་དམིགས་ཡུལ་འདི་ཨ་ནི་ལགས། གཅིག་འདི་གཞི་འདི་བཞག་ས་ཅིག་ངོ་མ་ར་ཨ་ནི་ལགས། ཏེ་གཉིས་པ་འདི་ནང་ལུ་ག་ཅི་ཡོད་ཟེར་བ་ཅིན་ད་ང་ར་མགར་ས་རྫོང་ཁག་ནང་ལུ་ཨ་ནི་ཀི་དེབ་འདི་འགོ་བཙུགསཔ་ད་མགར་ས་རྫོང་ཁག་ནང་ཕྱག་ཕྱིད་ཞུཝ་ད་ལུ་ཏེ་མགར་ས་རྫོང་ཁག་ལུ་མ་པ་ཨིན་ནི་ང་བཅས་ར་རྫོང་ཁག་20་ག་ར་རང་རང་སོ་གི་མཇལ་བ་ཅིན་འདི་ཏེ་གནམ་མེད་ས་མེད་མཆོག་ཏུ་གྱུར་པ་མ་འདྲཝ་སྦེ་ར་དེ་སྦེ་མཇལ་ནི་མས་པ་ལགས། དེ་འབདཝ་ད་ང་ར་གིས་ཨ་ནི་སྦེ་བལྟཝ་ད་ལུ་ད་ཡར་ལོ་ལྔ་དེ་ཅིག་སྡོདཔ་ད་ལུ་ཏེ་མགར་ས་རྫོང་ཁག་ཨ་ཙི་མ་འདྲཝ་ཅིག་སྦེ་ར་མཇལ་ཡི་ལགས། ད་ཨ་ནི་འབདཝ་ད་ལུ་བར་ན་བར་ན་ལས་ཕར་ཏེ་མགར་ས་རྫོང་ཁག་གི་སྐོར་ལས་ཡོད་པས་ལགས། འབད་འབད། ཏེ་གསུམ་པ་འདི་འབད་བ་ཅིན་ད་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་དང་རྒྱལ་ཡོངས་ལུ་འབྲེལ་བ་ཡོད་མི་གི་ད་ཊོ་པིཀསི་སླབ་མས་སྨོ། དོན་ཚན་ཨ་ནི་འདི་ཚུ་ནང་ལུ་ང་ར་གི་བསམ་འཆར་ཚུ་བཀོད་དེ་ཡོད་པས་ལགས། དཔེ་འབད་བ་ཅིན་དཔེ་ཅིག་ཞུ་བ་ཅིན་ད་ཨ་ནི་འདི་ནང་ལུ་ང་བཅས་ཀྱི་རྒྱལ་པོའི་བརྟན་བཞུགས་སྐོར་ལས་ཡོད་པས་ལགས། ཅེབ་ཊར་ཅིག་ནེ་ཤ་ནཱལ་ཨེན་ཐེམ་ཟེར། ད་ཨ་ནི་ནང་ལུ་ང་གིས་ག་ཅི་བྲིས་ཏེ་ཡོད་ཟེར་བ་ཅིན་ནེ་ཤ་ནཱལ་ཨེན་ཐེམ་ནང་ལུ་རྒྱལ་པོའི་བརྟན་བཞུགས་སྐོར་ལས་ག་ཅི་བྲིས་ཏེ་ཡོད་ཟེར་བ་ཅིན་རྩ་བ་ར་རྒྱལ་པོའི་བརྟན་བཞུགས་ཟེར་མི་འདི་ང་བཅས་རྒྱལ་ཁབ་ཀྱི་ད་གནམ་མེད་ས་མེད་ངོ་རྟགས་རྩ་ཆེ་དྲགས་ཅིག་མས། རང་དབང་རང་བཙན་གྱི་དོན་ལུ་ཨིན་མས་ཟེར། ད་ཅི་འདི་ཀི་དེབ་ནམ་ར་འབྲི་རུང་ང་བཅས་ར་གི་གནས་སྟངས་ངོ་མ་སྦེ་རང་ཡང་འདི་ནང་ལུ་གདོང་ལེན་འབད་བཅའ་མར་གཏོགས་ནི་གི་གོ་སྐབས་ཐོབ་འབདཝ་ད་ལུ་དེ་ཚུ་ཉམས་མྱོང་གུ་གཞི་བཞག་སྟེ་གི་སྦེ་དཀའ་ངལ་ཨ་ནི་སྦེ་འདུག། སྟབས་མ་བདེཝ་ཨ་ནི་སྦེ་འདུག་ཟེར་འབྲི་ནི་འདི་འཇམ་དོ་བཟུམ་སྦེ་ཚོར་ཡི་ལགས། ཨིན་རུང་འདི་དང་བསྟུན་ཏེ་སྦེ་གི་ལམ་ཅིག་སྟོན་དགོ་པས་ཟེར། འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་སྟོན་དགོ་པ་ཅིན་ཐབས་ཤེས་གནས་སྐབས་རེ་ཀི་དེབ་འདི་ནང་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་ལགས། ད་ཨིན་ལགས། རྩ་བ་ར་ད་ཐབས་ཤེས་གནས་སྐབས་ཟེར་མ་པ་རེ་བ་འདི་བསྐྱེད་ཡི་ལགས། ད་དེ་འབདཝ་ད་ལུ་ད་ངེ་གི་ཀི་དེབ་འདི་ནང་ལུ་ད་ཐད་རི་བ་རི་སྦེ་འདི་མེད་ཞུ་ནི་ལགས། ད་རྩ་བ་ར་ངེ་གི་དམིགས་ཡུལ་འདི་ད་ང་གིས་དཔེ་འབད་བ་ཅིན་ང་གིས་ད་ལས་འགུལ་ཅིག་ང་ར་རྫོང་ཁག་ནང་མགར་ས་རྫོང་ཁག་ནང་སྡོདཔ་ད་ལུ་ལས་འགུལ་ཅིག་བརྩམས་ཞིནམ་ལས་སྦེ་ལས་འགུལ་འདི་ང་གིས་ལག་ལེན་འཐབ་ནི་སྦེ་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་ག། ལས་ཁུངས་དང་དེ་ལས་ལས་སྡེ་དེ་ལས་སྒེར་སྡེ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་ཕུལ་ག། ཁོང་གིས་རྒྱབ་སྐྱོར་ག་དེ་སྦེ་ཕུལ་མི་ཚུགས་པས་ག། ང་བཅས་ར་རྫོང་ཁག་ཁ་ཐུག་ལས་འཐུས་ག་དེ་སྦེ་ཤོར་དེ་ག། ཨ་ནི་འདི་ཚུ་ག་ར་ང་གིས་ནཱ་བྲིས་ཏེ་ཡོད་པས་ལགས། ཏེ་ཨ་ནི་འཐུས་ཤོར་དོ་བཟུམ་སྦེ་འབྲི་བའི་སྒང་ལས་ད་ཨ་ནི་འཐུས་འདི་མ་ཤོརཝ་ཅིག་སྦེ་ང་བཅས་ཀྱིས་ཕར་ཤུགས་རྐྱབ་ནི་གི་འབད་བ་ཅིན་ཏེ་ཨ་ནི་ང་བཅས་ཀྱི་རེ་ཀོ་མེན་ཌེ་ཤཱན་ཚུ་ར་ཨ་ནི་ཅིག་མེན་ན་ཟེར་མནོཝ་མས་ལགས། དེ་འབདཝ་ད་ཐད་རི་བ་རི་སྦེ་ལཱ་འདི་ཨ་ནི་སྦེ་ཨ་ནི་སྦེ་འབད་དགོ་ཟེར་ཏེ་ཨ་ནི་སྦེ་འདི་མེད་ཟེར་ཞུ་ནི་ལགས། ཨ་ནི་འདི། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འགན་ཁུར་རྩ་ཆེ་ཏོག་ཏོ་ལེ་ཤ་བཞེས་པའི་གི་ནང་ལས་གསུམ་དེ་ཅིག་ང་ར་གིས་ངོ་སྤྲོད་སྦེ་ཞུ་ཡི། ཏེ་འགན་ཁུར་བཙུགསམ་ཅིག་ར་མནོ་བསམ་བཏང་བལྟ་བ་ཅིན་དུས་ཚོད་ར་མ་ཐོབ་པར་གནམ་མེད་ས་མེད་ཕྱག་ལཱ་གནང་དགོ་པའི་གི་དུས་ཚོད་ཅིག་བཟུམ་སྦེ་གནམ་མེད་ས་མེད་གསེར་ལས་དཀོན་པའི་གི་དུས་ཚོད་ཅིག་ཨིན་པས་ཟེར། ཨིན་རུང་དུས་ཚོད་དེམ་ཅིག་གི་ནང་འཁོད་ནང་དུས་ཚོད་ཐེབས་བཏོན་ཏེ་གི་སྦེ་ཀི་དེབ་ཨ་ནི་བཟུམ་ཅིག་འབྲི་ནི་གི་དུས་ཚོད་ལེན་མི་འདི་ལས་བརྟེན་ཏེ་གི་སྦེ་རང་གི་འགན་ཁུར་འབག་ནི་ནང་འཐུས་ཤོར་འགན་ཤོར་རེ་བྱུང་བྱུངམ་མེད་ག་ཟེར་ལགས། ཨ་ནི་ང་ར་ཚར་གཅིག་མནོ་བསམ་བཏང་ཡི་ལགས། ཨ་ནི་འབདཝ་ད་ལུ་ང་ཧེ་མ་ཞི་གཡོགཔ་ནང་སྡོདཔ་ད་ལུ་ཨ་ནི་གི་བཀྲམ་སྤེལ་འདི་པར་སྐྲུན་འདི་ང་ར་ཞི་གཡོགཔ་ནང་སྡོདཔ་ད་ར་འབད་ཡི་ལགས། ན་ཧིང་འབད་འབདཝ་ཨིན། ཏེ་མནོ་བསམ་ཨ་ཙི་ཐེབས་ཅིག་བཏང་ཡི་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་མི་གཞན་འདི་ཚུ་གིས་ཨ་ནི་བཟུམ་གྱི་དོགས་པ་རེ་མི་ཟ་ག་ཟེར། ཁོ་ར་ཕར་གཞུང་གི་ལཱ་ཁྱོད་ར་འགན་ཁུར་ཡོད་མི་གི་ལཱ་འདི་འབད་ཟེར་ནི་ལཱ་འདི་མ་འབད་བར་ཀི་དེབ་ཅིག་འབྲི་སྡོད་སྡོདཔ་མས། དུས་ཚོད་འདི་ག་ར་འདི་ནང་བཏང་དཔ་འདྲས་ཟེར། ཨ་ནི་བཟུམ་གྱི་དོགས་པ་ཐད་རི་བ་རི་ནཱ་གིས་དྲི་བ་བཀོད་དོ་བཟུམ་སྦེ་ང་ར་གནམ་མེད་ས་མེད་ཡང་ཟ་ཡི་ལགས། དེ་འབདཝ་ད་ལུ་ད་ང་ར་ཕྲང་སྟེ་ཞུ་བ་ཅིན་ང་ར་གི་ལཱ་གི་ནང་ལུ་འདི་ང་གིས་ཨ་ནི་སྦེ་བལྟཝ་ད་ལུ་འདི་གནམ་མེད་ས་མེད་ཅིག་འདི་ནང་ལུ་དུས་ཚོད་འདི་ནང་ལུ་མངམ་བཏང་སྟེ་སྦེ་ལཱ་འདི་ཕར་བཀོ་བཞག་སྟེ་སྦེ་འགན་ཁུར་ཚུ་ཕར་བཀོ་བཞག་སྟེ་སྦེ་འདི་མ་འགྱོ་འོང་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་རྩ་བ་ར་ངོ་མ་ར་ད་དམིགས་ཡུལ་འདི་འབད་རུང་ད་ད་ཅི་ཞུ་དོ་བཟུམ་སྦེ་འདི་ནང་ཐོ་ཡོད་མི་འདི་ཚུ་རྩ་བ་ར་ང་ར་གི་ཌེ་ལི་ཇོར་ནཱལ་བཟུམ་ཅིག་སྦེ་ཨིན་ལགས། ང་ར་ད་རིས་ལཱ་ག་ཅི་འབདཝ་ད་ཨ་ནི་འདི་ཚུ་ང་ར་གིས་ནཱ་ཌའི་རི་ནང་བྲིས་བཞག་ཞིནམ་ལས་ལོག་ཤུལ་ལས་འདི་ང་ར་གོ་ལ་སྦེ་ནཱ་ཀི་དེབ་ནང་བཙུགས་སྦེ། ཏེ་ལཱ་སྦོམ་འདི་ར་ང་གིས་འདི་ནམ་འབད་ཟེར་བ་ཅིན་ 2021 དང་2023 ནང་འབད་ཡི་པ་ལགས། ཨ་ནི་བཀྲམ་སྤེལ་འབདཝ་ཟླཝ་གཅིག་གཉིས་དེ་ཅིག་ཏེ་ང་གིས་ཨ་ཙི་ཙི་རྩ་འགེངས་ཏེ་ར་ཕྱི་རུ་ང་ར་གིས་ཨོ་ཝར་ཊའིམ་འབད་ཞིནམ་ལས་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་ར་གི་འགན་ཁུར་དང་འདི་ཚུ་ལུ་གནམ་མེད་ས་མེད་ཐོ་སྦོམ་སྦེ་འདི་མ་ཕོག་འོང་ཟེར་ང་ར་གིས་དེ་སྦེ་མནོཝ་མས་ལགས། ལགས། བཀའ་དྲིན་ཆེ་ལགས། དོགས་པ་སེལ་ནི་གི་དོན་ལུ་སྦེ་ཞུ་ཞུཝ་ཨིན། ད་ཅི་འདི་ཨ་ནི་ཅིག་ཞུ་དགོ་པས་ལགས། ད་ན་ཧིང་དབྱིན་ཟླ་དགུ་པའི་ནང་ལུ་པར་སྐྲུན་འབད་ནཱ་ལས་ལྷག་ནི་འགོ་བཙུགས་འབདཝ་ད་ལྷག་མི་ཚུ་ལས་ལོ་རྒྱུས་འདྲ་མི་འདྲ་ཅིག་ག་ཅི་བཤད་ནི་འདུག་ག་ཟེར་ཁོང་གི་བསམ་འཆར་ཅིག་ཡང་ཅིན་ཕན་ཐོགས་པའི་གི་ལོ་རྒྱུས་ཡང་ཅིན་ནཱ་ལས་ཕར་ལོག་རྩོམ་སྒྲིག་གནངམ་འདྲཝ་ཅིག་འབད་བ་ཅིན་བཅོ་ཁ་དང་དག་བཅོས་རྐྱབ་དགོ་པའི་གི་ལོ་རྒྱུས་འདྲཝ་མ་འདྲཝ་རེ་ག་ཅི་བཤད་ཅི་ག་ཟེར། ལྷག་མི་ལེ་ཤ་ཅིག་འདི་མེད་ཟེར་ཞུ་ནི་ལགས། ཏེ་མ་པ་བཀྲམ་སྤེལ་འདི་འབད་ནི་འདི་ཡོདཔ་ཅིག་200 300 དེ་ཅིག་འདི་འབད་འོང་ཟེར་མནོཝ་མས་ལགས། དེ་འབདཝ་ད་འདི་ནང་ལས་ག་དེམ་ཅིག་གིས་ལྷགཔ་ཅིག་ག་ང་གིས་ད་ཐད་རི་བ་རི་ཞུ་མི་ཚུགས་པས། དེ་འབདཝ་ད་ཁོང་བདག་པོ་ཅིག་ཡོད་ལགས། ལྷག་མི་འདི་ཚུ་གིས་ཁོང་གི་ཁ་ཐུག་ལས་འདི་ད་ཕྱི་གི་ཨ་ནི་གདུང་འདེབས་ཀྱི་ཐོག་ལས་ཁོང་ར་གི་ཁ་ཐུག་ལས་ཀོ་མེནཊ་འདི་ཚུ་དེ་སྦེ་གནང་སྟེ་འདུག་ལགས། ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཕྱི་གི་ང་ལུ་ཡང་དེ་སྦེ་ར་གསུངས་ཏེ་ཡོད་ལགས། སླབ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་འདི་ད་གནམ་མེད་ས་མེད་འདི་ལེགས་ཤོམ་ཅིག་མས། ད་ལྟོ་ང་བཅས་ཀྱི་དུས་དང་བསྟུནམ་ད་ལུ་ཨ་ནི་ཀི་དེབ་འདི་གནམ་མེད་ས་མེད་ཁག་ཆེ་བ་ཅིག་ཨིན་མས་ཟེར། འདི་ནང་ལུ་ང་བཅས་ཀྱི་ཉམས་མྱོང་འདི་ཚུ་ཨིན་མས། ང་བཅས་ར་རྒྱལ་ཁབ་ནང་ལུ་ད་ཕྱག་ལེགས་ཤོམ་སྦེ་ཞུ་དགོ་པ་ཅིན་ཏེ་ག་ཅི་ང་བཅས་ཕར་སྤང་དགོཔ་ཨིན་ན་ག་ཅི་ནཱ་ལེན་དགོཔ་ཨིན་ན་ཏེ་ཨ་ནི་བཟུམ་སྦེ་ཧ་གོཝ་ཨིན་མས་ཟེར་ཁོང་གིས་ཨ་ནི་སྦེ་སླབ་མས་ལགས། ཏེ་དེ་ལས་སོ་སོ་འདི་ང་བཅས་ཀྱི་ད་ཕྱི་རྒྱལ་ཁབ་ཀྱི་མི་འདི་ཚུ་གིས་ཁོང་དག་པ་ཅིག་ལྷབ་སྟེ་ཡོད་ལགས། ཁོང་ཡང་རུང་ད་མཁས་མཆོག་འདི་ཚུ་ཨིན་ལགས། དཔེ་འབད་བ་ཅིན་ད་པྲོ་ཕེ་སར་ལོ་ཨ་ནི་འདི་ཚུ་གིས་ལྷབ་འབདཝ་ད་ཁོང་གི་ཁ་ཐུག་ལས་འདི་གནམ་མེད་ས་མེད་ད་ལེགས་ཤོམ་སྦེ་ར་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ལགས། གཅིག་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ལྷག་མི་མིན་འདུག་ལྷག་མི་མིན་འདུག་ཟེར་འབྲུག་ནང་དུ་ལུ་ཀི་དེབ་ལྷག་ནི་གི་ལང་ཤོར་ཡོད་མི་ཀི་དེབ་ལྷག་ནི་ནང་ལུ་སྤྲོ་བ་ཡོད་མི་ཆེམ་ཅིག་མིན་འདུག་ཟེར་གི་ལོ་རྒྱུས་ཚུ་སླབ་སླབ་ས་ར་ཨིན་ཟེར། ད་ཅི་ལྷག་མི་མིན་འདུག་ཟེར་མེན་པར་འབྲི་མི་གང་ཡོད་ག་མེད་ག་ཅིག་གཟིགས་དགོཔ་འདུག་ཟེར། ཨ་ནི་འབདཝ་ད་འབྲི་མི་ཐོན་ཏེ་གི་སྦེ་འབད་རུང་འབྲི་མི་ཚུ་ལུ་ཀི་དེབ་བྲིས་ཏེ་གི་སྦེ་རང་གི་མི་ཚེ་འཚོ་བ་སྐྱོང་ནི་ནང་ལུ་དེ་ལས་བརྟེན་ཏེ་སྦེ་གི་གོ་སྐབས་ཅིག་ག་དེ་སྦེ་ཐོབ་ག་ཟེར་གི་དོགས་པ་རེ་ཟཝ་མས་ཟེར། ཨ་ནི་འབདཝ་ད་ང་བཅས་ཀི་དེབ་རེ་བྲིས་ཀི་དེབ་རྩོམ་སྒྲིག་རེ་འབད་འབད་མི་ཚུ་ལུ་གོ་སྐབས་ཅིག་ཡོདཔ་སྦེ་གཟིགསཔ་མས་ག་ལགས། ད་དཀའ་ངལ་སྦོམ་ཤོས་ཅིག་ཨ་ནི་འོང་ནི་མས་ལགས། གཅིག་འདི་ད་ཀི་དེབ་འབྲི་མི་གི་གྱངས་ཁ་ཡང་ཉུང་སུ་ཅིག་སྦེ་ག་ཅི་སྨོ་ཟེར་བ་ཅིན་འདི་ནང་ལུ་ད་ཀི་དེབ་ནང་ལས་སྦེ་དཔེ་འབད་བ་ཅིན་ང་ར་བཟུམ་ཅིག་འབད་རུང་ད་ཀི་དེབ་འདི་བཙོང་སྟེ་སྦེ་ང་ར་གི་ཁོ་ར་གི་ནང་ཀོསཊ་འདི་ར་འདི་ཡང་ལོག་ཐོབ་ཚུགས་མི་ཚུ་ཅིག་སྦེ་སྡོདཔ་མས་པ་ལགས། ཀི་དེབ་གནམ་མེད་ས་མེད་ད་དཔེ་འབད་བ་ཅིན་ལྷག་མི་མེད་པའི་སྒང་ལས་ཉོ་དགོ་པས་སྨོ་ལགས། ཉོ་མི་མེད། ཨ་ནི་འབད་བའི་སྒང་ལས་ད་ཨ་ནི་འབདཝ་ད་ལུ་ཀི་དེབ་འདི་ནང་ལས་ང་བཅས་ཏི་རུ་ཅིག་བཟོ་ནི་མ་དངུལ་ཅིག་བཟོ་ནི་ཟེར་བ་ཅིན་འདི་ད་ལྟོ་འདི་མིན་འདུག་ཟེར་ཞུ་ནི་ལགས། ང་བཅས་ནང་ལུ་ད་ལོག་ཤུལ་ལས་ག་དེམ་ཅིག་སྦེ་འདི་གནམ་མེད་ས་མེད་ད་རུང་ང་བཅས་ར་རྒྱལ་ཁབ་ནང་རྐྱངམ་ཅིག་མེན་པར་རུང་འཛམ་གླིང་ནང་སྦེ་ར་གནམ་མེད་ས་མེད་ད་ཡོངས་གྲགས་སྦེ་ཡར་སོང་པ་ཅིན་ཏེ་དེ་ལས་འདི་ནང་ལུ་ང་བཅས་ར་གི་འབབ་ཁུངས་ཅིག་བཟོ་ནི་གི་གོ་སྐབས་ཅིག་འོང་ག་མི་ཤེས། ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཀི་དེབ་འདི་ནཱ་བཙོང་སྟེ་སྦེ་ཏེ་འདི་ནང་ལུ་གནམ་མེད་ས་མེད་ཅིག་མེད། ཏེ་རྩ་བ་ར་ང་བཅས་ཀྱི་འདི་རུ་ཀི་དེབ་འབྲི་མི་རེ་རེ་གཉིས་གཉིས་ཡོད་མི་འདི་ཚུ་ཡང་རྩ་བ་ར་ཁོང་ར་གི་ཁོང་ར་སྤྲོ་བ་གི་ཐོག་ལས་སྦེ་ཨིན་མས་ཟེར་ང་ར་གིས་དེ་སྦེ་མནོཝ་མས་ལགས། དཔེ་འབད་བ་ཅིན་ང་ར་འབད་རུང་དེ་སྦེ་ཨིན་ལགས། ང་ར་འདི་ཀི་དེབ་འདི་བརྩམ་ད་ལུ་ད་ཀི་དེབ་འདི་བཙོང་ཞིནམ་ལས་སྦེ་ང་འདི་ནང་ལས་ཁེབ་ས་ཅིག་བཟོ་དགོ་པས་ཟེར་དེ་སྦེ་མ་པ་ལས་ར་མནོ་དོ་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ནཱ་གིས་2016 17 ལས་ཀི་དེབ་འདི་དུམ་གྲ་རེ་འབྲི་ནི་འགོ་བཙུགས་ནུག་ཟེར། ཨིན་རུང་ཚར་གཅིག་བར་མཚམས་ཅིག་ལེན་པའི་ཤུལ་2022 ནང་ལུ་ང་བཅས་ར་རྒྱལ་ཡོངས་ནང་ལུ་གཞི་བསྒྱུར་གྱི་ལས་རིམ་ཚུ་ཐེམ་ཐེ་ཁ་ལས་ཕར་འགོ་བཙུགས་འབདཝ་ད་འདི་ནང་ཁག་ཆེ་ཏོག་ཏོ་སྦེ་གཟིགས་ཅི་ཟེར་གསུངས་དེས་པ་ལགས། ཨ་ནི་འབདཝ་ད་ད་རེས་གཞི་བསྒྱུར་གྱི་རིམ་པ་དང་གཞི་བསྒྱུར་གྱི་གནས་སྟངས་ནང་ལུ་ཕན་ཐོགས་པའི་གི་བཅུད་ཅིག་འདི་ནང་ལུ་ག་ཅི་ཡོད་ག་ཟེར་མི་ཅིག་ལགས། ལགས། ལགས་བཀའ་དྲིན་ཆེ་ལགས། ད་ང་ར་ད་ཅི་མ་པ་ད་ཅི་ནཱ་གིས་དྲི་བ་ཚར་གཅིག་བཀོད་གནང་དེས་པ། འདི་ནང་ལུ་སྟབས་མ་བདེཝ་འདི་ཨ་ནི་སྦེ་འདུག། ད་དེ་འབདཝ་ད་སྟབས་བདེཝ་བཟོ་དགོ་པ་ཅིན་འདི་ནང་ལུ་ཡོད་ག་ཟེར་དེ་བཀོད་དོ་པ་ལགས། ཨ་ནི་དྲི་བ་ད་ལྟོ་གི་ནཱ་ཡོདཔ་ཅིག་ཅོག་ར་གཅིག་པས་པ་ལགས། ད་ཨ་ནི་ནང་ལུ་ང་ར་ཁ་ཐུག་ལས་འབད་བ་ཅིན་ཡོད་ཟེར་ཞུ་ནི་ལགས། རྩ་བ་ར་ད་ལྟོ་ཚུན་ཚོད་ཀྱི་ནང་ལུ་ང་བཅས་ཀྱིས་ལཱ་འབདཝ་ད་ལུ་སྟབས་བདེཝ་མ་བདེཝ་ད་ད་རེས་ནངས་པ་ཡང་དེ་སྦེ་ཨིན་མས་ལགས། དཔེ་འབད་བ་ཅིན་ད་ཡིག་ཚང་ཅིག་ནང་འགྱོ་བ་ཅིན་ད་ང་གིས་འདི་རུ་ཕྱི་རྒྱལ་ཁབ་ཀྱི་མི་འདི་ཚུ་ཡང་ཕྱདཔ་ད་ལུ་ཁོང་གིས་དེ་སྦེ་ར་སླབ་མས་ལགས། ད་ག་ཏེ་འགྱོ་རུང་ར་གནམ་མེད་ས་མེད་དུས་ཚོད་འགོར་མས་ཟེར་ཅིག་འདི། ཏེ་དཔེ་འབད་བ་ཅིན་ཡི་གུ་ཅིག་ཡར་བཙུགས་བཞག་པ་ཅིན་ཏེ་བདུན་ཕྲག་སྦེ་དེ་སྦེ་འགོར་མས། ཏེ་བདུན་ཕྲག་སྦེ་འགོར་ཚར་ཞིནམ་ལས་ཏེ་ཧེ་མ་བདུན་ཕྲག་གཅིག་གི་ཤུལ་ལས་ཞུ་ཟེར་མི་སླབ་པས། ཏེ་སྒུག་སྟེ་ར་སྡོད། ཏེ་དེ་ལས་བདུན་ཕྲག་གཅིག་འགྱོ་བའི་སྒང་ལས་ལོག་ཕར་བརྟག་དཔྱད་ཅིག་འབད་བར་འགྱོ་བའི་སྒང་ལས་ཏེ་དེ་ལས་ཁྱོད་ཀྱི་འདི་ཤོག་ཀུ་ཅིག་མེན་ཚང་མས་ཟེར། ཏེ་དེ་ལས་དོ་རུང་ལོག་སྟེ་ཤོག་ཀུ་ཅིག་དོ་རུང་ལོག་བཙུགས་དགོ་པས་ཟེར། ཨ་ནི་བཟུམ་སྦེ་ད་དཔེ་འབད་བ་ཅིན་ང་བཅས་ར་གི་ནཱ་དངུལ་ཁང་ནང་འགྱོ་རུང་ཨིན་མས། ཏེ་ཀོར་པོ་རེ་ཤཱན་ནང་འགྱོ་རུང་ཨིན་མས། ཏེ་ཞུ་ང་བཅས་ར་གི་གཞུང་གི་ལས་སྡེ་ནང་འགྱོ་རུང་ཨིན། སྟབས་མ་བདེཝ་ཨ་ནི་སྦེ་འདུག་པ་ལགས། ད་ང་ར་གི་བསམ་འཆར་ནང་འབད་བ་ཅིན་ཨ་ནི་ཀི་དེབ་ནང་ལུ་དེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། རྩ་བ་ར་འདི་ནང་ལུ་ང་བཅས་ཀྱི་ལེགས་སྒྱུར་གྱི་ནང་ལུ་སྨོ་ལགས། ད་རེས་ཀྱི་རྒྱལ་ཡོངས་ཀྱི་ལེགས་སྒྱུར་འདི་འབདཝ་ད་རྒྱལ་ཡོངས་ཀྱི་ལེགས་སྒྱུར་གྱི་དམིགས་ཡུལ་འདི་ཚུ་ང་བཅས་ཀྱིས་མགྱོགས་པ་སྦེ་འགྲུབ་ཚུགས་དགོ་པ་ཅིན་ རྩ་བ་ར་ང་བཅས་ར་གིས་ག་ར་ང་བཅས་ར་ལས་འགོ་བཙུགས་ཏེ་སྦེ་ང་བཅས་ར་གི་མནོ་ཐངས་དང་བཅའ་ཐངས་འབད་ཐངས་འདི་ཚུ་ཨ་ཙི་ཅིག་བསྒྱུར་བཅོས་འབད་དགོ་པས་ཟེར། རྩ་བ་ར་མནོ་ཐངས་འདི་མས་ལགས། ཨ་ནི་བསྒྱུར་བཅོས་ཅིག་འབད་དགོ་པས་ཟེར། མའིནཌ་སེཊ་དང་ང་བཅས་ར་གི་ཨེ་ཊི་ཊིའུཌ་འདི། ཨ་ནི་འདི་བསྒྱུར་བཅོས་འབད་ད་པ་ཅིན་གཞན་སྦོམ་ཅིག་ག་ནི་ཡང་འབད་དགོཔ་མིན་འདུག་ཟེར་ལགས། དེ་ལས་ང་བཅས་ར་གི་ཞབས་ཏོག་གི་ཨིན་རུང་འདྲ་འདི་ང་བཅས་གླིང་འགྱུར་སྦེ་ར་ང་བཅས་ཀྱིས་འགྱུར་བ་ལེགས་བསྒྱུར་འགྱོ་ནི་གི་ང་གིས་གོ་སྐབས་དེ་སྦེ་མཇལ་འོང་མས་ལགས། ད་དཔེ་འབད་བ་ཅིན་དཔེ་སྦེ་ཞུ་བ་ཅིན་ལགས། ད་ལྟོ་ང་བཅས་ཨ་ནི་སྦེ་མས་ལགས། ང་ར་ལས་འགོ་བཙུགས་ཏེ་སྦེ་དཔེ་འབད་བ་ཅིན་ད་ལྟོ་ང་ར་ད་ཡིག་ཚང་ཅིག་ནང་སྡོད་ནུག། ཡིག་ཚང་ནང་ཅིག་སྡོད་སྦེ་ང་ར་ཀོ་ཕི་ཅིག་འཐུང་ནི་སྦེ་སྡོད་ནུག་པ་ལགས། ཀོ་ཕི་ཅིག་འཐུང་ནི་སྦེ་སྡོད་པའི་ད་ལུ་ཊེ་ལི་ཕོན་ཅིག་འོངམ་མས་སྨོ་ལགས། ད་རེས་ནངས་པ་མོ་བཱའིལ་མས། ད་ཊེ་ལི་ཕོན་ཅིག་འོངམ་ད་ལུ་ང་གིས་ཨ་ནི་སྦེ་བལྟཝ་ད་ལུ་ད་ནམ་བར་འདི་སེབ་ཨིན་པ་ཅིན་ང་གིས་ཤེས་ནི་མས་པ་ཨ་ནི་ག་ཨིན་ན་ཟེར་སྟོངམ་ཅིག་ར། ད་ང་གིས་བལྟཝ་ཅིག་ཨ་ནི་འདི་རུ་ཨམ་ ABC ཅིག་མས་སྨོ། ཏེ་མོ་འདི་ང་གིས་ངོ་ཤེས། མོ་འདི་གནམ་མེད་ས་མེད་ད་རུང་ནཱ་ག་ཅི་ར་འབད་རུང་ད་རུང་ག་ཅི་ལོ་མི་ལྕོགས་གྲུབ་ཅན་ཡང་ཅིན་ད་གོ་གནས་གོ་ས་འབད་རུང་སྦོམ། དེ་ལས་ད་ཨ་ནི་ཨམ་འདི་གིས་ང་ལུ་ད་ལྟོ་རྐྱངམ་ཅིག་མེན་པར་ཤུལ་ལས་མ་འོངས་པ་ལུ་ང་ལུ་གནམ་མེད་ས་མེད་ང་མོ་ལུ་རེ་དགོ་ནི་མས་ཟེར་སྨོ་ལགས། མོ་གིས་ང་ལུ་ཕན་པ་སྦོམ་ཅིག་འོང་ནི་མས་ཟེར་ང་གིས་ཤེས་ནི་མས་པ་ལགས། ཤེས་པ་ཅིན་ཨ་ནི་ཨམ་འདི་ཨིན་མས་ཟེར་བ་ཅིན་དེ་ལས་ང་ཀོ་ཕི་འདི་དུས་ཚོད་ལས་བཞག་ཞིནམ་ལས་ང་གིས་ཊེ་ལི་ཕོན་འདི་འཐུང་འོང་ལགས། འཐུང་ཞིནམ་ལས་འོང་གསུངས་ཤིག་ལགས་སླབ་པས། ཏེ་རོགས་ཨམ་འདི་གིས་ང་ལུ་དྲི་རུང་ར་ཝའི་ཁྱོད་ད་ལྟོ་བི་ཟི་མེན་ན་ཟེར་སླབ་རུང་མེན་མེན་བི་ཟི་མེན། ད་ང་ནཱ་སོང་ཤིག་ལགས་ཟེར། ག་ཅི་ཅིག་ང་ཕྱག་ཞུ་གེ་ཟེར། དུས་ཚོད་ལས་ར་ང་གིས་ཨ་ནི་སྦེ་འབད་འོང་མས་ལགས་སྨོ་ཤིག་ལགས། ད་སོ་སོ་འདི་ད་རུང་བརྒྱུད་འཕྲིན་ཅིག་འོང་ནུག་ལགས། བརྒྱུད་འཕྲིན་ཅིག་འོངམ་ད་ལུ་ང་གིས་ཨ་ནི་སྦེ་བལྟཝ་ད་ལུ་ད་རུང་ཨ་ནི་ཅིག་འབད་བ་ཅིན་ཨ་ནི་མི་འདི་གིས་འོང་མི་འོང་ག་མི་ཤེས། ད་ག་དེམ་ཅིག་སྦེ་བརྒྱུད་འཕྲིན་འདི་ནང་ལུ་འདི་ནམ་བར་ཡང་སེབ་མིན་འདུག་ལོ། མེད་པ་ཅིན་ག་ཨིན་ན་མི་ཤེས་པས་པ། ང་ཨ་ནི་བལྟ་སྦེ་དེ་ལས་ཏེ་ག་ཨིན་ན་མི་ཤེས་པས་ཟེར་སླབ་སྦེ་ང་ར་ཀོ་ཕི་ད་རུང་འཐུང་སྦེ་ང་མི་འཐུང་བར་བཞག་འོང་པ་ལགས། ང་ར་མནོ་ཐངས་མི་ཨིན་མས་པ་ལགས། དེ་ལས་ག་དེམ་ཅིག་སྦེ་ད་རུང་ཅིག་གིས་ད་རུང་བརྒྱུད་འཕྲིན་གསུམ་པ་དེ་འོངམ་ད་ལུ་ང་གིས་བལྟཝ་ད་ལུ་དཔེ་འབད་བ་ཅིན་ད་མི་བཀྲ་ཤིས་ཟེར་མི་ཅིག་ཨིན་མས་ལོ། ཏེ་བཀྲ་ཤིས་ཨིན་པ་ཅིན་བཀྲ་ཤིས་ཟེར་མི་འདི་ང་ཤེས། ཁོ་འདི་ཁོ་གིས་ང་ལུ་གནམ་མེད་ས་མེད་ཕན་པ་ག་ནི་ཡང་འབད་མི་ཚུགས། ཁོ་གིས་ང་ལུ་གནོད་པ་ག་ནི་ཡང་འབད་མི་ཚུགས། ཁོ་ང་གནམ་མེད་ས་མེད་ང་ཁོ་ལུ་འབྲེལ་བ་འཐབ་དགོ་མི་ག་ནི་ཡང་འབད་དགོ་མི་ཟེར་སླབ་སྦེ་ང་ལས་ཁོ་ཡང་ང་གིས་ང་ར་ཧེ་མ་ར་ཀོ་ཕི་འདི་འཐུང་ད་ངན་ནུག་ཟེར་སླབ་སྦེ་དེ་ང་བཞག་འོང་པ་ལགས། ད་ཨ་ནི་འདི་ག་ར་ལུ་དེ་སྦེ་འབྱུངམ་མས་ལགས། ཨ་ནི་འདི་ང་བཅས་ཀྱིས་ད་ལྟོ་ཡང་ཨ་ནི་སྦེ་འབྱུངམ་མས་པ་ལགས། ག་ཅི་ང་བཅས་ངོ་ཤེས་དྲིན་ཤེས་ཀྱིས་སྦེ་ལགས། ག་ཅི་ར་འབད་རུང་ངོ་ཤེས་དྲིན་ཤེས། ད་ལྟོ་ཨིན་བཟུམ་ཅིག་འབད་རུང་ར་ང་གིས་ཡིག་ཚང་ཅིག་ནང་འགྱོ་དགོ་རུང་ར་སྨོ། ད་ནཱ་འབད་རུང་དེ་སྦེ་ཨིན། གཞན་ག་ར་ཅོག་ར་གཅིག་ལགས། ང་བཅས་ག་ར་འདི་ནང་ལུ་ང་བཅས་ཀྱིས་འགྱོ་རུང་ད་ཡིག་ཚང་ཅིག་ནང་ལུ་ད་འདི་ནང་ལུ་ད་རུང་ང་བཅས་ཀྱི་ཞི་གཡོགཔ་གི་ཡིག་ཚང་རྐྱངམ་ཅིག་མེན། ད་ཅི་ཞུ་དོ་བཟུམ་སྦེ་ང་བཅས་ར་ནཱ་ཀོར་པོ་རེཊ་དེ་སྦེ་མས་ལགས། སྒེར་སྡེ་འབད་རུང་ར་ང་བཅས་ཀྱིས་ད་འབདཝ་ལས་ཨ་ནི་ཡིག་ཚང་ནང་འགྱོ་དགོ་པས་ཟེར་བ་ཅིན་དང་པ་ར་མནོཝ་མས། ཝའི་ཨ་ཕི་ཡིག་ཚང་ནང་ལུ་ང་གི་ངོ་ཤེས་མི་ཅིག་ཡོད་ག་ཟེར། ཏེ་ཡོད་པ་ཅིན་ང་དེ་ལས་ང་དུས་ཚོད་ལས་ང་ཨ་ནི་ངོ་ཤེསཔ་ནང་ལུ་འོང་། ང་ཨ་ནི་ཝའི་ཁྱོད་ཀྱི་ཡིག་ཚང་ནང་འོང་ཡི། ཁྱོད་ཀྱིས་ལཱ་ཅིག་འབད་དགོ་པས་ཟེར། ད་ག་དེམ་ཅིག་སྦེ་ཨ་ནི་ཡིག་ཚང་ནང་ལུ་ང་གི་ངོ་ཤེས་མི་ཅིག་མེད་པ་ཅིན་ང་ར་གི་ཨམ་སྲུ་ལུ་དྲི་ཤིག། ཝའི་ཁྱོད་ཝའི་ཁྱོད་ཨ་ཕི་ཡིག་ཚང་ནང་ཁྱོད་ངོ་ཤེསཔ་ཅིག་མེད་ག་ཟེར། ཏེ་མོ་གིས་ཡོད་པ་ཅིན་ད་རུང་མོ་གིས་སླབ་འོང་། སླབ་ཞིནམ་ལས་ཏེ་ལཱ་འདི་འབད་ཚུགས། ལགས། ནཱ་ཡང་ལོ་མ་ཧིང་བཟུམ་ཅིག་མི་མང་ཞབས་ཏོག་ཕུལ་ས་གི་ས་གོ་ནང་ལས་ཐོན་ཐོནམ་སྦེ་འབདཝ་ད་ད་རེས་ལོག་རྒྱབ་ལོག་བལྟཝ་ད་ལུ་ཝའི་ད་ལྟོ་ནཱ་ལས་གསུང་བཤད་གནང་དོ་བཟུམ་སྦེ་ལགས། ཝའི་ང་གིས་ཨ་ནི་བཟུམ་འཐུས་ཤོར་ཤོར་རེ་ཐང་ཐད་ཤོར་ཤོར་རེ་ཡོད་ཟེར་གྱི་བློ་འགྱོད་སྐྱེ་དགོ་པའི་གི་གཞི་རེ་ག་ནི་ཡང་མ་བྱུང་ག་ལགས། འོང་ལགས། ཐད་རི་བ་འདི་ཐད་རི་བ་རི་འོང་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ཨིན། ད་ང་གིས་ཨ་ནི་སྦེ་ཀི་དེབ་འདི་བཀྲམ་འབདཝ་ད་ལུ་ང་གིས་འབད་མི་འདི་ག་ར་ད་གནམ་མེད་ས་མེད་ང་ལུ་འདི་འདི་ནང་ལུ་འཛོལ་བ་ག་ནི་མེད་ཟེར་དེ་སྦེ་མེན། ང་ར་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་དཔེ་གི་ད་ཅི་བརྒྱུད་འཕྲིན་གྱི་འབད་དོ་བཟུམ་ང་ཡང་དེ་སྦེ་འབད་འོང་ལགས། ད་ཨ་ནི་སྦེ་ལྟཝ་ཅིག་ད་ག་ར་གིས་དེ་སྦེ་འབད་དོ་བཟུམ་སྦེ་ང་གིས་ད་བལྟ་ཞིནམ་ལས་སྦེ་བརྒྱུད་འཕྲིན་འདི་བལྟ་ཞིནམ་ལས་སྦེ་ཝའི་ཨ་ནི་འདི་ཨ་ནི་སྦེ་ཨིན་མས་ཟེར་བ་ཅིན་ཏེ་ང་དུས་ཚོད་ལས་ར་ག་ཅི་ཁག་ཆེཝ་ཨིན་རུང་ང་བཀོ་བཞག་ཞིནམ་ལས་སྦེ་ད་ཨ་ནི་བཟུམ་གྱི་འཛོལ་བ་རེ་འབད་འབད་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་སྤྱིར་བཏང་གི་ང་གིས་ལེགས་ཤོམ་འབད་བའི་ལུ་ནཱ་གིས་ལེགས་ཤོམ་མཛད་པའི་ལུ་ཟེར་མེན་པར་ཏེ་ནཱ་གིས་ལེགས་ཤོམ་མཛད་པའི་ང་གིས་ལེགས་ཤོམ་མ་འབད་ཟེར་མེན་པར་རྩ་བ་ར་ང་བཅས་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་མི་ག་ར་ལགས། ད་ལྟོ་ང་བཅས་ར་རྒྱལ་ཁབ་འདི་ལེགས་བསྒྱུར་ནང་འགྱོཝ་མས། མི་དབང་མངའ་བདག་རིན་པོ་ཆེ་གི་དམིགས་ཡུལ་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་དེ་སྦེ་བརྩམས་ཏེ་འདུག་སྨོ་ཤིག་ལགས། འབདཝ་ད་ལུ་ང་བཅས་ག་ར་གིས་འདི་ནང་མནོ་བསམ་ཐེབས་ཅིག་བཏང་ཞིནམ་ལས་སྦེ་ང་བཅས་ར་གི་ལཱ་འབད་ཐངས་བྱ་ཐངས་རྩ་བ་ར་དང་པ་ར་མནོ་བསམ་བཏང་ཐངས་ལས་ང་བཅས་ལེགས་བསྒྱུར་འདི་འབད་ད་པ་ཅིན་དེ་ལས་ང་བཅས་ག་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་འོང་ཟེར་ང་ར་ཁ་ཐུག་ལས་དེ་སྦེ་རེ་བ་བསྐྱེད་དོ་ཞུ་ནི། རང་གི་མནོ་ཐངས་དང་འབད་ཐངས་བྱ་ཐངས་ནང་ལུ་འགྱུར་བ་དུམ་གྲ་ཅིག་འོང་པ་ཅིན། ཨིན་མས་ལགས། ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་འདི་ཕྱག་ག་ཏེ་ར་ཞུ་རུང་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་དགོ་པས་ཟེར། དེ་ལས་རྒྱལ་ཁབ་ཀྱི་མཐའ་དོན་བརྩི་དགོ་པས། མི་སེར་གྱི་རེ་བ་སྒྲུབ་དགོ་པས་ཟེར། ཨ་ནི་འབདཝ་ད་ལུ་ནཱ་ལོ་མ་ཧིང་བཟུམ་ཅིག་ཞི་གཡོག་ནང་ལུ་ཕྱག་ལཱ་གནང་འབད་མི་འདི་དང་ད་རེས་ཞི་གཡོག་ནང་ལས་དགོངས་ཞུ་འབད་མི་འདི་ནང་ལུ་ཏེ་ཨ་ནི་བཟུམ་མའི་གི་ལཱ་རེ་ཏེ་ཨིན་རྒྱུ་གི་འདི་འདི་ན་ཧིང་ལས་པར་སྐྲུན་གནང་ད་ནུག་ལགས། ཨིན་རུང་ནཱ་ལས་ཕར་འཕྲོ་མཐུད་འབད་ནི་གི་ཐུགས་བཞེད་རེ་ག་དེ་སྦེ་ཡོད་ག་ཟེར་མི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཕྱི་ཁར་སྡོད་དེ་གིས་སྦེ་ཕྱག་ཞུ་མི་འདི་དང་ང་བཅས་ར་ཞི་གཡོགཔ་སྦེ་འགན་ཁུར་འབག་མི་གཉིས་ཀྱི་བར་ན་ཕྱག་ཞུ་མི་གཉིས་ཀྱི་ཁྱད་པར་ཅིག་ག་དེ་སྦེ་གཟིགསཔ་མས་ག་ཟེར། ད་ང་ར་མ་པ་ཧེ་མ་ཞི་གཡོག་ནང་སྡོདཔ་ད་དེ་སྦེ་ར་མནོ་ཡི་ལགས། ད་ང་བཅས་ཀྱི་རྒྱལ་ཁབ་འདི་ཕྱག་ཞུ་དགོ་ ཞུ་བ་ཅིན་ཞུ་དགོ་པ་ཅིན་ཏེ་ང་བཅས་ར་ཞི་གཡོགཔ་ནང་ཞི་གཡོགཔ་ར་འབད་དགོཔ་ཟེར་མེད་ཟེར། ཏེ་ཨ་ནི་བཟུམ་སྦེ་ང་བཅས་ར་གི་ད་དམག་སྡེ་ནང་ཨིན་རུང་འདྲ་སྨོ་ཤིག་ལགས། ཨ་ནི་བཟུམ་སྦེ་ང་བཅས་ར་གི་སྒེར་སྡེ་ནང་ཨིན་རུང་འདྲ་ག་ཅི་ནང་འབད་རུང་ང་བཅས་ར་གིས་ཕྱག་ཞུ་ནི་གི་འདི་མནོ་བསམ་རྐྱངམ་ཅིག་མེན་པར་འོས་འབབ་སྦེ་ཡོད། ཏེ་འོས་འབབ་རྐྱངམ་ཅིག་མེན་པར་འགན་ཁུར་ཡང་ཕོག་པས་ཞུ་ནི་ལགས། ད་ང་བཅས་རྒྱལ་ཁབ་ནང་ལུ་ཕྱག་ཞུ་མི་འདི་ང་བཅས་འབྲུག་མི་ཡོངས་ལུ་ཕོག་པས། ད་ང་ར་བཟུམ་ཅིག་འབད་རུང་ཧེ་མ་ཞི་གཡོགཔ་ནང་འབད་དེ་འབད་ར་མནོ་ཡི་ལགས། ང་བཅས་ཞི་གཡོགཔ་ནང་ད་ཞི་གཡོགཔ་ནང་ཕྱག་ཞུ། སྒེར་ནང་འདི་འབད་མི་ཚུ་སྒེར་སྡེ་ནང་གི་ཁོང་ར་ཕྱག་ཞུ་དགོ་ཟེར། ཏེ་ད་ནཱ་ལས་ཕར་ཨིན་རུང་ར་ང་ར་ཁ་ཐུག་ལས་ཏེ་ད་ལས་རིམ་ཨ་ཙི་རེ་བརྩམས་ཏེ་ཡོད་ལགས། མནོ་བསམ་བཏང་སྟེ་ད་རྒྱལ་ཁབ་ནང་འཕྲོ་མཐུད་དེ་ར་ག་དེ་སྦེ་ཕྱག་ཅིག་ཞུ་ན་ཟེར་སྒེར་སྡེ་གི་ཁ་ཐུག་ལས་སྦེ། ཏེ་ད་ལྟོ་ཚུན་ཚོད་འདི་གཞུང་ནང་ལུ་སྦེ་ང་བཅས་ར་གི་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་སྒེར་ནང་འཛུལ་ཞིནམ་ལས་སྦེ་སྒེར་སྡེ་གི་ཁ་ཐུག་ལས་སྦེ་ང་བཅས་ཀྱིས་ཕྱག་ཅིག་ག་དེ་སྦེ་ཞུ་ཚུགས་པ་ཟེར་ཏེ་ལས་རིམ་དུམ་གྲ་རེ་ཨ་ཙི་རེ་བརྩམས་ཏེ་ཡོད་ཟེར་ཞུ་ནི་ལགས། ག་དེ་སྦེ། ད་ལྟོ་ཚུན་ཚོད་ཀྱི་རིང་ལུ་ནཱ་གིས་ཀི་དེབ་གཉིས་དེ་ཏེ་རྩོམ་སྒྲིག་གནང་དེ་ལས་པར་སྐྲུན་ཡང་གནང་ཚར་ནུག་ཟེར། ཏེ་ནཱ་ལས་ཕར་ཡང་ད་ཅི་དམིགས་ཡུལ་ཚུ་གསུངས་འབདཝ་ད་ལུ་ཏེ་ཁེབ་ས་ལུ་བལྟ་སྟེ་གིས་འབད་མེན་ཏེ་མི་སྡེ་ནང་ལུ་ང་བཅས་འགྱུར་བ་ཅིག་འབག་ཚུགས་པ་ཅིན་ཟེར་ནཱ་གིས་དེ་སྦེ་གསུངས་འབདཝ་ད་དམིགས་ཡུལ་གནམ་མེད་ས་མེད་ལེགས་ཤོམ་འདུག་ལགས། ཨ་ནི་འབདཝ་ད་ནཱ་ལས་ཕར་ཡང་ཀི་དེབ་རྩོམ་སྒྲིག་གནང་ནི་གི་འཆར་གཞི་རེ་ག་དེ་སྦེ་ཡོད་ག་ཟེར། ཡོད་ལགས། ང་ད་ཅི་འདི་ག་དེ་སྦེ་ཨིན་ན་མ་ཤེས། ང་ར་གི་ད་ཧོ་བི་ཟེར་རུང་ལགས། ཧེ་མ་ཞི་གཡོགཔ་ནང་སྡོད་དེ་ཨིན་རུང་འདྲ། ད་ཧོ་བི་འདི་ཅིག་འདི་ཨ་ནི་མས་ལགས། ང་བཅས་ར་གི་ཀི་དེབ་ལྷབ་ནི་དང་འདི་འབྲི་ནི་གི་ལགས། ད་ཨ་ནི་འབདཝ་ད་ད་ང་ར་ན་ཧིང་ལས་དགོངསམ་ཞུ་ཞིནམ་ལས་ང་ར་ད་ལྟོ་འདི་ཀི་དེབ་གཉིས་ནང་ལཱ་འབད་དོ་ཞུ་ནི་ལགས། ཀི་དེབ་གཉིས་ནང་ད་ལྟོ་གཅིག་ཁར་སྦེ་ད་ལྟོ་ལཱ་འབད་དེ་ཡོད། ཏེ་ཏེ་གཅིག་འདི་ང་བཅས་ར་གི་ལྟ་བཤལ་གྱི་སྲིད་བྱུས་འདི་ཚུ་གི་སྐོར་ལས་ཅིག་འབྲི་དགོཔ་འདྲས་ཟེར་ད་ལྟོ་ལཱ་ཨ་ཙི་རེ་འགོ་བཙུགས་ཏེ་ཡོད་ལགས། ཏེ་གཅིག་གཉིས་པ་འདི་ང་བཅས་ར་གི་རྒྱལ་ཁབ་ཀྱི་སྐོར་ལས་ཏེ་དུམ་གྲ་ཅིག་ཟེར་ཨ་ནི་སྦེ། ལགས། ཏེ་ལེགས་ཤོམ་འགྱོ་བའི་གི་རེ་བ་ཡོད་ལགས། ད་ང་ལས་དྲི་བ་ལོགས་སུ་སྦེ་མི་ཞུ། མཇུག་གི་གོ་སྐབས་ཅིག་ནང་ལུ་ད་ཀི་དེབ་འབྲི་མི་ཚུ་ལུ་སེམས་ཤུགས་བཏང་ནི་གི་བསླབ་བྱ་དང་ལམ་སྟོན་གནང་ནི་ཡོད་རུང་དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་གསོལ་འདེབས་དང་ནཱ་གིས་ཞལ་བཀོད་ག་ཅི་ར་གནང་ནི་ཡོད་རུང་མཇུག་གི་གོ་སྐབས་ཅིག་ཕུལ་གེ་ལགས། ཏེ་མ་པ་མཇུག་ཟེར་རུང་ད་གནམ་མེད་ས་མེད་ཁག་ཆེ་བའི་ཏེ་ཅིག་ཞུ་ནི་ལགས། རྩ་བ་ར་ཀི་དེབ་འདི་ནང་ལུ་ད་ག་ནི་ད་ལྟོ་ང་གིས་ཞུ་མི་འདི་ཚུ་ནཱ་གིས་ཧེ་མ་མ་གསན་པ་ཅིན་དེ་སྦེ་ཐུགས་བཞེད་གནང་དགོ་མི་ཤེས་པ། འདི་གནམ་མེད་ས་མེད་ད་སྟབས་མ་བདེ་བའི་གི་སྐོར་ལས་དེ་སྦེ་བཙུགས་ཏེ་ཨིན་མས་ཟེར། ཏེ་ཁོ་ར་ར་མཁསཔ་བཟུམ་སྦེ་ཁོ་ར་ར་དྲགཔ་བཟུམ་སྦེ་དེ་སྦེ་རྩ་བ་ལས་མེན། རྩ་བ་ར་ང་ར་གི་ཉམས་མྱོང་འདི་ད་ལྟོ་ཚུན་ཚོད་ལཱ་འབདཝ་ད་ལུ་ཏེ་སྟབས་མ་བདེཝ་བདེཝ་མ་བདེཝ་ག་དེ་སྦེ་ཡོད་ག་ཨ་ནི་འདི་ཚུ་ཚུད་དེ་ཡོད། ཏེ་དམིགས་ཡུལ་ངོ་མ་འདི་ཨ་ནི་འདི་ཚུ་ད་གཞན་གྱིས་འདི་ཧ་གོ་བ་ཅིན་ཤེས་པ་ཅིན་ཝའི་ཨ་ནི་སྦེ་ཨིན་མས། ཏེ་ཨ་ནི་འདི་ཚུ་ང་བཅས་ཀྱིས་ད་དཔེ་འབད་བ་ཅིན་ད་ལྟོ་ཞི་གཡོགཔ་ནང་ཕྱག་ཞུ་མི་ཨིན་རུང་འདྲ། ང་བཅས་ག་ཏེ་ཕྱག་ཞུ་མི་འདི་ཚུ་ཨིན་རུང་འདྲ། རུང་ཁོང་གིས་འདི་ཧེ་མ་ཨ་ནི་འབདཝ་ད་ལུ་སྟབས་མ་བདེཝ་ཨ་ནི་ཐོན་ཐོནམ་མས། ཨ་ནི་འདི་ཚུ་ང་བཅས་སྤང་དགོ་པས་ཟེར་རེ་བ་སྦོམ་ཅིག་ཨ་ནི་གི་ཨིན་ཟེར་ཞུ་ནི་ལགས། ཏེ་གཉིས་པ་འདི་ང་བཅས་ཀྱིས་ད་ལེགས་སྦྱོར་འདི་སྤང་དགོ་པ་ཅིན་ང་བཅས་ར་གི་ཞབས་ཏོག་ཞུ་ནི་གི་ནང་ལུ་འབད་དགོ་པ་ཅིན་ང་གིས་བལྟ་བ་ཅིན་འདི་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ཟེར་མནོ་ཡི་ལགས། ད་ཨ་ནི་ཀི་དེབ་ཀྱི་མིང་འདི་ཧར་ཀུ་ལེས་ཨོཕ་སྟོང་ཆུ་བྲག་ཟེར། ད་ཧར་ཀུ་ལེས་ཟེར་མི་འདི་ད་ང་བཅས་ར་མི་གཉའ་རྒོད་མས། གནམ་མེད་ས་མེད་ག་ཅི་ར་འབད་རུང་ལཱ་སྦོམ་སྦེ་ཨིན་པ་ཅིན་ང་བཅས་ཧར་ཀུ་ལེས་ཊཱསཀ་ཟེར་སླབ་འོང་པ་ལགས། ཏེ་གཅིག་ལས་བལྟ་བ་ཅིན་འདི་ང་བཅས་ཀྱིས་ལེགས་སྦྱོར་འདི་སྤང་དགོ་པ་ཅིན་ང་བཅས་ར་གི་ཞབས་ཏོག་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྤྲོད་དགོ་པ་ཅིན་ཝའི་འདི་འདི་གནམ་མེད་ས་མེད་ལཱ་ཁག་བཏང་ནི་མས། འདི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ནམ་ཡང་མི་འབྱུང་ནི་མས་ཟེར་དེ་སྦེ་མནོ་ནི་གི་ཉེན་ཁ་ཅིག་འདུག་པ་ལགས། དེ་སྦེ་མེན་མས་ཟེར་མནོཝ་མས་ལགས། ང་འབད་བ་ཅིན་ང་བཅས་ར་ལེགས་སྦྱོར་འདི་སྤང་ཞབས་ཏོག་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་ཕུལ་ནི་གི་གོ་སྐབས་གནམ་མེད་ས་མེད་འདུག། འདི་ནང་ལུ་ང་བཅས་ར་ད་ཅི་ཞུ་དོ་བཟུམ་སྦེ་མི་སྟོབས་སྦེ་གསརཔ་སྦེ་ཐེབས་སྦེ་མི་དགོ་ནི་མས། མ་དངུལ་ལས་འདི་ནང་ལུ་གནམ་མེད་ས་མེད་ཐེབས་སྦེ་ག་ནི་མི་དགོ་མས། རྩ་བ་ར་ང་བཅས་ར་གི་ཞབས་ཏོག་ཞུ་མི་ང་བཅས་ར་འབྲུག་མི་ཡོངས་ཀྱིས་རེ་རེ་བཞིན་དུ་གིས་སྦེ་ཝའི་ང་བཅས་རའི་རྒྱལ་ཁབ་མས། ང་བཅས་ར་རྒྱལ་ཁབ་ཀྱི་དོན་ལུ་མས། རྒྱལ་ཁབ་ཀྱི་དམིགས་ཡུལ་གྱིས་ཨིན་མས། འབདཝ་ད་ལུ་ང་བཅས་ཀྱིས་ག་ར་སྤུན་ཆ་བཟུམ་སྦེ་ད་ཆགས་སྡང་ཕྱོགས་རིས་འདི་ཚུ་མེད་པར་ང་བཅས་ཞབས་ཏོག་ཕུལ་མི་འདི་ཚུ་གིས་ག་ར་ཅོག་ར་གཅིག་སྦེ་ང་བཅས་ཀྱིས་ཞབས་ཏོག་འདི་ཕུལ། ཏེ་ཨ་ནི་ཕུལ་ནི་གི་དོན་ལུ་རྩ་བ་ར་ང་བཅས་མནོ་ཐངས་མེད་པ་ལགས། ད་ཅི་ཞུ་དོ་བཟུམ་སྦེ་ང་བཅས་མནོ་ཐངས་འདི་འགྱུར་བ་འབད་ཞིནམ་ལས་ང་གིས་མི་གཞན་འདི་ཚུ་ལུ་ད་ཁོ་དཔེ་འབད་ན་ལུ་སྦེ་ཕུན་ཚོགས་ཨིན་མས་ལོ་དེ་སྦེ་ང་བཅས་ཀྱིས་མ་མནོ་བར་ང་བཅས་ལྟཝ་ཅིག་རུང་ཞབས་ཏོག་ཞུ་འོང་པ་ཅིན་ང་ར་གི་སྤུན་ཆ་བཟུམ་ཅིག་སྦེ་ང་ར་ད་ང་ར་རྒས་ཤོས་ཅིག་ཨིན་པ་ཅིན་ངེ་གི་བུ་གཞི་བཟུམ་ཅིག་སྦེ། ཏེ་ང་ར་བ་རྒས་ཤོས་ཨིན་པ་ཅིན་ང་ར་གི་ཕོ་རྒནམ་བཟུམ་སྦེ་ང་བཅས་ཨ་ནེ་སྦེ་མནོ་བསམ་བཏང་ཞིནམ་ལས་སྦེ་ཏེ་ཞབས་ཏོག་ཅིག་ཕུལ་དགོ་པས་ལགས། ཨ་ནི་ཞུ་དགོ་མི་ག་ཅི་སྨོ་ཟེར་བ་ཅིན་རང་གི་སྤུན་ཆ་རང་གི་ངོ་ཤེསཔ་ཨིན་པ་ཅིན་ང་བཅས་མ་པ་ལས་ར་དེ་སྦེ་ལེགས་ཤོམ་སྦེ་ཕུལ་མས་པ་སྨོ་ཤིག་ལགས། ཨ་ནི་འདི་ང་བཅས་ག་ར་གིས་ཨ་ནི་ཅིག་འབད་ཚུགས་པ་ཅིན་ཏེ་རྩ་བ་ར་ང་བཅས་ར་མནོ་ཐངས་བྱ་ཐངས་ཨིན་མས་ཞུ་ནི་ལགས། མནོ་ཐངས་ཨ་ནི་འབད་ད་པ་ཅིན་ང་བཅས་ཀྱིས་ད་ལཱ་ག་ཅི་ར་འབད་རུང་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་མི་འགྱོ་ག་ཟེར་ང་རའི་ཁ་ཐུག་ལས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ཅིག་ཀི་དེབ་འདི་རྩོམ་སྒྲིག་མ་བཏུབ་བཏུབ་སྦེ་གནང་ནུག། གཉིས་པ་ཅིག་ཞལ་བཀོད་དང་ལམ་སྟོན་བསླབ་བྱ་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་གིས་ནཱ་ལས་ཞུ་མི་འདི་བཅུད་ཅིག་ལེན་ཏེ་གིས་སྦེ་ཞུཝ་འདྲཝ་ཅིག་འབད་བ་ཅིན་ངོ་མ་ར་ང་བཅས་ར་ཞི་གཡོག་ནང་འབད་རུང་སྒེར་སྡེ་ནང་འབད་རུང་ལས་འཛིན་ག་ཏེ་ར་འབད་རུང་མི་མང་ཞབས་ཏོག་ནང་ལུ་དུམ་གྲ་ཅིག་ ཏེ་མི་སྡེ་ནང་ལུ་ཡང་ཉོགས་བཤད་ཅིག་འདི་ར་ཨིན་པས་ཟེར། ག་ར་ཐང་ཐིག་ཅིག་སྦེ་མིན་འདུག་ཟེར། འཐུས་ཤོར་མས། ཆགས་སྡང་ཕྱོགས་རིས་ཀྱི་དབང་ལུ་ཐོན་མས། མང་ཉུང་གི་ཁྱད་པར་ཕྱེཝ་མས། ངོ་ཤེས་འདྲེ་ཤེས་བལྟཝ་མས་ཟེར། ད་རེས་ནཱ་ལས་གསུང་རུང་ཡང་བཅུད་ཅིག་འདི་ར་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་གི་མནོ་ཐངས་བཅའ་ཐངས་དང་རང་གི་འབད་ཐངས་འདི་དུམ་གྲ་ཅིག་བསྒྱུར་བཅོས་འབད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་གཞི་འགྱུར་གྱི་རིམ་པ་དང་གནས་སྟངས་ཚུ་དང་ང་བཅས་ར་གིས་མནོ་མི་ང་བཅས་ར་གིས་ཕྱག་ཞུ་མི་ཚུ་ད་མཐུན་ཏོག་ཏོ་སྦེ་འགྱོ་ནི་ཨིན་པས། ནཱ་ལས་དེ་སྦེ་ཞལ་བཀོད་གནང་སྟེ་བཀའ་དྲིན་ཆེ་ཟེར། ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྔོ་ལྗང་ཚུ་གིས་ཀི་ལོ་ཝཊ་30དང་དེའི་འོག་འཇུག rooftop solar power plant བཟོ་སྐྲུན་འབད་དེ་ཡོད་མི་ཚུ་གིས་ཐད་ཀར་དུ་ཉེ་འདབས་ཀྱི་གློག་མེ་ལས་འཛིན་དང་ཡང་ན་ཡིག་ཚང་ལྟེ་བ་དང་འབྲེལ་བ་འཐབ་ནི་དང་དེ་བཟུམ་སྦེ་ཀི་ལོ་ཝཊ་30ལས་ཡར་ཐབས་བཟོ་སྐྲུན་འབད་བ་ཅིན་གློག་མེ་མཚམས་འཛིན་དབང་འཛིན་དང་འབྲེལ་བ་འཐབ་གནང་ཟེར་ཨིན་མས། ཁྱབ་བསྒྲགས་འདི་ཡང་གློག་མེ་མཚམས་འཛིན་དབང་འཛིན་ནང་ལུ་ཡོད་པའི་བཅའ་ཁྲིམས་དང་འཁྲིལ་ཏེ་ཨིན་ཟེར་ཨིན་མས། སྐྱིད་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་སྤྱི་ཚེས་16ལས་ཉིན་གྲངས་10གྱི་རིང་རྒྱ་གར་གྱི་གནས་ཆེན་གཙུག་ན་དང་སྤྱི་ཚེས་27ལས་ནེ་པཱལ་ལུ་དེ་ལས་སྤྱི་ཟླ་12པ་ལས་མཚོ་པདྨ་གཙུག་ན་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཡོངས་ཀྱིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའི་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Kuzuzangpo, you're watching the English news on BBS with me, Kipchu. In the headlines. European Investment Bank aims to expand support for Bhutan's energy sector and Gelephu Mindfulness City. Government makes use of local bricks mandatory in public construction, defaulters to be held accountable. And a nationwide stroke screening to begin next month. The Vice President of the European Investment Bank, EIB, who was on a three-day visit to Bhutan, met with the Prime Minister and other officials to explore new investment opportunities. This visit builds on the EIB's recent 30-year loan commitment of 150 million euros, or approximately 13 billion ngultrum. This aims to expand the EIB's support for Bhutan's development initiatives in the energy sector and the Gelephu Mindfulness City. Talking to BBS, the Vice President said that the European Investment Bank is committed to supporting Bhutan as both parties share a common goal of protecting the climate through investments in the renewable energy sector. Bhutan is a very important partner because you are one of the very rare countries which zero carbon emission, and so this framework loan of 150 millions, which we signed with Bhutanese government, is dedicated for water, hydrogen power, and for solar power. So to close, especially with solar power, the gap you have in the winter time in renewable energy production. And this makes Bhutan stronger for own consumption, but also for the export. The team from the EIB also visited some of the solar projects. The Vice President said they were impressed with the work done so far and there are talks of further investment in sustainable projects. We are looking for more sustainable projects here in the country, to start with the question of timber production, as well as for construction sector in the country and for export, so to gain revenues with hard currencies for your country. But also looking in a question of good quality drinking water and wastewater treatment, so recycling of wastewater, and other related urban development question as sustainable mobility or also grid deployment for renewable energy. She also said that the Gelephu Mindfulness City is also a possible avenue for investment from the European Investment Bank. This is important because we as European Bank are not only working with the public side, but also with corporate side, so with enterprises and the private. And here we could bring our network in for private investors to crowd in in the investments needed for the Gelephu Mindful City. Officials from the European Investment Bank discussed collaboration with the Finance Ministry, Energy and Natural Resources Ministry, Agriculture and Livestock Ministry, Druk Green Power Corporation, and Druk Holding Investments. For Tenzin Lodey Gyaltshen, this is Kinzang Lhaden, BBS News. The areas within Gelephu Mindfulness City are transitioning to a cashless system. Following a recent directive from the central bank, banks in Sarpang are distributing national QR codes to businesses across 10 gewogs, along with point-of-sale POS machines to select merchants, including hotels and popular tourism sites. From Sarpang's 12 gewogs, Chuzom and Jigme Choling are excluded from the rollout due to their distance from the Gelephu Mindfulness City area. The Royal Monetary Authority's notification states that going cashless is a preparatory step in Gelephu Mindfulness City's new monetary system, aiming to make all financial transactions entirely cashless. The Bhutan National Bank said that over 70% of businesses in Sarpang have already received the national QR codes. Happy about the cashless system, business owners said it will simplify their work as they no longer need to visit banks to deposit money. They also noted the need for awareness and education initiatives for both businesses and people unfamiliar with mobile payment apps. Digital currency འོང་ཞིནམ་ལས་འདི། We would have advantage of introducing the digital currency. The payment of tax would be transparent. There are people in the community who are uneducated, and the cashless transaction system would be inconvenient for them. In the event that network service is unavailable, the payment method would be cumbersome. Internet འདི་ཚུ་མེད་པ་ཅིན་འདི་ད་mode of payment འདི་ཨ་ཙི་ཅིག་སྟབས་མ་བདེཝ་ཅིག་ཐོན་འོང་ལགས་སར། ཡར་རྒྱས་འགྱོ་ས་གི་རྒྱལ་ཁབ་ཅིག་འབདཝ་ལས་བརྟེན་ད་ག་ར། First and foremost, since there is possibility that we can lose our money with cashless system, financial institutions should give the local population practical instructions. Some people may not have visited the bank even once. As a result, raising awareness is crucial and will benefit us in the future. འདི་མ་འོངས་པ་གི་དོན་ལས་འདི་གནམ་མེད་ས་མེད་ཕན། ང་བཅས་བཟུམ་ཅིག་ལུ་འབད་བ་ཅིན་བཏུབ་པས་ལགས། For people like us, it would be convenient, but when our financial transactions switch to cashless system, local residents, especially the elderly, will find it inconvenient. ང་གིས་འདི་བསམ་འཆར་ཨ་ནི་ཨིན་ལགས། Financial institutions are required to complete the deployment of national QR codes by the end of November and submit a report to the central bank. For Karma Wangdi in Gelephu, Namgay Dem, BBS News. If everything goes as planned, the public can access the country's updated and accurate geospatial information by next year through the National Spatial Data Infrastructure System. It is expected to support better governance and planning, which in turn are expected to improve quality of life. To this effect, the Land Commission's Center for Geoinformation signed a MOU with government agencies today to collaborate and contribute to geospatial data for the initiative. Through the National Spatial Data Infrastructure, NSDI, a special data sharing platform the Center for Geoinformation is developing, all geospatial data will be stored on this platform. Geospatial data is information that describes objects, events, or other features with a location on or near the surface of the earth. The NSDI is basically, it's a platform where every agency will update their data, put in their data, and we provide a single window access to all the data users. Data users can be government agencies, corporate, private individuals, or anybody. And so main role of these stakeholders are to update their data on time and upload in that system, NSDI system. Once it is updated and uploaded in NSDI system, then everybody, even the every users can access the data. The primary goal of National Spatial Data Infrastructure is to ensure smooth access to reliable geospatial information for informed decision-making and planning. Moreover, according to the Center for Geoinformation, the initiative is essential for building a sustainable and data-driven future in Bhutan. Urban planning, disaster management, resource management, transparency and collaboration are some of the key benefits of having a system such as the National Spatial Data Infrastructure. Furthermore, the initiative also strives to overcome duplication and extra expenditure incurred in maintaining data. To realize the advantage of this system is, we need to look at the current situation. So current situation is like, every agency are making, producing their own data and maintaining in their own system. So one agency is not aware what data they have it in the other agency. We intend to minimize the duplication of work. Globally, geospatial data are also used to track changes in forest, oceans, and wildlife habitats to study the effects of climate change. It is also used to monitor soil quality and crop health. Although Bhutan has been using geographic information systems for over two decades, the lack of updated data hindered the development and efficient use of data. The initiative is carried out in collaboration with 17 agencies. Government agencies such as the GovTech Agency, the Department of Surface Transport, the National Statistics Bureau, the Department of Agriculture, and Thimphu Thromde are some of the main data producers. The agreement signed today between the Center for Geoinformation and the agencies will ensure the effective management and sharing of data to the National Spatial Data Infrastructure System. The initiative is a part of the JICA-assisted technical cooperation project, Promotion of Utilization of Geospatial Information, which started in 2020. Devika Pradhan for BBS News. To promote and support local industries, the Finance Ministry has notified all budgetary agencies to use locally made concrete bricks for public construction works. The notification requires the use of Bhutan Standards Bureau certified concrete bricks. Public construction works include construction of partitions, infill and boundary walls, among others. The recent notification from the Finance Ministry comes as a reinforcement of a similar government directive issued in December 2015. According to the Department of Industry, the government aims to support and improve the quality of local bricks by increasing competition among manufacturers, boost economy, and increase employment opportunities. Additionally, the initiative aims to make the best use of local resources. Meanwhile, contractors and manufacturers BBS talked with said choosing locally manufactured bricks will help the country's economy. ཏེ་ནཱ་གི་འདི་ང་བཅས་ར་ནང་འཁོད་ནང་གི་འདི་སྤུས་ཚད་མིན་ནུག་ཟེར་མེན་མ་ཞུཝ་ད་ནཱ་གི་འདི་སྤུས་ཚད། I would not say that bricks manufactured here are not good. I think it is just that people have different perspectives regarding the quality of locally manufactured bricks. For me, I use both imported and local bricks depending on what the owners tell me to use. Moreover, after such an initiative by the government, if we depend on imported products, then it will be difficult to improve our economy. ཏེ་ཅ་ལ་འདི་ལག་ལེན་འཐབ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་དཔལ་འབྱོར་འདི་ཏེ་ཡར་རྒྱས་བཏང་ཚུགས་པར་ཡང་ལཱ་ཁག་ཅིག་འོང་ལགས། ད་ནང་འཁོད་ནང་ད་ང་བཅས་པྲོ་ཌིའུསི་འབད་ཚུགས་པ་ཅིན། When we can manufacture within the country, it is beneficial for the country. In this way, we do not have to spend our money on imports from other countries. The money can be circulated within our country only. Not only that, manufacturing companies like ours need many workers other than skilled workers, such as operators and other laborers. Then ལཱ་འབད་མི་འདི་ཚུ་ལེ་ཤ་དགོ་ཟེར་ཞུ་ནི་ལགས། To ensure compliance with the notification, the Ministry of Industry, Commerce and Employment have put accountability measures in place. According to the Bhutan Standards Bureau, to certify bricks, they inspect the production process and raw materials used. Moreover, manufacturers should have in-house testing facility to test standard and strength of the final product. As of August this year, there are nearly 120 licensed brick manufacturers in the country, 22 of which are certified. The Department of Industry said 70 manufacturers are fully operational with capacities to produce 100,000 to 1 million bricks annually, which has the potential to meet local demand. As for imports, in the past 3 months, the country imported more than 500,000 bricks worth almost 27 million ngultrum. For Sangay Chezom, this is Kinzang Lhaden, BBS News. Now, the Haa District Court registered a sexual harassment case regarding an alleged incident which happened in the district in August. The incident reportedly took place when the alleged man and the woman were attending a workshop in Haa. According to police, the suspect initially suggested the woman to watch an adult movie. Police said the suspect then allegedly entered the hotel room of the woman without her consent and touched her inappropriately at around 11 p.m. The suspect later reportedly apologized the woman for his actions after leaving her room, according to police. Police stated that the suspect confessed to an inappropriate touching. The case was reported to Haa Police a week after the incident occurred. Haa Police forwarded the case to the district court 3 weeks ago. The first hearing was held recently. Now, discussions are underway to reduce helicopter service fares for highland people. This was shared by the Home Affairs Minister recently during his recent visit to Lingzhi in Thimphu. The reduction was an election pledge by the current government. People thanked the government for providing a subsidy for helicopter services, having to pay only 50% of the fare for now. However, they said even the subsidized fare of 40,000 ngultrum is unaffordable. During the minister's visit, people requested reducing the helicopter service fares as promised during the election campaign last year. The government pledged to offer helicopter services at 60% fare of the total amount. Highlanders said that the helicopter services have immensely benefited them, especially during emergencies like medical evacuation. ནདཔ་ཤུགས་ཅན་སྦོམ་ཅིག་ད་ལྟོ་ར་ཏེ་ད། Currently, patients who are seriously ill and require medical evacuation are given free helicopter services. However, patients who require treatment from the hospital and cannot walk or ride on horses have to avail themselves of helicopter services. So there are some people who can afford to pay 100%, but many cannot even pay 50%. Therefore, they requested to reduce the fare from the existing 50%. ཟེར་བའི་གི་ཞུ་བ་དེ་དེ་སྦེ་ར་ཕུལཝ་ཨིན་པས། བརྒྱ་ཆ་ལས་50་མར་ཕབ་གནང་སྟེ། After reducing 50% of helicopter fares, we have benefited a lot. We will be thankful if the government could reduce little from 50%. Earlier, when we had to carry patients and pregnant women on our backs to the hospital, we used to face challenges. However, after reaching helicopter services, it has resolved our difficulties. གནམ་མེད་ས་མེད་སྦེ་ར་སེལ་ཚུགསཔ་ཅིག་ཟེར་ཞུ་ནི་ལགས། གནམ་གྲུ་འདི་གིས་སྦེ། གི་སྟབས་བདེ་མས། ཏི་རུ་གི་སྟབས་བདེ་མས་རང་འདི་ག་དེ་སྦེ་སྟབས་བདེ། There are some people who can afford to pay the fares, but there are many who cannot pay the money and have to carry patients on foot. When they have to carry patients, there is the risk of the patient dying before they reach the hospital. ད་ལམ་ཁ་ལུ་ཏེ་སྟབས་མ་བདེ་བྱུང་ནི་གི་ཉེན་ཁ་ཡང་སྦོམ་སྦེ་འདུག་ཟེར་ཞུ་ནི་ཨིན་ལགས། The Home Affairs Minister said that they have promised to provide discounted fares and they are currently discussing it. དང་ཕུ་འབད་བ་ཅིན་ཏེ་ནཱ་ལས་མར་ལུ་ནཝ་ཚཝ་རེ་ཕོགཔ་སྦེ་འབདཝ་ད་ལུ། We heard that people had to carry patients passing rivers, terrain and mountains in the past. During that time, many patients passed away before reaching the hospital. During the second government's term, the People's Democratic Party provided discounted fares and it has benefited them a lot. During the 2023 election as well, it was mentioned in our pledges. We want to reduce fares and currently we are undergoing discussions about it. ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། The minister added discussions are ongoing to extend the fare reduction to civil servants, LUMS and labourers working in the Gewog who currently do not receive the subsidy. Lingzhi is a 3-day walk from the nearest road point at Bashung. People said that it takes a little over 20 minutes to reach the National Referral Hospital by helicopter. For Karma Wangdi in Lingzhi, this is Sonam Yuden for BBS News. In celebration of the World Stroke Day, the Bhutan Stroke Foundation, in collaboration with the Ministry of Health, held an event in the capital today to raise awareness about stroke. A stroke occurs when blood flow to the brain is interrupted or significantly reduced. According to the Ministry of Health, Bhutan recorded over 3,000 stroke cases and about 450 deaths from 2018 to last year. To tackle this growing concern, the Ministry of Health will launch nationwide screenings for stroke risk factors, including hypertension and diabetes, beginning on the 14th of November this year. ཉིནམ་རེ་ལུ་མི་གཉིས་མ་ལངམ་ཅིག་ཨ་རྟག་ར་ང་བཅས་སྨན་ཁང་ནང་སི་ཊོག་གིས་སྦེ་འོང་མི་ལགས། In a single day, hospitals see at least two cases of stroke. Looking at deaths, approximately 1.2% of people with stroke die each day. When it comes to prevention, avoiding risk factors is crucial. Stroke presents a significant challenge for Bhutanese people. Therefore, I believe we must prioritize preventing such diseases. But the risk factors are very high in Bhutan. ད་རྩ་བ་ར་རིསཀ་ཕེཀ་ཊརསི་འདི་ཚུ་ཨེ་བོའིཌ་རྐྱབ་དགོ་པས་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་རིསཀ་ཕེཀ་ཊར་གནམ་མེད་ས་མེད་ཧའི་མས་ལགས། According to the World Health Organization, stroke is among the leading causes of death and disability worldwide. In honor of the World Stroke Day, we share the inspiring story of Rinchen Pelmo, a stroke survivor whose journey led to the establishment of the Bhutan Stroke Foundation. This civil society organization offers a vital support and raise awareness for stroke patients, building a community focused on recovery and empowerment. Every morning, afternoon, and evening, 38-year-old Rinchen Pelmo dedicates 30 minutes to her exercises. This commitment began after she unexpectedly suffered a stroke. 5 years ago, a doctor warned she might not survive. She recalls feeling resigned to her fate when, after a month, she awoke unable to speak or move her limbs properly. However, she began physiotherapy as soon as she was able. 3 years ago, she was able to walk again, and now she can even cook, provided someone helps by cutting the vegetables. Rinchen expressed deep gratitude to her husband, Dawa Tshering, who stood by her side and accompanied her to the hospital for each physiotherapy session. Shortly after, her husband established the Bhutan Stroke Foundation to support survivors with similar experiences. Among them is 39-year-old Tendi Zangmo, who joins Rinchen in her exercises. Disabled after a pregnancy, Tendi shares that the foundation provides her with a meaningful place for engagement and connection. Here I can exercise at the Bhutan Stroke Foundation, and they also give me a job during daytime. Rinchen said that no one can ever be certain they won't suffer a stroke tomorrow. For her, the only warning signs were a headache and low blood pressure, yet stroke remains a risk for anyone. She describes stroke as a devastating incident that left her unable to weave, support her family, or even communicate with them. Despite these struggles, she holds hope that one day she will weave and speak fluently again. For now, she commits to her daily exercises and repeats the single word she is able to say. Singye Dema, BBS News. Now in sports, Paro FC fell to Lebanon's Nejmeh SC 2-1 in their second AFC Challenge League Group A match this evening. Nejmeh took the lead in the 39th minute and doubled it in the 87th minute. Paro responded in the stoppage time with a goal from Marko Ivanovic, but could not complete the comeback. Paro are on 1 point after drawing with East Bengal FC on Saturday. They now head into their final group match against the Bangladeshi side Bashundhara Kings on Friday, aiming to end the group match on a high note. The next match between Bashundhara Kings and East Bengal FC is underway at the Changlimithang Stadium. If the match ends in a draw, Nejmeh SC will advance to the quarterfinals as the group winner. Here's the post-match reaction of Paro FC head coach Pushpa Lal Sharma. Nejmeh FC from Lebanon is a better side than us. However, we tried to defend deep in the first half, and then we tried to play. And in the second half, after we conceded the goal, we tried to go for an attacking play, but then nevertheless, I think we conceded the second goal as well. The goal that came on our side was a little late. Had it come a little earlier, then I think we would have played much better. We also got a couple of opportunities in the first half, but we were not able to be clinical in the finishing side. So I think that impacted us. And as we moved into the second half, I think there was a lot of pressure on us after we conceded the second goal. Now a reminder of the headlines. European Investment Bank aims to expand support for Bhutan's energy sector and Gelephu Mindfulness City. Government makes the use of local bricks mandatory in public construction, defaulters to be held accountable. And nationwide stroke screening to begin next month. In the weather forecast from the NCHM, partly to mostly cloudy weather is expected over the country, with light rain over a few places in southern and eastern parts during the next 3 days. Gusty winds are likely over the isolated places of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Power Corporation Limited informs the general public that those who intend to establish a rooftop solar power plant of capacity 30 kilowatt and below to register directly with the nearest BPC office or BPC head office and approach the Electricity Regulatory Authority if the proposed capacity is more than 30 kilowatt. The notification is as per the licensing regulation for solar power plant 2024 of ERA. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧ་ལོ། ཧ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཡ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་ཡང་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱབ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. and we must also do the same. Wait! We shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and welcome. I'm Devika Pradhan, and with me today I have one of the former civil servants who served around three decades of his life to the nation, who also happens to be one of the former Dzongdas and the former Director General of Tourism Council of Bhutan. Today we are here to particularly talk about a book he has written. It is actually his second book, Hercules of Tongchudra. So I'm happy to be joined by Dorji Dhradhul to discuss about this book in depth. So welcome, sir. And to begin with, I would like to ask you what really inspired you to come up with this book, la? Actually started in 2016, when I was serving in Gasa. I came across a character called, I mean, his real character. His name is Phuba. And the name of the book, actually, Hercules of Tongchudra, is actually in respect of that character, actually. So the Hercules of Tongchudra is actually a Phuba of Laya. He's come from Laya. So when I met him and the way, you know, he was conducting himself over 2 to 3 years, I thought maybe this would be a good learning if I share his story with others, then maybe our public service, I mean, basically the service delivery, it might motivate, it might inspire the whole people who are involved in the public service delivery. So that was my first inspiration from him. But then after that, actually by 2019, when I got transferred to Thimphu in a different job, then this has almost like died actually. So I thought maybe now I will be not continuing with this book. Then the second inspiration came in 2023 actually, because you know that by 2022 our nation has already embarked on the national transformation, and by 2023 we are already completed 1 year of our transformation. And my, you know, since I was also fully involved in this transformation process, since I was an active civil servant there, I thought after 1 year of transformation, things should have changed, the way we conduct ourselves. I mean, myself including, whether it is in public service, civil service, or whether in corporate sector, or whether in private sector, even in financial institution, because the book starts with some anecdotes from all these three sectors, private, public, corporate, I mean, how they have been actually lacking in delivering these services la. So I thought, since things were not really improved even after 1 year, then I thought maybe this would be a good time for me to restart, you know, rekindle the initiative which I've started in 2016 with this Hercules of Tongchudra. Yes. So does it mean that you started this as a part of what you were doing and not as a real motive to actually publish a book, la? Because I believe it came as a compilation of a sort of journals that you were mentioning. That's true, yes. I think maybe I didn't say this. Yeah, so I started compiling the story of this, the Tongchudra, the Hercules of Tongchudra, Phuba, because the way he conducted himself was so inspiring. So that was part of my journal. And then I continued to add in my journal the various incidents, the anecdotes, the cases, you know, the real cases wherein I faced some challenges. And not only me, I mean, I could see, I mean, others also facing challenges. So when I kept on compiling this, Then by 2018-19, I thought maybe I will publish a book. But then, as I said, by then, when I got transferred here, then I thought maybe I'll not publish. Yes. Since the title of the book itself says Hercules of Tongchudra, and when I went through the story, it depicts this strong character of a man called Phuba, as you mentioned earlier, like how he invested so much of his time into diverting that. And I believe there could be a special reason that you decided to keep this as the title of the book from all the anecdotes that you have shared in the book la. So if you would like to talk more about that. Yes, yes, no, definitely. Because at the back of my mind, the main objective of this book is to share through my experiences how things are not working. Basically, whether it is in public service delivery by civil servants, by ministries, government, or by corporate sectors, or by private sectors, we know at this point in time things are not perfect. Of course, we are not really hoping it to be perfect, but things are not even at the adequate level. Everywhere you go, people are still complaining, you know, in terms of service delivery, that they are not getting services in time, they are not getting fair deal, you know, some are getting better deals, some are not getting. So these kind of challenges are always there. So since the main objective of this book is to inspire, give example to Bhutanese who are actually providing services, to give an inspiration to them, then I thought this Ap Phuba, which I think you have nicely summarized, basically he also depicts that kind of a character, very strong character. He has a mission to divert in one place called Tongchudra, a river actually, for the benefit of, for the ease of people walking, not only people, even the horses, because those days when we go from Gasa to Laya, Tongchudra would be a kind of a midpoint, and there's a big river, and then in the summertime, especially if you cannot cross the river, then you have to climb over, you know, a big, a huge, I mean, cliff, and that would actually add to your walking time almost by 1.5 hour. But if you divert a river, and then that means you can walk along the river course, then you would, you know, pass that stretch in about 5 minutes. So that was his objective, basically to ease out, you know, the walking for both the human and for the animal. And that project actually he has started since 1992, it seems. 1992. So when I was there, it was in 2015. So almost more than 20, 30, 20 years has passed. And he was, every year he was doing this, despite, you know, the risks involved, because especially in summer, the river is really goes, I mean, big. And despite that, we see them most of the time just along that river, you know, on his own way, trying to divert the river. So that was his determination. He had set one goal and he's not giving up. So that is such a strong, you know, character, and also there's nobody to monitor him. He's doing it on his own. So similarly, I was thinking we also as a civil servant, we should not be, you know, doing our work only when somebody is monitoring us. No, it's not. It is enriching how you beautifully connected the tale of Ap Phuba and connected with the duties that every civil servant holds la. To add upon that la, while you were serving there as the Dzongda of Gasa district, so I believe Ap Phuba was still in his this quest to do this, do his work. So in your capacities, how did you help Ap Phuba la during that time? Personally and professionally, I gave him my full respect, because I'll share with you again. When I joined, when I was, you know, joining Gasa Dzongkhag as a new Dzongda there, my well-wishers, whether it is from the Dzongkhag or from other places, they, with a very good intention, they have actually advised me to keep away this person. Because, as I said, he started to work from 1992, yeah? So they used to tell me, advise me, "You better keep this person away from you. He's a troublemaker," yeah? But then I said, "No, no, let me do my own assessment." And, you know, I didn't go by their, while they meant well for me, but then since I made my own decision, so therefore, from the very beginning, I gave him my full respect. I mean, one major issue that he brings to the Dzongkhag administration is he puts in a bill actually, because he claims that, of course, he has invested, he has spent, but now since this is, he at the same time, since he's doing it for the public, he also wants his expenses to be compensated. So that actually bothers the Dzongkhag administration. But then, despite this, even in my, I mean, my predecessors, they have also helped him in getting some fund paid to him. And even during my time, I think with support from higher ups, I think I also managed to pay him almost like 300,000, actually, as a reimbursement to his expenses. Yes. Apart from that tale, is there any specific moment that you can recollect while you were serving in CASA that actually was a crucial part of this book la? Actually, second last chapter is titled Lady Hercules of Gasa. So that character also quite similar. She is also on her own. She is a widow for almost, I think, 20, 30 years, I think. But they share kind of a similar character. That is another, I mean, interesting, inspiring story that I have in this book. While majority, the main theme is to bring out what things are not working so that we learn from our mistake. But there are also anecdotes and stories of a people, character, or even in public service, civil servant who have done, I mean, excellently, you know. So we also have a very good example. So it's not just the shortcomings, but we also have some great, inspiring stories in this. Yes, so you have balanced it quite well. Yes. So, to follow with that la, I also read some of the feedbacks from readers, and some even pointed out that this book points out the gap between the aspirations that we have at the nation level and the action that actually takes place in the ground level. So what do you have to say about? I think you have summarized it very well. Thank you. So basically, we have a very, like, for example, as I said, we have embarked on national transformation, and the vision and the goals and the ambitions are so, you know, so immense and so big to make our country a prosperous, a developed nation within 10 to 15 years, you know. So it's such an ambitious target we have. But at the ground level, as in the Dzongkhag section I was telling, things are still more or less same actually. I mean, of course, there definitely will be some improvement, but I feel that the improvement level, you know, is not to that level which it should be. People are still complaining, you know, we still hear feedbacks from the people who are, I mean, seeking services, that things are getting delayed, things are not getting answered, things, you know, you go, and also there is a discrepancy, discriminations, and so basically the disconnect, the ambition, the visions are, you know, very high, very ambitious, but then at the ground level, if this doesn't change, it doesn't improve, then it will be really difficult not to make this connection. So basically, my book also trying to say this. We need to improve this. I mean, all of us. I'm basically, I'm saying, I also want to clarify this. I'm not finger pointing to anyone. This is our, you know. And also, you know, I would need to say this. If this book was written by a foreigner, then I think it is not authentic. Then they will say, "Oh, a foreigner, what does he know about this? What does he know about our situation?" You know, so that will be not real and authentic. But since I, as a Bhutanese, have written about this, I have talked about this, I think it should make some sense actually. To change this and to make this better connection, you know, the vision and at the ground level, I feel it is very simple actually. I feel that we don't need extra human resources. I don't think we need extra resources. I'm basically saying we just need to change our attitude, our mindset, and our outlook. While it is so simple, but at the same time, since it is about the changing in mindset and attitude, it's also, you can say, it's also difficult. So therefore, the other reason why I have this title as Hercules of Tongchita, I mean, Hercules of Tongchita, Hercules. Why is because normally when we talk about something that is really big and huge that you cannot do, you know, something very difficult task, or, you know, we say is an Herculean task, isn't it? So I was thinking at one point in time when I was trying to title this book, now the public service delivery seems to be really, I mean, to improve this seems to be really an Herculean task, because we have been talking this for last 20, 30 years. Still people are talking the same thing. So maybe it is an Herculean task, maybe. So therefore, we need Herculeses like Ap Phuba. We need, maybe we, all of us Bhutanese have to become a Hercules or Herculeses, you know. Then maybe we can change or improve our public service. At one point in time, that was my thinking and the reason why I had this Hercules as the title. But at the same time, it's an irony. It is actually not Herculean. It's such a simple thing to bring this change. You don't need anything. You just need to change your mindset. You just start thinking, you know, the other person. I mean, I gave one example in Dzongkha. I think I like to give this, if I have time. Like, for example, when, let's say I'm in an office, I am having my coffee, it's my coffee time. I get a call in the mobile. Now, these days, you see, if your number is saved, you'll know who is this. Now, when I see on my mobile screen, if I see, you know, this is a Am ABC, and I know the Am ABC is very highly connected and very wealthy and very powerful, and she has done me some favor in the past. Now she will be able to help me in the present, and even in future, she is going to be definitely helpful to me, you know. I have that kind of a attitude and mindset towards this woman. Then I immediately receive a call. I just, I mean, even if I'm enjoying my coffee, I'll just leave it and I just attend to her. And then even if she asks, "Are you busy?" I'll say, "No, no, I'm not busy. I'm at your service." Now, just imagine another situation. I get another call. I'm having coffee. And I see, okay, now that number is saved and I know this person, but he's kind of a nobody to me. He will not make any difference to me whether I help him or I not help him, whether he's happy with me or not happy with me. He will not make any difference to me. Yeah. So he's that type of person to me. Then I say, "Okay, he can wait. Let me enjoy my coffee." Yeah. Then the third scenario could be I get a call and there's a unknown number, you don't know. Again, I'll say, "Oh, never mind. I don't know whose number, so let me enjoy my coffee." So all these three scenarios are happening because of your mindset, you know. Now we need to change the mindset, saying that regardless of who this is, whether his number is saved or not saved, whether it is Am ABC or whether it is, you know, somebody, Tashi, who I know is not going to make any difference, or a nameless number, my duty, if I am a civil servant, I have taken an oath, you know, when you join civil service, to provide my services and, I mean, without fear and favor, you know, I mean, so I should immediately pick a call and then try to see, I mean, how I can help, you know. We are here with a responsibility. And earlier I was also saying, like, when I was a DG, you know, most of the time, sometimes, you know, I might get carried away. Okay, I'm DG, so I have a certain authority. Now, and at the same time, I have a responsibility to deliver service, no? So what mistake I have done or I could have done is, instead of focusing on providing what services I should provide, how can I improve my services to, you know, service seeker, I will be kind of engrossed with my position. Ah, I'm the DG, you know, so I have this certain authority. If I can stop this, yes, maybe I'll be more happy. Yes. So what I'm saying is, everyone will have your own designations, own positions, but those are just there, you know. But important is, what are you there for? What is your mandate? What you are supposed to do, you know? I think we need to focus on that. And if each and every one of us go towards that, I think things can be much better. I mean, this is what I feel. With that, are you also suggesting that not everyone, but some of the bureaucrats, they often get carried away by the post that they have instead of providing the services? I feel like that. I feel like that because every, you know, now another clarification I want to repeat is, I'm not just talking about civil servants here. I'm talking about across. I'm talking about corporate sector. I'm talking about private sector also. It is across, yeah. Because normally when you talk about public service delivery, we just try to corner the civil servants. Actually, what I'm saying is it is across, yeah. I mean, the problem. And at the same time, as I said earlier, there are also great doers, you know, in all this various sector. But overall, in generally, I feel because of your mindset, you know, When you have a certain position, you know, then I feel that we tend to get carried away with this position, authority, you know, and then when I say, when you get carried away with authority means then when you want to stop somebody, you know, if you want to delay, instead of, you know, if you can provide this service right now, instead of doing this, if I feel that no, I have to show my authority means, then I will say, even if I can do now, I will say, if I don't know you well, then I will say, come after half an hour, or maybe come tomorrow. Actually, I can just take decision just now. Okay, you're done, you know. But I may not do that because of my mindset, because I have certain position. If I make things so easy, then say, "Ani no ne baba." So therefore, I think that could be one major challenge just now. I mean, I feel, but all these are my own thinking. I could be challenged by anyone. So these are all my own interpretation. Yes, we have talked a lot about transformation. So in your 32 years of service to the nation as a civil servant, have you noticed any changes, or has it been the same throughout, la, about the way that people function in the nation? No, there are big changes, definitely, yeah. Very good changes, big changes are coming in. But what I'm saying is, it is not adequate. Especially after 2022, when the nation embarked on a transformation, means so many major changes have taken place, at least organizationally, you know, system-wise, policy-wise, vision-wise, massive changes, no? But we as the citizens, I will not say just civil servants, the citizens, we also need to now change the way we conduct ourselves, to start with the way which, you know, our mindset. So that I feel has not really reached that adequate level. But definitely, comparing last 20 years, last 10 years, last 5 years, we have come a long way. That we need to acknowledge. As I said, even in this present system, there are many people who are doing exceptionally well, performing, doing in the service of the nation. That is definitely there. But since we are talking about transformation, I feel that it has to be 100%. It has been great to not only read about your experiences that you have written very well and also spoke about it eloquently. So, in the future, do you have any plans to come up with another book, la? Yes, actually, I'm working on two books, so which are quite straightforward. Not like the, this is a, I mean, my first book was a novel, actually, Escapist. But of course, that also had some objective. It was about a woman empowerment and like that. But the next two books are going to be quite straightforward. I think I'm writing one on tourism, maybe discuss our tourism policy, and is not for any other reason, but basically my love for this profession, and also I love reading and writing. So it just keeps me busy. When you came out with this book and you decided to share this collection of stories to the world last year in September, how well was this book received, la? Oh, yeah. So in terms of the readership is very small here in Bhutan, as you very well know. Maybe I have just circulated or sold, or you can say, maybe around just about 300, I think 300, 400. So that's the number. And then, of course, it is also on online, is on Amazon, both on Kindle and also the normal print. But there also sales, I mean, readership is not so high. So, but those who have read, they have a very good feedback. Basically, they appreciate, they think that this is very timely. I mean, especially with this transformation and civil service reform and all, they feel that this is a very timely book, and wherein this can further help in this transformation process. Yes, thank you so much. Any last message to the audience, la, and who do you all think should really read this book? Yes, thank you. So, yes, if I am given this opportunity to make a wish, yes, I would like to request, I mean, all Bhutanese to read, especially at the higher level, I think, in whether it is in bureaucracy or whether in corporate, I think at the leadership level, and also, of course, for everyone, if they can read, this might give them, at least trigger them some self-reflection. You know, that is my objective. And then the second important thing I also like to express is, definitely this is not finger pointing. This is about ourselves. As I said earlier, if it was written by a foreigner, then it will be like finger pointing. But this is written by a Bhutanese, an authentic Bhutanese. So it is about ourselves, our shortcoming, and basically with the hope that by sharing this shortcoming, we could learn from our mistakes, and then we try to improve the way we conduct ourselves, deliver services, whatever it may be. Yes, thank you so much for taking out this time and joining us. So it was great to not only read this on the pages, but also hear from the author himself. Thank you so much. Thank you, la. Thank you. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the English news on BBS with me, Kipchu. In the headlines. European Investment Bank aims to expand support for Bhutan's energy sector and Gelephu Mindfulness City. Government makes use of local bricks mandatory in public construction, defaulters to be held accountable. And a nationwide stroke screening to begin next month. The Vice President of the European Investment Bank, EIB, who was on a three-day visit to Bhutan, met with the Prime Minister and other officials to explore new investment opportunities. This visit builds on the EIB's recent 30-year loan commitment of 150 million euros, or approximately 13 billion ngultrum. This aims to expand the EIB's support for Bhutan's development initiatives in the energy sector and the Gelephu Mindfulness City. Talking to BBS, the Vice President said that the European Investment Bank is committed to supporting Bhutan as both parties share a common goal of protecting the climate through investments in the renewable energy sector. Bhutan is a very important partner because you are one of the very rare countries which zero carbon emission, and so this framework loan of 150 millions, which we signed with Bhutanese government, is dedicated for water, hydrogen power, and for solar power. So to close, especially with solar power, the gap you have in the winter time in renewable energy production. And this makes Bhutan stronger for own consumption, but also for the export. The team from the EIB also visited some of the solar projects. The Vice President said they were impressed with the work done so far and there are talks of further investment in sustainable projects. We are looking for more sustainable projects here in the country, to start with the question of timber production, as well as for construction sector in the country and for export, so to gain revenues with hard currencies for your country. But also looking in a question of good quality drinking water and wastewater treatment, so recycling of wastewater, and other related urban development question, sustainable mobility, or also grid deployment for renewable energy. She also said that the Gelephu Mindfulness City is also a possible avenue for investment from the European Investment Bank. This is important because we as European Bank are not only working with the public side, but also with corporate side, so with enterprises and the private. And here we could bring our network in for private investors to crowd in in the investments needed for the Gelephu Mindful City. Officials from the European Investment Bank discussed collaboration with the Finance Ministry, Energy and Natural Resources Ministry, Agriculture and Livestock Ministry, Druk Green Power Corporation, and Druk Holding Investments. For Tenzin Lodey Gyeltshen, this is Kinzang Lhaden, BBS News. The areas within Gelephu Mindfulness City are transitioning to a cashless system. Following a recent directive from the central bank, banks in Sarpang are distributing national QR codes to businesses across 10 gewogs, along with point-of-sale POS machines to select merchants, including hotels and popular tourism sites. From Sarpang's 12 gewogs, Chuzom and Jigme Choling are excluded from the rollout due to their distance from the Gelephu Mindfulness City area. The Royal Monetary Authority's notification states that going cashless is a preparatory step in Gelephu Mindfulness City's new monetary system, aiming to make all financial transactions entirely cashless. The Bhutan National Bank said that over 70% of businesses in Sarpang have already received the national QR codes. Happy about the cashless system, business owners said it will simplify their work as they no longer need to visit banks to deposit money. They also noted the need for awareness and education initiatives for both businesses and people unfamiliar with mobile payment apps. Digital currency འོང་ཞིནམ་ལས་འདི་ We would have advantage of introducing the digital currency. The payment of tax would be transparent. There are people in the community who are uneducated, and the cashless transaction system would be inconvenient for them. In the event that network service is unavailable, the payment method would be cumbersome. ཨིན་ཊར་ནེཊ་འདི་ཚུ་མེད་པ་ཅིན་འདི་ད་མོཌ་ཨོཕ་པེ་མེནཊ་འདི་ཨ་ཙི་ཅིག་སྟབས་མ་བདེཝ་ཅིག་ཐོན་འོང་ལགས་སར། ཡར་རྒྱས་འགྱོ་ས་གི་རྒྱལ་ཁབ་ཅིག་འབདཝ་ལས་བརྟེན་ད་ག་ར། First and foremost, since there is possibility that we can lose our money with cashless system, financial institutions should give the local population practical instructions. Some people may not have visited the bank even once. As a result, raising awareness is crucial and will benefit us in the future. འདི་མ་འོངས་པ་གི་དོན་ལས་འདི་གནམ་མེད་ས་མེད་ཕན། ང་བཅས་བཟུམ་ཅིག་ལུ་འབད་བ་ཅིན་བཏུབ་པས་ལགས། For people like us, it would be convenient, but when our financial transactions switch to cashless system, local residents, especially the elderly, will find it inconvenient. ང་གིས་འདི་བསམ་འཆར་ཨ་ནི་ཨིན་ལགས། Financial institutions are required to complete the deployment of national QR codes by the end of November and submit a report to the central bank. For Karma Wangdi in Gelephu, Namgay Dem, BBS News. If everything goes as planned, the public can access the country's updated and accurate geospatial information by next year through the National Spatial Data Infrastructure System. It is expected to support better governance and planning, which in turn are expected to improve quality of life. To this effect, the Land Commission's Center for Geoinformation signed a MOU with government agencies today to collaborate and contribute to geospatial data for the initiative. Through the National Spatial Data Infrastructure, NSDI, a special data sharing platform the Center for Geoinformation is developing, all geospatial data will be stored on this platform. Geospatial data is information that describes objects, events, or other features with a location on or near the surface of the earth. The NSDI is basically, it's a platform where every agency will update their data, put in their data, and we provide a single window access to all the data users. Data users can be government agencies, corporate, private individuals, or anybody. And so main role of these stakeholders are to update their data on time and upload in that system, NSDI system. Once it is updated and uploaded in NSDI system, then everybody, even every users can access the data. The primary goal of National Spatial Data Infrastructure is to ensure smooth access to reliable geospatial information for informed decision-making and planning. Moreover, according to the Center for Geoinformation, the initiative is essential for building a sustainable and data-driven future in Bhutan. Urban planning, disaster management, resource management, transparency and collaboration are some of the key benefits of having a system such as the National Spatial Data Infrastructure. Furthermore, the initiative also strives to overcome duplication and extra expenditure incurred in maintaining data. To realize the advantage of this system is, we need to look at the current situation. So current situation is like, every agency are making, producing their own data and maintaining in their own system. So one agency is not aware what data they have it in the other agency. We intend to minimize the duplication of work. Globally, geospatial data are also used to track changes in forest, oceans, and wildlife habitats to study the effects of climate change. It is also used to monitor soil quality and crop health. Although Bhutan has been using geographic information systems for over two decades, the lack of updated data hindered the development and efficient use of data. The initiative is carried out in collaboration with 17 agencies. Government agencies such as the GovTech Agency, the Department of Surface Transport, the National Statistics Bureau, the Department of Agriculture, and Thimphu Thromde are some of the main data producers. The agreement signed today between the Center for Geoinformation and the agencies will ensure the effective management and sharing of data to the National Spatial Data Infrastructure System. The initiative is a part of the JICA-assisted technical cooperation project, Promotion of Utilization of Geospatial Information, which started in 2020. Devika Pradhan for BBS News. To promote and support local industries, the Finance Ministry has notified all budgetary agencies to use locally made concrete bricks for public construction works. The notification requires the use of Bhutan Standards Bureau certified concrete bricks. Public construction works include construction of partitions, infill and boundary walls, among others. The recent notification from the Finance Ministry comes as a reinforcement of a similar government directive issued in December 2015. According to the Department of Industry, the government aims to support and improve the quality of local bricks by increasing competition among manufacturers, boost economy, and increase employment opportunities. Additionally, the initiative aims to make the best use of local resources. Meanwhile, contractors and manufacturers BBS talked with said choosing locally manufactured bricks will help the country's economy. ཏེ་ནཱ་གི་འདི་ང་བཅས་ར་ནང་འཁོད་ནང་གི་འདི་སྤུས་ཚད་མིན་ནུག་ཟེར་མེན་མ་ཞུཝ་མེན། ནཱ་གི་འདི་སྤུས་ཚད། I would not say that bricks manufactured here are not good. I think it is just that people have different perspectives regarding the quality of locally manufactured bricks. For me, I use both imported and local bricks depending on what the owners tell me to use. Moreover, after such an initiative by the government, if we depend on imported products, then it will be difficult to improve our economy. ཏེ་ཅ་ལ་འདི་ལག་ལེན་འཐབ་སྡོད་དོ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་དཔལ་འབྱོར་འདི་ཏེ་ཡར་རྒྱས་གཏང་ཚུགས་པར་ཡང་ལཱ་ཁག་ཅིག་འོང་ལགས། ད་ནང་འཁོད་ནང་ད་ང་བཅས་པྲོ་ཌིའུསི་འབད་ཚུགས་པ་ཅིན། When we can manufacture within the country, it is beneficial for the country. In this way, we do not have to spend our money on imports from other countries. The money can be circulated within our country only. Not only that, manufacturing companies like ours need many workers other than skilled workers, such as operators and other laborers. Then ལཱ་འབད་མི་འདི་ཚུ་ལེ་ཤ་དགོ་ཟེར་ཞུ་ནི་ལགས། To ensure compliance with the notification, the Ministry of Industry, Commerce and Employment have put accountability measures in place. According to the Bhutan Standards Bureau, to certify bricks, they inspect the production process and raw materials used. Moreover, manufacturers should have in-house testing facility to test standard and strength of the final product. As of August this year, there are nearly 120 licensed brick manufacturers in the country, 22 of which are certified. The Department of Industry said 70 manufacturers are fully operational with capacities to produce 100,000 to 1 million bricks annually, which has the potential to meet local demand. As for imports, in the past 3 months, the country imported more than 500,000 bricks worth almost 27 million ngultrum. For Sangay Chezom, this is Kinzang Lhaden, BBS News. Now, the Haa District Court registered a sexual harassment case regarding an alleged incident which happened in the district in August. The incident reportedly took place when the alleged man and the woman were attending a workshop in Haa. According to police, the suspect initially suggested the woman to watch an adult movie. Police said the suspect then allegedly entered the hotel room of the woman without her consent and touched her inappropriately at around 11 p.m. The suspect later reportedly apologized to the woman for his actions after leaving her room, according to police. Police stated that the suspect confessed to an inappropriate touching. The case was reported to Haa Police a week after the incident occurred. Haa Police forwarded the case to the district court 3 weeks ago. The first hearing was held recently. Now, discussions are underway to reduce helicopter service fares for highland people. This was shared by the Home Affairs Minister recently during his recent visit to Lingzhi in Thimphu. The reduction was an election pledge by the current government. People thanked the government for providing a subsidy for helicopter services, having to pay only 50% of the fare for now. However, they said even the subsidized fare of 40,000 ngultrum is unaffordable. During the minister's visit, people requested reducing the helicopter service fares as promised during the election campaign last year. The government pledged to offer helicopter services at 60% fare of the total amount. Highlanders said that the helicopter services have immensely benefited them, especially during emergencies like medical evacuation. ནདཔ་ཤུགས་ཅན་སྦོམ་ཅིག་ད་ལྟོ་ར་ཏེ་ད། Currently, patients who are seriously ill and require medical evacuation are given free helicopter services. However, patients who require treatment from the hospital and cannot walk or ride on horses have to avail themselves of helicopter services. So there are some people who can afford to pay 100%, but many cannot even pay 50%. Therefore, they requested to reduce the fare from the existing 50%. ཟེར་གྱི་ཞུ་བ་དེ་དེ་སྦེ་ར་ཕུལཝ་ཨིན་པས། བརྒྱ་ཆ་ལས་50་མར་ཕབ་གནང་སྟེ། After reducing 50% of helicopter fares, we have benefited a lot. We will be thankful if the government could reduce little from 50%. Earlier, when we had to carry patients and pregnant women on our backs to the hospital, we used to face challenges. However, after reaching helicopter services, it has resolved our difficulties. གནམ་མེད་ས་མེད་སྦེ་ར་སེལ་ཚུགསཔ་ཅིག་ཟེར་ཞུ་ནི་ལགས། གནམ་གྲུ་འདི་གིས་སྦེ། གི་སྟབས་བདེ་མས། ཏི་རུ་གི་སྟབས་བདེ་མས་རང་འདི་ག་དེ་སྦེ་སྟབས་བདེ། There are some people who can afford to pay the fares, but there are many who cannot pay the money and have to carry patients on foot. When they have to carry patients, there is the risk of the patient dying before they reach the hospital. ད་ལམ་ཁ་ལུ་ཏེ་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡང་སྦོམ་སྦེ་འདུག་ཟེར་ཞུ་ནི་ཨིན་ལགས། The Home Affairs Minister said that they have promised to provide discounted fares and they are currently discussing it. དང་ཕུ་འབད་བ་ཅིན་ཏེ་ནཱ་ལས་མར་ལུ་ནཝ་ཚཝ་རེ་ཕོགཔ་སྦེ་འབདཝ་ད་ལུ། We heard that people had to carry patients passing rivers, terrain and mountains in the past. During that time, many patients passed away before reaching the hospital. During the second government's term, the People's Democratic Party provided discounted fares and it has benefited them a lot. During the 2023 election as well, it was mentioned in our pledges. We want to reduce fares and currently we are undergoing discussions about it. ད་ལྟོ་ང་བཅས་གསུང་གྲོས་གནང་མི་ནང་ཡོད་ཟེར་ཞུ་ནི་ལགས། The minister added discussions are ongoing to extend the fare reduction to civil servants, LUMS and labourers working in the Gewog who currently do not receive the subsidy. Lingzhi is a 3-day walk from the nearest road point at Bashung. People said that it takes a little over 20 minutes to reach the National Referral Hospital by helicopter. For Karma Wangdi in Lingzhi, this is Sonam Yuden for BBS News. In celebration of the World Stroke Day, the Bhutan Stroke Foundation, in collaboration with the Ministry of Health, held an event in the capital today to raise awareness about stroke. A stroke occurs when blood flow to the brain is interrupted or significantly reduced. According to the Ministry of Health, Bhutan recorded over 3,000 stroke cases and about 450 deaths from 2018 to last year. To tackle this growing concern, the Ministry of Health will launch nationwide screenings for stroke risk factors, including hypertension and diabetes, beginning on the 14th of November this year. ཉིནམ་རེ་ལུ་མི་གཉིས་མ་ལངམ་ཅིག་ཨ་རྟག་ར་ང་བཅས་སྨན་ཁང་ནང་སི་ཊོག་གིས་སྦེ་འོང་མི་ལགས། In a single day, hospitals see at least two cases of stroke. Looking at deaths, approximately 1.2% of people with stroke die each day. When it comes to prevention, avoiding risk factors is crucial. Stroke presents a significant challenge for Bhutanese people. Therefore, I believe we must prioritize preventing such diseases. But the risk factors are very high in Bhutan. ད་རྩ་བ་ར་རིསཀ་ཕེཀ་ཊརསི་འདི་ཚུ་ཨེ་བོའིཌ་རྐྱབ་དགོ་པས་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རིསཀ་ཕེཀ་ཊར་གནམ་མེད་ས་མེད་ཧའི་མས་ལགས། According to the World Health Organization, stroke is among the leading causes of death and disability worldwide. In honor of the World Stroke Day, we share the inspiring story of Rinchen Pelmo, a stroke survivor whose journey led to the establishment of the Bhutan Stroke Foundation. This civil society organization offers a vital support and raise awareness for stroke patients, building a community focused on recovery and empowerment. Every morning, afternoon, and evening, 38-year-old Rinchen Pelmo dedicates 30 minutes to her exercises. This commitment began after she unexpectedly suffered a stroke. 5 years ago, a doctor warned she might not survive. She recalls feeling resigned to her fate when, after a month, she awoke unable to speak or move her limbs properly. However, she began physiotherapy as soon as she was able. 3 years ago, she was able to walk again, and now she can even cook, provided someone helps by cutting the vegetables. Rinchen expressed deep gratitude to her husband, Dawa Tsering, who stood by her side and accompanied her to the hospital for each physiotherapy session. Shortly after, her husband established the Bhutan Stroke Foundation to support survivors with similar experiences. Among them is 39-year-old Tendi Zangmo, who joins Rinchen in her exercises. Disabled after a pregnancy, Tendi shares that the foundation provides her with a meaningful place for engagement and connection. Here I can exercise at the Bhutan Stroke Foundation, and they also give me a job during daytime. Rinchen said that no one can ever be certain they won't suffer a stroke tomorrow. For her, the only warning signs were a headache and low blood pressure, yet stroke remains a risk for anyone. She describes stroke as a devastating incident that left her unable to weave, support her family, or even communicate with them. Despite these struggles, she holds hope that one day she will weave and speak fluently again. For now, she commits to her daily exercises and repeats the single word she is able to say. Singye Dema, BBS News. Now in sports, Paro FC fell to Lebanon's Nejmeh SC 2-1 in their second AFC Challenge League Group A match this evening. Nejmeh took the lead in the 39th minute and doubled it in the 87th minute. Paro responded in the stoppage time with a goal from Marko Ivanovic, but could not complete the comeback. Paro are on 1 point after drawing with East Bengal FC on Saturday. They now head into their final group match against the Bangladeshi side Bashundhara Kings on Friday, aiming to end the group match on a high note. The next match between Bashundhara Kings and East Bengal FC is underway at the Changlimithang Stadium. If the match ends in a draw, Nejmeh SC will advance to the quarterfinals as the group winner. Here's the post-match reaction of Paro FC head coach Pushpa Lal Sharma. Nejmeh FC from Lebanon is a better side than us. However, we tried to defend deep in the first half, and then we tried to play. And in the second half, after we conceded the goal, we tried to go for an attacking play, but then nevertheless, I think we conceded the second goal as well. The goal that came on our side was a little late. Had it come a little earlier, then I think we would have played much better. We also got a couple of opportunities in the first half, but we were not able to be clinical in the finishing side. So I think that impacted us. And as we moved into the second half, I think there was a lot of pressure on us after we conceded the second goal. Now a reminder of the headlines. European Investment Bank aims to expand support for Bhutan's energy sector and Gelephu Mindfulness City. Government makes the use of local bricks mandatory in public construction, defaulters to be held accountable. And nationwide stroke screening to begin next month. In the weather forecast from the NCHM, partly to mostly cloudy weather is expected over the country, with light rain over a few places in southern and eastern parts during the next 3 days. Gusty winds are likely over the isolated places of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Power Corporation Limited informs the general public that those who intend to establish a rooftop solar power plant of capacity 30 kilowatt and below to register directly with the nearest BPC office or BPC head office and approach the Electricity Regulatory Authority if the proposed capacity is more than 30 kilowatt. The notification is as per the licensing regulation for solar power plant 2024 of ERA. Corporate Regulatory Authority invites interested bidders to participate in an open public auction for land in Phuentsholing and Samdrup Jongkhar town, scheduled from 9:30 a.m. to 12:30 p.m. of 4th November 2024 at Corporate Regulatory Authority, MOICE. Details of the properties can be found at www.cra.gov.bt or www.services.rsebl.org.bt. For further details, please visit their website or call 02325637 or 17941712 or 17963613. The Embassy of Japan announces the Japan Week in Bhutan 2024. All are invited to the opening ceremony on November 2nd from 2 p.m. at the Clock Tower, Thimphu. There will also be anime film screenings on November 3rd. Come and enjoy. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲ་སར་འོངམ་བཟུམ་སྦེ་ངེའི་གྱང་ཁར་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait! We shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and welcome. I'm Devika Pradhan, and with me today I have one of the former civil servants who served around three decades of his life to the nation, who also happens to be one of the former Dzongdas and the former Director General of Tourism Council of Bhutan. Today we are here to particularly talk about a book he has written. It is actually his second book, Hercules of Tongchudra. So I'm happy to be joined by Dorji Dhradhul to discuss about this book in depth. So welcome, sir. And to begin with, I would like to ask you what really inspired you to come up with this book, la? Actually started in 2016, when I was serving in Gasa. I came across a character called, I mean, his real character. His name is Phuba. And the name of the book, actually, Hercules of Tongchudra, is actually in, I mean, respect of that character, actually. So the Hercules of Tongchudra is actually a Phuba of Laya. He's come from Laya. So when I met him and the way, you know, he was conducting himself over 2 to 3 years, I thought maybe this would be a good learning if I share his story with others, then maybe our public service, I mean, basically the service delivery, it might motivate, it might inspire the whole people who are involved in the public service delivery. So that was my first inspiration from him. But then after that, actually by 2019, when I got transferred to Thimphu in a different job, then this has almost like died actually. So I thought maybe now I will be not continuing with this book. Then the second inspiration came in 2023 actually, because you know that by 2022 our nation has already embarked on the national transformation, and by 2023 we are already completed 1 year of our transformation. And my, you know, since I was also fully involved in this transformation process, since I was an active civil servant there, I thought by, after 1 year of transformation, things should have changed, the way we conduct ourselves. I mean, myself including, whether it is in public service, civil service, or whether in corporate sector, or whether in private sector, even in financial institution, because the book starts with some anecdotes from all these three sectors, private, public, corporate, I mean, how they have been actually lacking in delivering these services la. So I thought, since things were not really improved even after 1 year, then I thought maybe this would be a good time for me to restart, you know, rekindle the initiative which I have started in 2016 with this Hercules of Tongchudra. Yes. So does it mean that you started this as a part of what you were doing and not as a real motive to actually publish a book la? Because I believe it came as a compilation of a sort of journals that you were mentioning. Yes, that's true. Yes, I think maybe I didn't say this. Yeah, so I started compiling the story of this, the Tongchudra, the Hercules of Tongchudra, Phuba, because the way he conducted himself was so inspiring. So that was part of my journal. And then I continued to add in my journal the various incidents, the anecdotes, the cases, you know, the real cases wherein I faced some challenges. And not only me, I mean, I could see, I mean, others also facing challenges. So when I kept on compiling this, Then by 2018-19, I thought maybe I will publish a book. But then, as I said, by then, when I got transferred here, then I thought maybe I'll not publish. Yes. Since the title of the book itself is Hercules of Tongchudra, and when I went through the story, it depicts this strong character of a man called Phuba, as you mentioned earlier, like how he invested so much time, so much of his time into diverting that. And I believe there could be a special reason that you decided to keep this as the title of the book from all the anecdotes that you have shared in the book la. So if you would like to talk more about that. Yes, yes, definitely. Because at the back of my mind, the main objective of this book is to share through my experiences how things are not working. Basically, whether it is in public service delivery by civil servants, by ministries, government, or by corporate sectors, or by private sectors, we know at this point in time things are not perfect. Of course, we are not really hoping it to be perfect, but things are not even at the adequate level. Everywhere you go, people are still complaining, you know, in terms of service delivery, that they are not getting services in time, they are not getting fair deal, you know, some are getting better deals, some are not getting. So these kind of challenges are always there. So since the main objective of this book is to inspire, give example to Bhutanese who are actually providing services, to give an inspiration to them, then I thought this Ap Phuba, which I think you have nicely summarized, basically he also depicts that kind of a character, very strong character. He has a mission to divert in one place called Tongchudra, a river actually, for the benefit of, for the ease of people walking, not only people, even the horses, because those days when we go from Gasa to Laya, Tongchudra would be a kind of a midpoint, and there's a big river, and then in the summertime, especially if you cannot cross the river, then you have to climb over, you know, a big, a huge, I mean, cliff, and that would actually add to your walking time almost by 1.5 hour. But if you divert a river, and then that means you can walk along the river course, then you would, you know, pass that stretch in about 5 minutes. So that was his objective, basically to ease out, you know, the walking for both the human and for the animal. And that project actually he has started since 1992, it seems. 1992. So when I was there, it was in 2015. So almost more than 20, 30, 20 years has passed. And he was, every year he was doing this, despite, you know, the risks involved, because especially in summer, the river is really goes, I mean, big. And despite that, we see them most of the time just along that river, you know, on his own way, trying to divert the river. So that was his determination. He had set one goal and he's not giving up. So that is such a strong, you know, character, and also there's nobody to monitor him. He's doing it on his own. So similarly, I was thinking we also as a civil servant, we should not be, you know, doing our work only when somebody is monitoring us. No, it's not. It is enriching how you beautifully connected the tale of Ap Phuba and connected with the duties that every civil servant holds la. To add upon that la, while you were serving there as the Dzongda of Gasa district, so I believe Ap Phuba was still in his this quest to do this, do his work. So in your capacities, how did you help Ap Phuba la during that time? Personally and professionally, I gave him my full respect, because I'll share with you again. When I joined, when I was, you know, joining Gasa Dzongkhag as a new Dzongda there, my well-wishers, whether it is from the Dzongkhag or from other places, they, with a very good intention, they have actually advised me to keep away this person. Because, as I said, he started to work from 1992, yeah. So they used to tell me, advise me, "You better keep this person away from you. He's a troublemaker," yeah. But then I said, "No, no, let me do my own assessment." And, you know, I didn't go by their, while they meant well for me, but then since I made my own decision, so therefore, from the very beginning, I gave him my full respect. I mean, one major issue that he brings to the Dzongkhag administration is he puts in a bill actually, because he claims that, of course, he has invested, he has spent, but now since this is, he at the same time, since he's doing it for the public, he also wants his expenses to be compensated. So that actually bothers the Dzongkhag administration. But then, despite this, even in my, I mean, my predecessors, they have also helped him in getting some fund paid to him. And even during my time, I think with support from higher ups, I think I also managed to pay him almost like 300,000, actually, as a reimbursement to his expenses. Yes. Apart from that tale, is there any specific moment that you can recollect while you were serving in CASA that actually was a crucial part of this book la? Actually, second last chapter is titled Lady Hercules of Gasa. So that character also quite similar. She is also on her own. She is a widow for almost, I think, 20, 30 years, I think. But they share kind of a similar character. That is another, I mean, interesting, inspiring story that I have in this book. While majority, the main theme is to bring out what things are not working so that we learn from our mistake. But there are also anecdotes and stories of a people, character, or even in public service, civil servant who have done, I mean, excellently, you know. So we also have a very good example. So it's not just the shortcomings, but we also have some great, inspiring stories in this. Yes, so you have balanced it quite well. Yes. So, to follow with that la, I also read some of the feedbacks from readers, and some even pointed out that this book points out the gap between the aspirations that we have at the nation level and the action that actually takes place in the ground level. So what do you have to say about? I think you have summarized it very well. Thank you. So basically, we have a very, like, for example, as I said, we have embarked on national transformation, and the vision and the goals and the ambitions are so, you know, so immense and so big to make our country a prosperous, a developed nation within 10 to 15 years, you know. So it's such an ambitious target we have. But at the ground level, as in the Dzongkhag section I was telling, things are still more or less same actually. I mean, of course, there definitely will be some improvement, but I feel that the improvement level, you know, is not to that level which it should be. People are still complaining, you know, we still hear feedbacks from the people who are, I mean, seeking services, that things are getting delayed, things are not getting answered, things, you know, you go, and also there is a discrepancy, discriminations, and so basically the disconnect, the ambition, the visions are, you know, very high, very ambitious, but then at the ground level, if this doesn't change, it doesn't improve, then it will be really difficult not to make this connection. So basically, my book also trying to say this. We need to improve this. I mean, all of us. I'm basically, I'm saying, I also want to clarify this. I'm not finger pointing to anyone. This is our, you know, and also, you know, I would need to say this. If this book was written by a foreigner, then I think it is not authentic. Then they will say, "Oh, a foreigner, what does he know about this? What does he know about our situation?" You know, so that will be not real and authentic. But since I, as a Bhutanese, have written about this, I have talked about this, I think it should make some sense actually. To change this and to make this better connection, you know, the vision and at the ground level, I feel it is very simple actually. I feel that we don't need extra human resources. I don't think we need extra resources. I'm basically saying we just need to change our attitude, our mindset, and our outlook. While it is so simple, but at the same time, since it is about the changing in mindset and attitude, it's also, you can say, it's also difficult. So therefore, the other reason why I have this title as Hercules of Tongchita, I mean, Hercules of Tongchita, Hercules. Why is because normally when we talk about something that is really big and huge that you cannot do, you know, something very difficult task, or, you know, we say is an Herculean task, isn't it? So I was thinking at one point in time when I was trying to title this book, now the public service delivery seems to be really, I mean, to improve this seems to be really an Herculean task, because we have been talking this for last 20, 30 years. Still people are talking the same thing. So maybe it is an Herculean task, maybe. So therefore, we need Herculeses like Phurba. We need, maybe we, all of us Bhutanese have to become a Hercules or Herculeses, you know. Then maybe we can change or improve our public service. At one point, that was my thinking and the reason why I had this Hercules as the title. But at the same time, it's an irony. It is actually not Herculean. It's such a simple thing to bring this change. You don't need anything. You just need to change your mindset. You just start thinking, you know, the other person. I mean, I gave one example in Dzongkha. I think I like to give this, if I have time. Like, for example, when, let's say I'm in an office, I am having my coffee, it's my coffee time. I get a call in the mobile. Now, these days, you see, if your number is saved, you'll know who is this. Now, when I see on my mobile screen, if I see, you know, this is a Aum ABC, and I know the Aum ABC is very highly connected and very wealthy and very powerful, and she has done me some favor in the past. Now she will be able to help me in the present, and even in future, she is going to be definitely helpful to me, you know. I have that kind of a attitude and mindset towards this woman. Then I immediately receive a call. I just, I mean, even if I'm enjoying my coffee, I'll just leave it and I just attend to her. And then even if she asks, "Are you busy?" I'll say, "No, no, I'm not busy. I'm at your service." Now, just imagine another situation. I get another call. I'm having coffee. And I see, okay, now that number is saved and I know this person, but he's kind of a nobody to me. He will not make any difference to me whether I help him or I not help him, whether he's happy with me or not happy with me. He will not make any difference to me. Yeah. So he's that type of person to me. Then I say, "Okay, he can wait. Let me enjoy my coffee." Yeah. Then the third scenario could be I get a call and there's a unknown number. You don't know. Again, I'll say, "Oh, never mind. I don't know whose number, so let me enjoy my coffee." So all these three scenarios are happening because of your mindset, you know. Now we need to change the mindset, saying that regardless of who this is, whether his number is saved or not saved, whether it is Aum ABC or whether it is, you know, somebody, Tashi, who I know is not going to make any difference, or a nameless number, my duty, if I am a civil servant, I have taken an oath, you know, when you join civil service, to provide my services and, I mean, without fear and favor, you know, I mean, so I should immediately pick a call and then try to see, I mean, how I can help, you know. We are here with a responsibility. And earlier I was also saying, like, when I was a DG, you know, most of the time, sometimes, you know, I might get carried away. Okay, I'm DG, so I have a certain authority. Now, and at the same time, I have a responsibility to deliver service, no? So what mistake I have done or I could have done is, instead of focusing on providing what services I should provide, how can I improve my services to, you know, service seeker, I will be kind of engrossed with my position. I'm the DG, you know, so I have this certain authority. If I can stop this, yes, maybe I'll be more happy. Yes. So what I'm saying is, everyone will have your own designations, own positions, but those are just there, you know. But important is, what are you there for? What is your mandate? What you are supposed to do, you know? I think we need to focus on that. And if each and every one of us go towards that, I think things can be much better. I mean, this is what I feel. With that, are you also suggesting that not everyone, but some of the bureaucrats, they often get carried away by the post that they have, instead of providing the services? I feel like that. I feel like that because every, you know, now another clarification I want to repeat is, I'm not just talking about civil servants here. I'm talking about across. I'm talking about corporate sector. I'm talking about private sector also. It is across, yeah. Because normally when you talk about public service delivery, we just try to corner the civil servants. Actually, what I'm saying is it is across, yeah. I mean, the problem. And at the same time, as I said earlier, there are also great doers, you know, in all this various sector. But overall, in generally, I feel because of your mindset, you know, When you have a certain position, you know, then I feel that we tend to get carried away with this position, authority, you know, and then when I say when you get carried away with authority means then when you want to stop somebody, you know, if you want to delay, instead of, you know, if you can provide this service right now, instead of doing this, if I feel that no, I have to show my authority means, then I will say, even if I can do now, I will say, if I don't know you well, then I will say, come after half an hour, or maybe come tomorrow. Actually, I can just take decision just now. Okay, you're done, you know. But I may not do that because of my mindset, because I have certain position. If I make things so easy, then say, "Ane no ne baba." So therefore, I think that could be one major challenge just now. I mean, I feel, but all these are my own thinking. I could be challenged by anyone. So these are all my own interpretation. Yes, we have talked a lot about transformation. So in your 32 years of service to the nation as a civil servant, have you noticed any changes, or has it been the same throughout, la, about the way that people function in the nation? No, there are big changes, definitely, yeah. Very good changes, big changes are coming in. But what I'm saying is, it is not adequate. Especially after 2022, when the nation embarked on a transformation means, so many major changes have taken place, at least organizationally, you know, system-wise, policy-wise, vision-wise, massive changes, no? But we as the, I mean, the citizens, I will not say just civil servants, the citizens, we also need to now change the way we conduct ourselves, to start with the way which, you know, our mindset. So that I feel has not really reached that adequate level. But definitely, comparing last 20 years, last 10 years, last 5 years, we have come a long way. That we need to acknowledge. As I said, even in this present system, there are many people who are doing exceptionally well, performing, doing in the service of the nation. That is definitely there. But since we are talking about transformation, I feel that it has to be 100%. It has been great to not only read about your experiences that you have written very well and also spoke about it eloquently. So, in the future, do you have any plans to come up with another book, la? Yes, actually, I'm working on two books, so which are quite straightforward. Not like the, this is a, I mean, my first book was a novel, actually, Escapist, but of course that also had some objective. It was about a woman empowerment and like that. But the next two books are going to be quite straightforward. I think I'm writing one on tourism, maybe discuss our tourism policy, and is not for any other reason, but basically my love for this profession, and also I love reading and writing. So it just keeps me busy. When you came out with this book and you decided to share this collection of stories to the world last year in September, how well was this book received, la? Oh, yeah. So in terms of the readership is very small here in Bhutan, as you very well know. Maybe I have just circulated or sold, you can say, maybe around just about 300, I think 300, 400. So that's the number. And then, of course, it is also on online, is on Amazon, both on Kindle and also the normal print. But there also sales, I mean, readership is not so high. So, but those who have read, they have a very good feedback. Basically, they appreciate, they think that this is very timely. I mean, especially with this transformation and civil service reform and all, they feel that this is a very timely book, and wherein this can further help in this transformation process. Yes, thank you so much. Any last message to the audience, la, and who do you all think should really read this book? Yes, thank you. So, yes, if I am given this opportunity to make a wish, yes, I would like to request, I mean, all Bhutanese to read, especially at the higher level, I think, in whether it is in bureaucracy or whether in corporate, I think at the leadership level, and also, of course, for everyone, if they can read, this might gives them, at least trigger them some self-reflection. You know, that is my objective. And then the second important thing I also like to express is, definitely this is not finger pointing. This is about ourselves. As I said earlier, if it was written by a foreigner, then it will be like finger pointing. But this is written by a Bhutanese, an authentic Bhutanese. So it is about ourselves, our shortcoming, and basically with the hope that by sharing this shortcoming, we could learn from our mistakes, and then we try to improve the way we conduct ourselves, deliver services, whatever it may be. Yes, thank you so much for taking out this time and joining us. So it was great to not only read this on the pages, but also hear from the author himself. Thank you so much. Thank you ལགས། Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. སྐུ་ཉིནམ་ཤི་བའི་སྡེ་པའི་བར་ན་ཁོ་ལུ་ཁོ་རྟ་འདི་ཁ་ལུ་ཏེ་ཏེ་ས་ཅིག་ལུ་འབད་ཞིནམ་ཏེ་ཡུལ་ཐེངས་གཅིག་གི་ནང་ན་ལུ་ཁོ་ར་གི་སྡོད་ས་གི་ས་གོ་ནང་ལུ་ལྷོད་ཅི་ཟེར་ཨིན་པས་ལགས། ཏེ་མར་ལྷོདཔ་ཅིག་དེ་ལས་ཏེ་རྟ་འདི་ག་ཤུབ་དོ་རུང་ཕར་རྟ་འདི་འབག་བཞག་ས་ནང་ལུ་འབག་བཞག། དེ་ལས་ཏེ་ཁོ་ར་དེ་ལས་ཏེ་བྱ་གི་འདི་གི་དེ་ལས་ཏེ་སོབ་འདི་དེ་ལས་ཏེ་གཟུགས་ཁར་བཀབ་སྦེ་འབད་ཞིནམ་དེ་ལས་དོ་རུང་གདོང་འདི་ཁར་འཛེགས་སྦེ་སྡོདཔ་ད་ཡུདཔ་ཅིག་ཁར་འབད་བ་ཅིན་དེ་ལས་བུམོ་འདི་མཐོང་ཡི་ཟེར་ཨིན་མས་ལགས། བུམོ་འདི་ལྟདམོ་མཇུག་བསྡུ་སྦེ་ལོག་མར་མཐོང་ཡི་ཟེར་མས། དེ་ལས་དོ་རུང་ཏེ་བྱ་གི་འདི་གིས་བྱ་ཕོ་འདི་གིས་